ཙན་དན་བཀོད་པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་ད་མར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ཨེལ་ནི་ནོ་ཟེར་མི་གི་རང་བཞིན་གྱི་གནམ་གཤིས་འགྱུར་བ་དེ་གིས་སྦེ་ཚ་དྲོད་ཡར་སེང་འགྱོ་ནི་དང་ཆར་ཆུ་དཀོན་སུ་ཐལ་ནི་དེ་ལས་འཐུང་ཆུ་མ་ལང་བའི་དཀའ་ངལ་དང་ནགས་ཚལ་མེ་རྐྱེན་གྱི་ཉེན་ཁ་ཡོདཔ་ཨིན་མས། ཏེ་དབང་འཛིན་འདི་ཚུ་དང་འཁྲིལ་བ་ཅིན་ཚ་དྲོད་ཡར་སེང་འགྱོ་མི་དེ་གིས་ལུང་ནང་ན་ཐོར་ཐོར་མི་གི་མཚོ་ཡི་འཁྱིལ་འདི་ཚུ་ཞུ་སྟེ་སྦེ་མཚེའུ་འབད་ནི་གི་ཉེན་ཁ་ཡོད་ཟེར་ཨིན་པས། འབྲུག་ལུ་དྲོད་ཤུགས་ཀྱི་ཚད་གཞི་འདི་ཡར་སེང་འགྱོ་དོ་ཡོདཔ་ད་དེ་ཡང་སྤྱི་ལོ་2018་ལས་ལོ་ལྟར་བཞིན་དུ་ཚ་དྲོད་འདི་ཌིག་རི་སེལ་སི་ཡས་ཀླད་ཀོར་དང་ཚག་གཉིས་དེ་ཅིག་གིས་ཡར་སེང་འགྱོ་དོ་ཡོདཔ་ཨིན་མས། དེ་གིས་སྦེ་ཚ་དྲོད་ལུ་བརྟེན་ཁྱེགས་འགྱོ་སུ་ཅིག་སྦེ་བཞུ་འགྱོ་དོ་ཡོདཔ་ཨིན་མས། ཏེ་ད་རེས་ཚན་རིག་པ་ཚུ་གིས་སླབ་མིའི་ནང་ཨེལ་ནི་ནིའོ་འདི་གིས་པེ་སི་ཕིག་རྒྱ་མཚོའི་བདག་འདི་ཚ་དྲོད་ཌིག་རི་སེལ་སི་ཡས་2་ལྷགཔ་ཅིག་གིས་ཡར་སེང་འགྱོ་ནི་མས་ཟེར་བཀོད་ནུག། དེ་གིས་སྦེ་སྤྱི་ལོ་2027་འདི་ཚ་དྲོད་ཆེ་ཤོས་ཀྱི་ལོ་ཅིག་སྦེ་འོང་ནི་མས་ཟེར་ཨིན་མས། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་འབྲུག་ལུ་དྲོད་ཤུགས་མཐོ་དྲགས་སྦེ་ཡོད་མི་དེ་གིས་ཁྱེགས་ཚུ་ཧེང་སྐལ་ར་འགྱོ་སུ་བཞུ་འགྱོ་ནི་ཨིནམ་མ་ཚད་ཆུ་རུད་ཐོན་ནི་གི་ཉེན་ཁ་ཡང་ཡར་སེང་འགྱོ་ནི་མས་ཟེར་བཤད་ཅི། མང་ཤོས་ཅིག་ར་ད་ལྟོ་གི་ང་བཅས་ཀྱིས་བལྟ་བཅུག་ད་ལུ་ཆར་ཆུ་འདི་རན་ཏོག་ཏོ་སྦེ་ར་ད་ཉོམ་སྦེ་ར་རྐྱབ་དོ། དེ་འབདཝ་ད་ཡུལ་ལ་ལུ་ཅིག་ནང་དག་པ་ཅིག་ཨ་ཙི་ཅིག་དཀའ་ངལ་ལེན་པའི་གི་ཨ་ཙི་ཅིག་དགོཔ་མས། དེ་འབདཝ་ད་ང་བཅས་ཀྱིས་ད་ལྟོ་འབད་བ་ཅིན་འདི་དྲོད་ཚད་འདི་ཨིན་ལགས། ལགས། དྲོད་ཚད་འབད་བ་ཅིན་སྔོན་མ་ལས་ཕྱདཔ་ད་ཨ་ཙི་ཅིག་ཡར་སེང་སྦེ་ར་འགྱོ་དོ། དུས་དང་བསྟུན་པའི་གི་མ་པ་ང་བཅས་ལྷོ་ཕྱོགས་ཁ་ཐུག་འབད་བ་ཅིན་འདི་མ་པ་ལས་དྲོད་ཆ་ཡོད་མི་གི་ས་ཆ་མས། འདི་ནང་དོན་ཉིད་ལས་ཀྱི་དཀའ་ངལ་འདི་སྦོམ་སི་སི་མས། ཨིན་རུང་ར་ད་ཁྱེགས་མཚོ་ཅིག་གི་རྒྱལ་ཁབ་གངས་རི་ཅན་གྱི་རྒྱལ་ཁབ་འབད་བ་ལས། འབྲུག་ལུ་ཁྱེགས་མཚོ་ཚུ་གི་གྲས་ལས་ཉེན་ཁ་ཆེ་ཤོས་ཅིག་ཐོར་ཐོར་མི་མཚོ་འདི་ཨིན་མས། ཏེ་མཚོ་འདི་རྒྱལ་ཁབ་ནང་ལུ་ཉེན་ཁ་ཆེ་ཤོས་ཅིག་འབདཝ་ལས་ཆུའི་ཚད་མར་ཕབ་འབད་ནི་གི་ལཱ་ཚུ་ཤུགས་བཏོན་ཡོད་པའི་ཁར་མཚོ་འདི་དུས་རྒྱུན་དུ་ར་ལྟ་རྟོག་འབད་དོ་ཡོདཔ་ཨིན་མས། ཏེ་ང་བཅས་ར་སྤུ་ན་ཁ་གི་ལྷོ་ཕྱོགས་ཀྱི་ཏེ་ཡར་ཁ་ལུ་ཏེ་ང་བཅས་ཀྱི་ཐོར་ཐོར་མི་གི་མཚོ་འདི་ཡོདཔ་སྦེ་འབདཝ་ད་ལུ་ད་ཨ་ནི་དྲོད་ཤུགས་ཀྱི་ལས་བརྟེན་ཏེ་སྦེ་ད་ད་ལྟོ་ཚུན་ཚོད་ཀྱི་བར་ན་ལུ་མཚོ་གི་འདི་ཉེན་ཁ་སྦོམ་སྦེ་ཐོན་ཏེ་སྦེ་འདུག་ལགས། ཧེ་མ་འབད་བ་ཅིན་ག་ར་འཁྱིལ་སྦེ་ཏེ་ད་རེས་རུང་ཁྱེགས་ཕྱོགས་ཚུ་གི་ཏེ་ང་བཅས་ར་སླབ་དོ་བཟུམ་ཅིག་འབད་བ་ཅིན་འཁྱིལ་འདི་ཞུ་ཞིནམ་ལས་ག་ར་ཏེ་ཆུ་ལུ་སྦེ་འགྱུར་ཏེ་སྦེ་ཡོད། ད་ཨ་ནི་གི་ཏེ་ཚད་གཞི་འདི་སྦོམ་སྦོམ་སྦེ་ཏེ་ཡར་འགྱོ་སྦེ་འབད་ནི་ལས་ཁྱེགས་མཚོ་འདི་ཡར་ལས་མར་འབག་སྟེ་སྦེ་འོངམ་འདྲཝ་ཅིག་འབད་བ་ཅིན་ད་སྤུ་ན་ཁ་གི་རྫོང་འདི་ཉེན་ཁ་སྦོམ་སྦེ་ཐོན་ནི་ཨིན་པས་ཟེར། ཏེ་ཞིབ་འཚོལ་དང་འཁྲིལཝ་ད་ཐོར་ཐོར་མི་མཚོ་འབག་འོང་པ་ཅིན་སྤུ་ན་ཁ་རྫོང་གིས་མ་དོ་བར་སྡོད་ཁྱིམ་1000ལྷགཔ་ཅིག་དང་འཁོར་ལམ་ཀི་ལོ་མི་ཊར་72་དེ་ཅིག་དེ་ལས་ཕོ་ཆུ་དང་མོ་ཆུ་གི་མཐའམ་བདའ་སྟེ་ས་ཞིང་ཚུ་ལུ་གནོད་སྐྱོན་རྐྱབ་འོང་ཟེར་བཀོད་ནུག། དེ་བཟུམ་སྦེ་ལུང་ནག་ནང་དང་སྤུ་ན་ཁ་ཁྲོམ་ཚུ་ཡང་ཉེན་ཁ་ཆེ་སུ་ཡོདཔ་ཨིན་མས། ཨིན་རུང་ཉེན་ཁ་མར་ཕབ་འབད་ནིའི་དོན་ལུ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཕོ་ཆུ་བདའ་སྟེ་ལྟ་རྟོག་འབད་སའི་ས་གོ་10དང་ཉེན་བརྡ་འབད་ས་18བཙུགས་ཡོདཔ་ཨིན་མས། ད་རུང་ལྟེ་བ་གིས་ཉེན་བརྡ་བཀོད་དེ་རྐྱབ་པའི་ཤུལ་མི་ཚུ་དུས་ཡུན་ཆུ་ཚོད་6དེ་ཅིག་ནང་ཉེན་སྲུང་གི་ས་གནས་ཚུ་ནང་འགྱོ་ནི་གི་གོ་སྐབས་ཡོད་ཟེར་བཤད་ཅི། ཏེ་ནང་སྲིད་བློན་པོ་དང་འཁྲིལ་བ་ཅིན་གནམ་གཤིས་འགྱུར་བ་ལུ་བརྟེན་པའི་ཉེན་སྲུང་གི་ཐབས་ལམ་ཚུ་བཏོན་པའི་བསྒང་ར་ཡོད་ཟེར་ཨིན་མས། དེ་དང་གཅིག་ཁར་སྤུ་ན་ཁ་རྫོང་ཁག་བདག་སྐྱོང་གིས་ཉེན་བརྡ་བཀོད་འོང་པ་ཅིན་མི་ཚུ་ཉེན་སྲུང་དང་ལྡནམ་སྦེ་འགྱོ་ནི་གི་དོན་ལུ་གཙང་ཆུའི་མཐའམ་བདའ་སྟེ་སྡོད་མི་ཚུ་ཉེན་སྲུང་ཡོད་སར་བསྐྱལ་ནི་གི་འཆར་གཞི་ཚུ་བསྐྱར་ཞིབ་འབད་འོང་ཟེར་ཨིན་མས། ད་རུང་ནང་སྲིད་བློན་པོ་གིས་སྤུ་ན་ཁ་རྫོང་གི་གློ་བུར་དང་ལེན་འཆར་གཞི་ཚུ་བསྐྱར་ཞིབ་འབད་ནི་གི་དོན་ལས་རྫོང་ཁག་གི་འགོ་དཔོན་ཚུ་དང་གཅིག་ཁར་ཡང་ཕྱད་ནི་ཨིན་མས། དེ་ཡང་འགོ་དཔོན་ཚུ་དང་གཅིག་ཁར་རྫོང་ནང་གི་ནང་རྟེན་ཚུ་ག་གིས་བཞུ་འབག་ནི་ཨིན་ན་དང་ཆུ་རུད་ཐོན་པ་ཅིན་ག་ཏེ་ལུ་བཞུ་འབག་ནི་ཨིན་ན་ཚུ་གི་སྐོར་ལས་ལོ་རྒྱུས་ཚུ་སླབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཨེལ་ནི་ནོ་གི་གནོད་སྐྱོན་དེ་གིས་ལུང་ཕྱོགས་དེ་ཚུ་ནང་ལུ་ཐོ་ཕོག་ནི་བཟུམ་ཅིག་ཡོདཔ་ལས་གཞུང་གིས་དམིགས་བསལ་གྱིས་ར་རྒྱ་གར་ལས་ཆུམ་ནང་འདྲེན་འབད་ནི་ནང་ལུ་སྟབས་མ་བདེཝ་ཡོད་མི་གི་གནད་དོན་དེ་ཚུ་གུ་ལུ་ཐབས་ལམ་དེ་ཚུ་བལྟ་དོ་ཟེར་ཨིན་པས། དེ་གི་ཕྱི་སྙན་ཞུ་དེ་ཚུ་ནང་ལུ་གནས་སྟངས་དེ་གིས་རྒྱ་གར་གྱི་ལྷོ་ནུབ་ཁ་ཐུག་ལུ་ཆར་ཆུ་དཀོན་སུ་འོང་ནི་ཨིནམ་ལས་དེ་གིས་ཆུམ་གྱི་ཐོན་ཤུགས་ལུ་ཐོ་ཕོག་ནི་ཨིན་པའི་གི་ཁར་ཧེ་མ་བཟུམ་སྦེ་ཆུམ་ཕྱིར་ཚོང་འཐབ་མི་དེ་བཀག་དམ་འབད་ནི་གི་ཚ་གྱང་ཡོད་ཟེར་ཨིན་པས། དེ་དང་གཅིག་ཁར་ལུ་འབྲུག་གི་ཚོང་འབྲེལ་རྩིས་དཔྱད་2025ཅན་མ་དང་འཁྲིལཝ་ད་ལུ་ན་ཧིང་གི་ཧབ་ནང་ལུ་རྒྱ་གར་ལས་ཆུམ་མེ་ཊིག་ཊོན་65000་ལྷགཔ་ཅིག་ནང་འདྲེན་འཐབ་ནུག་ཟེར་ཨིན་པས། ཏེ་གཞུང་གིས་བཀོད་མི་ནང་ལུ་ཆུམ་ནང་འདྲེན་འབད་ནི་ནང་ལུ་ཐོ་ཕོག་པ་ཅིན་རྒྱལ་ཁབ་ནང་ཆུམ་ལངམ་སྦེ་ས་བཞག་ནི་གི་དོན་ལས་ཐབས་ཤེས་དེ་ཚུ་བཏོན་དོ་ཟེར་ཨིན་པས། གལ་སྲིད་ཀྱི་ཁྱིམ་ཚང་རྒྱལ་ཁབ་མ་རྒྱ་གར་རྒྱལ་ཁབ་བཟུམ་ཅིག་ནང་ལུ་ཐོན་ཏེ་སྦེ་ཡར་སོང་པ་ཅིན་ད་ལྟོ་ཚུན་ཚོད་ང་བཅས་ར་གི་ཆུམ་དང་ང་བཅས་ར་གི་མཁོ་ཆས་དེ་ཚུ་ག་ར་མར་ལས་སྦེ་ཏེ་ང་བཅས་ཀྱིས་མཁོ་སྒྲུབ་འབད་དོ་བ་ལགས། ཏེ་རྒྱ་གར་རྒྱལ་ཁབ་བཟུམ་ཅིག་ནང་ལུ་ཐོན་ཏེ་སྦེ་ཡར་སོང་པ་ཅིན་དེ་ལས་ཨ་ནི་གིས་སྦེ་རྐྱེན་སྦོམ་འབྱུང་ནི་མས། དེ་ལས་སྦེ་བརྟེན་ཞིན་ན་སྦེ་ད་ང་བཅས་ར་ཆུམ་འདི་ཚུ་ཏེ་ད་ལྟོ་ལས་ར་བཀོ་བཅའ་འབད་དགོ་པས་ཟེར། ད་ཨ་ནི་འབདཝ་ད་ལུ་ཏེ་ད་རུང་FCBགི་ཁ་ཐུག་ལས་ཏེ་ད་དེ་ཚེ་ང་བཅས་ར་གི་ཞལ་འཛོམས་ཚོགས་པའི་གི་སྐབས་ལུ་ག་ཅི་གསུངས་གནང་ཡི་ག་ཟེར་བ་ཅིན་ཏེ་ཟླཝ་གསུམ་དེ་ཅིག་ལངམ་སྦེ་ཡོད་ཟེར། འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་འཕྲོ་མཐུད་དེ་སྦེ་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ཁག་དེ་ཚུ་ནང་ལུ་གློག་སྐེམ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་6པའི་གི་ཚེས་8གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་དྲོ་པ་ཆུ་ཚོད་6དང་སྐར་མ་48ལས་བཟངམ་ལས་ལྷ་སྲུང་གསོལ་ནི་དང་རིག་གནས་ཡིག་ཚང་ལྷབ་ནི་ས་ཐག་རིང་སར་འགྲོ་འགྲུལ་འབད་ནི་གོ་གནས་གསརཔ་བཀོད་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དེ་བཟུམ་སྦེ་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྲལ་དང་དངུལ་བསྡུ་འབད་དགོ་པའི་གི་ལཱ་དེ་ཚུ་ལེགས་ཤོམ་སྦེ་འབད་རུང་ཤན་པའི་གི་ལས་སྣ་དང་ཀླུ་མཆོད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་དྲོ་པ་གི་ཆུ་ཚོད་6དང་སྐར་མ་48ལས་དུས་དབྱངས་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6པའི་གི་ཚེས་9གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངན་པའི་གི་ཁར་དྲོ་པ་ཆུ་ཚོད་8དང་སྐར་མ་1ལས་དབུལ་པོ་ལ་གཏོང་ཡང་ཕོག་མི་ལུ་བསྟུན་ཏེ་སྦེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་ཚང་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་ཤན་པའི་གི་ལས་སྣ་སྒྲིག་ནི་དང་ཀླུ་མཆོད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་དྲོ་པ་གི་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་6་པའི་ཚེས་10་ལས་15་ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763-0532་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་6་པའི་ཚེས་8་ལས་11་སྤྱི་ཟླ་7་པའི་སྤྱི་ཚེས་22་ལས་25་ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་ཀ་ཝང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་རྗེ་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་བྱུང་ཐབས་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108་ཀྱི་ཆ་ལག་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ཨ་ལུ་འདི་ཨ་ཙི་རེ་བལྟ་ས། ཏེ་ཁྱོད་ར་བལྟ་མི་དེ། ཏེ་ང་གིས་དེ་ཅིག་ལས་ཀྱི་ལྷགཔ་ག་ཅི་བལྟ་ནི་ཟེར། ནང་ཁོངས་ནང་དགོ་མི་འདི་ཚུ་ག་ར་ང་ཕྱི་ཁ་ལས་འཚོལ་བསྐྱལ་དོ། ཁྱོད་ར་འདི་ཡིག་ཚང་གི་ལཱ་འདི་ར་སྒུག་བསྐྱལ་མ་སྡོད་པར་འཕྲལ་འཕྲལ་ཨ་ལུ་ལུ་དུས་ཚོད་བྱིན་སྦེ་ཨ་པའི་འགན་ཁུར་ཅིག་འབག་མི་དེ། གཞན་འདི་ངེའི་སེམས་ཁ་ལས་འབད་བ་ཅིན་ཁྱོད་ཀྱིས་ཡར་བཤད་མར་བཤད་ནི་འདི་དང་ཆ་རོགས་ཚུ་དང་འགྱོ་ནི་འདི་དེ་ཅིག་སྦེ་བཞག་ཞིནམ་ལས་ཨ་ལུ་འདི་དང་གཅིག་ཁར་ཨ་ཙི་དུས་ཚོད་བྱིན་རུང་བཏུབ་པས་ཏེ། ཡིག་ཚང་གི་ལཱ་ཟེར་ར་ཕྱི་ནང་ནོར་ནི་མིན་འདུག། ཁྱོད་ག་ཏེ་འགྱོཝ་ཨིན་ན་ང་བཅས་ཀྱིས་མི་ཤེས་པས། ད་རུང་ཨ་ལུ་འདི་ཁ་ཙ་འཐབ་འཛིང་འབད་འབདཝ་བཟུམ་ཅིག་འདུག། གདོང་ཡང་ག་ར་མ་སྟོན་ད། ཡ། མཁྱེན་རབ། མཁྱེན་རབ་ཚུ། མཁྱེན་རབ། མཁྱེན་རབ། མཁྱེན་རབ་ཚུ། མཁྱེན་རབ། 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 མཁྱེན་རབ་ཚུ། ཨ་ལུ་འདི་གདོང་ཡང་ག་ར་མ་སྟོན་ད་ནུག། མཁྱེན་རབ། ཁོ་ཌྲགསི་ཟ་སྦེ་ཨོ་བར་ཌོསི་ཤོར་ཤོརཝ་བཟུམ་ཅིག་འདུག། སྨན་ཁང་ནང་འབག་གེ་སྨན་ཁང་ནང་། ཨ་ལུ་ལུ་ཕ་མའི་བསླབ་བྱ་དང་དུས་ཚོད་ག་དེ་མང་མང་བྱིན་དགོཔ་དང་བདག་མེད་རྩ་ལས་བཏང་ནི་མི་འོང་། ཁོང་རའི་ཉལ་ཁང་ནང་ག་ཅི་འབད་དོ་ག་མིག་ཁྱིམ་རྐྱབ་དགོཔ་ཁག་ཆེ། སྨྱོ་རྫས་ལག་ལེན་མ་འཐབ། ཉེས་འགེལ་མར་ཕབ་རྐྱབ་སྟེ་རྒྱལ་ཁབ་ཞི་བདེ་སྲུང་གེ། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་6་པའི་ཚེས་10་ལས་15་ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་བཞེས་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763-0532་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་བུ་ཚ་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30་ལྷག་ཙམ་ཅིག་གིས་རང་ཟླ་6་པའི་ཚེས་10་ལས་26་ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9་གི་ཕྱི་རུ་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་འགྲུལ་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏོག་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་6་པའི་ཚེས་8་ལས་11་སྤྱི་ཟླ་7་པའི་སྤྱི་ཚེས་22་ལས་25་ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་བཀའ་དབང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་རྗེ་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་བྱུང་ཐབས་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108་ཀྱི་ཆ་ལག་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལུ་ཞུ་དོ། ཨེ་ཏྲིག་ཏྲི་མེན་འོ། ཧེ་མ་ཁྱོད་ཀྱིས་སླབ་ས་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན། ང་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཡུན་ཆུ་ཚོད་12་བ་ལྷག་སྦེ་ལཱ་འབད་རུང་ད་རུང་གི་དངུལ་ཕོགས་དེ་དུས་ཚོད་ཁར་མི་ཐོབ་པས་ཏེ། ཨ་ཝེ། ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། དེ་ལས་ང་ཡར་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་འོ། དེ་ཁར་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཁྱོད་ལུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་འོ། ཡར་ལས་བཏང་ཡང་ཁྱོད་ར་གིས་བཏང་ད་མི་ལེན་ཡང་ཁྱོད་ར་གིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལས་འབད་ཅི་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་འོ། ནཱ་ལུ་ཡོད་པའི་གི་ཕོན་དང་པཱས་ཝརཌ་འདི་ཚུ་ག་ར་ཆོག་པ་ཡ་ཟེར་འོ། ཁོ་ཅིག་ཡང་མ་ཡ་ལེན་ནི་ཅིག་འབད་ན། ཨ་ཝེ། ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་ལྟ་འབད་ད་ཏེ། ང་ཆ་རོགས་འབད་མི་ཚུགས། ང་ཁྱོད་ལུ་འགྲོ་ཡང་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་གྲོས་སྟོན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེཝ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616་ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629་ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཨིན་པའི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ཆུ་ཁ་རྫོང་ཁག་དགེ་གླིང་རྒེད་འོག་འདི་འཚོ་བའི་གནས་སྟངས་ཡར་དྲག་བཏང་ནིའི་དོན་ལུ་མཁོ་ཆེ་བའི་མཐུན་རྐྱེན་སྣུམ་འཁོར་ལམ་དང་གློག་མེའི་མཐུན་རྐྱེན་ཚུ་རྒེད་འོག་འདི་ནང་གི་སྤྱི་འོག་ཕུད་རྡོག་ཅིག་ནང་མེདཔ་ལས་ད་ལྟོ་བར་ན་མཐའ་ཟུར་གྱི་ས་གནས་ཅིག་སྦེ་ལུས་ཏེ་ཡོདཔ་ཨིན་མས། ཏེ་ད་རེས་ནངས་པ་འདི་ནང་གི་མི་སེར་ཚུ་ཡང་མཐུན་རྐྱེན་ག་ཏེ་ཡོད་ས་དང་ག་ཏེ་སྟབས་བདེ་ས་གཞིས་སྤོ་འགྱོ་དོ་ཡོདཔ་ཨིན་མས། ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་ནང་ལས་སྡེ་ཚན་ཅིག་དབྱིན་ཟླ་9་པའི་དབྱིན་ཚེས་16་ལུ་ཆུ་ཁ་རྫོང་ཁག་དགེ་གླིང་རྒེད་འོག་ནང་ལུ་ལྷ་ཁང་རྙིང་ཤོས་དང་རྩ་ཆེ་དྲགས་ཨིན་མི་དགེ་གླིང་དགོན་པའི་ལོ་ལྟར་ཚེས་བཅུ་འདི་མཇལ་བར་སོང་ཡི། ཏེ་དགོན་པ་འདི་ནང་འགྱོ་ནིའི་དོན་ལུ་ལམ་ཁག་གཉིས་སྦེ་འདུག། དེ་ཡང་གཅིག་ཆུ་ཁ་གློག་མེ་ལས་འཛིན་གྱི་རྫིང་ཆུ་ཡོད་ས་ལས་འགྱོ་བ་ཅིན་སྤྱིར་བཏང་གཞུང་འབྲེལ་གྱི་ཉིན་ལམ་གཉིས་ཀྱི་རྩིས་འགྱོ་དགོ་དོ་ཡོདཔ་ད་གཅིག་འདི་ཧཱ་འགྱོ་སའི་ས་གནས་ཝ་ན་ཁ་ལས་འགྱོ་དགོཔ་ཨིན་མས། ཏེ་ང་བཅས་ཚུ་ཧཱ་འགྱོ་སའི་ལམ་ཝ་ན་ཁ་ཚུན་སྣུམ་འཁོར་ནང་འགྱོ་ཞིནམ་ལས་དེ་ནང་ལས་རྐང་སྟོང་སྦེ་དགོན་པ་ལྷོད་ནིའི་དོན་ལུ་དུས་ཡུན་ཆུ་ཚོད་8་ལྷགཔ་ཅིག་འགོར་མི་འདི་ལམ་ཐག་ཐུང་བའི་གྲངས་སུ་ཨིན་མས། ཏེ་དགོན་པ་འདི་ནང་འགྱོ་བའི་ལམ་ཁར་ཁོང་ས་གནས་འདི་ནང་གི་མི་ལ་ལུ་ཅིག་དང་ཕྱད་དེ་ང་བཅས་ཚུ་དགོན་པ་མ་ལྷོད་ཚུན་ཚོད་གཅིག་ཁར་ལམ་འགྲུལ་འབད་ཡི། དགེ་ལེགས་དགོན་པ་ཅིག་འདི་ལགས། ཡར་ལུ་ག་ཅི་ཡོདཔ་སྨོ་ཏེ་ད་རེས། ཡ་ནང་པ་དབང་ཡོད་པས་ལགས། ཏེ་ཨ་ཞེ་གཡུས་ག་ཏེ་ལས་སྨོ་ཏེ། ཇ་པཱན་ནང་ལས་ལགས། ཏེ་ད་ལྟོ་ང་བཅས་ག་ཏེ་ལྷོད་ཅི་ན། ད་ལྟོ་ནཱ་ཧ་ཆུ་ཟེར་མི་འདི་ཁར་ལྷོད་ཅི། ཧ་ཆུ། ད་རུང་ནཱ་ལས་འགྱོཝ་ད་ཧ་ལམ་ཡོད་ག་ལམ་ག་དེམ་ནཱ་ལས་ཅིག་འགྱོ་དགོ་ལགས། ཀི་ལོ་མི་ཊར་5་དེ་ཅིག་འགྱོ་དགོ་ལགས། ལམ་འདི་ཁ་ཡར་བལྟ་སྟེ་འགྱོ་དགོཔ་ཙང་ཙང་ཨིནམ་ལས་བརྟེན་གནམ་མེད་ས་མེད་ལཱ་ཁག་བཏང་རུང་ར་ས་གནས་དེ་ཁར་གྱི་མི་སེར་ཚུ་གིས་གཡུས་ཁའི་ལམ་སྲོལ་འདི་སྔར་ག་ཨིནམ་སྦེ་ཕམ་གྱིས་འབད་མི་འདི་བུ་གིས་འབད་དགོ་པའི་འགན་ཁུར་འདི་སེམས་ཁར་བཞག་སྟེ་ལོ་རེ་ནང་ཚར་རེ་འཛོམས་དོ་ཡོདཔ་ཨིན་མས། ཏེ་སྤྱིར་བཏང་དགོན་པ་འདི་ག་ནི་བ་རྩ་ཆེ་དྲགས་སྦེ་ཡོད་དེ་ར་འབད་རུང་དགོན་པ་འདི་གི་རྣམ་ཐར་འདི་ཚུ་ཡིག་ཐོག་ལུ་ག་ནི་ཡང་མཇལ་ནི་མེདཔ་ལས་བརྟེན་ནམ་བཞེངས་བཞེངསམ་ཨིན་ན་དང་མི་ལོ་ག་དེམ་ཅིག་ཡར་སོང་ཡི་ག་གི་སྐོར་ལས་ཁུངས་གསལ་ཏོག་ཏོ་བཀོད་ཚུགས་མི་ཅིག་ག་ཡང་མེདཔ་ཨིན་མས། ཏེ་དང་ཕུ་ཕམ་ཚུ་གི་ཁ་རྒྱུན་ལུ་བཤད་ཡོད་མི་འདི་ཁོང་ཕ་རྒྱུད་བུ་རྒྱུད་ཚུ་གིས་སེམས་ཁར་བཞག་སྟེ་བཤད་མི་ཅིག་མ་གཏོགས་གཞན་མེདཔ་ཨིན་མས། ཨིན་དེ་གིས་འབད་རུང་ངག་རྒྱུན་གོ་མི་དང་འཁྲིལཝ་ད་བླམ་འཇམ་དབྱངས་དཔལ་ལྡན་རྒྱ་མཚོ་གི་སློབ་མ་འཁོར་དང་བཅས་བྱོན་པའི་ལམ་ཁར་སྐྱབས་གཞིས་ས་གནས་འཛེམ་ལ་ཟེར་ས་ལུ་ཕེབས་ཏེ་གསོལ་ཇ་བཞེས་ཏེ་བཞུགསཔ་ད་སློབ་མ་ཚུ་གིས་གདན་ས་བཏབ་ནི་གི་ལུང་བསྟན་ཞུ་བཞིན་དུ་བླམ་གིས་ཐུགས་སྨོན་དང་བཅས་པའི་ལུང་བསྟན་གྱི་འབྲུ་བཏོན་གནང་བའི་ཤུལ་ལས། ཏེ་དཔལ་འབྱོར་རྒྱ་མཚོ་ཕར་ལས་ཚུར་སྦེ་ནཱ་བྱོན། ཏེ་མར་ཧ་ཆུ་ལས་སྦེ་བྱོནམ་ད་ལུ་ཏེ་ད་ལྟོ་མར་ཧ་ཆུ་ལུ་སྤྱན་རས་གཟིགས་ཀྱི་བྱག་ཟེར་ཨ་ནཱ་གི་བྱག་འདི་རང་བྱུང་ཁ་སརྤ་ཎི་སྦེ་མཇལ་བྱུང་ཡི་ཟེར་མས་ལགས། ཏེ་ཨ་མ་ལས་སྦེ་བྱོན་ཏེ་དེ་ལས་ནཱ་བྱོན་ཏེ་ནཱ་ལྷོདཔ་ད་ནཱ་གི་དུས་ཁར་ནཱ་ཏེ་ཡུལ་དང་ཏེ་གནམ་མེད་ས་མེད་མེད་པས་སྦེ། ཏེ་དེ་ལས་ད་རུང་ནཱ་གི་དགྲ་ལྷ་འདི་གིས་སྦེ་ཏེ་རུང་གདན་འདྲེན་ཞུ། ཏེ་ཡར་ད་ལྟོ་དཀར་པོའི་བྱག་ཟེར་ཡར་ལུ་བྱག་ཅིག་ཡོད་ལགས། འབྲུག་ཁ་ར་ཡོད་ལགས་ལོ། དེ་ལས་ཡར་བྱོན་ཏེ་ཡར་འབྲུག་ཁ་སྒྲུབ་པ་གནང་སྦེ་ཏེ་ཡར་ཨ་ནི་སྦེ་བཞུགསཔ་ད་ལུ་ཏེ་དེ་ལས་ཏེ་ཡར་ལུ་ཡར་ལས་ཏེ་རུང་ནི་གཏེར་ཅིག་བཞེས་ནུག་ལགས། ཕར་བཅུད་ཅིག་བཞེས་ཏེ་རང་བྱུང་ཅིག་འདུག་ངུ་ལས་རང་བྱུང་སྦེ་བྱོན་བྱོནམ་ཅིག། ཏེ་ཨ་ནི་བཞེས། ཏེ་ཡར་ལས་མར་ལོག་ནཱ་བྱོནམ་ད་འབདཝ་ད་བླ་མ་གིས་གནང་མི་འབྲུ་འདི་ག་ཕུད་རྡོག་གསུམ་མེན་པར་ཡང་ན་བསྐྱིལ་ཏེ་གིས་སྦེ་འདི་ད་གདན་ས་གི་ལུང་བསྟན་འདི་ཨ་ནཱ་ཨིན་པས་ཟེར། ཏེ་གདན་ས་ནང་ན་ད་ནཱ་ཨ་ནི་སྦེ་ཆགས་ཆགསཔ་ཨིན་ཟེར་མས་ལགས། ཏེ་ལྷ་ཁང་འདི་གཡུས་སྒོ་འདི་ནང་གི་མི་སེར་ཚུ་གིས་བདག་འཛིན་འཐབ་དོ་ཡོདཔ་ཨིནམ་ལས་བརྟེན་ཁོང་ཚུ་ཡང་རང་སོའི་འཚོ་བའི་གནས་སྟངས་ཡར་དྲག་བཏང་ནིའི་དོན་ལུ་རང་རང་སོ་སོའི་ལཱ་འབད་དགོཔ་ཐོན་པའི་སྐབས་ལྷ་ཁང་འདི་ས་གནས་མཐའ་ཟུར་ཅིག་ནང་འབདཝ་ལས་བརྟེན་རིག་གསར་གྱི་མཐུན་རྐྱེན་ཚུ་ག་ནི་ཡང་མེདཔ་ལས་བདག་འཛིན་འཐབ་ཚུགས་པར་གནམ་མེད་ས་མེད་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ལྷ་ཁང་འདི་ས་ཐག་རིང་ས་ཅིག་ནང་ཆགས་ཏེ་ཡོདཔ་ལས་མཇལ་བར་འགྱོ་མི་ཡང་ག་ཡང་མེདཔ་ལས་བརྟེན་ནང་རྟེན་རྩ་ཆེ་དྲགས་ག་ཅི་བཟུམ་ཡོདཔ་ཨིན་ན་འབྲུག་མི་མང་ཤོས་ཅིག་གིས་ར་མི་ཤེས་དོ་ཡོདཔ་ཨིན་མས། ཏེ་མ་པ་ནཱ་ནང་རྟེན་ངོ་མ་ངོ་མ་འདི་ཏེ་དཔལ་ཆེན་རྡོ་རྗེ་གཞོན་ནུ་ཕུར་པའི་གི་མགོན་ཁང་ཡོད་ལགས་ནཱ་ལུ། ནང་རྟེན་སྦོམ་འདི་ར་ཨ་ནི་ཏེ་ཨ་ནི་འབད་ནི་འདི་གིས་ཏེ་ཕུར་པའི་གི་མགོན་ཁང་བཙུགས་སྦེ་ཏེ་རོགས་བླམ་ཁོ་རའི་ཕུར་པའི་གི་རྣལ་འབྱོར་འབད། ཏེ་ནཱ་ཅིག་ནཱ་ལུ་ལྟ་བུ་ན་བུ་ཨ་ནི་སྦེ་ད་ཟླཝ་བཅུ་པའི་29་ལུ་གཏོར་རྒྱག་གཏང་ནི་ཡོད་ལགས། ཏེ་ང་བཅས་ནཱ་གི་དགེ་ལེགས་དགོན་པའི་གི་ཕུརཔ་འདི་ཕུརཔ་ཡོདཔ་ཅིག་112་དེ་ཅིག་འདུག། ཏེ་དེ་ག་ར་གཏེར་ཕུརཔ་ཙང་ཙ་སྦེ་འབད་རུང་གཏེར་ལས་བཞེས་བཞེསཔ་ཨིན་ཟེར། ཏེ་ད་ལྟོ་ཨ་ནི་ནཱ་ཕར་11་བཞེས་དང་ཚུ་གཏེར་བཞེས་སའི་གི་སྒྲུབ་ཁང་འདི་ད་ལྟོ་ཡང་ང་བཅས་ར་གི་མིག་གིས་ར་མཇལ་ས་སྦེ་ཡོད་ལགས་ཡར་ལུ། ཏེ་ཨ་ནི་གཏེར་ཡར་ལས་བཞེས་བཞེསཔ་གཏེར་སྦེ་བཞེས་བཞེས་པའི་གི་ཕར་11་བཞེས་ཏེ་ད་ལྟོ་ནཱ་ང་བཅས་ནཱ་ལྷ་ཁང་ནང་མཇལ་ས་སྦེ་ར་ཡོད་ལགས། ངོ་མ་སྦེ་ར་ཡོད་ལགས་འདི་ཚུ། ནི་མ་འདོ་ནང་ན་མཆོད་ཆས་ཅ་ལ་དཔེ་ཆ་གསུང་རྟེན་འདི་ཚུ་མང་རབས་ཅིག་ཏེ་བླམ་ཁོ་རའི་གི་ཕྱག་བཟོ་སྦེ་ཏེ་སྨན་ལ་སོགས་པ་ག་ཡང་འདུག། ཏེ་འདི་གིས་ཡང་མ་ཚད་པར་དང་ཕུ་གདན་ས་བཅའ་བའི་སྒང་ལས་ར་ཡོད་པའི་བཅའ་རྙིང་སངས་རྒྱས་མཛད་པ་12་ཀྱི་ཐང་ཀ་འདི་བཟུམ་སྦེ་རྟེན་གྱི་གཙོ་བོ་ཇོ་བོ་བྱམས་པ་དང་དེའི་གཡས་དང་གཡོན་ལུ་དུས་གསུམ་སངས་རྒྱས་ཀྱི་སྐུ་འདྲ་འདི་བཟུམ་སྦེ་སྐུ་རྟེན་གསུང་རྟེན་མང་རབས་ཅིག་མཇལ་ནི་འདུག། ནང་བྱིན་ཅན་གྱི་རྟེན་ཚུ་ཚར་ལེ་ཤ་ར་ཨར་སྐྱོན་ཤོར་ཏེ་ར་འབད་རུང་དཔལ་ལྡན་འབྲུག་པའི་ལྷ་ཆོས་སྐྱོང་སྲུང་མའི་མགོན་སྐྱབས་འདི་བཟུམ་སྦེ་མི་སེར་གྱི་འཁྲུལ་བ་མེད་པའི་ལྷག་བསམ་རྣམ་དག་གི་ཡིད་ཆེས་དང་དད་མོས། ལྷག་པར་དུ་ས་གནས་འདི་ནང་གི་གནས་པོ་ཆེན་པོ་བཞི་གི་བདག་པོ་ཚུ་གིས་བདག་འཛིན་འཐབ་སྟེ་ཉམས་སྐྱོན་ག་ནི་ཡང་མེད་པར་བྱིན་ཅན་གྱི་ནང་རྟེན་ཚུ་ཨར་སྐྱོན་གྱི་ལག་པ་ལས་ལོག་སྟེ་ར་ལྷ་ཁང་འདི་ནང་ལུ་བསྐྱལ་ཏེ་ད་རེས་བར་ན་ཡ་མཚན་ཆེ་ཏོག་ཏོ་མཇལ་ནི་ཡོད་མི་འདི་གཙོ་བོ་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་འབངས་མི་སེར་ཚུ་གིས་ལྷ་ཆོས་སྐྱོང་སྲུང་མ་ཚུ་ལུ་སྐྱབས་གནས་ཞུ་མི་ལས་བརྟེན་ཨིན་མས། ང་བཅས་ཀྱིས་ཤེས་ཏེ་ལེ་ཤ་ཨརཝ་ཤོར་བའི་ཁར་ཉང་ལས་ཨརཝ་ཤོར་ནུག། ཨརཝ་གིས་ག་དེམ་ཅིག་འབག་ནུག། འབགཔ་ད་ར་ཁོང་གིས་འབག་མ་ཚུགས་མས། ཏེ་རུང་རྫོང་ཁག་དང་ཁྲིམས་སྲུང་རྒཔོའི་ཁ་ཐུག་ལས་ཏེ་གནམ་མེད་ས་མེད་ཀྱི་རྒྱ་ཆེ་དྲགས་སྦེ་ཁོང་གིས་བདའ་ཟུན་ཏེ་སྦེ་ཏེ་ད་ལྟོ་ཅ་ལ་ཚུ་ཡང་ལག་ཏུ་མ་ཤོར། ག་ར་ནཱ་ཡོད། ཏེ་འདི་ཚུ་ཡང་གཞུང་གིས་ཡང་བདག་འཛིན་འཐབ་བཞེས། མི་སྟོང་གནམ་མེད་ས་མེད་འཆམ་ཉམ་ཆུང་སྦེ་ཏེ་ནཱ་བསྐྱལ་ཏེ་སྦེ་ཏེ་ཡོད་ནི་འདི་གིས་ཏེ་ང་བཅས་ར་གནམ་མེད་ས་མེད་ནཱ་སྡོད་མི་ཚུ་ལུ་སྐལ་བ་བཟང་སྦེ་ཁ་རྗེ་བཟང་སྦེ་ཏེ་ལྷག་པར་ར་ད་ང་བཅས་ཕམ་འདི་ཚུ་གིས་ཤེསཔ་ཨིན་མས། ང་བཅས་ནཱ་གི་ལྷོ་ཁ་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་བདག་འཛིན་འཐབ་སྟེ་མ་བཞག་པ་ཅིན་ང་བཅས་མ་འོངས་པ་ལུ་འབྲུག་རྒྱལ་ཁབ་ལུ་གནོད་པའི་གཞི་ཅིག་མ་གཏོགས་གཞན་མེད། ང་བཅས་གཡུས་སྒོ་འདི་བཞག་པ་གནོད་པ་མ་གཏོགས་གནོད་མེད། ད་ཆ་བུ་ཚུ་འདི་ཚུ་གིས་ལེགས་ཤོམ་སྦེ་བདག་འཛིན་འབད་དགོ་ཟེར་ལས་ཏེ་ད་ལྟོ་ང་བཅས་མི་འདི་ཚུ་གིས་ཏེ་ག་ར་གིས་ཏེ་དུས་ཆེན་འབུམ་རྡོ་ལ་སོགས་པ་ག་ནི་ཡང་མ་ཉམས་པར་ལེགས་ཤོམ་སྦེ་ར་བདག་འཛིན་འཐབ་སྟེ་ཡོད་ཟེར་ཞུ་ནི་ཨིན་ལགས། ད་ནི། ཏེ་རྒྱུ་མཚན་དེ་འབདཝ་ལས་བརྟེན་གཡུས་ཁའི་མི་སེར་ཚུ་གིས་ལྷ་ཁང་འདི་ནང་ལས་ནང་རྟེན་རྩ་ཆེན་ཚུ་བརླག་སྟོར་མི་ཤོར་ནིའི་ཐབས་ཤེས་འདྲ་མིན་སྣ་ཚོགས་བཏོན་ཏེ་མཐའ་མཇུག་ལུ་ལྷ་ཁང་འདི་ནང་བསྟན་པའི་གཞི་མ་དགེ་འདུན་གྱི་སྡེ་ཅིག་བཙུགས་ནིའི་འཆར་གཞི་བརྩམས་ཏེ་ད་རེས་བསྡོམས་ཀྱིས་དགེ་སློང་ཞལ་གྲངས་ལྔ་དང་གཅིག་ཁར་གཞུང་གི་ཁ་ཐུག་ལས་བླམ་གཅིག་དང་ཆུ་ཁ་རྫོང་ཁག་རབ་སྡེ་གིས་དུས་རྒྱུན་གསོལ་ཁ་གནང་མི་རྐང་བཅུ་གཅིག་གནང་སྟེ་དུས་རྒྱུན་ལྷ་ཁང་ནང་བཞུགས་མི་བསྡོམས་ཀྱིས་ཁོང་བརྒྱད་ཡོདཔ་ཨིན་མས། ཏེ་ཧེ་མ་ང་བཅས་ནཱ་ལྷ་ཁང་འདི་ཏེ་ཨརཝ་ནི་ཐེངས་བཞི་ལྔ་ཅིག་ཤོར་སོ་ཡི། ཏེ་ཨ་ནི་ཨརཝ་ཤོར་ཨ་ནི་འབདཝ་ད་ཏེ་མི་གིས་མི་དེ་གིས་དཀའ་ངལ་གནམ་མེད་ས་མེད་ཐོན། ཏེ་དེ་ལས་ང་བཅས་ནཱ་སློབ་གྲྭ་ཅིག་བཙུགས་གེ་ཟེར། ཏེ་སློབ་གྲྭ་ཅིག་བཙུགས། ཏེ་སློབ་གྲྭ་ཅིག་བཙུགས་པ་ཅིན་དྲག་ནི་མས། ཏེ་མི་ག་ཅི་འབད་རུང་སྲུང་སྐྱོབ་འབད་དགོ་ནི་མི་རློབས་འདི་དགོ་སྨོ་གོ་ཤིག་ལགས། ཏེ་མི་རློབས་འདི་མེད་པ་ཅིན་ཨ་ཙི་ཅིག་མི་བཏུབ་པས། ཏེ་ཨ་ནི་འབད་ནི་དེ་གིས་ཏེ་ང་བཅས་ར་ག་ར་ཁ་སླབ། ད་གཡུས་ཁ་ལུ་ཏེ་ཕམ་ཉམ་ཆུང་ཨ་ལུ་འདི་ཚུ་ནཱ་སློབ་གྲྭ་བཙུགས་ད་པ་ཅིན་ཏེ་དྲག་ནི་མས་ཟེར། ཏེ་སློབ་གྲྭ་བཙུགས་ཏེ་དེ་ལས་དེ་གི་མཐུན་རྐྱེན་ཅིག་ཏེ་གཞུང་ལས་ཐོབ་སླབ་ནི་མིན་འདུག། མ་ཐོབ་པ་ཅིན་ང་བཅས་ར་མི་སེར་ལས་ཕར་ཚུར་བསྡུ་སྟེ་གིས་སྦེ་ཏེ་གསོ་གེ་ཟེར་སླབ་སྦེ་ཏེ་ང་བཅས་སློབ་གྲྭ་ཅིག་བཙུགས་སྦེ་འབད། ཏེ་སློབ་གྲྭ་འདི་བཙུགས་ས་ཅིག་ལས་ཏེ་དེ་ལས་ནཱ་ལམ་ག་རི་གི་ལམ་མེད་འབད་དེ་གནམ་མེད་ས་མེད་དཀའ་ངལ་ཡོད་ནི་དེ་གིས་ཏེ་ཨ་ལུ་ཆུང་ཀུ་ཀོ་འདི་ནཱ་སྡོད་བཏུབ་པས་ལགས། ཏེ་སྦོམ་ལང་བ་ག་ལས་ཏེ་ཨ་ནི་ཨ་ལུ་གིས་ཏེ་ནཱ་མི་དགའ་ཡི་ཟེར། ཏེ་ཨ་ནི་སྦེ་ཏེ་མང་ཤོས་ཀྱིས་ནཱ་སྡོད་མི་བཏུབ་པས་ལགས། ལམ་མིན་འདུག། དཔེར་ན་མོ་བེ་ཅིག་ཅརཇ་འབད་ནི་འབད་རུང་ནཱ་ལས་ཡར་ཚེ་ས་ཁར་ལྷོད་དགོ། དེ་ལས་ཕར་ཕར་འགྱོ་ཕར་རྩེ་མོ་གུ་བགྲོད་དགོ་པས་ཟེར། དེ་ལས་ཨ་ནི་ན་ཚ་ཡི་ཅིག་ཕོག་སྟེ་འབད་རུང་ཏེ་ད་ན་ཚ་ཤུགས་སྦེ་ཕོག་ཁན་ཏེ་ད་ནདཔ་འདི་ཅིག་ཧ་ལམ་མ་ཤི་ཚུན་ཚོད་ནང་སྨན་ཁང་ནང་མི་ལྷོད་པས་ལགས། ཏེ་དགེ་སློང་ཚུ་དུས་ཕོ་གསུམ་གྱི་གཏོར་རྒྱག་ཚུ་ཡང་གཡུས་སྒོ་འདི་ནང་གི་མི་སེར་ཚུ་གིས་སྦེ་བཏང་དོ་ཡོདཔ་ཨིན་མས། དུས་ཆེན་འབུམ་སྡེ་འདི་ཚུ་ཡང་ག་ར་ད་སྦྱིན་བདག་འདི་མི་སེར་གྱིས་འབདཝ་ཨིན། ད་ལྟོ་འདི་ཚུ་གཞུང་གི་བ་ཇེཊ་ལས་མེད། ཏེ་མི་སེར་གྱིས་ཏེ་ག་ར་ཁོང་ར་གི་དད་པ་སྦེ་ཨ་ནེ་སྦེ་འབད་དེ་སྦེ་ད་ལྟོ་སོ་སོ་ནང་འཁོད་མ་ཆད་པར་ད་ཨ་ནི་ཅིག་ཡར་སོ་ནུག། དགོན་པ་འདི་ནང་རིག་གསར་གྱི་མཐུན་རྐྱེན་ཚུ་ག་ནི་ཡང་མེདཔ་ལས་བརྟེན་དཀའ་ངལ་ཆེ་ཤོས་ར། ཏེ་ད་ནཱ་དཀའ་ངལ་ཆེ་ཤོས་འདི་ར་ད་ཨ་ནི་ཡར་སོ་ཡི་ལགས། ལམ་མེད་མེད་འབད་ནི་དེ་གིས། ཏེ་དེ་ལས་གཅིག་འདི་ད་ང་བཅས་ནཱ་སློབ་གྲྭ་སློབ་དཔོན་འབད་དེ་འབད་རུང་ད་སློབ་གྲྭ་སློབ་དཔོན་འདི་ང་མཚན་ཤོར་ཏེ་གསུམ་བཞི་ཅིག་སོང་ད་ཡི་ལགས། ད་སློབ་གྲྭ་སློབ་དཔོན་འདི་ནཱ་བསྐྱལ་ནཱ་ལྷོདཔ་ད་ལ་ལུ་ཅིག་གིས་ལོ་འཁོར་ཕྱེད་ཅིག་སྡོད་མས། ལ་ལུ་ཅིག་གིས་ཟླཝ་གཉིས་གསུམ་ལས་སྡོད་མི་བཏུབ་པས། ཏེ་ག་ཅི་སྨོ་ཟེར་ཏེ་ནཱ་མ་པ་ལས་མི་དགའ་ཡ་ཟེར། ཏེ་ཡར་དང་མར་འགྱོ་ད་གནམ་མེད་ས་མེད་ནཱ་ལས་མར་དག་པ་ནང་འགྱོ་དགོ་པས་ཟེར། ཏེ་ནཱ་ཡོདཔ་ཅིག་ཧ་ལམ་ཏེ་ནཱ་གིས་ང་བཅས་ཀྱིས་ནཱ་ལས་ཁོང་ལུ་ཏོ་ལོབ་ཏོ་ཐང་ར་ལྔ་ལྔ་དེ་རེ་ཕུལ་ཏེ་འབད་རུང་ཏེ་ཁོང་གིས་སླབ་མས། ཏེ་ཡར་དང་མར་ཤོག་ཐེངས་གཉིས་དེ་འགྱོ་ག་ལས་ཏེ་ང་བཅས་ཀྱི་ཏོ་ལོབ་ཀྱིས་ཏེ་ང་བཅས་ནཱ་ལྷ་མེད་རེ་མི་ལོང་པས་ཟེར། ནཱ་སྦོ་ལོགས་ཀྱི་མེ་གི་སྦོ་ལོགས་ཁར་འབད་དེ་ཡང་མེ་མེད། ཡང་ག་ར་ལ་མེད། ད་དཔེར་ན་ང་བཅས་ནཱ་ཨ་ནཱ་བ་བཙུགས་ནི་འགྱོཝ་ད་ང་བཅས་གཡུས་འདི་གདོང་ཁར་སྦེ་ཏེ་ནཱ་ལག་པར་ལེན་ཤེས་ནི་བཟུམ་སྦེ་ཡོད་ལགས། ད་འབདན་ནཱ་ལུ་ཨ་ཕ་ད་ནི་སྦེ་བལྟ་བ་ཅིན་ཏེ་ད་གཞུང་གིས་རུང་མ་བལྟ་བ་མས། གཞུང་གིས་ཏེ་བལྟ་ར་བལྟ་ནུག་ལགས། ད་ང་བཅས་གཡུས་འདི་ད་ཟུར་ཁར་སྦེ་འབད་ཞིནམ་ལས་ད་རུང་ད་ག་ཅི་མེན་ག་ཅི་སྨོ་ཟེར་བ་ཅིན་ཏེ་སླབ་མི་མེད་ཟེར་མི་མེད་པ་ཏེ་སྨོ་ལགས། ཏེ་མར་ལས་ཞུ་མི་ཅིག་མེདཔ་ད་ཏེ་ཡར་ལས་རུང་ཨིན་ཞུ་མི་མཁྱེན། ད་རུང་གཡུས་ནང་སྒོ་ངའི་རྒྱབ་འབད་ཞིནམ་ལས་ག་གིས་མི་མཐོང་པས། མེ་འདི་ད་ང་ལུ་མེད་པར་དཀའ་ངལ་ཨ་ཙི་འདུག་ཟེར་རུང་ལགས། གཡུས་ཁར་ཨ་ཙི་ཅིག་ལགས་དཀའ་ངལ་ཞུ་མི་འདི་བུ་ཚ་ཨིན། ད་ག་ཡི་གར་ལམ་ར་འཆམ་སྟེ་མ་གར་ལམ་ཤུབས་ཏེ་དེ་ཞག་ནཱ་བུ་ཚ་གིས་ལགས་གཡུས་ཁར་སྡོད་མི་བཏུབ་པས། ད་ང་བཅས་ཀྱིས་ཞུ་ས་གི་ནཱ་རྒན་གྱིས་གི་རུང་གཡུས་སྟོང་ཐོན་ནི་མེད་ནུག་ས་གི་སྡོད་དོ་ལགས། ད་ལྟོ་ཚུན་ཚོད་འདི་དེ་སྦེ་ལུས་ཏེ་ར་ཨིན་རུང་ཏེ་ནཱ་ལུ་ཕར་ལུ་ང་བཅས་ཀྱིས་དང་པ་ར་ཅིག་ག་ཅི་ལས་བརྟེན་ཏེ་གིས་སྦེ་ཏེ་གོང་འཕེལ་འགྱོ་དགོ་པས་ཟེར་བ་ཅིན་ཧེ་མ་ར་མི་འདི་ལྷོད་དགོ་པས། ཏེ་མི་འདི་གི་འཆར་གཞི་འདི་ཚུ་ང་བཅས་ཀྱིས་ད་འཕྲལ་ར་ལྷོད་དོ། ད་ད་རེས་ཀྱི་དུས་ཚོད་ད་རེས་ཀྱི་བདུན་ཕྲག་ནང་ར་ང་བཅས་ཀྱིས་ནཱ་ཨ་ནི་སར་ཝེ་འདི་ཚུ་རྫོགས་སྦེ་རྐྱབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ཏེ་འདི་ཚུ་གློག་མེ་འདི་ཚུ་ལྷོདཔ་ལས་ར་བརྟེན་ཏེ་ར་ཏེ་ཉེ་འདབས་ཀྱི་གཡུས་ཚན་འདི་ཚུ་ཏེ་ཧེ་མ་ཁོང་ར་ག་ཨིན་པས་ཏེ་ས་གོ་ནང་ལུ་ཏེ་སྡོད་ཁྱིམ་རྐྱབ་སྟེ་སྦེ་སྡོད་ཚུགསཔ་བཟུམ་ཅིག་འབད་བ་ཅིན་ཏེ་ནཱ་ལས་ཕར་གཞུང་གི་སྲིད་བྱུས་ར་འབད་རུང་མི་སེར་གྱི་ཁོངས་གཏོགས་ར་འབད་རུང་ཏེ་ལམ་ར་འབད་རུང་ཏེ་ག་ཅི་ར་འབད་རུང་ཏེ་གཞུང་གི་མི་སེར་དང་མི་སེར་གྱི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ནཱ་ཨ་ནི་གི་འཆར་གཞི་འདི་ཚུ་ཡོད་ཞིནམ་ལས་མ་འོངས་པ་འདི་ཏེ་མི་འདི་ཚུ་ལེགས་ཤོམ་སྦེ་གཡུས་ཆགས་པའི་སྒོ་ལས་ཏེ་ལེགས་ཤོམ་སྦེ་ར་འགྱོ་འོང་ཟེར་མི་གི་ཏེ་རེ་བ་ཡོད་ཟེར་ཞུ་ནི། ཏེ་ལྷ་ཁང་འདི་ཧེ་མ་གནམ་ལོ་1980གྲངས་ཀྱི་ལོ་ནང་ས་ཡོམ་ཤུགས་ཅན་ཅིག་རྐྱབ་ཡོད་མི་འདི་གིས་རྩ་བ་ལས་ར་ཉམས་སྐྱོན་རྐྱབ་ཡོདཔ་ལས་ལྷ་ཁང་འདི་ཐོག་གཉིས་སྦེ་ཡོད་དེ་ར་འབད་རུང་ལོག་ཤུལ་ལས་ཉམས་གསོ་གི་ཕྱག་ལཱ་མཛད་པའི་སྐབས་ལུ་ལཱ་ཚུ་ག་ར་གཡུས་ཁའི་མི་སེར་ཚུ་གིས་འབད་དགོཔ་ལས་བརྟེན་དུས་ཚོད་དེ་སྒང་ལུ་རྒྱལ་ཁབ་ནང་དཔལ་འབྱོར་གྱི་ཐོན་ཁུངས་ཚུ་ཤུགས་ཅིག་མེདཔ་ལས་བརྟེན་གཞུང་གི་ཁ་ཐུག་ལས་ཡང་གྲོགས་རམ་རྒྱ་ཆེཝ་སྦེ་གནང་མ་ཚུགསཔ་ལས་བརྟེན་ད་རེས་ལྷ་ཁང་འདི་ཐོག་གཅིག་སྦེ་ལུས་ཡོདཔ་ཨིན་མས། ས་ཡོམ་ཤུགས་སྦེ་རྐྱབ་པའི་ནམ་དུས་ལུ་ནཱ་ལྷོ་ཁ་འདི་ཏེ་ནཱ་ཆོས་སྐུ་དབྱིངས་སུ་གདན་ས་ཨིན་པས། ཏེ་ས་ཨ་ཙི་ལེན་པའི་སྒང་ལས་ཏེ་གོང་ཆེ་ཕོག་གྲུམ་འགྱོ་ཨ་ནི་འབད་ནི་འདི་གིས་ཏེ་ཧེ་མ་ལྷོ་ཁ་འདི་ཐོག་གཉིས་འདུག། ཨ་ཙི་ཆུང་སུ་སྦེ་འདུག་ད་ལུ་ཏེ་ལྷོ་ཁ་འདི་གྲུམ་འགྱོ་ག་ལས་སྐུ་ཆ་མཉམ་རམ་གྲུམ་ཡར་ཡར་སོངམ་ལས་བརྟེན་ཏེ་ཨ་ནི་ལས་ཏེ་ནཱ་ད་ལྟོ་རྒེད་འོག་བྱམས་ཏེ་སྐུ་ཚེ་རོང་ཇ་ར་བཞོན་ཏེ་རྒེད་འོག་བྱམས་འདི་ཏེ་ནཱ་ཅིག་ནཱ་ཨཔ་ཅིག་དང་ཟེར་མི་འདི་ཏེ་ཁོ་གིས་སྦེ་ཏེ་སྦྱིན་བདག་འཐེན་ཁོ་གིས་བཞོན་དུང་སྒོ་ཆ་ཅིག་བཙུགས། ཏེ་ཨ་ནི་ལས་མི་སེར་ཚུ་གིས་ཏེ་ཁས་བླངས་སྦེ་ལྷོ་ཁ་འདི་རབ་བྱུང་ཉམས་བཅོས་ཉམས་བཅོས་སྦེ་ཆོ་ག་རྐྱབ། ལྷོ་ཁ་འདི་གསལ་ཏོག་ཏོ་བསྐྱལ། ཏེ་གྲྭ་ས་བཅས། ཏེ་ལོ་ལྟར་གྱི་ཚེས་བཅུ་འདི་འགོ་མ་བཙུགས་པའི་ཧེ་མ་བར་ཆད་ཚུ་ག་ནི་ཡང་མི་འབྱུང་ནིའི་ཐབས་ལུ་བླམ་གིས་དབུ་གཙོས་ཏེ་ལྷ་ཁང་གི་སྦོ་ལོགས་ཁར་ཡོད་མི་ཁྱིམ་འདི་ནང་ཕྱི་རུ་བགེགས་རིམ་གནང་སྟེ་གཏོར་རྒྱབ་འཕངམ་ཨིན་མས། འདི་གི་དྲོ་པ་ཁྱིམ་འདི་གི་རྩ་བ་ལས་ཚེས་བཅུ་གི་སྐབས་ལུ་འཆམ་རྐྱབ་མི་འཆམ་པ་ཚུ་ས་གནས་འདི་ནང་ལས་མར་ཆང་གི་ཕུད་ཅིག་གཏོར་ཞིནམ་ལས་ལྷ་ཁང་ནང་ལུ་གྱལ་བཙགས་ཏེ་གདན་འདྲེན་ཞུ་ཞིནམ་ལས་རྐྱངམ་ཅིག་ཚེས་བཅུ་འདི་མཇལ་ཁ་གནང་དོ་ཡོདཔ་ཨིན་མས། ཆང་ཕུད་གཏོར་དགོ་མི་འདི་ཏེ་བླམ་འདི་མར་ཁྱིམ་ནང་ལུ་བཞུགས་ཏེ་སྦེ་ཏེ་མར་ལས་ཞུ། ད་འཆམ་ཆ་མཉམ་གྱིས་མར་བཞུགས། གྱལ་བཙགས་མར་ལས་ཞུ་ནི་བླམ་འདི་ཞུ། ཏེ་ཨ་ནི་སྦེ་ཏེ་མར་ལས་བླམ་བྱོན་ཟེར་ཏེ་ཡར་ལྷོ་ཁ་ནང་བྱོན་གནང་ཟེར་ཏེ་ཡར་ཞུ། ཏེ་ང་བཅས་ཚེས་བཅུ་སྟོན་ནི་ཟེར་ཨ་ནི་སྦེ་ཏེ་ཁོང་གིས་མར་ཞུ་ཞིནམ་ད་ཏེ་བླམ་འདི་མར་ལས་ཡར་སྦེ་ཏེ་གྱལ་བཙགས། ཏེ་ང་བཅས་ད་ལྟོ་མར་ལས་ཡར་གྱལ་བཙགས་དགོ་མི་འདི་ཏེ་འཆམ་ག་ར་གྱལ་བཙགས་ཞིནམ་ད་ཏེ་ནཱ་ལྷོ་ཁ་ནང་ན་འཛུལ་ཡི་ན། ཏེ་ལྷོ་ཁ་ནང་འཛུལ་ཚརཝ་ད་དཔོན་རྒྱ་མཚོ་འདི་མར་ལས་གྱལ་བཙགས་ཏེ་སྦེ་ནཱ་ཞུ་ཚུལ་འདི་མར་ལས་བླམ་རས་ཆུང་འདི་འོང་མི་ལགས། རས་ཆུང་འདི་ཚབ་འདི་བླམ་འདི་འོང་། ཏེ་ནཱ་ལྷོད་པའི་རྗེས་ལས་ཏེ་ནཱ་གི་གྱལ་ལས་བླམ་འདི་གིས་སྦེ་ཏེ་ཚོགས་གཏམ་གསུངས། ཏེ་ཡར་ཁོང་གིས་ཡར་ལུ་ཏེ་སྐྱབས་འཚོལ་འབད་ཚར་ཞིནམ་ལས་ཏེ་ད་བླམ་འདི་བཞུགས་པའི་ཚུལ་སྦེ་ཏེ་ཨ་ནི་ཡར་ཚུགས། ཏེ་ད་ལྟོ་ང་བཅས་ཨ་ནཱ་མར་སྦེ་ཏེ་ཁྲོམ་ར་ད་ཨ་ཙ་ར་འདི་མར་སྨན་སྦེ་འཐེན་འགྱོ་མི་འདི་ཏེ་ད་ནཱ་ལས་མར་ཨ་ནི་གི་ཐང་འདི་ནང་ལུ་ད་ས་རྐྱབ་པར་འགྱོ་ནི་གི་འགོ་སྦེ་ཏེ་ཨ་ནི་བཟུམ་ཨིན། འཆམ་འདི་གི་མིང་འདི་ག་ཅི་ཨིན་ན་ལགས། ཨ་ནི་ཨ་ཙ་ར་ཟེར་སླབ་ཨིན་ལགས། ཨ་ཙ་ར་འདི་མ་པ་ནཱ་གི་སྨན་མིང་ཨིན་ལགས་ཁོ། ཨ་ནི་ཧེ་མ་ནཱ་གདན་ས་བཅགས་པའི་ནམ་དུས་ལུ་ཁོ་ཨ་ནི་ཐོང་འདི་སྨན་གྱིས་བསགས་སྦེ་ཐོང་ཚ་ཚ་འབད་ནི་འདི་གིས་ཏེ་ཨ་ནི་ཐོང་འདི་གིས་སྦེ་ཏེ་ནཱ་གདན་ས་བཅགས་མ་སྟེར། ཏེ་ཨ་ནི་འབདཝ་ད་ཏེ་ནཱ་གི་བླམ་འདི་གིས་གདན་ས་བཅགས་པའི་བླམ་འདི་དཔལ་རྒྱ་མཚོ་ཟེར་མི་འདི་གིས་ཏེ་ཁོ་གིས་ཨ་ཙ་ར་འདི་སྨན་འདི་ཡར་འབོ། ཏེ་ཁོ་ལུ་ཨ་ནི་གདན་ས་རྐྱབ་ནི་ཨ་ནི་འབད་དགོ་པས་ཟེར་ཁོ་ལུ་བཀའ་གནངམ་ད་ཏེ་ཁོ་གིས་མོ་ར་གིས་ཏེ་ལགས་སོ་ཟེར་ཞུ་སྦེ་ཏེ་དེ་ལས་ཁོ་ཡར་བླ་མའི་སྐུ་མདུན་བཅར། ཏེ་བླ་མའི་སྐུ་མདུན་བཅརཝ་ད་ལུ་ཨ་ནི་ནང་ལུ་ཨ་ནི་མཚོ་ཡོད་ཟེར་སླབ་ཨིན། ད་ཨ་ནི་མཚོ་ཡོད་པའི་ནི་འདི་གིས་ཨ་ནི་ས་ཁོངས་ནང་ལུ་ཏེ་ད་མ་གནམ་མེད་ས་མེད་མི་ལུ་གནོད་དེ་སྦེ་ཏེ་ཁོང་གིས་མི་འདི་ཚུ་ཆོས་ཀྱི་ཚུར་འགྱོ་ནི་སྦེ་སྡོད་དེ། ཏེ་ཨ་ནི་འབད་ནི་འདི་གིས་ནཱ་གི་ས་འདི་ཁྱོད་ར་གིས་བཅག་ད་ཟེར་ཏེ་དང་པ་ར་ཏེ་འཆམ་ག་ཡང་མ་འཐེན་མི་གི་ཧེ་མ་ནཱ་འཐེན་ཏེ་ས་བཅག་ནི་ཏེ་གཞན་ཁར་འབད་བ་ཅིན་ས་བཅག་ཟེར་འཆམ་རྐྱབ་མི་འདུག། ཏེ་ནཱ་གི་འདི་སྨནམ་གིས་བཅག་དགོ་མི་འདི་ཨ་ནི་སྦེ་བཅག་བཅགཔ་ཨིན། སྨནམ་འདི་གིས་ས་བཅག་ཚར་ཞིནམ་ལས་ལོག་ལྷ་ཁང་ནང་འགྱོ་སྟེ་བླམ་འདི་ཚེས་བཅུ་སྟོན་སའི་ཐང་འདི་ནང་གདན་འདྲེན་ཞུཝ་ཨིན་མས། ད་ཨ་ནི་འཆམ་འདི་གཤིན་རྗེ་ཡབ་ཡུམ་ཟེར་ཨ་ནི་སྦེ་སླབ་ཨིན། མ་པ་ས་སྐྱ་ཟེར་ཨིན་པས། ཏེ་ང་བཅས་འདི་མ་པ་འཆམ་འདི་གཤིན་རྗེ་འདི་ག་ཏེ་རྐྱབ་སྟེ་འདུག། ཨིན་ཅི་ཡང་ཏེ་ང་བཅས་ནཱ་ལུ་ཧེ་མ་ཏེ་གདན་ས་རྐྱབ་ད་ལུ་ད་ཨ་ནི་བླམ་འདི་གིས་ཏེ་སྨནམ་འདི་དང་པ་ས་ཁོ་ར་བཅག་བཅུག་དགོ་མི་འདི་ཏེ་མི་འདི་ཚུ་ཏེ་གནམ་མེད་ས་མེད་སྐྱེ་ནི་འདི་གིས་ཏེ་ཨ་མ་བཅག་བཅུག་མས། ད་ཨ་ནི་ལས་ང་བཅས་ཨ་ནི་ཆོས་ཀྱི་ཁ་ཐུག་ལས་ཀྱི་འདི་ད་ཁོ་ཨ་ནི་གཤིན་རྗེ་ཡབ་ཡུམ་ལས་ཁོ་བཙུགས་རྐྱབ་དོ། ད་ཨ་ནི་ཞལ་འབགཔ་འདི་ད་ཁོ་ར་གི་ཕྱག་བཟོ་ཨིན་མས། ཁོ་རའི་ཕྱག་བཟོ་ངོ་མ་ལགས། ཁོ་ར་གི་ད་ཨ་ནི་འཕྲུལ་མི་ཨིན་པས། ཁོ་ར་གིས་བཟོ་བཟོཝ་ཨིན་མས་ལགས། བླམ་དཔལ་རྒྱ་མཚོ་ཟེར་ཧེ་མ་ནཱ་གདན་ས་རྐྱབ་མི་བླམ་འདི་གིས་ཁོ་ར་གིས་བཟོ་བཟོཝ་ཞལ་འབགཔ་ཨིན་མས་ལགས། དེ་ཁར་གྱི་མི་སེར་ཚུ་གིས་དགའ་སྤྲོ་ཡི་རངས་ཀྱི་སྒོ་ལས་ལོ་ལྟར་གྱི་ཚེས་བཅུ་འདི་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་བརྩི་སྲུང་ཞུཝ་མ་ཚད་འཆམ་དང་ཞབས་ཁྲ་ཚུ་ཡང་གཅིག་ཤུལ་གཉིས་སྦེ་སྤྱན་འབུལ་ཞུཝ་མ་ཚད་སྔར་ལས་ལྷག་སྟེ་དར་ཞིང་རྒྱས་བཅུག་ཟེར་བའི་སྨོན་ལམ་ཡང་བཏབ་དོ་ཡོདཔ་ཨིན་མས། ང་བཅས་ཨའི་དང་ཨ་པ་གིས་ང་བཅས་ཀྱི་ཨ་ནཱ་ལུ་ཏེ་འཆམ་འདི་མ་རྐྱབ་པ་ཅིན་ཏེ་སྲོལ་ཉམས་འགྱོ་ཟེར་ཉན་གོང་ལས་ར་ཨ་ནི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་རོགས་ད་གཞོནམ་ཟེར་མ་འདི་མེད། རྒན་རྒས་ཟེར་མ་འདི་མེད། ཐ་ན་ཨ་ལོ་ཆུང་ཀུ་ཟེར་མ་འདི་མེད། མི་འདི་སྐྱེས་ཏེ་སྦེ་ལགས། དང་འདི་སྐྱེས་ཏེ་སྦེ་ད་སང་ཕོད་ད་དུས་ཅི་ཤུལ་ལས་སང་ཕོད་བཞི་པའི་ཚུན་ཚོད་ལུ་ནཝ་ཚཝ་མེད། རྐྱེན་དང་བར་ཆད་མེད། ཆེ་བ་མགུ་ལ་ཡར་མ་འགྱོ། ཆུང་ཕམ་ལ་ཟིན་མ་ཆི་ཟེར་ཏེ་མི་འདི་སྦེ་ཨ་ནི་སྦེ་སྐྱེས་ཏེ་ད་ཞུ་དོ་ཟེར་ཞུ་ནི་ལགས། ཏེ་ད་ལྟོ་ཐོན་མི་འཆམ་འདི་ཨ་ཙ་ར་དང་འཕན་ཏོ་གི་འཆམ་ཨིན་ཟེར་ཞུ་ནི། ཏེ་ཨ་ཙ་ར་དང་འཕན་ཏོ་འདི་མ་པ་ང་བཅས་ནཱ་གི་ཨ་ཙ་ར་འདི་ཏེ་གཞན་དང་གཅིག་ཁར་མ་འདྲཝ་ཅིག་ཨིན་ཟེར་ཞུ་ནི་ལགས། ཏེ་མ་འདྲཝ་དགོ་པའི་གི་ཁུངས་འདི་ག་ཅི་ལུ་མ་འདྲཝ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ཁོ་གི་འབོབ་འདི་ར་ཏེ་སྨནམ་གྱི་འབོབ་སྦེ་གདོང་ཁར་མཛུབ་མོ་ཁོ་གི་འབོབ་འདི་གུ་ལུ་མཛུབ་མོ་བཀལ་སྦེ་ཏེ་ཨ་ནི་སྦེ་ཡོདཔ་ཨིན་ཟེར། ཏེ་ཨ་ནི་བཟུམ་སྦེ་ཡོད་དགོ་མི་འདི་ཧེ་མ་ང་བཅས་ནཱ་གདན་ས་བཅགས་མི་གི་བླམ་འདི་ཏེ་བླམ་དཔལ་གྱི་རྒྱ་མཚོ་ཟེར་སླབ་ཨིན་ཟེར་མས་ལགས། ཏེ་དཔལ་གྱི་རྒྱ་མཚོ་འདི་ནཱ་གདན་ས་བཅགས་པ་ལུ་ཏེ་ཁོ་ནཱ་ཁོ་གི་གདུལ་བྱ་དང་འདུག་ཁོ་གདན་ས་བཅགས་སོ་ཟེར་བཅགས་པར་ལྷོདཔ་འོངམ་ད་ལུ་ཏེ་ནཱ་གི་གདན་ས་བཅགས་སའི་གི་ས་གོ་འདི་ད་ལྟོ་ང་བཅས་ནཱ་ལྷ་ཁང་གི་ཏོག་འདི་ཏེ་མཚོ་སྦེ་ཡོདཔ་ཨིན་ཟེར། ཏེ་མཚོ་འདི་གུ་ལུ་ཏེ་གདན་ས་འདི་ཨ་ནི་མཚོ་འདི་ད་ལྟོ་ལྷ་ཁང་གི་མཚོ་འདི་གུ་ལུ་ཏེ་བཅགས་སོང་ཟེར། ཁོ་གིས་ནཱ་གདན་ས་བཅགས་པར་འོངམ་ད་ལུ་ཧེ་མ་ས་འདི་ཚུ་ག་ར་ཚལ་མ་སྦེ་ཡོདཔ་ཨིན་ཟེར་མས་ལགས། ད་བླམ་འདི་དེ་ལས་ནཱ་གདན་ས་འདི་ས་གོ་འདི་གཟིགས་ཚརཝ་ད་ལུ་ད་གདན་ས་འདི་བཅགས་ནི་སྦེ་བཅགས་ནི་སྦེ་ག་དེ་སྦེ་རྐྱབ་སྟེ་འབད་རུང་ཏེ་ཨ་ནཱ་བདུད་འདི་དང་ནཱ་གི་ཚུལ་མེནམ་འདི་གིས་ཏེ་རྩ་དང་སྤུ་ལས་ར་ཁོ་གི་ཁྱིམ་གྱི་འཇམ་འདི་ནཱ་བཀལ་མ་སྟེར་བར་ཏེ་ཡུདཔ་ཅིག་ལས་ཏེ་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་བླམ་གིས་ནཱ་ཚེས་བཅུ་བཟོ་བཟོཝ་ཨིན་ཟེར་མས་ལགས། ཨ་ནི་དོང་ནང་ལུ་ཚེས་བཅུ་བཟོ་ཞིནམ་ད་སྦེ་ཏེ་སྨནམ་འདི་འདི་དང་བདུད་འདི་ཏེ་ཨ་ནཱ་ཚེས་བཅུ་བཏོན་ཏེ་གིས་སྦེ་ང་བཅས་ར་མཁའ་འགྲོ་སྤུན་བདུན་གྱིས་སྦེ་ཞབས་ཏོག་ཕྱག་ཞུ་སྟེ་སྦེ་ཁོང་གིས་ནཱ་ཚེས་བཅུ་བཏོན་ཏེ་ནཱ་ཚེས་བཅུ་བཏོན་ཏེ་ལྟདམོ་འདི་གཟིགས་ཏེ་ཁོང་གཉིས་ད་གཉེན་སྦྱོར་ཨིན་ལགས་ད་ལྟོ། ཨ་ནི་སྦེ་གཉེན་རྐྱབ་ཁོང་གཉིས་ནཱ་གཉེན་རྐྱབ་སྟེ་གིས་སྦེ་ཨ་ནི་སྦེ་ལྟདམོ་སྟོན་ནཱ་ཚེས་བཅུ་ནང་ཡན་སྡོད་པའི་སྐབས་ལུ་ཏེ་བླམ་གིས་ཡར་ཁྱིམ་གྱི་ལྷ་ཁང་གི་རྒྱན་འདི་གིས་ཏེ་ཁྱིམ་གྱི་འཇམ་བཙུགས་བཏང་ཡི་ཟེར་མས་ལགས། ཏེ་ཨ་ནི་ལས་ཁོང་གཉིས་ཆ་དྲན་པ་ཚོར་ཏེ་སྦེ་ འབདཝ་ད་གོ་ལས་ཏེ་ནཱ་བུ་མཆོད་རྟེན་འདི་ཚུ་ཁོང་གིས་འོངམ་ད་གདུགས་ཚུ་ལུ་ཨ་ནི་ཁོང་གིས་ཁ་སྣོན་འདི་ཨ་ནི་རྐྱབ་མི་འདི་ཚུ་ཁོང་གིས་སྤོ་གི་སྤོ་མི་གི་སྲོལ་འདི་ཨ་ནི་ལགས། ཁོང་གི་ས་གོ་འདི་ཚུ་ད་ནཱ་གནས་ཐོག་སྡོད་ད་ནུག་ཟེར་དེ་གིས་སྦེ་ཏེ་མདོར་བསྡུས་ཅིག་ཞུ་བ་ཅིན་དེ་ཨིན་ཅི་མས། སེམས་པ་དགའ་བ་ཇི་ལྟར་སྐྱིད་པ་ཡིན། ད་རེས་ང་བཅས་ར་ག་ར་གཡུས་ཁ་གི་ལམ་ལུགས་སྲོལ་རྩིས་ཏེ་གཙོ་བོ་ར་རུང་ལམ་ལས་དབང་ཞུ། ཏེ་ད་རེས་ཉིནམ་གཅིག་ང་བཅས་ར་དུས་ཚོད་ང་བཅས་ར་སེམས་ཀྱིས་བཟོ་དང་དུ་བསྐྱེད་དེ་སྦེ་དབང་ཞུཝ་ཨིན་ལགས། ཏེ་སྐྱེས་ལོ་85ལང་མི་ཨཔ་ཆེ་མཐོང་ཡང་གྱི་ལིང་གཡུས་ཚན་ནང་ལས་ར་ཨིནམ་ད་ད་རེས་ཁོ་ར་གི་བུ་གཞི་ཚུ་དང་གཅིག་ཁར་ཐིམ་ཕུག་ལུ་སྡོད་དོ་ཡོདཔ་ཨིན་མས། ཏེ་ཁོ་གིས་ད་རེས་ལོ་ན་རྒས་ཏེ་ལམ་འགྱོ་ནི་ལུ་གནམ་མེད་ས་མེད་ལཱ་ཁག་བཏང་སྟེ་ར་འབད་རུང་རྩ་འགེངས་ཏེ་གཡུས་ཁའི་ལམ་སྲོལ་འདི་ལུ་སྤྲོ་བ་ལྷག་པར་དུ་སྐྱེས་ཏེ་ཚེས་བཅུ་མཇལ་བར་འོང་ནུག། སྨོན་ལམ་དེ་བཏབ་ཞིནམ་ལས་ལུ་ད་ང་བཅས་དགེ་སྦྱོར་ཉག་ཅིག་སོང་ཡི། ད་ང་བཅས་སྨོན་ལམ་བཏབ་ཡང་མི་ཤེས་ཡ། ཏེ་ད་རྒྱལ་ཁབ་ནང་ལུ་ད་དམངས་གཙོ་གི་རྒྱལ་ཁབ་ནང་ལུ་ང་བཅས་ལུ་འདུག་སླབ་མི་འདུག། ཁ་སོ་ཡི་ལྟུང་བ་ད་བ། ཏེ་ད་འདི་ནང་འདི་འབྲུག་མངའ་བདག་རྒྱལ་པོ་གིས་ད་ང་བཅས་འབངས་མི་སེར་ལུ་ད་ཞི་རྒྱས་ཏེ་ལེགས་ཤོམ་ཏེ་ནཱ་ལུ་བཀའ་ཡི་ཐུགས་སྨོན་གནང་རྒྱ་ཆེན་པོ་གནང་མི་འདི་སེམས་དགའ་བ་ཡིད་དགའ། ཏེ་འདི་ལས་འབད་ད་ཨ་ནཱ་གཞུང་གི་ད་སོ་སོ་མི་སེར་གྱི་སྐྱིད་སྡུག་ཆེ་ཆེ་གི་སྦེ་གནང་བ་དཀོན་མཆོག་དང་ད་ཨ་ནི་སྦེ་ད་ས་ཅིག་སྨོན་ལམ་བཏབ་སྟེ་སྦེ་ཏེ་ནཱ་མཇལ་དགོ་པས་མནོ། ཏེ་ང་ར་ཏེ་བཀའ་འགྱུར་ལྷག་འདི་གི་ནང་མཇལ་བར་འོང་མི་ལགས། ཏེ་དེ་ཡང་ལོ་གཅིག་ཚེས་བཅུ་དང་ལོ་གཅིག་དཔའ་བོ་སྐྱབས་སྲོལ་ཡོདཔ་ཨིན་མས། ཏེ་འདི་གིས་ཏེ་ང་བཅས་ནཱ་ལུ་ལོ་གཉིས་ལུ་ཚེས་བཅུ་ཚར་གཅིག་སྟོན་ནི་མེད། ལོ་རེ་ཚར་གཅིག་སྟོན་ནི་མེད། ལོ་དང་པ་འདི་ཨ་ནི་སྦེ་ཚེས་བཅུ་སྟོནམ་ད་ལུ་ང་བཅས་ཆོས་ཀྱི་ཁ་ཐུག་ལས་ཏེ་ད་ནཱ་ལུ་ཏེ་དབང་གནང་ཏེ་ཨ་ནི་སྦེ་འབདཝ་ཨིན་ཟེར། ལོ་གཉིས་པ་ནང་ལུ་དཔའ་བོ་དཔའ་བོ་ཟེར་མི་ད་སྨན་རྩེ་ཟེར་བཀལ་དགོ་ལགས། སྨན་རྩེ་ཟེར་བཀལ་དགོ་མི་འདི་ཁོང་ར་བོན་ཆོས་ཀྱི་ལུགས་སྦེ་ཏེ་སྨན་གྱི་ཆོ་ག་སྦེ་ཏེ་ང་བཅས་དཔའ་བོ་དཔའ་མོ་ཟེར་ཨ་ནི་རྣལ་འབྱོརམ་དཔའ་བོ་ཟེར་མི་ཚུ་གིས་རྐྱབ་ནི་འདུག། ཨ་ནི་བཟུམ་སྨན་རྩེ་ཟེར་བཀལ། དུས་ཚོད་འདི་ད་རིས་ནཱ་ར་བཀལ་དགོ་ཅོག་ར་འཐདཔ་སྦེ། ཏེ་ཨ་ནི་སྦེ་ཧེ་མ་གོང་ལུ་ཏེ་ཅིག་ལས་ཏེ་ང་བཅས་ཏེ་རུང་བླམ་ཆོསཔ་འདི་ཚུ་གིས་ད་འདི་ཚུ་འབད་དགོ་པས་མིན་ནུག། བོན་ཆོས་རྐྱབ་དགོཔ་མིན་ནུག། ད་འདི་ཚུ་བོན་ཆོས་རྐྱབ་མི་དགོ་པས་བཞག་ད་གེ་ཟེར་ཨ་ནི་སྦེ་བཞག་ད་ནུག་ཚར་ཅིག། ཏེ་དེ་བ་འདི་ཚེས་བཅུ་འདི་མ་བྱིན་དྲང་ལོ་ཟེར་ཨ་ནི་སྦེ་ཚར་ཅིག་བཞག་སྟེ་འབདཝ་ད་གནམ་མེད་ས་མེད་ནཱ་མི་འདི་ཚུ་ཆོས་འདི་ཏེ་ཨ་ནི་སྦེ་སྡོད་མ་བཏུབ་ལས་བརྟེན་ཏེ་སྦེ་ཏེ་མི་བཏུབ་པས། ཏེ་རང་འཇགས་ར་ཏེ་ར་ཁོ་ར་གིས་ལོ་འཁོར་རྐྱབ་ཞིནམ་ད་ང་བཅས་ལོ་གཅིག་རུང་ཁོང་གིས་བོན་ཆོས་འདི་ར་གཏོང་། ཏེ་ལོ་གཅིག་འདི་ཏེ་ང་བཅས་ནི་ཚེས་བཅུ་འདི་ར་སྟོན་ནི་ཨིན་ཟེར་ཏེ་ཨ་ནི་སྦེ་བཟོ་བཟོ་ད་ནུག། ཏེ་དེ་འདི་ལས་བཟོ་ཞིནམ་ད་ད་ལྟོ་ཚུན་ཚོད་ལུ་ཏེ་རྒྱུན་མ་ཉམས། ང་བཅས་དགེ་ལེགས་རྒེད་འོག་འདི་ནང་ལུ་ཏེ་དཔེར་ན་ནཱ་རྟ་སོབ་བཟུམ་ཅིག་འབད་བ་ཅིན་ག་ར་གཞུང་ལམ་གྱི་ཉེ་འདབས་བཟུམ་ཅིག་མཐོངམ་ཨིན། ནཱ་དགེ་ལེགས་དགོན་པ་ལུ་འབྲེལ་བ་འཐབ་ནིའི་དོན་དག་ལས་ལུ་ཏེ་ཁ་བྱང་ཁ་ཐུག་ལས་འོང་དགོཔ་བཟུམ་ཅིག་འབད་བ་ཅིན་ཏེ་ཡར་ཝ་ན་ཁ་ཟེར་མི་ནང་ལས་ལུ་ཏེ་ཉིན་ལམ་གཅིག་གི་ས་གོ་རྐང་པ་གིས་སྦེ་འོང་དགོ་ཟེར་ཞུ་ནི། མར་ལྷོ་ཁ་ཐུག་ལས་འོང་དགོ་པ་ཅིན་རྩི་མ་གཤམ་ལས་འཛུལ་ཏེ་གིས་སྦེ་ཏེ་གཡུས་ཚན་གསུམ་དེ་ཅིག་བསྐྱལ་བ་ཏོ་འོང་དགོ་འོང་དགོ་ཟེར། ཏེ་འོངམ་ད་ནི་གི་ཉེ་འདབས་ཀྱི་ས་ཆ་ཨིན་མི་མི་སེར་འདི་ཚུ་ཡང་ཏེ་ག་ར་ནཱ་ཚལ་མ་ནང་སྦེ་ལུས་དགོ་པས། ཁོང་འདི་ག་ཅི་ལས་བརྟེན་ཏེ་ལུས་མ་ཚུགས་པ་ཅིན་ཏེ་གློག་མེ་འབད་རུང་འདྲ་ཏེ་སོ་ནམ་ཞིང་ལམ་འབད་རུང་འདྲ་ཏེ་ནི་ཚུ་མེདཔ་ལས་བརྟེན་ཏེ་ད་ལྟོ་ཚུན་ཚོད་ལྷོད་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་མི་འདི་ཚུ་གིས་ག་སྟབས་བདེ་ས་ཁོང་གི་ཚོང་ག་འགྱོ་བཏུབ་ས་ཁོང་ར་གིས་ག་སྟབས་བདེ་ས་ཏེ་སྡོད་དེ་གིས་སྦེ་ཏེ་ད་ལྟོ་ལེགས་ཤོམ་སྦེ་བཅའ་མ་ཚུགས་མི་འདི་ཏེ་དེ་ལས་བརྟེན་ཏེ་ཨིན་ཟེར། ད་མི་འདི་ཅིག་ལྷོད་སྦེ་ཟེར་གོ་ལས་ཏེ་སོ་ནམ་ཞིང་ལམ་སོ་ནམ་ཞིང་ལམ་གྱི་ཐད་ཁར་ཏེ་མི་སེར་གྱི་ཏེ་འོང་འབབ་ཟེར་སླབ་རུང་ཏེ་དེ་ལས་བརྟེན་ཏེ་གིས་སྦེ་གཏང་དགོ་པས། ཏེ་གཞུང་གི་འཆར་གཞི་འབད་རུང་ཏེ་ཐོབ་ནི་གནང་ནི་གི་རེ་བ་འདུག། ཏེ་གཙོ་བོ་ར་ཁོང་གིས་ང་བཅས་མི་སེར་འདི་ཚུ་གིས་ང་བཅས་ར་གཞི་རྟེན་ལེགས་ཤོམ་སྦེ་བཟོ་ད་པ་ཅིན་ཏེ་གཞུང་གི་ཁ་ཐུག་ལས་བཀག་མིན་འདུག། ཏེ་ཤུལ་ལས་ར་ཏེ་གཉེན་དང་ཕུ་ག་ཨིནམ་སྦེ་ར་ང་བཅས་ཀྱིས་བཅང་སྟེ་གིས་སྦེ་ཏེ་དགོན་སྡེ་འདི་གོང་འཕེལ་གཏང་ཚུགས་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ཡར་རྒྱས་ཀྱི་འགྱུར་བ་ཚུ་ག་ནི་ཡང་མེད་དེ་ར་འབད་རུང་ཁོང་དེ་ཁ་གི་མི་སེར་ཚུ་གིས་ལུང་པའི་སྲོལ་འདི་མ་ཉམས་པར་སྔར་ག་ཨིནམ་སྦེ་རྒྱུན་སྐྱོང་འཐབ་ནིའི་དོན་ལུ་གཅིག་ཁར་འཛོམས་ཏེ་སྨོན་ལམ་དེ་སྦེ་བཏབ་ཨིན་མས། ཏེ་དང་ཕུ་ང་བཅས་ར་སྙན་བརྒྱུད་སྒོམ་སྦེ་ཏེ་ཕམ་བཟངམ་འདི་ཚུ་གི་ཤུལ་བཞག་ལས་བརྟེན་ཏེ་གིས་ཏེ་ལྷ་ཁང་འདི་ཚུ་མ་བཏུབ་བཏུབ་སྦེ་ཨ་ནི་སྦེ་རྐྱབ་སྟེ་ཚེས་བཅུ་འདི་ཚུ་ཏེ་སྲོལ་མ་ཉམས་ཅིག། ཤུལ་ལས་ད་རུང་ནཱ་ལས་ཕར་ང་བཅས་ར་ག་ར་ར་ནི་རྐྱེན་དང་བར་ཆད་ག་ཡང་མ་བྱུང་བར་ནཱ་ལས་ཕར་ལོག་ཅི་ལོག་ཅི་ཚེས་བཅུ་མཇལ་ཚུགས་པའི་གི་རེ་བ་དང་སྨོན་ལམ་སྦོམ་ཡོད་ཟེར། ཏེ་དེ་ལས་ཕར་ར་འབད་རུང་ཏེ་མི་དབང་མངའ་བདག་རིན་པོ་ཆེ་དང་ཡབ་སྲས་ཚུ་གི་བཀའ་དང་སྐུ་དང་གྲིབ་མ་ལས་བརྟེན་ཏེ་གིས་ཏེ་སྐྱིད་སྡུག་གཟིགས་གཟིགས་ས་དང་ཏེ་ང་བཅས་ར་ཨ་ནི་སྦེ་ར་ཏེ་དགའ་སྐྱིད་ཀྱི་ངང་ལུ་སྐྱོང་སྟེ་འདུག། དེ་ལས་ཕར་ར་འབད་རུང་ཏེ་ང་བཅས་ར་གིས་ད་མ་ཉམས་ཅིག་ད་རུང་དེ་ལས་སྔར་ལས་ལྷགཔ་སྦེ་གཏང་ཚུགས་པའི་རེ་བ་སྦེ་ཏེ་ལོ་ལྟར་བཞིན་དུ་ཏེ་ཚར་རེ་བཅར་བཅར་བཅར་དོ་ཟེར་ཞུ་ནི་ལགས། ཏེ་ངལ་རངས་མས་ཟེར་ཞུ་ནི་ལགས། རུང་ཕམ་གྱིས་དེ་སྦེ་བརྩམས་བཞག་ད་ང་བཅས་ཀྱི་བུ་ཚ་ཚུ་གིས་ག་དེམ་ཅིག་རྩ་འགེངས་ཏེ་གིས་ཕྱག་ཞུ་ཚུགས་ཞུ་དགོ་ནི་རེ་བ་དང་སྨོན་ལམ་ཚུ་སྦོམ་ཡོད་ཟེར་ཞུ་ནི། ཏེ་ལོ་ལྟར་གྱི་ཚེས་བཅུ་འདི་མཇུག་མ་བསྡུ་བའི་ཧེ་མ་གདན་ས་བཅའ་མི་བླམ་ཁོ་ར་གི་དབུ་ཞྭ་འདི་མི་མང་ལུ་ཁྲུས་དབང་ཅིག་ལོ་ལྟར་བཞིན་དུ་གནངམ་ཨིན་མས། ཏེ་ཉིནམ་གཅིག་གི་ཚེས་བཅུ་འདི་དེམ་ཅིག་སྦེ་མཇུག་བསྡུ་ཞིནམ་ལས་བླམ་གི་དབུ་ཞྭ་འདི་ལོག་སྟེ་ལྷ་ཁང་ནང་ཆིབས་གྲལ་བཙགས་ཏེ་ལྷ་ཁང་སྐོར་ར་རྐྱབ་སྟེ་མཇུག་བསྡུ་ཡི། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཁུ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་6་པའི་ཚེས་10་ལས་15་ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30་ལྷག་ཙམ་ཅིག་གིས་རང་ཟླ་6་པའི་ཚེས་10་ལས་26་ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9་གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་འགྲུལ་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་6་པའི་ཚེས་8་ལས་11་སྤྱི་ཟླ་7་པའི་སྤྱི་ཚེས་22་ལས་25་ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་ཀ་ཝང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་རྒན་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་བྱུང་ཐབས། ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཆ་ལག་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཨེ་ཏིག་ཏིག་མེན་ཨོ། ཧེ་མ་ཆུ་གི་སླབ་ཚད་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན། ང་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཡུན་ཆུ་ཚོད་12པ་ལྷག་སྦེ་ལཱ་འབད་རུང་ད་རུང་གི་དངུལ་ཕོགས་དེ་དུས་ཚོད་ཁར་མི་ཐོབ་པས་ཏེ། ཝེ་ཁྱོད་ར་ཚ་གྱང་མ་གནང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རེས་ང་ཡར་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་ཡོ། དེ་ཁར་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཁྱོད་ལུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་ཡོ། ཡར་ལས་བཏང་ཡི་ཆ་རོགས་ཀྱིས་བཏང་ད་མི་ལེན་ཡི་ཆ་རོགས་ཀྱིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལུ་སྦེ་ཅིག་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་ཡོ། ནཱ་ལུ་ཡོད་པའི་གི་ཕོན་དང་པཱསི་ཝརཌ་འདི་ཚུ་ག་ར་ཁྱོད་འབག་ཡར་སོང་ཡོ། ཁོ་ཅིག་ཡང་མ་ཡར་ལེན་ནི་ཅིག་འབད་ན། ཝེ་ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་ག་བལྟ་འབད་ད་ཏེ། ང་ཆ་རོགས་འབད་མི་ཚུགས། ང་ཁྱོད་ལུ་འགྲོ་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་འཕྲོད་བསྟེན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེ་བོ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་དྲུག་པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་འགྲུལ་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་10ལས་15ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་དྲུག་པའི་ཚེས་8ལས་11སྤྱི་ཟླ་བདུན་པའི་སྤྱི་ཚེས་22ལས་25ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་བཀའ་དབང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་རྒན་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་བྱུང་ཐབས། ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཆ་ལག་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་འཕྲལ་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ཨ་ལུ་འདི་ཨ་ཙི་རེ་བལྟ་ས། ཏེ་ཁྱོད་ར་བལྟ་མི་འདི། ཏེ་ང་གིས་དེ་ཅིག་ལས་ཀྱི་ལྷགཔ་ག་ཅི་བལྟ་ནི་ཟེར། ནང་ཁོངས་ནང་དགོ་མི་འདི་ཚུ་ག་ར་ང་ཕྱི་ཁ་ལས་འཚོལ་བསྐྱལ་དོ། ཁྱོད་ར་འདི་ཡིག་ཚང་གི་ལཱ་འདི་ར་སྒུག་བསྐྱལ་མ་སྡོད་པར་འཕྲལ་འཕྲལ་ཨ་ལུ་ལུ་དུས་ཚོད་བྱིན་སྦེ་ཨ་པའི་འགན་ཁུར་ཅིག་འབག་མི་འདི། གཞན་འདི་ངེའི་སེམས་ཁ་ལས་འབད་བ་ཅིན་ཁྱོད་ཀྱིས་ཡར་བཤད་མར་བཤད་ནི་འདི་དང་ཆ་རོགས་ཚུ་དང་འགྱོ་ནི་འདི་དེ་ཅིག་སྦེ་བཞག་ཞིནམ་ལས་ཨ་ལུ་འདི་དང་གཅིག་ཁར་ཨ་ཙི་དུས་ཚོད་བྱིན་རུང་བཏུབ་པས་ཏེ། ཡིག་ཚང་གི་ལཱ་ཟེར་ར་ཁྱིམ་ནང་ནོར་ནི་མིན་འདུག། ཁྱོད་ག་ཏེ་འགྱོཝ་ཨིན་ན་ང་བཅས་ཀྱིས་མི་ཤེས་པས། ད་རུང་ཨ་ལུ་འདི་ཁ་ཙ་འཐབ་འཛིང་འབད་འབདཝ་བཟུམ་ཅིག་འདུག། གདོང་ཡང་ག་ར་མ་སྟོན་ད། ཡ། མཁྱེན་རབ། མཁྱེན་རབ་ཚུ། མཁྱེན་རབ། མཁྱེན་རབ། མཁྱེན་རབ་ཚུ། མཁྱེན་རབ། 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 མཁྱེན་རབ་ཚུ། ཨ་ལུ་འདི་གདོང་ཡང་ག་ར་མ་སྟོན་ད་ནུག། མཁྱེན་རབ། ཁོ་ཌྲགསི་ཟ་སྦེ་ཨོ་བར་ཌོསི་ཤོར་ཤོརཝ་བཟུམ་ཅིག་འདུག། སྨན་ཁང་ནང་འབག་གེ་སྨན་ཁང་ནང་། ཨ་ལུ་ལུ་ཕ་མའི་བསླབ་བྱ་དང་དུས་ཚོད་ག་དེ་མང་མང་བྱིན་དགོཔ་དང་བདག་མེད་རྩ་ལས་བཏང་ནི་མི་འོང་། ཁོང་རའི་ཉལ་ཁང་ནང་ག་ཅི་འབད་དོ་ག་མིག་ཁྱིམ་རྐྱབ་དགོཔ་ཁག་ཆེ། སྨྱོ་རྫས་ལག་ལེན་མ་འཐབ། ཉེས་འགེལ་མར་ཕབ་རྐྱབ་སྟེ་རྒྱལ་ཁབ་ཞི་བདེ་སྲུང་གེ། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། ལོག་སྟེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། ཨེལ་ནི་ནོ་ཟེར་མི་གི་རང་བཞིན་གྱི་གནམ་གཤིས་འགྱུར་བ་འདི་ལས་བརྟེན་ཏེ་སྦེ་ལུང་ནག་ནང་ཐོར་ཐོར་མི་མཚོ་ཡི་ཁྱེགས་འདི་ཚུ་ཞུ་སྟེ་སྦེ་མཚོ་འཕེལ་འོང་ནི་གི་ཉེན་ཁ་ཡོད་ཟེར་ཨིན་པས། རྒྱལ་ཁབ་ནང་ལུ་ཟས་བཅུད་ཀྱི་སྨན་འདི་ཚུ་ཡོངས་གྲགས་འགྱོ་མི་དང་བསྟུན་ཏེ་སྦེ་སྨན་འདི་ཚུ་ཁག་ཆེ་ཧིང་དང་གསོ་བའི་གི་ལམ་སྟོན་དང་འཁྲིལ་མ་ཟ་བ་ཅིན་གཟུགས་ཁམས་ལུ་ཉེན་ཁ་ཡོད་ཟེར་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། ཨེལ་ནི་ནོ་ཟེར་མི་རང་བཞིན་གྱི་གནམ་གཤིས་འགྱུར་བ་འདི་ལས་བརྟེན་ཏེ་སྦེ་ཚ་དྲོད་ཡར་སེང་འགྱོ་ནི་དང་ཆར་ཆུ་དཀོན་སུ་ཐལ་ནི་དེ་ལས་འཐུང་ཆུ་མ་ལང་བའི་དཀའ་ངལ་དང་ནགས་ཚལ་མེ་རྐྱེན་གྱི་ཉེན་ཁ་ཡོདཔ་ཨིན་མས། ཏེ་དབང་འཛིན་འདི་ཚུ་དང་འཁྲིལ་བ་ཅིན་ཚ་དྲོད་ཡར་སེང་འགྱོ་མི་འདི་གིས་ལུང་ནག་ནང་ཐོར་ཐོར་མི་མཚོ་ཡི་ཁྱེགས་འདི་ཚུ་ཞུ་སྟེ་སྦེ་མཚོ་འཕེལ་འོང་ནི་གི་ཉེན་ཁ་ཡོད་ཟེར་ཨིན་པས། འབྲུག་ལུ་དྲོད་ཤུགས་ཀྱི་ཚད་གཞི་འདི་ཡར་སེང་འགྱོ་དོ་ཡོདཔ་ད་དེ་ཡང་སྤྱི་ལོ་2018ལས་ལོ་ལྟར་བཞིན་དུ་ཚ་དྲོད་འདི་ཌིག་རི་སེལ་ཤི་ཡས་ཀླད་ཀོར་དང་ཚག་གཉིས་དེ་ཅིག་གིས་ཡར་སེང་འགྱོ་དོ་ཡོདཔ་ཨིན་མས། དེ་གིས་སྦེ་ཚ་དྲོད་ལུ་བརྟེན་ཁྱེགས་འགྱོ་སུ་ཅིག་སྦེ་བཞུ་འགྱོ་དོ་ཡོདཔ་ཨིན་མས། ཏེ་ད་རེས་ཚན་རིག་པ་ཚུ་གིས་སླབ་མི་ནང་ཨེལ་ནི་ནིའོ་འདི་གིས་པེ་སི་ཕིག་རྒྱ་མཚོའི་བདག་འདི་ཚ་དྲོད་ཌིག་རི་སེལ་ཤི་ཡས་2ལྷགཔ་ཅིག་གིས་ཡར་སེང་འགྱོ་ནི་མས་ཟེར་བཀོད་ནུག། དེ་གིས་སྦེ་སྤྱི་ལོ་2027འདི་ཚ་དྲོད་ཆེ་ཤོས་ཀྱི་ལོ་ཅིག་སྦེ་འོང་ནི་མས་ཟེར་ཨིན་མས། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་འབྲུག་ལུ་དྲོད་ཤུགས་མཐོ་དྲགས་སྦེ་ཡོད་མི་དེ་གིས་ཁྱེགས་ཚུ་ཧེང་སྐལ་ར་འགྱོ་སུ་བཞུ་འགྱོ་ནི་ཨིནམ་མ་ཚད་ཆུ་རུད་ཐོན་ནི་གི་ཉེན་ཁ་ཡང་ཡར་སེང་འགྱོ་ནི་མས་ཟེར་བཤད་ཅི། མང་ཤོས་ཅིག་ར་ད་ལྟོ་གི་ང་བཅས་ཀྱིས་བལྟ་ཞིནམ་ད་ཆར་ཆུ་འདི་རན་ཏོག་ཏོ་སྦེ་ར་ད་ཉོམ་སྦེ་ར་རྐྱབ་དོ། དེ་འབདཝ་ད་ཡུལ་ལ་ལུ་ཅིག་ནང་དག་པ་ཅིག་ཨ་ཙི་ཅིག་དཀའ་ངལ་ལེན་པའི་གི་ཨ་ཙི་ཅིག་དགོཔ་མས། དེ་འབདཝ་ད་ང་བཅས་ཀྱིས་ད་ལྟོ་འབད་བ་ཅིན་འདི་དྲོད་ཚད་འདི་ཨིན་ལགས། དྲོད་ཚད་འབད་བ་ཅིན་སྔ་མ་ལས་ཕྱདཔ་ད་ཨ་ཙི་ཅིག་ཡར་སེང་སྦེ་ར་འགྱོ་དོ། དེ་དང་བསྟུན་པའི་གི་མ་པ་ང་བཅས་ལྷོ་ཕྱོགས་ཁ་ཐུག་འབད་བ་ཅིན་འདི་མ་པ་ལས་དྲོད་ཆ་ཡོད་མི་གི་ས་ཆ་མས། འདི་ནང་དོན་ཉིད་ལས་ཀྱི་དཀའ་ངལ་འདི་སྦོམ་སི་སི་མས། ཨིན་རུང་ར་ད་ཁྱེགས་མཚོ་ཅིག་གི་རྒྱལ་ཁབ་གངས་རི་ཅན་གྱི་རྒྱལ་ཁབ་འབད་བ་ལས། འབྲུག་ལུ་ཁྱེགས་མཚོ་ཚུ་གི་གྲས་ལས་ཉེན་ཁ་ཆེ་ཤོས་ཅིག་ཐོར་ཐོར་མི་མཚོ་འདི་ཨིན་མས། ཏེ་མཚོ་འདི་རྒྱལ་ཁབ་ནང་ལུ་ཉེན་ཁ་ཆེ་ཤོས་ཅིག་འབདཝ་ལས་ཆུའི་ཚད་མར་ཕབ་འབད་ནི་གི་ལཱ་ཚུ་ཤུགས་བཏོན་ཡོད་པའི་ཁར་མཚོ་འདི་དུས་རྒྱུན་དུ་ར་ལྟ་རྟོག་འབད་དོ་ཡོདཔ་ཨིན་མས། ང་བཅས་ར་སྤུ་ན་ཁ་གི་ལྷོ་ཕྱོགས་ཀྱི་ཏེ་ཡར་ཀ་ལུ་ཏེ་ང་བཅས་ཀྱི་ཐོར་ཐོར་མི་གི་མཚོ་འདི་ཡོདཔ་སྦེ་འབདཝ་ད་ལུ་ད་ཨ་ནི་དྲོད་ཤུགས་ཀྱི་ལས་བརྟེན་ཏེ་སྦེ་ད་ད་ལྟོ་ཚུན་ཚོད་ཀྱི་བར་ན་ལུ་མཚོ་གི་འདི་ཉེན་ཁ་སྦོམ་སྦེ་ཐོན་ཏེ་སྦེ་འདུག་ལགས། ཧེ་མ་འབད་བ་ཅིན་ག་ར་ཁྱེགས་སྦེ་ཏེ་ད་རེས་རུང་ཁྱེགས་ཆོག་ཚུ་གིས་ཏེ་ང་བཅས་ར་སླབ་དོ་བཟུམ་ཅིག་འབད་བ་ཅིན་ཁྱེགས་འདི་ཞུ་ཞིནམ་ལས་ག་ར་ཏེ་ཆུ་ལུ་སྦེ་འགྱུར་ཏེ་སྦེ་ཡོད། ད་ཨ་ནི་གི་ཏེ་ཚད་གཞི་འདི་སྦོམ་སྦོམ་སྦེ་ཏེ་ཡར་འགྱོ་སྦེ་འབད་ནི་ལས་ཁྱེགས་མཚོ་འདི་ཡར་ལས་མར་འབག་སྟེ་སྦེ་འོངམ་འདྲཝ་ཅིག་འབད་བ་ཅིན་ད་སྤུ་ན་ཁ་གི་རྫོང་འདི་ཉེན་ཁ་སྦོམ་སྦེ་ཐོན་ནི་ཨིན་པས་ཟེར། ཏེ་ཞིབ་འཚོལ་དང་འཁྲིལཝ་ད་ཐོར་ཐོར་མི་མཚོ་འབག་འོང་པ་ཅིན་སྤུ་ན་ཁ་རྫོང་གིས་མ་དོ་བར་སྡོད་ཁྱིམ་1000ལྷགཔ་ཅིག་དང་འཁོར་ལམ་ཀི་ལོ་མི་ཊར་72དེ་ཅིག་དེ་ལས་ཕོ་ཆུ་དང་མོ་ཆུ་གི་མཐའམ་བདའ་སྟེ་ས་ཞིང་ཚུ་ལུ་གནོད་སྐྱོན་རྐྱབ་འོང་ཟེར་བཀོད་ནུག། དེ་བཟུམ་སྦེ་ལུང་ནག་ནང་དང་སྤུ་ན་ཁ་ཁྲོམ་ཚུ་ཡང་ཉེན་ཁ་ཆེ་སུ་ཡོདཔ་ཨིན་མས། ཨིན་རུང་ཉེན་ཁ་མར་ཕབ་འབད་ནིའི་དོན་ལུ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཕོ་ཆུ་བདའ་སྟེ་ལྟ་རྟོག་འབད་སའི་ས་གོ་10དང་ཉེན་བརྡ་འབད་ས་18བཙུགས་ཡོདཔ་ཨིན་མས། ད་རུང་ལྟེ་བ་གིས་ཉེན་བརྡ་བཀོད་དེ་རྐྱབ་པའི་ཤུལ་མི་ཚུ་དུས་ཡུན་ཆུ་ཚོད་6དེ་ཅིག་ནང་ཉེན་སྲུང་གི་ས་གནས་ཚུ་ནང་འགྱོ་ནི་གི་གོ་སྐབས་ཡོད་ཟེར་བཤད་ཅི། ཏེ་ནང་སྲིད་བློན་པོ་དང་འཁྲིལ་བ་ཅིན་གནམ་གཤིས་འགྱུར་བ་ལུ་བརྟེན་པའི་ཉེན་སྲུང་གི་ཐབས་ལམ་ཚུ་བཏོན་པའི་བསྒང་ར་ཡོད་ཟེར་ཨིན་མས། དེ་དང་གཅིག་ཁར་སྤུ་ན་ཁ་རྫོང་ཁག་བདག་སྐྱོང་གིས་ཉེན་བརྡ་བཀོད་འོང་པ་ཅིན་མི་ཚུ་ཉེན་སྲུང་དང་ལྡནམ་སྦེ་འགྱོ་ནི་གི་དོན་ལུ་གཙང་ཆུའི་མཐའམ་བདའ་སྟེ་སྡོད་མི་ཚུ་ཉེན་སྲུང་ཡོད་སར་བསྐྱལ་ནི་གི་འཆར་གཞི་ཚུ་བསྐྱར་ཞིབ་འབད་འོང་ཟེར་ཨིན་མས། ད་རུང་ནང་སྲིད་བློན་པོ་གིས་སྤུ་ན་ཁ་རྫོང་གི་གློ་བུར་དང་ལེན་འཆར་གཞི་ཚུ་བསྐྱར་ཞིབ་འབད་ནི་གི་དོན་ལས་རྫོང་ཁག་གི་འགོ་དཔོན་ཚུ་དང་གཅིག་ཁར་ཡང་ཕྱད་ནི་ཨིན་མས། དེ་ཡང་འགོ་དཔོན་ཚུ་དང་གཅིག་ཁར་རྫོང་ནང་གི་ནང་རྟེན་ཚུ་ག་གིས་བཞུ་འབག་ནི་ཨིན་ན་དང་ཆུ་རུད་ཐོན་པ་ཅིན་ག་ཏེ་ལུ་བཞུ་འབག་ནི་ཨིན་ན་ཚུ་གི་སྐོར་ལས་ལོ་རྒྱུས་ཚུ་སླབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཨེལ་ནི་ནོ་གི་གནོད་རྐྱེན་དེ་གིས་སྦེ་ལུང་ཕྱོགས་དེ་ཚུ་ནང་ལུ་ཐོ་ཕོག་ནི་བཟུམ་ཅིག་ཡོདཔ་ལས་གཞུང་གིས་དམིགས་བསལ་གྱིས་ར་རྒྱ་གར་ལས་ཆུམ་ནང་འདྲེན་འབད་ནི་ནང་ལུ་སྟབས་མ་བདེཝ་ཡོད་མི་གི་གནད་དོན་དེ་ཚུ་གུ་ལུ་ཐབས་ལམ་དེ་ཚུ་བལྟ་དོ་ཟེར་ཨིན་པས། ཏེ་རྒྱལ་སྤྱི་གི་སྙན་ཞུ་དེ་ཚུ་ནང་ལུ་ཡང་གནས་སྟངས་དེ་གིས་སྦེ་རྒྱ་གར་གྱི་ལྷོ་ནུབ་ཁ་ཐུག་ལུ་ཆར་ཆུ་དཀོན་སུ་འོང་ནི་ཨིནམ་ལས་དེ་གིས་ཆུམ་གྱི་ཐོན་ཤུགས་ལུ་ཐོ་ཕོག་པའི་གི་ཁར་ཧེ་མ་བཟུམ་སྦེ་ཆུམ་ཕྱིར་ཚོང་འཐབ་མི་དེ་བཀག་དམ་འབད་བའི་གི་ཚ་གྱང་ཡོདཔ་ཨིན་མས། དེ་དང་གཅིག་ཁར་ལུ་འབྲུག་གི་ཚོང་འབྲེལ་རྩིས་ཆད་2025དང་འཁྲིལ་བ་ཅིན་ན་ཧིང་རྒྱལ་ཁབ་ནང་ལུ་རྒྱ་གར་ལས་ཆུམ་མེ་ཊིག་ཊོན་65,000ལྷགཔ་ཅིག་ནང་འདྲེན་འཐབ་ནུག་ཟེར་ཨིན་པས། ཏེ་གཞུང་གིས་བཀོད་མི་ནང་ལུ་ཆུམ་ནང་འདྲེན་འབད་ནི་ནང་ལུ་ཐོ་ཕོག་པ་ཅིན་རྒྱལ་ཁབ་ནང་ཆུམ་ལངམ་སྦེ་ས་བཞག་ནི་གི་དོན་ལས་ཐབས་ཤེས་དེ་ཚུ་ཡང་བཏོན་དོ་ཟེར་ཨིན་པས། གལ་སྲིད་ཀྱི་ཁྱིམ་ཚང་རྒྱལ་ཁབ་མར་རྒྱ་གར་རྒྱལ་ཁབ་བཟུམ་ཅིག་ནང་ལུ་ཐོན་ཏེ་སྦེ་ཡར་སོང་པ་ཅིན་ད་ལྟོ་ཚུན་ཚོད་ང་བཅས་རའི་གི་ཆུམ་དང་ང་བཅས་རའི་གི་མཁོ་ཆས་དེ་ཚུ་ག་ར་མར་ལས་སྦེ་ཏེ་ང་བཅས་ཀྱིས་མཁོ་སྒྲུབ་འབད་དོ་བ་ལགས། ཏེ་རྒྱ་གར་རྒྱལ་ཁབ་བཟུམ་ཅིག་ནང་ལུ་ཐོན་ཏེ་སྦེ་ཡར་སོང་པ་ཅིན་དེ་ལས་ཨ་ནི་གིས་སྦེ་རྐྱེན་སྦོམ་འབྱུང་ནི་མས། དེ་ལས་སྦེ་བརྟེན་ཞིན་ན་སྦེ་ད་ང་བཅས་ར་ཆུམ་འདི་ཚུ་ཏེ་ད་ལྟོ་ལས་ར་བཀོ་བཅའ་འབད་དགོ་པས་ཟེར། ད་ཨ་ནི་འབདཝ་ད་ལུ་ཏེ་ད་རུང་FCB་གི་ཁ་ཐུག་ལས་ཏེ་ད་དེ་ཚེ་ང་བཅས་ར་གི་ཞལ་འཛོམས་ཚོགས་པའི་གི་སྐབས་ལུ་ག་ཅི་གསུངས་གནང་ཡི་ག་ཟེར་བ་ཅིན་ཏེ་ཟླཝ་གསུམ་དེ་ཅིག་ལངམ་སྦེ་ཡོད་ཟེར། རྒྱལ་ཁབ་ནང་ལུ་ཟས་བཅུད་ཀྱི་སྨན་འདི་ཚུ་ཡོངས་གྲགས་འགྱོ་མི་དང་བསྟུན་ཏེ་སྦེ་མི་མང་ཤོས་ཅིག་གིས་ར་གཟུགས་ཁམས་འདི་ཏོག་ཏོ་དང་འཕྲོད་བསྟེན་དང་ལྡནམ་སྦེ་སྡོད་ནི་གི་དོན་ལས་ཟས་བཅུད་ཡོད་པའི་གི་སྨན་གྱི་རིགས་མ་འདྲཝ་འདི་ཚུ་ཟ་དོ་ཡོདཔ་ཨིན་མས། ཨིན་རུང་ཏེ་ཟས་བཅུད་ཀྱི་སྨན་འདི་ཚུ་ཁག་ཆེ་ཧིང་ག་དེ་སྦེ་ཡོདཔ་ཨིན་ན་དང་གསོ་བའི་གི་ལམ་སྟོན་དང་མ་འཁྲིལ་བར་ཟ་བ་ཅིན་ཉེན་ཁ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་སྐལ་བཟང་ཆོས་འཕེལ་གྱིས་ཟས་བཅུད་མཁས་མཆོག་ཅིག་དང་གཅིག་ཁར་ལུ་དྲི་ལན་འབད་དེ་ལྷོད་མི་འདི་ཕུལ་གེ། འབྲུག་རྒྱལ་ཁབ་ནང་ལུ་ཟས་བཅུད་ཀྱི་སྨན་གྱི་རིགས་ཚུ་ཡོངས་གྲགས་ཐོན་ཡོདཔ་ཨིན་མས་ལགས། ཏེ་གསོ་བ་དང་འཁྲིལ་བ་ཅིན་ཟས་བཅུད་ཀྱི་སྨན་ཚུ་ནམ་ཟ་དགོཔ་ཨིན་ན་དང་ཏེ་མི་ག་བཟུམ་གྱིས་ཟ་དགོཔ་ཨིན་ན་ཅིག་གསུང་གནང་ཟེར་ལགས། ཏེ་ད་རེས་ནངས་པ་གནམ་མེད་ས་མེད་ཟས་བཅུད་ཀྱི་སྨན་སབ་ལི་མེནཊསི་ང་བཅས་ནིའུ་ཊི་རི་ཤ་ནཱལ་སབ་ལི་མེནཊསི་ཟེར་སླབ་མས་ལགས། ཨ་ནི་འདི་ཚུ་གནམ་མེད་ས་མེད་ཡོངས་གྲགས་འགྱོ་སྟེ་འདུག་པ་ལགས། འདྲཝ་མ་འདྲཝ་ལེ་ཤ་ཅིག་ར་ཏེ་ད་མི་སྡེ་བརྡ་བརྒྱུད་ནང་ལས་ཕར་ལ་ལུ་ཅིག་ཏེ་ད་ཚོང་ཁང་འདི་ཚུ་ནང་ལས་ཕར་ག་ཐོབ་སྦེ་ཏེ་བཙོང་སྦེ་ཏེ་ཡོངས་གྲགས་འགྱོ་སྟེ་ར་འདུག་ཟེར་ཞུ་ནི་སྦེ་ལགས། ཏེ་འདི་མ་པ་ང་བཅས་ག་ར་གིས་སྤྱིར་བཏང་ང་བཅས་མི་སེར་ག་ར་གིས་མི་ག་ར་གིས་དགོ་ག་ཟེར་བ་ཅིན་ཏེ་དེ་མི་དགོ་ཟེར་ཞུ་ནི་སྦེ་ལགས། ག་ཅི་སྦེ་ཟེར་བ་ཅིན་ང་བཅས་ར་གི་གཟུགས་ཁར་ལུ་དགོ་མི་གི་བཅུད་དང་བཞེས་སྒོ་གི་བཅུད་ངོ་མ་འདི་ཚུ་འདི་བཞེས་སྒོ་འདི་ར་གཙོ་བོ་བཏོན་སྦེ་ང་བཅས་ཀྱི་བཞེས་སྒོ་འདི་ར་ག་ར་བཅུད་ཚངམ་སྦེ་ད་བཅུད་ག་དེ་སྦེ་ཚངམ་ཨིན་ན་ང་བཅས་ཏེ་འགྲོས་ཀྱིས་བཏང་ཞུ་གེ། བཅུད་ག་ར་ཚངམ་སྦེ་བཞེས་ཚུགས་པ་ཅིན་ཏེ་འདི་ནང་ལས་ཏེ་ཐོབ་པའི་ཨིན་ལགས་བཅུད་འདི་ཚུ་འདི། ཏེ་ལ་ལུ་ཅིག་ད་དཔེ་འབད་བ་ཅིན་རོགས་ཨམ་སྲུ་ཨ་ནི་ཕོཝ་ནང་ཨ་ལུ་ཡོད་མི་འདི་ཚུ་དེ་ལས་ཨ་ལུ་ཨོམ་བྱིན་ཏེ་སྡོད་མི་གི་ནམ་དུས་འདི་ལུ་དེ་ལས་ལ་ལུ་ཅིག་གནམ་མེད་ས་མེད་གཟུགས་ཁར་ལུ་ནད་གཞི་ཏེ་སྡུག་དྲགས་ཡོད། དེ་ལས་འདི་གིས་སྦེ་གཟུགས་ཀྱི་སྟོབས་ཤུགས་ང་བཅས་ཀྱི་ཨི་མིའུན་སིསི་ཊམ་ཟེར་ལགས་གཟུགས་ཀྱི་སྟོབས་ཤུགས་འདི་ག་ནི་ཡང་མེདཔ་འགྱོ་སྦེ་སྡོདཔ་ད་ལུ་ཏེ་ཨ་ནཱ་ལུ་ང་བཅས་ཀྱིས་སབ་ལི་མེནཊསི་ཟས་བཅུད་ཀྱི་སྨན་འདི་ཚུ་ཨ་ཙི་རེ་ཟ་ཚུགས་པ་ཅིན་ཏེ་འདི་གིས་གནམ་མེད་ས་མེད་གཟུགས་ཀྱི་སྟོབས་ཤུགས་ཡར་འཕར་རྐྱབ་ནི་དང་དེ་ལས་ནད་གཞི་དྲག་ནི་ནང་ལུ་ཏེ་གནམ་མེད་ས་མེད་ཆ་རོགས་འབད་ཡོད་ལགས། ཏེ་གཅིག་འདི་ད་རུང་ང་བཅས་ད་རེས་ནངས་པ་ར་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཏེ་ད་ནང་པའི་གི་རྒྱལ་ཁབ་སྦེ་འབད་ནི་འདི་ང་བཅས་མི་མངམ་གིས་ཏེ་ཤ་དང་འདི་ཚུ་སེམས་ཅན་ལས་ཐོན་མི་གི་བཞེས་སྒོ་མི་བཞེས་པས་པ་ལགས། ཏེ་འདི་ནང་ལུ་ང་བཅས་རེསི་ཊིག་ཊིབ་ཨི་ཊིང་ཟེར་ཝེ་ཇི་ཊེ་རི་ཡན་ལ་ལུ་ཅིག་གིས་ཤ་ཉ་སྒོང་རྡོག་ཨོམ་ནོར་སེམས་ཅན་ལས་ཐོན་མི་རིགས་འདི་མ་པ་ལས་མ་ཟ་མི་ཅིག་འདུག་པ་ལགས། ཨ་ནི་བཟུམ་ལུ་ཨིན་པ་ཅིན་ངེས་ཏིག་ཏེ་འདི་ནང་ལུ་བའི་ཊ་མིན་མ་འདྲཝ་གཅིག་གཉིས་དེ་ཅིག་ཨིན་ཅི་མིན་ཅི་ཏེ་སབ་ལི་མེནཊསི་ཟེར་འདི་ལོགས་སུ་སྦེ་ར་ཏེ་ཟ་དགོཔ་འདི་ཁག་ཆེ། སྤྱིར་བཏང་གི་ང་བཅས་ཁ་ལས་མར་བཞེས་སྒོ་ར་ལེགས་ཤོམ་སྦེ་བཞེས་ཚུགས་མི་ཨིན་པ་ཅིན་འདི་ནང་ལུ་འདི་སབ་ལི་མེནཊསི་ཟས་བཅུད་ཀྱི་སྨན་གྱི་རིགས་འདི་ཚུ་འདི་མ་པ་ལས་ར་མི་དགོ་ཟེར། མི་མང་ཤོས་ཅིག་གིས་ད་ཟས་བཅུད་ཀྱི་སྨན་འདི་ཚུ་ལགས་ཡང་ཅིན་མི་སྡེ་བརྡ་བརྒྱུད་ཡང་ཅིན་ཁོ་ར་གི་ཆ་རོགས་ཀྱིས་སླབ་མི་དང་འཁྲིལ་ཏེ་གིས་སྦེ་ཉོ་ཟཝ་ཨིན་མས་ཟེར་ཞུ་ནི་ལགས། ཨིན་རུང་ལགས་གསོ་བའི་མཁས་མཆོག་གི་བསླབ་བྱ་ཚུ་དང་མ་འཁྲིལ་བར་ཁོང་ར་གི་སྨན་འདི་ཚུ་ཟ་བ་ཅིན་ཉེན་ཁ་ག་དེ་སྦེ་ར་ཡོད་ག། ལགས་ལགས། ད་ཉེན་ཁ་འདི་མ་པ་ཏེ་ག་ཅི་ར་འབད་རུང་ང་བཅས་ནེ་ཅུ་རལ་མེན་མི་སྒང་ལས་སྨོ་རང་བཞིན་གྱིས་ཐོན་མི་མེན་མི་སྒང་ལས་འདི་ནང་ལུ་ཉེན་ཁ་ཡོད་ཟེར་མི་འདི་ང་བཅས་ག་ར་མཁྱེན་དགོ་ལགས། ཏེ་ད་ང་བཅས་ཨིང་སྐད་ནང་སླབ་མི་རུང་anything that comes with ཨ་ནི་པྲའིས་ཊེག་ཅིག་ཁར་སྦེ་ཨིན་ཌསི་ཊི་ནང་ལས་བཟོ་སྦེ་འོང་མི་སྒང་ལས་ཨ་ནི་འདི་ཚུ་ཏེ་ང་བཅས་གཟུགས་ཁར་ལུ་གནམ་མེད་ས་མེད་ཕན་ཐོགས་མེདཔ་སྦེ་ར་བརྩིཝ་ཨིན་ལགས། ད་ཟས་བཅུད་སྨན་གྱི་ཐད་ཁར་ལུ་འབད་རུང་ལགས་འདི་ནང་ལུ་རྫས་སྦྱོར་རྣམ་པ་མ་འདྲཝ་ལེ་ཤ་ར་བླུགཔ་ཨིན་ལགས། དཔེ་འབད་བ་ཅིན་ཁྲག་བཏང་ནི་གི་སྨན་ཟེར་སླབ་སྨོ། འདི་ནང་ལུ་ཁྲག་བཏང་ནི་སྨན་འདི་བཟོ་ནི་གི་དོན་ལུ་འདི་ནང་ལུ་རྫས་སྦྱོར་མ་འདྲཝ་ང་བཅས་གཟུགས་ཁར་མ་དགོ་མི་གི་རྫས་སྦྱོར་རེ་ཏེ་ཨ་ཙི་རེ་ཏེ་ཚུད་དེ་འོང་མི་ལགས་འདི་ནང་ལུ། ཏེ་འདི་ད་ད་རེས་དེ་སྦེ་ཟ་ནངས་པ་ཡང་ཟ་དེ་ལས་ཚད་གཞི་ལས་བརྒལ་སྦེ་ཟ་བའི་སྒང་ལས་ཏེ་འདི་གིས་སྦེ་གཟུགས་ཁར་ལུ་ཏེ་ང་བཅས་གཟུགས་ཁར་གྱི་ང་བཅས་ཀྱི་ནང་ཁྲོལ་འདི་ཚུ་ལགས་དོན་ཧིང་མཆིནམ་དང་པ་ར་ཀིཌ་ནི་མཁལ་རྡོག་དང་མཆིནམ་འདི་ཚུ་ཏེ་མེདཔ་རྐྱབ་ནི་གི་ཉེན་ཁ་སྦོམ་ཡོད་ལགས། ཏེ་དེ་ནང་དོན་ཉིད་ལས་ད་རུང་ང་བཅས་མངམ་གིས་ར་འདི་ཏེ་བཞེས་སྒོ་ཟ་དོ་བཟུམ་སྦེ་ཟ་མི་འདུག་པ། ལ་ལུ་ཅིག་གིས་དྲོ་པ་ཐོམ་ཅིག་ཟ་བའི་ལོ། ཉི་མ་ཐོམ་ཅིག་ཟ་བའི་ལོ། དྲོ་པ་ཀེབ་སུལ་ཅིག་ཟ་བའི་ལོ། ཉི་མ་ཅིག་ཟ་བའི་ལོ་ཟེར་ཨ་ནི་བཟུམ་སྦེ་ཡུན་རིངམོ་སྦེ་ཟཝ་ད་ལུ་ང་བཅས་ནང་ལུ་ད་མི་ལ་ལུ་ཅིག་ཡོད་ལགས་རོགས། ཁྲག་ཤེད་མེད། ཌའི་བི་ཊིསི་མེད། དེ་མེན་རུང་མཁལ་རྡོག་མེདཔ་འགྱོ་སྦེ་ཏེ་ག་ཅི་ལས་བརྟེན་འགྱོ་ཡི་ག་ཟེར་བ་ཅིན་ཏེ་འདི་ཡར་དྲི་བ་དྲིསཔ་ད་ལུ་ཏེ་ཨ་ནི་བཟུམ་སྦེ་ཏེ་ཨ་ནི་བཟུམ་རྫས་སྦྱོར་ལས་རྐྱབ་རྐྱབ་ཀྱི་ཏེ་ཨ་ནི་བཟུམ་གྱི་སྨན་གྱི་རིགས་ཅིག་ཟ་ད་ཡི་ཟེར་ཨ་ནི་བཟུམ་གྱི་ཏེ་ད་ཨ་ནི་བཟུམ་སྦེ་འབྱུང་སྲིད་པས་ཟེར་ལགས། ཏེ་གཉིས་པ་འདི་ང་བཅས་ཀྱི་ད་རུང་ད་ང་བཅས་ཀྱི་ཌྲག་ནིའུ་ཊི་རེནཊ་ཨིན་ཊར་ཨེག་ཤཱན་ཟེར་དཔེ་འབད་བ་ཅིན་ང་བཅས་བཞེས་སྒོ་གི་བཅུད་འདི་གནམ་མེད་ས་མེད་ཁག་ཆེ་བས་ལགས། བཅུད་འདི་ཚུ་བཅུད་རྐྱངམ་ཅིག་མེན་མས་པ། ང་བཅས་ཨིང་སྐད་ནང་འབད་བ་ཅིན་རོགས་ཧོར་མོན་ཟེར་སླབ་མས་སྨོ་ལགས། དེ་ལས་ཀོ་ཕེཀ་ཊར་ལོ་ཨེན་ཛའིམ་ལོ་ཟེར་ང་བཅས་གཟུགས་ཁར་གནམ་མེད་ས་མེད་འགན་ཁུར་སྦོམ་ཡོད་མི་གི་ཏེ་ད་ཅིག་ཨིན་པས་པ་ལགས། ཨ་ནི་འབདཝ་ད་ལུ་ཏེ་འདི་གིས་སྦེ་ང་བཅས་ཏེ་སྨན་ནང་ཡོད་མི་གི་བཅུད་འདི་ཚུ་གཟུགས་ཁར་ལུ་ད་ག་དེམ་ཅིག་འབད་རུང་མི་ཅིག་ནད་གཞི་གནམ་མེད་ས་མེད་ནད་གཞི་སྡུག་དྲགས་ཅིག་འདུག། ཁོ་ལུ་སྨན་ཅིག་བྱིན་བཞག་ནུག་ཌོག་ཊར་གྱིས་སྨོ་ལགས། ཨ་ནི་འབདཝ་ད་ལུ་ཨ་ནི་སྨན་གྱི་བཅུད་འདི་ལེགས་ཤོམ་སྦེ་ཕྱག་ལེན་ནི་དང་མ་ལེན་ནི་ནང་ལུ་ཡང་ཏེ་ཨ་ནི་ཟས་བཅུད་ཀྱི་སྨན་འདི་ཚུ་མངམ་ཟ་བ་ཅིན་འདི་གིས་གནོད་པ་རྐྱབ་པས་ཟེར་ལགས། དེ་ལས་གཅིག་འདི་ང་བཅས་ཀྱིས་ད་རུང་རང་གིས་སྦེ་ར་སྨོ་ལགས། ད་ཝའེ་ང་ཨ་ཙི་ཅིག་བདེ་ཏོག་ཏོ་མེད་པས། ང་གཟུགས་ཁེ་ཀོ་མེདཔ་འགྱོ་དེས་ཟེར་བ་ཅིན་ང་བཅས་ཀྱིས་ཕར་ཏེ་ཕར་མ་སི་འདི་ཚུ་ནང་ཕར་སྨོ་སྨན་བཙོང་ས་ལུ་ཕར་འགྱོ་ཅིན་ང་ལུ་བི་ཊ་མིན་ཅིག་གནང་མས། ང་གཟུགས་ཁེ་ཀོ་མིན་ནུག་ཟེར་ཨ་ནི་བཟུམ་ཟ་མི་འདི་གིས་ཉེན་ཁ་ག་ཅི་ཡོད་ཟེར་བ་ཅིན་ང་བཅས་ཨན་ཌར་ལའི་ནིང་ཌི་ཟིས་ཟེར་སྨོ་ལགས། རང་གི་རྒྱུད་ལུ་ནད་གཞི་ག་བཟུམ་ཡོདཔ་ཨིན་ན་ཨ་ནི་ཧ་མི་གོ་ནི་མས་པ་ཏེ་ལགས། དེ་ལས་བི་ཊ་མིན་ཨ་ཙི་རེ་ཟ་སྟེ་ར་སྡོད། དེ་ལས་སྨན་ཁང་ནང་ཅེཀ་རྐྱབ་པར་མ་འགྱོ་བའི་སྒང་ལས་ཉེན་ཁ་ཅན་གྱི་ནད་གཞི་ག་ཅི་ཡོདཔ་ཨིན་ན་ཨ་ནི་བདའ་མི་ཟུན་ནི་མས་ལགས། སྤྱིར་བཏང་གི་ད་མི་ཚུ་གིས་ཁོང་ར་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ལགས། ཟས་བཅུད་ཀྱི་སྨན་དང་ཟས་བཅུད་ཡོད་པའི་གི་བཞེས་སྒོ་གཉིས་ཀྱི་བར་ན་འབད་བ་ཅིན་ད་ག་འདི་གདམ་ཁ་རྐྱབ་དགོ་ནི་ཨིན་ན་ཅིག་ལགས། ང་བཅས་ད་ཟས་བཅུད་ཁྱད་ཆོས་ཟེར་སླབ་མི་སྨོ་ལགས། ཌའི་ཊི་ཤན་ཟེར་སླབ་པས། ཏེ་ང་བཅས་ནཱ་སྨན་ཁང་ནང་འབདཝ་ད་ལུ་ཀི་ལི་ནི་ཀལ་སའིཌ་ནང་མངམ་བལྟ་དགོ་པས་ལགས། ད་ང་བཅས་ཀི་ལི་ནི་ཀལ་སའིཌ་ཟེར་སླབ་མི་ང་བཅས་ཀྱིས་མ་པ་མི་ཡོདཔ་ཅིག་ད་ང་འབད་བ་ཅིན་ད་གཞུང་ལུ་ཕྱག་ཞུ་སྟེ་ད་ཡོདཔ་ཅིག་ལོ་12ཡར་སོ་ལགས། ཏེ་ང་བཅས་ཀྱིས་ཕར་སྨན་ཁང་ནང་ལུ་ཏེ་རུང་ཌའི་བི་ཊིས་ཡོད་མི་ང་བཅས་འབུ་ནད་མེད་པའི་ནད་གཞི་ཟེར་སླབ་མས་ལགས། འཚོ་བ་གནས་སྟངས་ལས་འབྱུང་བའི་གི་ནད་གཞི་ལའིཕ་སི་ཊའིལ་རི་ལེ་ཊེཌ་ཌི་ཟིས་ཟེར། ཨ་ནི་བཟུམ་གྱི་མི་ག་བཟུམ་དང་གཅིག་ཁར་ང་བཅས་ཁ་སླབ་སྦེ་འབདཝ་ད་ལུ་ང་བཅས་ག་ཅི་ཧ་གོ་ཡི་ཟེར་བ་ཅིན་ང་བཅས་ར་གི་འབྲུག་པའི་གི་ད་ཨ་ནི་ནད་གཞི་མངམ་ར་ང་བཅས་ཟས་ཁམས་ལས་བརྟེན་ཏེ་གི་སྦེ་ཐོབ་པའི་གི་ནད་གཞི་ལེ་ཤ་འདུག་པ་ལགས། དཔེ་འབད་བ་ཅིན་བཞེས་སྒོ་གི་བཅུད་ཚད་ལས་བརྒལ་སྦེ་ཟ་མི། དགོ་མི་གི་བཅུད་འདི་ཐོབ་མ་ཚུགསཔ་དེ་འབདཝ་ད་མ་དགོ་མི་བཅུད་འདི་ཚད་ལས་བརྒལ་སྦེ་ཟ་མི། ནཱ་རྐྱངམ་ཅིག་མེན་ལགས། ང་བཅས་ཡར་རྒྱས་འགྱོ་བའི་སྒང་ཡོད་མི་གི་རྒྱལ་ཁབ་མངམ་ནང་ལུ་ཨ་ནི་བཟུམ་གྱི་ཏེ་ཡོངས་གྲགས་ལུ་འགྱུར་ཏེ་ར་ཡོད་ལགས། ཨ་ནི་བཟུམ་ལས་བརྟེན་ཏེ་གི་སྦེ་ཐོབ་པའི་གི་ནད་གཞི་འདི་ཚུ། ཨ་ནི་བཟུམ་འབདཝ་ད་ལུ་ང་བཅས་ཀྱིས་ག་ཅི་ཅིག་མཇལ་ཡི་ཟེར་བ་ཅིན་མི་ག་བཟུམ་ང་བཅས་གཅིག་ཁར་ཁ་སླབ་སྟེ་གི་སྦེ་འོང་སྟེ་འབད་རུང་ང་བཅས་ཀྱིས་ད་ཨ་ནི་སྦེ་རི་ཀོལ་ཟེར་འབད་ནི་ཡོད་པ་ལགས། ད་ཕུ་གི་རོགས་ཟླཝ་གཅིག་ནང་ལུ་བདུན་ཕྲག་གཅིག་ནང་ལུ་ཏེ་ཉིནམ་གཅིག་ནང་ལུ་བཞེས་སྒོ་འདི་ཚུ་ག་དེ་སྦེ་བཞེསཔ་ཨིན་ན་ཨ་ནི་བཟུམ་བལྟ་འབདཝ་ད་ལུ་ང་བཅས་འབྲུག་མི་མངམ་གིས་ང་བཅས་ཅི་ནི་ཡོད་མི་གི་བཞེས་སྒོ་ཨིང་སྐད་ནང་འབད་བ་ཅིན་ཀར་བོ་ཧའི་ཌེ་རེཊ་ཟེར་སྨོ། ང་བཅས་ར་གིས་ད་མི་ག་ར་གིས་ཧ་གོ་སྦེ་སླབ་པ་ཅིན་ང་བཅས་ལྟོ་སྦེ་ཟ་མི་གི་རིགས་འདི་ཚུ་གནམ་མེད་ས་མེད་མངམ་སྦེ་ཟ་འོང་མས་པ་ལགས། ད་ཨ་ནི་གིས་སྦེ་ཏེ་ཅིག་ང་བཅས་རྒྱུད་ལུ་བཅུད་ལེགས་ཤོམ་མ་ཐོབ་མི་བཅུད་ལེགས་ཤོམ་འདི་ག་ཅི་དགོ་ནི་སྦེ་ཟ་འོང་མས། ང་བཅས་མི་མངམ་གིས་ཟས་བཅུད་ཀྱི་སྨན་འདི་ག་ཅི་སྦེ་ཉོ་ཟ་འོང་མས་ཟེར་བ་ཅིན་ཁྲག་བཏང་ནི་གི་དོན་ལུ་ཟེར། རུ་ཏོ་སྒྲིང་སྒྲིང་བཟོ་ནི་དོན་ལུ་ཟེར། སྐྱ་སྐྱེ་ནི་གི་དོན་ལུ་ཟེར་སྨོ་ལགས། གདོང་ལེགས་ཤོམ་འགྱོ་ནི་གི་དོན་ལུ་ཟེར། ཏེ་ཕོཝ་ནང་ཡོད་མི་གི་གཊ་ཟེར་སླབ་མི་ཨ་ནཱ་ཡོད་མི་གི་ཏེ་ང་བཅས་གཊ་ལེགས་ཤོམ་བཟོ་ནི་གི་དོན་ལུ་ཟེར། སོ་ཨ་ནི་བཟུམ་གྱི་བཅུད་འདི་ཚུ་འདི་ག་ཅི་ནང་ལས་ཐོབ་དགོཔ་སྨོ་ཟེར་བ་ཅིན་ང་བཅས་ཨིང་སྐད་ནང་འབད་བ་ཅིན་པྲོ་ཊིན་ཟེར་ལགས། པྲོ་ཊིན་ཟེར་མི་གི་བཅུད་འདི་ག་ཅི་ནང་ལས་ཐོབ་སྨོ་ཟེར་བ་ཅིན་ང་བཅས་ད་རུང་ཏེ་ཤ་ཉ་སྒོང་རྡོག་དར་ཚིལ་ཨོམ་དརཝ་དར་ཆུ་སེམས་ཅུམ་ཅ་ན་འདི་ཚུ་གི་རིགས་འདི་ཚུ་པྲོ་ཊིན་འདི་ར་མངམ་སྦེ་བཞེས་ཚུགས་པ་ཅིན་པྲོ་ཊིན་འདི་ནང་ལུ་ཡོད་མི་གི་བཅུད་ག་ར་ང་བཅས་ཁྲག་བཏང་ནི་གི་བཅུད་རུ་ཏོ་སྒྲིང་སྒྲིང་བཟོ་ནི་གི་བཅུད་མིག་ཏོ་ལེགས་ཤོམ་མཐོང་དགོ་རུང་འདྲ་ག་ཅི་འབད་རུང་པྲོ་ཊིན་གྱི་བཅུད་འདི་ར་ལེགས་ཤོམ་སྦེ་བཞེས་ཚུགས་པ་ཅིན་ང་བཅས་བཅུད་ཟས་བཅུད་ཀྱི་སྨན་འདི་ལོགས་སུ་སྦེ་བཞེས་ར་མི་དགོ་པས་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་འབྲུག་གི་བཞེས་སྒོ་བཟའ་འཐུང་ནང་ལུ་ག་ཅི་ཅིག་བསྒྱུར་བཅོས་རྐྱབ་དགོ་པས་ཟེར་བ་ཅིན་ང་བཅས་ཀྱིས་ལྟོ་སྦེ་ཟ་མི་གི་རིགས་འདི་ཨ་ཙི་མར་ཕབ་ཞིནམ་ད་ཚོདམ་སྦེ་ཟ་མི་ནང་ལུ་ཡང་བཅུད་ཡོད་མི་གི་པྲོ་ཊིན་ཡོད་མི་གི་བཞེས་སྒོ་འདི་ལུ་གཙོ་བོ་བཏོན། དེ་ལས་ཚོདམ་ཚིལ་དང་ཤིང་འབྲས་ཀྱི་རིགས་འདི་ཚུ་ཡང་ད་ང་བཅས་གསོ་བའི་ལྷན་ཁག་གིས་རྒྱལ་ཁབ་ནང་ལུ་རོགས་སྨོ་ནེ་ཤ་ནཱལ་ཧེལཐ་གི་སར་ཝེ་དང་འཁྲིལཝ་ད་ལུ་ང་བཅས་འབྲུག་མི་བརྒྱ་ཆ་ལས་75གིས་ཉིནམ་གཅིག་ནང་ལུ་ཚོདམ་ཚིལ་དང་ཤིང་འབྲས་ཀྱི་རིགས་ཕོརཔ་འབད་བ་ཅིན་ཕོརཔ་ལྔ་གི་རྩིས་མི་ཟ་ཡ་ཟེར་ལགས། སོ་ཨ་ནི་འདི་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་གི་ཏེ་ཞིབ་འཚོལ་ཅིག་ཨིན་པས་ཟེར་ལགས། ཏེ་ང་བཅས་ཀྱིས་ཨ་ནི་གུ་གཙོ་བོ་བཏོན་ཞིནམ་ད་ཚོདམ་ཚིལ་གྱི་རིགས་འདི་ཚུ་ཤིང་འབྲས་ཀྱི་རིགས་མངམ་སྦེ་ཟ། དེ་ལས་ང་བཅས་ར་གི་པྲོ་ཊིན་ཟེར་སྨོ་ལགས། དེ་ལས་ཤ་ཉ་སྒོང་རྡོག་དར་ཚིལ་ཨིན་རུང་དརཝ་དར་ཆུ་གི་རིགས་འདི་ཚུ་འབད་རུང་ལྟ་བུ་ན་བུ་དུས་ཕོ་རེ་རེ་ནང་ལུ་ཆུང་ཀུ་རེ་ཨ་ནི་བཟུམ་རེ་བཙུགས་སྦེ་བཞེས་ཚུགས་པ་ཅིན་ཏེ་འདི་གིས་སྦེ་ང་བཅས་གཟུགས་ཁ་ལུ་བཅུད་དགོ་མི་གི་བཅུད་འདི་ག་ར་ཐོབ་ཟེར་ཨིན་ལགས། ཏེ་དེ་མེན་པར་སྦེ་ལོགས་སུ་སྦེ་ཟས་བཅུད་ཀྱི་སྨན་འདི་ཚུ་བཞེས་དགོཔ་མིན་འདུག་ཟེར་ལགས། རྒྱང་བསྒྲགས་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། ཨེལ་ནི་ནོ་ཟེར་མི་གི་རང་བཞིན་གྱི་གནམ་གཤིས་འགྱུར་བ་དེ་ལས་བརྟེན་ཏེ་སྦེ་ལུ་ནག་ནང་ཐོར་ཐོབ་མི་མཚོ་ཡི་ཁྱེགས་དེ་ཚུ་ཞུ་སྟེ་སྦེ་མཚོ་འཕེལ་ནི་གི་ཉེན་ཁ་འདུག་ཟེར་ཨིན་པས། རྒྱལ་ཁབ་ནང་ལུ་ཟས་བཅུད་ཀྱི་སྨན་དེ་ཚུ་ཡོངས་གྲགས་འགྱུར་མི་དང་བསྟུན་ཏེ་སྦེ་སྨན་དེ་ཚུ་ཁག་ཆེ་ཧིང་དང་གསོ་བའི་གི་ལམ་སྟོན་དང་མ་འཁྲིལ་བར་ཟ་བ་ཅིན་གཟུགས་ཁམས་ལུ་ཉེན་ཁ་ཡོད་ཟེར་ཨིན་པས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ཁག་དེ་ཚུ་ནང་ལུ་གློག་སྐེམ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་8གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་དྲོ་པ་ཆུ་ཚོད་6དང་སྐར་མ་48ལས་བཟང་དུ་ཡོདཔ་ལས་ལྷ་སྲུང་གསོལ་ནི་དང་རིག་གནས་ཡིག་ཚང་ལྷབ་ནི། ས་ཐག་རིང་ས་འགྲོ་འགྲུལ་འབད་ནི། གོ་གནས་གསརཔ་བཀོད་ནི། ཁྱིམ་ཐོག་བཀབ་ནི། སྡོད་གནས་སྤོ་ནི། དེ་བཟུམ་སྦེ་དྲག་པོ་གི་ལཱ་གི་རིགས་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཁྲལ་དང་མྱུར་དུ་འབད་དགོ་པའི་གི་ལཱ་དེ་ཚུ་ལེགས་ཤོམ་ཡོདཔ་ཨིན་རུང་གཤིན་པོའི་གི་ལས་སྣ་དང་ཀླུ་མཆོད་ནི་དེ་ཚུ་མི་བཏུབ་པས། ཏེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་དྲོ་པ་གི་ཆུ་ཚོད་6་དང་སྐར་མ་48་ལས་དུས་དབྱངས་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་གི་ཚེས་9་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངན་པའི་གི་ཁར་དྲོ་པ་ཆུ་ཚོད་8་དང་སྐར་མ་1་ལས་དབུལ་པོ་ལ་དོ་ཡི་ཕོག་མི་ལུ་བརྟེན་ཏེ་སྦེ་ལོ་ལྟར་དུས་རྒྱུན་གསོལ་མཆོད་ཕུལ་ནི་དེ་ཚུ་ཙམ་ཅིག་མ་གཏོགས་གཞན་རིག་གནས་ཚེ་ལྷབ་ནི་དང་བཏོན་ནི་སྤོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་གཤིན་པོའི་གི་ལས་སྣ་དང་ཀླུ་མཆོད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དྲོ་པ་གི་ཆུ་ཚོད་8་དང་སྐར་མ་1་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་རྟོགས་དཀའ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་བུ་ཚ་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30་ལྷག་ཙམ་ཅིག་གིས་རང་ཟླ་6་པའི་ཚེས་10་ལས་26་ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9་གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་6་པའི་ཚེས་10་ལས་15་ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763-0532་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་6་པའི་ཚེས་8་ལས་11་སྤྱི་ཟླ་7་པའི་སྤྱི་ཚེས་22་ལས་25་ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་བཀའ་དབང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་རྗེ་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་འབྱུང་ཐབས་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108་ཀྱི་ཕྱག་ལཱ་འབད་མེད་ལྷུན་གྱིས་འགྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཁོ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ཨ་ལུ་འདི་ཨ་ཙི་རེ་བལྟ་ས། ཏེ་ཁྱོད་ར་བལྟ་མས་ཏེ། ཏེ་ང་གིས་དེ་ཅིག་ལས་ཀྱི་ལགཔ་ག་ཅི་བལྟ་ནི་ཟེར། ནང་ཁོག་ནང་དགོ་མི་འདི་ཚུ་ག་ར་ང་ཕྱི་ཁ་ལས་འཚོལ་བསྐྱལ་དོ། ཁྱོད་ར་འདི་ཡིག་ཚང་གི་ལཱ་འདི་ར་སྒུག་བསྐྱལ་མ་སྡོད་པར་འཕྲལ་འཕྲལ་ཨ་ལུ་ལུ་ཡང་དུས་ཚོད་བྱིན་སྦེ་ཨ་པའི་འགན་ཁུར་ཅིག་འབག་མས་ཏེ། གཞན་འདི་ངེའི་སེམས་ཁ་ལས་འབད་བ་ཅིན་ཁྱོད་ཀྱིས་ཡར་བཤལ་མར་བཤལ་ནི་འདི་དང་ཆ་རོགས་ཚུ་དང་འགྱོ་ནི་འདི་དེ་ཅིག་སྦེ་བཞག་ཞིན་ན་སྦེ་ཨ་ལུ་འདི་དང་གཅིག་ཁར་ཨ་ཙི་དུས་ཚོད་བྱིན་རུང་བཏུབ་པས་ཏེ། ཡིག་ཚང་གི་ལཱ་ཟེར་ར་ཁྱིམ་ནང་ནོར་ནི་མིན་འདུག། ཁྱོད་ག་ཏེ་འགྱོཝ་ཨིན་ན་ང་བཅས་ཀྱིས་མི་ཤེས་པས། ད་རུང་ཨ་ལུ་འདི་ཁ་ཙ་འཐབ་འཛིང་འབད་འབདཝ་བཟུམ་ཅིག་འདུག། གདོང་ཡང་ག་ར་མ་སྟོན་ད། ཡ། མཁྱེན་རབ། མཁྱེན་རབ་ཚུ། མཁྱེན་རབ། མཁྱེན་རབ། མཁྱེན་རབ་ཚུ། མཁྱེན་རབ། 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 མཁྱེན་རབ་ཟེར། ཨ་ལུ་འདི་གདོང་ཡང་ག་ར་མ་སྟོན་ད་ནུག། མཁྱེན་རབ། ཁོ་ཌྲགསི་ཟ་སྦེ་ཨོ་བར་ཌོསི་ཤོར་ཤོརཝ་བཟུམ་ཅིག་འདུག། སྨན་ཁང་ནང་འབག་གེ་སྨན་ཁང་ནང་། ཨ་ལུ་ལུ་ཕ་མའི་བསླབ་བྱ་དང་དུས་ཚོད་ག་དེ་མང་མང་བྱིན་དགོཔ་དང་བདག་མེད་རྩ་ལས་བཏང་ནི་མི་འོང་། ཁོང་རའི་ཉལ་ཁང་ནང་ག་ཅི་འབད་དོ་ག་མིག་ཁྱིམ་རྐྱབ་དགོཔ་ཁག་ཆེ། སྨྱོ་རྫས་ལག་ལེན་མ་འཐབ། ཉེས་འགེལ་མར་ཕབ་རྐྱབ་སྟེ་རྒྱལ་ཁབ་ཞི་བདེ་སྲུང་གེ། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་ད་ད་རིས་ང་བཅས་ར་ས་གནས་གཞུང་གི་བཙག་འཐུ་འདི་ཏེ་མགྱོགས་པ་ར་རནམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་ཏེ་དྲིལ་བསྒྲགས་ཤེས་ཡོན་དང་ཏེ་རིག་རྩལ་བརྟག་དཔྱད་ཆོས་རྒྱུགས་གུ་འདི་ནང་ལུ་ཏེ་འགྱུར་བཅོས་ཨ་ཙི་རེ་འབད་དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་འབྲུག་གི་བཙག་འཐུ་ལྷན་ཚོགས་ནང་ལས་ཏེ་དང་པ་ར་ནཱ་ཏེ་གཡས་ཁ་ཐུག་ལུ་ཏེ་ཚེ་བརྟན་རྡོ་རྗེ་སྐད་ཡིག་དང་རྒྱུ་འགྲུལ་འགོ་དཔོན་ཨིན་ཟེར་ཞུ་ནི་ལགས། དེ་ལས་བསོད་ནམས་དཔལ་འབྱོར་བཙག་འཐུ་གཙོ་འཛིན་འགོ་དཔོན་འོགམ་དང་ཏེ་དེ་ལས་ནཱ་ཡེ་ཤེས་སྒྲོལ་མ་ཏེ་ཞིབ་རོགས་བརྡ་དོན་དང་ཏེ་འཕྲུལ་རིག་འགོ་དཔོན་ཨིན་ཟེར་ཞུ་ནི་ལགས། ད་དང་པ་ར་ད་རིས་ནཱ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཨིན་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ནཱ་ལུ་ཞུ་དགོ་པས་ལགས། ད་ད་རིས་ང་བཅས་ར་ད་FLT ཟེར་ལགས། ད་Functional Literacy Test ཟེར་ཏེ་ད་དྲིལ་བསྒྲགས་ཤེས་ཡོན་དང་ཏེ་རིག་རྩལ་བརྟག་དཔྱད་ཆོས་རྒྱུགས་ཟེར་མི་འདི་དང་པ་དང་པ་ར་འདི་ང་བཅས་ག་དེམ་ཅིག་ལུ་ཏེ་ཧ་གོ་ཡི་ན་ཨ་ནི་ཅིག་གསུང་གནང་ཟེར་ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ང་བཅས་བཙག་འཐུ་ལྷན་ཚོགས་ལུ་མི་མང་ལུ་གོ་བརྡ་སྤེལ་ནིའི་དོན་ལས་ལས་རིམ་དེ་བཟུམ་འགོ་འདྲེན་འཐབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། ད་དྲིལ་བསྒྲགས་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ཐད་ཁར་ལུ་ཞུ་བ་ཅིན་ང་བཅས་ར་འབྲུག་པའི་དམངས་གཙོ་གི་རིང་ལུགས་ནང་ལུ་གཞན་དང་མ་འདྲ་བའི་གི་ཁྱད་ཆོས་ཅིག་འདི་ཏེ་བཙག་འཐུ་གི་རིམ་པ་ག་ཅི་བཟུམ་ཅིག་ནང་བཅའ་མར་གཏོགས་ཏེ་འབད་རུང་འདེམས་ངོ་འདི་ཚུ་ལུ་ཤེས་ཡོན་དང་ཁྱད་ཚད་དགོཔ་འདི་ཨིན་ལགས། ད་དཔེ་འབད་བ་ཅིན་ད་རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་འདུ་ཁྲོམ་དཔོན་བཟུམ་ཅིག་འབད་བ་ཅིན་སྒྲིག་མཐུན་གྱི་གཙུག་ལག་ཤེས་ཚད་དགོ་ཟེར་མི་འདི། ད་ས་གནས་གཞུང་གི་བཙག་འཐུ་གི་ནང་ལུ་ད་རྒཔོ་དམངས་མི་ཁྲོམ་སྡེ་ངོ་ཚབ་རྒེད་འོག་དང་ཁྲོམ་སྡེ་ཚོགས་སྡེ་ཚོགས་པ་ཚུ་གི་དོན་ལས་འབད་བ་ཅིན་དྲིལ་བསྒྲགས་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ཏེ་ལག་ཁྱེར་འདི་དགོ་ཟེར་མི་འདི་དང་པ་རྩ་ཁྲིམས་ཆེན་མོ་ནང་ཡང་བཀོད་དེ་གི་སྦེ་འདུག། ཏེ་ང་བཅས་ར་འབྲུག་གི་བཙག་འཐུ་གི་བཅའ་ཁྲིམས་ཀྱི་དོན་ཚན་178པའི་གི་ལྔ་པ་ནང་འབད་རུང་ཡང་ཏེ་ད་རང་སོའི་བྱ་སྒོ་འཐབ་ཚུགས་པའི་ཡི་གུ་དྲིལ་བསྒྲགས་ཤེས་པའི་ཁར་ཁོ་ཡང་ན་མོ་རའི་གི་འགན་ཁུར་འབག་ཚུགས་པའི་རིག་རྩལ་དང་ལྡན་པ་ཅིག་དགོ་ཟེར། ལགས། དེ་བཟུམ་སྦེ་ར་རུང་ས་གནས་གཞུང་གི་བཅའ་ཁྲིམས་ཀྱི་དོན་ཚན་21པའི་གི་ལྔ་པ་ནང་ལུ་ཡང་ཏེ་ད་རང་སོའི་བྱ་སྒོ་འཐབ་ཚུགས་པའི་ཡི་གུ་དྲིལ་བསྒྲགས་ཤེས་པའི་ཁར་ཁོ་ཡང་ན་མོ་རའི་འགན་ཁུར་འབག་ཚུགས་པའི་རིག་རྩལ་དང་ལྡན་པ་ཅིག་དགོ་ཟེར་མི་འདི་བཙག་འཐུ་ལྷན་ཚོགས་ཀྱིས་ངོ་སྦྱོར་འབད་བའི་གི་ལག་ཁྱེར་ཅིག་དགོ་ཟེར་བཀོད་དེ་ཡོདཔ་ལས་བརྟེན་ད་ལྟོ་ས་གནས་གཞུང་གི་དོན་ལས་ཏེ་ད་ཁོང་ལུ་བྱ་སྒོ་འཐབ་ཚུགས་པའི་ཡི་གུ་དྲིལ་བསྒྲགས་ཤེས་ག་མི་ཤེས་ག་དེ་བཟུམ་སྦེ་རང་སོ་གི་འགན་ཁུར་འབག་ཚུགས་པའི་གི་རིག་རྩལ་ཡོད་ག་མེད་ག་ལྟ་རྟོག་འབད་ནི་གི་ལམ་ལུགས་འདི་ལུ་ཏེ་དྲིལ་བསྒྲགས་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ཆོས་རྒྱུགས་འདི་དེ་གི་དོན་ལུ་ཕུལ་དགོཔ་ཨིན་ཟེར་ཞུ་ནི་ལགས། ལགས། ཏེ་ད་རེས་ནངས་པ་ད་ཆོས་རྒྱུགས་འདི་སྤྱིར་བཏང་གི་ང་བཅས་བཙག་འཐུ་ལྷན་ཚོགས་ཀྱིས་ར་རྐྱབ་མི་འདི་གུ་ར་གནས་དགོ། ད་ ཏེ་ད་རེས་ནངས་པ་ད་མི་སྡེ་ནང་ལས་ཕར་ཏེ་ད་གནས་ཚུལ་རྫུན་མ་ཅིག་ག་དེ་སྦེ་འགྱོ་དེས་ཟེར་བ་ཅིན་ད་རེས་ནངས་པ་ད་མཆོང་རྒྱུག་འདི་གི་དོན་ལས་སྦྱང་བ་འབད་མི་བཏུབ་པས་ལགས། ད་རུང་དང་འདོད་ཅན་གྱི་འདེམས་ངོ་འདི་ཚུ་ཏེ་ད་གཙུག་སྡེ་ཁག་ལས་ཕར་སྦྱོང་བརྡར་སྤེལ་ཁང་ཚུ་གིས་སྦྱོང་བརྡར་བྱིན་དོ་འོང་ནི་མས། ཨ་ནཱ་ལས་ཐོབ་མི་ལག་ཁྱེར་འདི་གིས་ཡང་ཏེ་ད་འབྲི་ལྷག་ཤེས་ཡོན་གྱི་ལག་ཁྱེར་གྱི་ཚབ་མ་བཏུབ་ཟེར་ཏེ་དེ་སྦེ་མེན་ཟེར་ཞུ་ནི། ཨིན་ཅི་མིན་ཅི་ཏེ་ཁྲིམས་ཀྱི་དགོངས་དོན་དང་འཁྲིལ་རུང་ཡང་བཙག་འཐུ་གི་བཅའ་ཁྲིམས་དང་འཁྲིལ་དོ་འབད་རུང་ཡང་བཙག་འཐུ་ལྷན་ཚོགས་ལས་མཆོང་རྒྱུག་རྐྱབ་སྟེ་གིས་སྦེ་ངོ་སྦྱོར་འབད་མི་ལག་ཁྱེར་འདི་ར་དགོ། ཨ་ནི་འབད་ནི་འདི་གིས་ཏེ་མཆོང་རྒྱུག་འདི་ངེས་པར་དུ་རྐྱབ་སྦེ་རྐྱབ་དགོ། ཁྲིམས་ནང་འབད་རུང་ཡང་ཏེ་ཁོང་ར་གི་དོན་ལས་བཙག་འཐུ་གི་ནང་ལུ་བཅའ་མར་གཏོགས་དགོ་པ་ཅིན་ཏེ་ཤེས་ཚད་འདི་ཡོད་ཟེར་བའི་གི་རྟགས་མཚན་འདི་ལུ་ཏེ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ལག་ཁྱེར་འདི་དགོ་ར་དགོ་པས་ཟེར་ཞུ་ནི། ད་ལྟོ་ཚུན་ཚོད་བཟུམ་ཅིག་འབད་བ་ཅིན་ཏེ་ནཱ་ལུ་ར་ཞུ་དགོ་པས་ལགས། འཕྲོ་མཐུད་དེ་ད་འབྲི་ལྷག་ཤེས་ཡོན་འདི་ཏེ་ག་དེ་སྦེ་འབད་དེ་གིས་སྦེ་སྡོད་ཡི་ལགས། ད་ལྟོ་ཚུན་ཚོད་ད་དཔྱེ་བཟུམ་ཅིག་འབད་བ་ཅིན་ད་འདི་ནང་ལུ་ད་མི་སྡེ་འགོ་ཁྲིདཔ་ཅིག་འདི་ནང་ལུ་ད་རྒེད་འོག་གི་རྒཔོ་འབད་རུང་འདྲ་ཚོགས་པ་འབད་རུང་འདྲ་ད་འདི་ནང་ལུ་ད་ང་བཅས་ར་གི་ད་རེས་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་ཏེ་འབྲི་ལྷག་ཤེས་ཡོན་འདི་ད་འདི་ནང་ལུ་ཏེ་ང་བཅས་ར་གི་ཏེ་རྩ་ཁྲིམས་ཆེན་མོ་ཏེ་འདི་ནང་ལུ་ང་བཅས་ར་ཏེ་བཙག་འཐུ་གི་ཁྲིམས་ནང་ཡང་ཚུད་དེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ག་ཅི་གུ་གནས་ཏེ་གིས་སྦེ་ད་འབྲི་ལྷག་ཤེས་ཡོན་ཟེར་བ་ཅིན་ཏེ་ག་དེམ་ཅིག་གུ་གནས་ཏེ་གིས་སྦེ་ཏེ་འདི་ཚུ་དེ་སྦེ་མཛད་ཡི་ག་ཟེར་མི་ཅིག་ལགས། ལགས་སོ་ལགས། ད་ད་ལྟོ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་སྐོར་ལས་ཞུཝ་ད་ལུ་ད་ང་བཅས་མི་སྡེ་ནང་ལས་ཕར་མི་མང་ལུ་གོ་བརྡ་འདི་ཚུ་སྤེལ་འགྱོ་བའི་སྐབས་ལུ་ད་འདི་ཚུ་བསྒྱུར་བཅོས་འབད་དགོ་པའི་གི་སྐོར་ལས་མི་སེར་གྱིས་ད་རྒཔོ་གི་དོན་ལས་འབད་བ་ཅིན་མཐོ་རིམ་ཤེས་ཚད་དགོ་ཟེར། ཚོགས་པ་གི་དོན་ལས་འབད་བ་ཅིན་སློབ་རིམ་བརྒྱད་པ་འདི་དགོ་ར་དགོ་པས། དམངས་མི་གི་དོན་ལས་12་དགོ་པས་ཟེར་བསམ་འཆར་བཀོད་མི་ཐོན་ཡི་ལགས། ལགས། དེ་འབདཝ་ད་ལུ་ད་ཁྲིམས་ཀྱི་དགོངས་དོན་ནང་ར་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་འདི་དགོཔ་སྦེ་བཀོད་དེ་ཡོད་ནི་འདི་གིས་ཏེ་ང་བཅས་ཀྱི་ཁྲིམས་ཀྱི་དགོངས་དོན་ནང་ག་ཨིནམ་སྦེ་ར་དེ་ལུ་ར་གནས་ཏེ་གིས་སྦེ་ཕྱག་ཞུ་དོ། ད་ལྟོ་ཚུན་ཚོད་ཀྱི་ནང་ལུ་ཡང་ཁོང་ལུ་ད་ཤེས་ཚད་འདུག་བྱ་སྒོ་འཐབ་ཚུགས་པའི་གི་རིག་རྩལ་འདུག་ཟེར་སླབ་ནི་གི་དོན་ལས་ང་བཅས་ད་ལྟོ་ཚུན་ཚོད་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་འདི་ར་འབད་དེ་ཡོད་ལགས། ད་ད་ལས་ཕར་དུམ་གྲ་རེ་བསྒྱུར་བཅོས་འབད་དེ་མ་པ་ད་མ་ལས་ཐོན་དོ་འོང་ལགས། དུམ་གྲ་རེ་བསྒྱུར་བཅོས་འབད་མི་འདི་ཚུ་ཡང་ད་ད་ནངས་པ་དེང་སང་གི་དུས་ཀྱི་འགྱུར་བ་དང་བསྟུནམ་ད་ལུ་ས་ཁོངས་ནང་ལཱ་འབད་མི་འདི་ཚུ་ད་དུང་འཕྲུལ་རིག་འདི་ཧེ་མ་དང་ཕྱདཔ་ད་ད་རེས་ནངས་པ་ལཱ་ཡང་འདི་ལུ་ར་གཡོག་བཀོལ་དགོ་པས་ལགས། ཏེ་འདི་ལུ་བརྟེན་ཏེ་གིས་སྦེ་ལཱ་ཡང་འདི་ཚུ་འཇམ་པས་ལགས། དེ་བཟུམ་སྦེ་ར་གཞུང་གི་དབང་ཚད་ཆེར་སྤེལ་གྱི་སྲིད་བྱུས་དང་འཁྲིལ་ཏེ་འབད་རུང་ཡང་ད་རུང་ས་གནས་ཁར་ཡོད་པའི་གི་མི་སྡེ་འགོ་ཁྲིདཔ་ཚུ་ལུ་ཧེ་མ་དང་ཕྱདཔ་ད་དབང་ཚད་འབད་རུང་ཐེབས། དབང་ཚད་ཡོད་པ་གིས་མི་བཏུབ་པས་ལགས། དེ་ནང་ལུ་འཆར་དངུལ་འདི་ཚུ་བཅུག་ནི་གི་དབང་ཚད་ཡོད་པ་གིས་མི་བཏུབ་པས། འདི་ཚུ་ལག་ལེན་འཐབ་ཐངས་བགོ་བཀྲམ་འབད་ཐངས་ཀྱི་ནང་ལས་འབད་རུང་ཧེ་མ་དང་ཕྱདཔ་ད་གི་ད་རེས་ནངས་པ་ལྕོགས་གྲུབ་དང་རིག་རྩལ་གསརཔ་དགོ་པའི་གི་གནས་སྟངས་ཁར་ལྷོད་སོ་ཡི་ཟེར་ཞུ་ནི། ཨ་ནི་འབད་ནི་འདི་གིས་ད་ཧེ་མ་འབད་བ་ཅིན་ཏེ་བདེན་པ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་གུ་ར་གནས་ཏེ་གིས་སྦེ་ཨིན། ད་ལས་ཕར་འབད་རུང་ཡང་ཁྲིམས་ཀྱི་དགོངས་དོན་དང་འཁྲིལ་འདི་ལུ་ར་གནས་དགོ། དེ་འབདཝ་ད་གནས་སྟངས་དང་འཁྲིལ་ཏེ་དེང་སང་གི་དུས་ཀྱི་འགྱུར་བ་དང་འཁྲིལ་ཏེ་གནས་ཚད་འདི་ཚུ་ཏེ་དུམ་གྲ་རེ་ཡར་མར་འགྱོ་སྟེ་གིས་སྦེ་སྡོད་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་འཕྲོ་མཐུད་དེ་ནཱ་ཅིག་ནཱ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་འབྲི་ལྷག་ཤེས་ཡོན་དང་ཏེ་རིག་རྩལ་བརྟག་དཔྱད་ཆོས་རྒྱུགས་འདི་ནང་ལུ་ད་བསྒྱུར་བཅོས་ཡོད་ཟེརཝ་ད་ལུ་ད་བསྒྱུར་བཅོས་ག་ཅི་བཟུམ་ཅིག་ཡོད་ག་ཟེར་མི་ཅིག་ལགས། ཏེ་ད་ལྟོ་ཚུན་ཚོད་ཏེ་གནས་ཚད་འབད་བ་ཅིན་ག་དེམ་ཅིག་དེ་ཅིག་ག་དེ་ག་ད་འབྲི་ལྷག་ཤེས་ཡོན་རྐྱངམ་ཅིག་དགོ་ཟེརཝ་ད་ལུ་གནས་ཚད་ག་དེམ་ཅིག་དེ་ཅིག་དེ་ག་ཏེ་ད་རིས་བསྒྱུར་བཅོས་འབད་དོ་ཟེརཝ་ད་ལུ་ད་བསྒྱུར་བཅོས་ག་ཅི་བཟུམ་ཅིག་འབད་དོ་ག་ཟེར་མི་ཅིག་ལགས། ལགས་སོ་ལགས། ད་དང་པ་ར་རྒྱང་མཐོང་གཟིགས་གནང་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ག་ཅི་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་འདི་དང་གཅིག་ཁར་འབྲུག་རྒྱང་བསྒྲགས་ལས་འཛིན་ལུ་དུས་ནམ་ར་འབད་རུང་ང་བཅས་བཙག་འཐུ་ལྷན་ཚོགས་ལུ་ཏེ་འདི་བཟུམ་གྱི་གོ་སྐབས་གནང་སྟེ་གིས་གོ་བ་བརྡ་སྤྲོད་སྤེལ་ནི་གི་གོ་སྐབས་གནང་མི་འདི་ལུ་ཡང་ཏེ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་སློབ་དཔོན་སྐལ་བཟང་གིས་ཞུ་མི་གི་དྲི་བ་གི་ལན་འབད་བ་ཅིན་ད་ཧེ་མ་ཡོད་པའི་གི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་ད་ད་ལྟོ་གི་ད་ལྟོ་ད་ནཱ་ལས་ཕར་རྐྱབ་ནི་ཨིན་མི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་བར་ན་ཏེ་བསྒྱུར་བཅོས་ག་ཅི་ར་འབད་དེ་ཡོདཔ་སྨོ་ཟེར་བ་ཅིན་དང་པམ་འདི་འབད་བ་ཅིན་ཧེ་མ་འབད་བ་ཅིན་ང་བཅས་ས་གནས་གཞུང་གི་བཙག་འཐུ་ནང་ལུ་བཅའ་མར་གཏོགས་པའི་སྒང་ལུ་རྒཔོ་དམངས་མི་ཁྲོམ་སྡེ་ངོ་ཚབ་ཚོགས་པ་ག་ཅི་གི་དོན་ལས་ར་བཅའ་མར་གཏོགས་ཏེ་འབད་ཟེར་རུང་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་ལག་ཁྱེར་གཅིག་གིས་བཏུབ་ཨིན་ལགས། ད་ནཱ་ལས་ཕར་འབད་བ་ཅིན་ང་བཅས་ཀྱིས་དབྱེ་རིམ་གཉིས་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དབྱེ་རིམ་དང་པ་འདི་འབད་བ་ཅིན་རྒཔོ་དམངས་མི་ཏེ་ཁྲོམ་སྡེ་ངོ་ཚབ་ཀྱི་དོན་ལུ་ཨིན་ཟེར་ཞུ་ནི་ལགས། ཏེ་དབྱེ་རིམ་གཉིས་པ་འདི་འབད་བ་ཅིན་ཚོགས་པ་གི་དོན་ལུ་བཅའ་མར་གཏོགས་པ་ཅིན་དབྱེ་རིམ་གཉིས་པའི་གི་ཆོས་རྒྱུགས་འདི་བཀོད་དགོ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་ད་ང་བཅས་ཀྱི་བསྒྱུར་བཅོས་གཉིས་པམ་འདི་འབད་བ་ཅིན་ཧེ་མ་ང་བཅས་བཙག་འཐུ་ལྷན་ཚོགས་ཀྱིས་གནང་སྟེ་ཡོད་པའི་གི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་ལག་ཁྱེར་འདི་ལུ་ཝེ་ལི་ཌི་ཊི་ཌེཊ་མེད་པས་ལགས། ཏེ་དུས་ཡུན་གྱི་ཝེ་ལི་ཌི་ཊི་ཌེཊ་འདི་མེད་པས་ལགས། ད་ནཱ་ལས་ཕར་འབད་བ་ཅིན་ནཱ་ལས་ཕར་གནང་ནི་ཨིན་མི་གི་ལག་ཁྱེར་འདི་ལུ་འབད་བ་ཅིན་ང་བཅས་ཀྱིས་དུས་ཡུན་ལོ་ངོ་ལྔ་གི་རིང་ལུ་སྦེ་གནང་ནི་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་བསྒྱུར་བཅོས་གསུམ་པམ་འདི་འབད་བ་ཅིན་ཧེ་མ་ང་བཅས་ཀྱིས་རྐྱབ་སྟེ་ཡོད་པའི་གི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་འདི་འབད་བ་ཅིན་འབྲི་རྒྱུགས་ནང་ལུ་བརྒྱ་ཆ་60་དང་ངག་རྒྱུགས་ནང་འབད་བ་ཅིན་བརྒྱ་ཆ་40་ལུ་དབྱེ་ཞིབ་འབད་དེ་ཡོད་ཟེར་ཞུ་ནི་ལགས། ལགས། ད་ནཱ་ལས་ཕར་བསྒྱུར་བཅོས་འབད་དེ་ཡོད་མི་འདི་འབད་བ་ཅིན་འབྲི་རྒྱུགས་ནང་ལུ་བརྒྱ་ཆ་50་དང་ཏེ་ངག་རྒྱུགས་ནང་ལུ་ཡང་བརྒྱ་ཆ་50་ཨིན་ཟེར་ཞུ་ནི་ལགས། ལགས། ཏེ་དེ་ལས་མཇུག་ར་ཏེ་ང་བཅས་ར་རྒྱལ་ཁབ་ཀྱི་ཡར་རྒྱས་དང་བསྟུན་ཏེ་ཏེ་ང་བཅས་ར་འཛམ་གླིང་ག་ར་ཏེ་གཡུས་ཚན་གཅིག་ལུ་འགྱུར་བའི་གི་དུས་ཚོད་ཁར་ཡོདཔ་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་གཞུང་དང་སྒེར་གྱི་ལཱ་ག་ཅི་ར་འབད་དེ་འབད་ཟེར་ཅི་རུང་བརྡ་དོན་འཕྲུལ་རིག་གི་རིག་རྩལ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ནཱ་ལས་ཕར་བཀལ་ནི་མི་གི་ཏེ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་འབྱུང་ནང་ལུ་ཡང་ང་བཅས་ཀྱིས་བརྡ་དོན་འཕྲུལ་རིག་གི་རིག་རྩལ་འདི་ཚུ་བརྟག་དཔྱད་དབྱེ་ཞིབ་འབད་འོང་ཟེར་ཞུ་ནི་ལགས། ད་ད་ལྟོ་ནཱ་གི་ད་འདི་ནང་ལུ་ཏེ་ད་རིས་འགྱུར་བཅོས་ནང་ལུ་ཅིག་ཁག་ཆེ་ཤོས་ཅིག་ག་ཅི་མཐོང་ཡི་ཟེར་བ་ཅིན་ད་དབྱེ་རིམ་དང་པ་དང་དབྱེ་རིམ་གཉིས་པའི་གི་ད་ཚད་གཞི་གུ་བཟོ་སྟེ་གིས་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ད་རྒཔོ་དང་དམངས་མི་གི་དོན་ལས་འབད་བ་ཅིན་ཏེ་དབྱེ་རིམ་དང་པ་ནང་ཚུདཔ་ཨིན་མས་སྨོ་ལགས། དེ་ལས་ཚོགས་པ་འདི་ཚུ་གི་ཁ་ནང་ལུ་འབད་བ་ཅིན་ཏེ་དབྱེ་རིམ་གཉིས་པ་ནང་ཚུདཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་དབྱེ་རིམ་དང་པ་ཟེརཝ་ད་ཅིག་ལུ་ག་དེམ་ཅིག་གི་ཏེ་གནས་ཚད་ནང་ལུ་ཏེ་འབད་ཚུགས་ག་ཟེར་མི་ཅིག་ལགས། ད་སྔོན་མ་འབད་བ་ཅིན་འབྲི་ལྷག་ཤེས་ཡོན་ཟེར་བའི་གི་ལས་ང་བཅས་ར་གཞི་རྟེན་ཤེས་ཡོན་ཡོད་མི་འདི་ཚུ་གིས་མང་ཤོས་ཅིག་འདི་ནང་ལུ་མཐར་འཁྱོལཝ་ཨིན་པས་ལགས། ཏེ་ད་རིས་འབད་བའི་སྒང་ལས་ཏེ་དབྱེ་རིམ་དང་པ་དང་གཉིས་པ་ཟེར་བའི་སྒང་ལས་གཞི་རྟེན་ཤེས་ཡོན་ཤེས་མི་རྐྱངམ་ཅིག་གིས་མཐར་འཁྱོལ་ཚུགས་ག། ཡང་ཅིན་ད་གནས་ཚད་འདི་ཨ་ནེམ་ཅིག་དེ་ཅིག་ཁར་ཡོད་པ་ཅིན་རྐྱངམ་ཅིག་མཐར་འཁྱོལ་ཚུགས་པའི་གི་ད་འདི་ནང་ལུ་ཨ་ནེམ་ཅིག་ཡོད་ཟེར་མི་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ར་གི་གཞུང་གི་དབང་ཚད་ཕྱིར་སྤེལ་གྱི་ལམ་ལུགས་དང་འཁྲིལཝ་ད་ལུ་ཏེ་ང་བཅས་ས་གནས་གཞུང་གི་འགོ་ཁྲིདཔ་རྒཔོ་དང་དམངས་མི་ཁྲོམ་སྡེ་ངོ་ཚབ་འདི་ཚུ་ལུ་འགན་ཁུར་སྦོམ་སྦེ་བཀལ་ཏེ་འདུག་ཟེར་ཞུ་ནི་ལགས། ཏེ་ཁོང་ཚུ་གིས་རང་གི་རྒེད་འོག་དང་རང་གི་ཁྲོམ་སྡེ་ནང་ལུ་ཡར་རྒྱས་གཏང་ནི་གི་ཏེ་འཆར་གཞི་བརྩམ་ནི་འདི་ཚུ་ཡང་འགན་ཁུར་ཁོང་ལུ་ཕོགཔ་མས་ལགས། ཏེ་དེ་བཟུམ་སྦེ་ཏེ་མ་དངུལ་བགོ་བཀྲམ་འབད་ནི་འདི་ཚུ་ཡང་ཁོང་ལུ་ཕོགཔ་མས་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་དབྱེ་རིམ་དང་པ་ནང་ལུ་འབད་བ་ཅིན་ང་བཅས་ཀྱི་གནས་ཚད་འདི་མཐོ་སུ་ཅིག་སྦེ་ཡོད་ཟེར་ཞུ་ནི་ལགས། ཏེ་ད་སློབ་རིམ་ནེ་གཅིག་གི་ཟེར་འདི་མེད་ལགས། ཨིནམ་ད་ལུ་གནས་རིམ་གཉིས་པ་དང་ཕྱདཔ་ད་ལུ་གནས་རིམ་དང་པ་གི་འདི་ཏེ་མཐོ་སུ་ཅིག་སྦེ་ཐོན་འོང་ཟེར་ཞུ་ནི་ལགས། ཏེ་གནས་རིམ་གཉིས་པ་གི་འདི་འབད་བ་ཅིན་ཚོགས་པ་བཟུམ་ཅིག་འབད་བ་ཅིན་ཚོགས་པ་འདི་ཚུ་ཁོང་ལུ་འགན་ཁུར་སྦོམ་ཅིག་འདི་མིན་འདུག་ལགས། ཨིན་དེ་འབད་ཟེར་རུང་ཏེ་ཁོང་ཚུ་གི་དོན་ལས་འདི་ཏེ་ང་བཅས་ཀྱིས་དང་པ་དང་ཕྱདཔ་ད་ལུ་གཉིས་པ་འདི་ཨ་ཙི་ཏེ་ཨ་ཙི་མར་དམའ་སུ་ཅིག་སྦེ་ཐོན་འོང་ཟེར་ཞུ་ནི་ལགས། ད་གཞི་ག་ཅི་ལུ་བཞག་སྟེ་གིས་སྦེ་ནཱ་བུ་གི་ཁ་ཐུག་ལས་ད་རེས་འགྱུར་བཅོས་ཟེརཝ་ད་ལུ་ཏེ་ནཱ་བུ་གི་ཁ་ཐུག་ལས་འདི་ནང་ཞིབ་འཚོལ་འདི་ཚུ་ཏེ་མ་བཏུབ་བཏུབ་སྦེ་མཛད་དེ་གིས་སྦེ་དེ་ལས་ཏེ་འགྱུར་བཅོས་འདི་གནང་གནངམ་འོང་ལགས། ད་ཨ་ནི་འབདཝ་ད་ལུ་ད་རེས་ས་གནས་གཞུང་གི་གནས་ཚད་ནང་ལུ་ཕྱག་ལཱ་ག་ཅི་བཟུམ་མཛད་དགོཔ་ཐོན་ཏེ་གིས་སྦེ་ཏེ་འདི་ནང་ལུ་ཏེ་འགྱུར་བཅོས་འབད་དགོཔ་ཐོན་ཐོནམ་ཨིན་ན། འདི་ཚུ་ནཱ་བུ་གི་ཁ་ཐུག་ལས་དབྱེ་ཞིབ་མཛད་མཛདཔ་འོང་ལགས། འདི་ཚུ་ག་ཅི་བཟུམ་ཅིག་འདུག་ལགས། ས་གནས་གཞུང་གི་གནས་ཚད་ནང་ལུ་ད་ཕྱག་ལཱ་མཛད་དགོཔ་ག་ཅི་བཟུམ་ཅིག་ར་ཐོན་དོ་ག་ཟེར་མི་ཅིག་ལགས། ད་ད་ལྟོ་ང་བཅས་ར་གི་ད་ལྟོ་གི་གནས་སྟངས་བལྟ་བ་ཅིན་ཏེ་ས་གནས་གཞུང་ནང་ལས་ཕར་ཕྱག་ཞུ་མི་ཚུ་གིས་ཏེ་འབད་མ་ཚུགསཔ་ད་མ་ལྕོགས་མེན་ཟེར་ཞུ་ནི་ལགས། ཏེ་ཁོང་ཚུ་གིས་འབད་ཚུགས་པས་ཟེར་ཞུ་ནི་ལགས། ཨིནམ་ད་ལུ་ད་རྒྱལ་ཁབ་ཡར་རྒྱས་གོང་འཕེལ་འགྱོ་བའི་གི་དུས་ཚོད་སྐབས་ལུ་འབད་ནི་གིས་ཏེ་ང་བཅས་ཀྱིས་ལཱ་འདི་ཚུ་ག་ཅི་ར་འབད་རུང་ཏེ་བརྡ་དོན་འཕྲུལ་རིག་དང་འཁྲིལ་ཏེ་གིས་འབད་དགོ་པས་ལགས། ཏེ་ང་བཅས་ར་G2Cགི་སར་བིསི་དང་འཁྲིལ་ཏེ་གིས་སྦེ་ཏེ་རྒཔོ་དམངས་མི་ཏེ་ཚོགས་པ་ཅིག་གིས་ར་འབད་རུང་ཏེ་G2Cགི་ཏེ་སར་བིསི་འདི་ལག་ལེན་འཐབ་དགོ་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ད་རྒེད་འོག་དག་པ་ཅིག་ནང་ལས་ཕར་ཏེ་རྒཔོ་དང་དམངས་མི་འདི་ཚུ་གིས་ཏེ་བརྡ་དོན་འཕྲུལ་རིག་གི་རིག་རྩལ་མེད་པའི་སྐབས་སུ་ལུ་ཏེ་ཁོང་ར་གིས་ཏེ་འདི་ལག་ལེན་འཐབ་མ་ཚུགས་པར་ཏེ་འདི་ཚུ་ཡང་ང་བཅས་ཀྱི་མི་ངོམ་གཞན་མི་ཚུ་གིས་ཏེ་ལག་ལེན་འཐབ་པའི་གི་ལོ་རྒྱུས་གོ། ཏེ་དེ་ལས་ང་བཅས་མི་སེར་ཚུ་དང་གཅིག་ཁར་འབྲེལ་གཏོགས་འབདཝ་ད་ལུ་ཡང་ཏེ་ལོ་རྒྱུས་དེ་སྦེ་སླབ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཏེ་གནས་ཚད་འདི་དུམ་གྲ་ཅིག་ཡར་སེང་དགོ་མི་གནད་དོན་འདི་དེ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ཏེ་བརྡ་དོན་འཕྲུལ་རིག་འགོ་དཔོན་ལུ་ཏེ་ཞུ་དགོ་པས་ཟེར་ལགས། ཏེ་ད་རིས་ཅིག་ཏེ་འདི་ནང་ལུ་ཏེ་ང་བཅས་ར་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ཆོས་རྒྱུགས་འདི་ཚུ་ཏེ་བསྒྱུར་བཅོས་འདི་ཚུ་ཏེ་འདི་ནང་ལུ་ནཱ་བུ་གི་ཁ་ཐུག་ལས་མཛད་འབདཝ་ད་ལུ་ད་ད་རིས་ང་བཅས་ར་སིསི་ཊམ་ཅིག་བཟོ་སྟེ་གིས་སྦེ་རིམ་ལུགས་ཅིག་བཟོ་སྟེ་གིས་སྦེ་ཨིན་ཟེར། འདི་ནང་ལུ་ཐོ་བཀོད་འབད་ནི་ལས་འགོ་བཙུགས་ཏེ་གིས་སྦེ་དེ་ལས་འདི་ནང་ལུ་ནངས་པ་གནངས་ཚེ་ང་བཅས་ར་གི་ཆོས་རྒྱུགས་བཀོད་མི་འདི་ཚུ་གི་གྲུབ་འབྲས་འདི་ཚུ་ཡང་འདི་ནང་ལུ་ཐོན་ཚུགས་ཟེར་བའི་གི་ལོ་རྒྱུས་ཚུ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་རིམ་ལུགས་འདི་ནང་ལུ་ག་ཅི་ག་ཅི་ར་ཡོད་ག་ཨ་ནི་ཅིག་གསུང་གནང་པ་ཅིན་ལགས། ལགས་བཀའ་དྲིན་ཆེ་ལགས། སོ་ད་ལྟོ་སར་གྱིས་ཞུ་དོ་བཟུམ་སྦེ་ར་སིསི་ཊམ་གསརཔ་ཅིག་ཡོད་ལགས། སོ་སིསི་ཊམ་འདི་གི་མིང་འབད་བ་ཅིན་FLT སིསི་ཊམ་ཟེར་ལགས། ལགས། སོ་སིསི་ཊམ་འདི་མ་པ་ཨིན་ནི་འདི་ཨོ་ཊོ་མེ་ཤཱན་ཨིན་པས་ལགས། ཧེ་མ་འབད་དེ་མི་ལཱ་ཚུ་གི་ཨོ་ཊོ་མེ་ཤཱན། ཧེ་མ་འབད་བ་ཅིན་ཡིག་ཐོག་གུ་སྦེ་མར་ཤོག་གུ་སྦེ་བྲིས་སྦེ་སྡོད་ནུག་པ་ལགས། ད་རིམ་ལུགས་འདི་ལས་བརྟེན་ཏེ་སྦེ་ཁོང་ར་སྡོད་ས་ས་གོ་ལས་སྦེ་ཐོ་བཀོད་འབད་ཚུགས་ལགས། FLT རེ་ཇིས་ཊེ་ཤཱན་གྱི་དོན་ལས། སོ་སིསི་ཊམ་འདི་ནང་འབད་བ་ཅིན་རེ་ཇིས་ཊེ་ཤཱན་ལས་འགོ་བཙུགས་སྦེ་མཇུག་ལུ་སར་ཊི་ཕི་ཀེཊ་ཨི་ཤུ་ཨེནསི་ཚུན་ཚོད་ག་ར་སིསི་ཊམ་འདི་ནང་ལས་སྦེ་འབད་འོང་ལགས། སོ་ཕརསཊ་ར་རེ་ཇིས་ཊེ་ཤཱན་སྨོ་ལགས། རེ་ཇིས་ཊེ་ཤཱན་འབདཝ་ད་ཕརསཊ་ར་ཁོང་ར་གི་པར་སོ་ནཱལ་ཌི་ཊེལསི་འདི་ཚུ་བཙུགས་དགོ་ལགས། སོ་པར་སོ་ནཱལ་ཌི་ཊེལསི་འདི་ཚུ་བཙུགས་ཚར་སྦེ་དེ་ལས་ཨ་ནཱ་ལས་ཊེསཊ་རྫོང་ཁག་ཊེསཊ་རྫོང་ཁག་འདི་ཅུསི་འབད་དགོ་ལགས། ཊེསཊ་རྫོང་ཁག་འདི་ཅུསི་འབདཝ་ཅིག་ཨ་ནི་རྫོང་ཁག་འདི་ནང་ཡོད་མི་ཊེསཊ་སེན་ཊརསི་འདི་ཚུ་ཐོན་འོང་ལགས། སོ་ཊེསཊ་སེན་ཊར་ཅུསི་འབད། སོ་ཨ་ནཱ་ལས་སྦེ་ཆོས་རྒྱུགས་སྨོ་ལགས། ཆོས་རྒྱུགས་འབད་བའི་སྐབས་ལུ་ཡང་FCA དང་FCE ཟེར་གཉིས་ཡོད་སྨོ་ལགས། སོ་FCA གི་སྐུགས་འདི་འབད་བ་ཅིན་ནཱ་ཧེཌ་ཨོ་ཕིསི་ལས་སྦེ་བཙུགས་འོང་ལགས། སོ་FCE གི་སྐུགས་འདི་འབད་བ་ཅིན་ཕར་རྫོང་ཁག་བཙག་འཐུ་ཡིག་ཚང་གིས་སྦེ་བཙུགས་འོང་ལགས། ཆོག་མཆན་གསརཔ་འདི་ངེས་པར་དུ་ཕུལ་དགོ་ལགས། ད་ག་དེམ་ཅིག་སྦེ་ཧེ་མ་གི་ལག་ཁྱེར་འདི་འབག་སྟེ་གི་སྦེ་གནས་རིམ་གཉིས་པ་གི་བཙག་འཐུ་ནང་ལུ་ཏེ་ད་རྒེད་འོག་ཚོགས་སྡེ་ཚོགས་པ་དང་ཁྲོམ་སྡེ་ཚོགས་སྡེ་ཚོགས་པ་ནང་ལུ་ད་ཁྲོམ་སྡེ་ཚོགས་པ་ཟེར་ཞུ་མི་འདི་བསམ་གྲུབ་ལྗོངས་མཁར་ཁྲོམ་སྡེ་ཡོད་པ་ལགས། ལགས། ཨ་ནི་ཁྲོམ་སྡེ་ཚོགས་སྡེ་ཚོགས་པ་ནང་ལུ་གནས་རིམ་གཉིས་པ་གི་ནང་ལུ་དོ་འགྲན་འབད་ནི་ཨིན་པ་ཅིན་ཧེ་མ་གི་ལག་ཁྱེར་འདི་ང་བཅས་ཁ་ཐུག་ལས་ཆ་ནི་ཡོད་ལགས། ཧེ་མ་གི་ཚོགས་པ་འདི་ཚུ་ལོག་སྟེ་ར་རང་ཚོགས་པ་གི་ནང་དོ་འགྲན་འབད་ནི་ཨིན་པ་ཅིན་ཏེ་ལག་ཁྱེར་འདི་ཧེ་མ་གི་འདི་གིས་འཐུས་ཡོད་ཟེར་ཞུ་ནི། ལགས། དེ་འབདཝ་ད་ལུ་ཐུགས་ཁར་བསྣམ་དགོཔ་ཅིག་ལག་ཁྱེར་འདི་ད་ཅི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ད་ཆ་ནི་དུས་ཡུན་ཡོད་ལགས། ལགས། ད་ལྟོ་གི་ལག་ཁྱེར་འདི་ད་ཆོག་མཆན་གསརཔ་མ་ཕུལ་བར་ཧེ་མ་གི་ལག་ཁྱེར་འདི་ར་འབག་སྟེ་གི་སྦེ་ཚོགས་པ་ནང་བཅའ་མར་གཏོགས་ནི་ཟེར་བ་ཅིན་བཅའ་མར་གཏོགས་བཅུག། དེ་འབདཝ་ད་ལོ་ངོ་ལྔ་གི་དུས་ཚོད་རྐྱངམ་ཅིག་ཨིན་ཟེར་ཞུ་ནི། ཆ་ནི་དུས་ཡུན་འདི་ད་ལོ་ངོ་ལྔ་ཨིན་ལགས། དེ་ཚང་བཞིན་མི་འདི་ཆ་མེད་འགྱོ་ནི། ཤུལ་མ་ལོག་སྟེ་གི་སྦེ་ད་རུང་ཤུལ་མ་ད་ས་གནས་གཞུང་ལྔ་པ་གི་ནང་ལུ་བཅའ་མར་གཏོགས་དགོ་པ་ཅིན་དེ་ལས་འདི་ད་ལྟོ་བསྒྱུར་བཅོས་འབད་མི་ཆོག་མཆན་གསརཔ་འདི་ངེས་པར་དུ་ཕུལ་དགོ་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ནཱ་ཏེ་ཞུ་དགོ་པས་ལགས། ཏེ་ད་རིས་ད་ཅི་ནཱ་གིས་གསུང་དོ་བཟུམ་སྦེ་ཏེ་ད་རིས་ང་བཅས་ར་བསྒྱུར་བཅོས་འབད་དེ་གི་སྦེ་ད་དབྱེ་རིམ་སྦེ་ཏེ་བཟོ་བའི་སྒང་ལུ་དབྱེ་རིམ་དང་པ་དབྱེ་རིམ་གཉིས་པ་སྦེ་འདུག། ད་ཨ་ནི་འབདཝ་ད་ལུ་ད་དེ་ནང་ལུ་ཁོང་གིས་ད་འབྲི་ལྷག་ཤེས་ཡོན་དང་ང་བཅས་ར་རིག་རྩལ་བརྟག་དཔྱད་ཀྱི་ཆོས་རྒྱུགས་འདི་ཕུལ་བའི་གི་སྐབས་ལུ་ད་དེ་ནང་ལུ་ད་སྐུགས་ཚད་ཀྱི་ཐད་ཁར་ལུ་འབད་བ་ཅིན་ཏེ་སྐུགས་ཚད་ཉུང་མཐའ་ར་ཉུང་ཤོས་ར་ད་འདི་ཚུ་ད་ཁོང་ངོ་སྦྱོར་ཐོབ་ནི་གི་དོན་ལས་ལགས། ད་སར་ཊི་ཕའི་འབད་ནི་གི་དོན་ལས་མེན་པ་ལགས། འདི་ཚུ་ད་སྐུགས་ཚད་འདི་ཚུ་ཡང་མ་པ་བསྒྱུར་བཅོས་འབད་དེ་གི་འདུག་ལགས། སྔོན་མ་འབད་བ་ཅིན་ཏེ་ང་བཅས་ར་ཏེ་བརྒྱ་ཆ་60་དང་40་སྦེ་ཨིན་མས་ལགས། ཏེ་བརྒྱ་ཆ་40་འདི་ཏེ་ང་བཅས་ར་ཏེ་འདི་ནང་ལུ་ངག་རྒྱུན་གྱི་ཐོག་ལས་སྦེ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ཀྱི་ནང་ལུ་བརྒྱ་ཆ་50་50་བཟོ་སྟེ་གི་སྦེ་འདུག། ད་ཨ་ནི་འབདཝ་ད་ལུ་སྐུགས་ཚད་ཀྱི་ཐད་ཁར་ལུ་འབད་བ་ཅིན་ད་སྐུགས་ཚད་ཉུང་མཐའ་ར་ག་དེམ་ཅིག་དེ་ཅིག་ཐོབ་དགོ་ག། དེ་མེན་པ་ཅིན་ད་ངོ་སྦྱོར་འདི་ང་བཅས་ཀྱིས་ད་མི་ཐོབ་ནི་མེན་པ་ལགས། ངོ་སྦྱོར་ཐོབ་ནི་གི་དོན་ལས་སྐུགས་ཚད་འདི་ཚུ་གི་སྐོར་ལས་ཅིག་ལགས། ལགས་སོ་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་ད་ལྟོ་ང་བཅས་ཀྱིས་བསྒྱུར་བཅོས་འབད་དེ་ཡོད་པའི་གི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་སྒྲིག་བཀོད་ནང་འབད་བ་ཅིན་ད་ཁོང་ཚུ་གིས་ད་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་འདི་མཐར་འཁྱོལ་ཏེ་གི་སྦེ་ལག་ཁྱེར་འདི་ཐོབ་དགོ་པ་ཅིན་དབྱེ་རིམ་དང་པ་ཨིན་རུང་དབྱེ་རིམ་གཉིས་པ་ཨིན་རུང་ཏེ་འདི་ཅོག་ར་འཐད་ཟེར་ཞུ་ནི་ལགས། ཏེ་འདི་ནང་ལུ་ད་མི་ངོམ་ཅིག་གིས་ཏེ་འབྲི་རྒྱུགས་ནང་ལུ་བརྒྱ་ཆ་ལས་40་ཐོབ་དགོ་ཟེར་ཞུ་ནི་ལགས། ལགས། དེ་བཟུམ་སྦེ་ངག་རྒྱུགས་ནང་ལུ་ཡང་བརྒྱ་ཆ་ལས་40་ཐོབ་དགོ་ཟེར་ཞུ་ནི་ལགས། ཏེ་འདི་གཉིས་བསྡོམས་སྦེ་ཏེ་ང་བཅས་ཀྱིས་སྤྱི་སྙོམས་སྟོན་པའི་སྐབས་སུ་ལུ་འབད་བ་ཅིན་བརྒྱ་ཆ་ལས་50་ཐོབ་དགོ་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ལགས། ད་མི་ངོམ་ཅིག་གིས་ཏེ་ངག་རྒྱུགས་ནང་ལུ་44ཐོབ་ནུག་ལགས། ལགས། ཏེ་དེ་བཟུམ་སྦེ་ཏེ་འབྲི་རྒྱུགས་ནང་ལུ་བརྒྱ་ཆ་ལས་50་ཐོབ་ནུག་ལགས། ཏེ་དེ་འབདཝ་ད་ལུ་ཁོང་གཉིས་ཀྱིས་སྤྱི་སྙོམས་སྟོན་པའི་སྐབས་སུ་ལུ་བརྒྱ་ཆ་ལས་47རྐྱངམ་ཅིག་ཐོབ་པས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་མི་ངོམ་འདི་གིས་ཏེ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་མཐར་འཁྱོལ་བའི་གི་ལག་ཁྱེར་འདི་མི་ཐོབ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་རུང་དཔེ་གཉིས་པམ་ཅིག་བཞག་པ་ཅིན་མི་ངོམ་ཅིག་གིས་ཏེ་ངག་རྒྱུགས་ནང་ལུ་བརྒྱ་ཆ་40རྐྱངམ་ཅིག་ཐོབ་ནུག་ལགས། ཏེ་དེ་འབདཝ་ད་ལུ་འབྲི་རྒྱུགས་ནང་ལུ་བརྒྱ་ཆ་ལས་62ཐོབ་ནུག་ལགས། ཏེ་ཁོང་གིས་སྤྱི་སྙོམས་སྟོན་པའི་སྐབས་སུ་ལུ་འབད་བ་ཅིན་བརྒྱ་ཆ་ལས་51ཐོབ་པས་ལགས། ཏེ་50ལས་བརྒལ་སོང་འདི་གིས་ཏེ་ཨ་ནི་མི་ངོམ་འདི་ཏེ་མཐར་འཁྱོལ་ཏེ་གིས་སྦེ་ཏེ་ཁོ་གིས་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་ཏེ་ལག་ཁྱེར་འདི་ཐོབ་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་ཀྱིས་བསྒྱུར་བཅོས་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ད་ལྟོ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དབྱེ་རིམ་དང་པ་ནང་ལུ་བཅའ་མར་གཏོགས་ཏེ་གིས་སྦེ་མི་ངོམ་འདི་གིས་མཐར་འཁྱོལ་མ་ཚུགས་པས་ལགས། ཨིནམ་ད་ལུ་ཁོ་གིས་འབྲི་རྒྱུགས་ནང་ལུ་བརྒྱ་ཆ་ལས་40ཡན་ཆད་ཐོབ་ནུག་ལགས། ངག་རྒྱུགས་ནང་ལུ་བརྒྱ་ཆ་ལས་40ཡན་ཆད་ཐོབ་ནུག། ཨིནམ་ད་ལུ་ཁོ་གིས་ཏེ་སྤྱི་སྙོམས་ནང་ལུ་བརྒྱ་ཆ་ལས་50ཐོབ་མ་ཚུགས་པས་ལགས། མཐར་མ་འཁྱོལ་ལགས། མཐར་མ་འཁྱོལ་ཏེ་འབད་ས་ཅིག་རུང་དབྱེ་རིམ་དང་པ་ནང་ལུ་བཅའ་མར་གཏོགས་ནི་འདི་གིས་ཏེ་ཁོ་ལུ་ང་བཅས་ཀྱིས་དབྱེ་རིམ་གཉིས་པ་གི་ལག་ཁྱེར་འདི་ཕུལ་ནི་ཨིན་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅིག་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ད་དྲི་བ་ད་མ་པ་འདི་ད་འདི་ཨིན་ཟེར་བ་ཅིན་ཐད་རི་བ་རི་དྲི་བ་འདི་ཞུ་དགོཔ་ཅིག་མིན་འདུག་པ། ཨིན་རུང་ད་ཕོ་ཚོད་ཅིག་འདི་ཤེས་དགོ་པས་ལགས། ཏེ་ད་རིས་ང་བཅས་ར་གི་ད་འབྲི་རྒྱུགས་ཀྱི་ནང་ལུ་འབད་བ་ཅིན་ད་འབྲི་ནི་གི་ཐད་ཁར་འབད་བ་ཅིན་ཏེ་བརྒྱ་ཆ་60ཨིན་མས། ཏེ་ངག་རྒྱུན་གྱི་ཐོག་ལས་འབད་བ་ཅིན་བརྒྱ་ཆ་40ཨིན་མས་ལགས། ད་ཨ་ནི་འབདཝ་ད་ལུ་འབྲི་ནི་གི་ནང་ལུ་བཟུམ་ཅིག་འབད་བ་ཅིན་ད་དྲི་བ་འདི་ང་བཅས་ར་གི་ཏེ་ཕོ་ཚོད་ཅིག་ཏེ་ག་ཅི་བཟུམ་ཅིག་ག་དེམ་ཅིག་ཁར་ལུ་གནས་ཚད་ད་ང་བཅས་ར་ཡང་སློབ་རིམ་དང་པ་གི་གནས་ཚད་འབད་བ་ཅིན་ཨ་ནི་བཟུམ་ཅིག་ཡོད་པ་ལགས། སློབ་རིམ་དྲུག་པ་གི་འབད་བ་ཅིན་སློབ་རིམ་དྲུག་པ་གི་གནས་ཚད་ཅིག་ཡོད་པ་ལགས། ཨ་ནི་འབདཝ་ད་ལུ་དྲི་བ་གི་གནས་ཚད་ཅིག་ད་རིས་ཕོ་ཚོད་ཅིག་མཐོང་ཚུགས་ནི་ཡོད་པ་ལགས། མི་འདི་ཚུ་གིས་ད་འདི་ནང་ལུ་ཝའི་ད་རིས་ང་གིས་ད་བཅའ་མར་གཏོགས་པ་ཅིན་ད་རིས་ང་གིས་འབད་ཚུགས་ནི་མས་ཟེར་མི་ཅིག་ད་དྲི་བ་གི་ད་གནས་ཚད་ཅིག་ག་དེམ་ཅིག་དེ་ཅིག་ཁར་ལུ་ཡོད་ག་ཟེར་མི་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ཀྱིས་ཏེ་འབྲི་རྒྱུགས་ནང་ལུ་བརྒྱ་ཆ་ལས་50། ཏེ་ངག་རྒྱུགས་ནང་ལུ་བརྒྱ་ཆ་ལས་50སླབ་ད་ལུ་དེ་འབདཝ་ད་ལུ་ཕར་ཆོས་རྒྱུགས་བཀོད་པའི་སྐབས་སུ་ལུ་འབད་བ་ཅིན་ཏེ་སྐུགས་ཀྱི་ཡོངས་བསྡོམས་འདི་བརྒྱ་ཆ་ལས་100སྦེ་ཏེ་འོང་ཟེར་ཞུ་ནི་ལགས། ཏེ་out of100སྦེ་ཏེ་འོང་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ང་བཅས་ཀྱིས་ལོག་མར་རྩིས་ཕབ་པའི་སྐབས་སུ་ལུ་ཏེ་བརྒྱ་ཆ་ལས་50དང་50སྦེ་འབག་འོང་ཟེར་ཞུ་ནི་ལགས། ད་ནཱ་གི་དྲི་བ་གི་ལན་ཐད་ཀར་གྱི་ལན་ཞུ་བ་ཅིན་ད་དྲི་བ་ག་བཟུམ་འོང་ཟེར་མས་ལགས། ད་ལྟོ་ང་བཅས་བསྒྱུར་བཅོས་འབད་དེ་ཡོད་པའི་གི་དྲི་བ་འབད་བ་ཅིན་ཏེ་ང་བཅས་ཀྱིས་རང་གི་ལཱ་འགན་དང་འཁྲིལ་བའི་བྱ་སྒོ་འཐབ་ཚུགས་པའི་གི་རིག་རྩལ་བརྟག་དཔྱད་འབད་འོང་ཟེར་ཞུ་ནི་ལགས། ཏེ་ང་བཅས་ར་ད་དབྱེ་རིམ་དང་པ་ནང་ལུ་འབད་བ་ཅིན་རྒཔོ་དམངས་མི་དང་ཁྲོམ་སྡེ་ངོ་ཚབ་མས་ལགས། ཏེ་ཁོང་ར་གི་ལཱ་གི་འགན་ཁུར་ག་ཅི་ཨིན་ན་ཏེ་ས་གནས་གཞུང་དང་ཏེ་ ཏེ་ཆ་རོགས་གཉིས་དང་ཏེ་ང་རའི་ཁ་ཐུག་ལས་ཞུ་ཚར་ཡི་ཟེར་ཞུ་ནི་ལགས། ཨིན་རུང་ད་ལྟོ་ཚུན་ཚོད་ང་བཅས་བཙག་འཐུ་ལྷན་ཚོགས་ཀྱིས་འགོ་འདྲེན་འཐབ་སྟེ་གིས་ས་གནས་གཞུང་གི་བཙག་འཐུ་ཐེངས་གསུམ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ཏེ་འདི་ཚུ་ནང་ལུ་ཏེ་ང་བཅས་ར་དང་འདོད་ཅན་གྱི་འདེམས་ངོ་ཚུ་གི་བཅའ་མར་གཏོགས་ཐངས་ལུ་བལྟཝ་ད་ལུ་ཏེ་བཙག་འཐུ་ཐེངས་དང་པ་བ་ཕྱདཔ་ད་ལུ་ཐེངས་གཉིས་པ་ནང་ལུ་མང་སུ་ཐོན་ནུག་ལགས། ཏེ་དེ་བཟུམ་སྦེ་བཙག་འཐུ་ཐེངས་གཉིས་པ་བ་ཕྱདཔ་ད་ལུ་གསུམ་པ་ནང་ལུ་མང་སུ་ཐོན་ནུག་ཟེར་ཞུ་ནི་ལགས། ད་སང་ཕོད་ཀྱི་བཙག་འཐུ་ཐེངས་བཞི་པ་འདི་ནང་ལུ་འབད་བ་ཅིན་ཏེ་ང་བཅས་དང་འདོད་ཅན་གྱི་འདེམས་ངོ་ཚུ་གིས་ཏེ་མང་སུ་སྦེ་སྤྲོ་བ་ལེན་ཏེ་གིས་སྦེ་ཏེ་དེ་བཟུམ་སྦེ་ད་ལྟོ་ད་ས་གནས་གཞུང་གི་ནང་ལུ་བཅའ་མར་གཏོགས་དགོ་པ་ཅིན་ངེས་པར་དུ་དགོཔ་འདི་ཏེ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ཆོས་རྒྱུགས་ཀྱི་ལག་ཁྱེར་འདི་མས་ལགས། ཏེ་འདི་ནང་ལུ་ཡང་ཐོ་བཀོད་འབད་དེ་གིས་སྦེ་ཏེ་མི་ངོམ་མངམ་སྦེ་ཏེ་བཅའ་མར་གཏོགས་པའི་རེ་བ་ཡོད་ཟེར་ཞུ་ནི་ལགས། འདི་ནང་དོན་ཉིད་ལས་ཏེ་ང་བཅས་ར་ན་གཞོན་ཚུ་གིས་ཏེ་གདོང་ཁར་ཐོན་ཏེ་གིས་སྦེ་ཏེ་ང་བཅས་སང་ཕོད་ཏེ་ས་གནས་གཞུང་གི་བཙག་འཐུ་ཐེངས་བཞི་པ་ནང་ལུ་ཏེ་བཅའ་མར་གཏོགས་ནི་གི་ཏེ་རེ་བ་སྦོམ་སྦེ་ར་ཏེ་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་བསྐྱེད་དོ་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་ད་འདི་ནང་ལུ་ས་གནས་གཞུང་གི་ཏེ་བཙག་འཐུ་གི་ནང་ལུ་ཏེ་ང་བཅས་ར་འབྲི་ལྷག་ཤེས་ཡོན་དང་ཏེ་རིག་རྩལ་བརྟག་དཔྱད་ཆོས་རྒྱུགས་ནང་ལུ་ཏེ་འགྱུར་བཅོས་འདི་ཚུ་འབད་དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ད་རིས་གཙོ་བོ་ཁག་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་གཙུག་སྡེ་སོ་སོ་ནང་ལས་ཕར་ཏེ་འདི་ནང་ལུ་ལག་ཁྱེར་ག་ཅི་ཡོད་དེ་འབད་དེ་འབད་ཟེར་རུང་འདི་ང་བཅས་ར་རྩ་ལས་ར་འགྱོ་མི་བཏུབ་ཟེར། ད་རིས་ང་བཅས་ར་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ཆོས་རྒྱུགས་ཀྱི་ཏེ་ལག་ཁྱེར་འདི་ཏེ་འབྲུག་གི་བཙག་འཐུ་ལྷན་ཚོགས་ནང་ལས་ར་ཏེ་ཐོབ་དགོཔ་འདི་ཁག་ཆེ། འདི་ཡོད་པ་ཅིན་རྐྱངམ་ཅིག་དེ་ལས་ང་བཅས་ར་གིས་ཏེ་བཙག་འཐུ་ནང་ལུ་བཅའ་མར་གཏོགས་ཆོགཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་6པའི་ཚེས་10ལས་15ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་བཞེས་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་བུ་ཚ་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ཏོག་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་6པའི་ཚེས་8ལས་11 སྤྱི་ཟླ་7པའི་སྤྱི་ཚེས་22ལས་25ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་ཀ་ཝང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་འབྱུང་ཐབས། ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཆ་ལག་འབད་མེད་ལྷུན་གྱིས་འགྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཨེ་ཏིང་ཏིང་མེན་ན། ཧེ་མ་ཆོས་ཀྱི་སླབ་ཚན་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན། ང་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གིས་སྦེ་སྡོད་དགོ་པས། དུས་ཆུ་ཚོད་12བ་ལྷག་སྦེ་ལཱ་འབད་རུང་ད་རིས་ཀྱི་དངུལ་ཕོགས་འདི་དུས་ཚོད་ཁར་མི་ཐོབ་པས་ཏེ། ཝེ། ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རིས་ང་ཡར་མར་རྐྱབ་སྟེ་གིས་སྦེ་ནཱ་མི་ལས་ཕོན་ཅིག་ཐོབ་ཅི་ཡོད། དེ་ཁར་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཁྱོད་ལུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ། ཡར་ལས་བཏང་ཡང་ཁྱོད་ར་གིས་བཏང་ད་མི་ལེན་ཡང་ཁྱོད་ར་གིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལས་འབད་ཅི་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ། ནཱ་ལུ་ཡོད་པའི་གི་ཕོན་དང་པཱས་ཝརཌ་འདི་ཚུ་ག་ར་ཁྱོད་འབག་ཡར་སོ་ཡི། སྐུ་མཁྱེན་ཡང་མ་ཡར་ལེན་ནི་ཅིག་འབད་ན། ཝེ། ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་བལྟ་འབད་ད་ཏེ། ང་ཆ་རོགས་འབད་མི་ཚུགས། ང་འགྲོ་ལུ་འགྲོ་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་འཕྲོད་བསྟེན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེ་བོ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེ་བའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་ དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ག་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། ཨེལ་ནི་ནོ་ཟེར་མི་རང་བཞིན་གྱི་གནམ་གཤིས་འགྱུར་བ་འདི་ལས་བརྟེན་ཏེ་སྦེ་ལུང་ནག་ནང་ཐོར་ཐོབ་མི་མཚོ་ཡི་ཁྱེགས་འདི་ཚུ་ཞུ་སྟེ་སྦེ་མཚོ་འཕེལ་འོང་ནི་གི་ཉེན་ཁ་ཡོད་ཟེར་ཨིན་པས། རྒྱལ་ཁབ་ནང་ལུ་ཟས་བཅུད་ཀྱི་སྨན་འདི་ཚུ་ཡོངས་གྲགས་འགྱོ་མི་དང་བསྟུན་ཏེ་སྦེ་སྨན་འདི་ཚུ་ཁག་ཆེ་ཧིང་དང་གསོ་བའི་གི་ལམ་སྟོན་དང་མ་འཁྲིལ་བར་ཟ་བ་ཅིན་གཟུགས་ཁམས་ལུ་ཉེན་ཁ་ཡོད་ཟེར་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། ཨེལ་ནི་ནོ་ཟེར་མི་གི་རང་བཞིན་གྱི་གནམ་གཤིས་འགྱུར་བ་དེ་གིས་སྦེ་ཚ་དྲོད་ཡར་སེང་འགྱོ་ནི་དང་ཆར་ཆུ་དཀོན་སུ་ཐལ་ནི་དེ་ལས་འཐུང་ཆུ་མ་ལང་བའི་དཀའ་ངལ་དང་ནགས་ཚལ་མེ་རྐྱེན་གྱི་ཉེན་ཁ་ཡོདཔ་ཨིན་མས། ཏེ་དབང་འཛིན་འདི་ཚུ་དང་འཁྲིལ་བ་ཅིན་ཚ་དྲོད་ཡར་སེང་འགྱོ་མི་དེ་གིས་ལུང་ནག་ནང་ཐོར་ཐོབ་མི་མཚོ་ཡི་ཁྱེགས་འདི་ཚུ་ཞུ་སྟེ་སྦེ་མཚོ་འཕེལ་འོང་ནི་གི་ཉེན་ཁ་ཡོད་ཟེར་ཨིན་པས། འབྲུག་ལུ་དྲོད་ཤུགས་ཀྱི་ཚད་གཞི་འདི་ཡར་སེང་འགྱོ་དོ་ཡོདཔ་ད་དེ་ཡང་སྤྱི་ལོ་2018ལས་ལོ་ལྟར་བཞིན་དུ་ཚ་དྲོད་འདི་ཌིག་རི་སེལ་ཤི་ཡས་ཀླད་ཀོར་དང་ཚེག་གཉིས་དེ་ཅིག་གིས་ཡར་སེང་འགྱོ་དོ་ཡོདཔ་ཨིན་མས། དེ་གིས་སྦེ་ཚ་དྲོད་ལུ་བརྟེན་ཁྱེགས་འགྱོ་སུ་ཅིག་སྦེ་བཞུ་འགྱོ་དོ་ཡོདཔ་ཨིན་མས། ཏེ་ད་རེས་ཚན་རིག་པ་ཚུ་གིས་སླབ་མིའི་ནང་ཨེལ་ནི་ནིའོ་འདི་གིས་པེ་སི་ཕིག་རྒྱ་མཚོའི་བདག་འདི་ཚ་དྲོད་ཌིག་རི་སེལ་ཤི་ཡས་2ལྷགཔ་ཅིག་གིས་ཡར་སེང་འགྱོ་ནི་མས་ཟེར་བཀོད་ནུག། དེ་གིས་སྦེ་སྤྱི་ལོ་2027འདི་ཚ་དྲོད་ཆེ་ཤོས་ཀྱི་ལོ་ཅིག་སྦེ་འོང་ནི་མས་ཟེར་ཨིན་མས། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་འབྲུག་ལུ་དྲོད་ཤུགས་མཐོ་དྲགས་སྦེ་ཡོད་མི་དེ་གིས་ཁྱེགས་ཚུ་ཧེང་སྐལ་ར་འགྱོ་སུ་བཞུ་འགྱོ་ནི་ཨིནམ་མ་ཚད་ཆུ་རུད་ཐོན་ནི་གི་ཉེན་ཁ་ཡང་ཡར་སེང་འགྱོ་ནི་མས་ཟེར་བཤད་ཅི། མང་ཤོས་ཅིག་ར་ད་ལྟོ་གི་ང་བཅས་ཀྱིས་བལྟ་ཞིནམ་ད་ཆར་ཆུ་འདི་རན་ཏོག་ཏོ་སྦེ་ར་ད་སྙོམས་སྦེ་ར་རྐྱབ་དོ། དེ་འབདཝ་ད་ཡུལ་ལ་ལུ་ཅིག་ནང་དག་པ་ཅིག་ཨ་ཙི་ཅིག་དཀའ་ངལ་ལེན་པའི་གི་ཨ་ཙི་ཅིག་དགོཔ་མས། དེ་འབདཝ་ད་ང་བཅས་ཀྱིས་ད་ལྟོ་འབད་བ་ཅིན་འདི་དྲོད་ཚད་འདི་ཨིན་ལགས། དྲོད་ཚད་འབད་བ་ཅིན་སྔ་མ་ལས་ཕྱདཔ་ད་ཨ་ཙི་ཅིག་ཡར་སེང་སྦེ་ར་འགྱོ་དོ། དེ་དང་བསྟུན་པའི་གི་མ་པ་ང་བཅས་ལྷོ་ཕྱོགས་ཁ་ཐུག་འབད་བ་ཅིན་འདི་མ་པ་ལས་དྲོད་ཆར་ཡོད་མི་གི་ས་ཆ་མས། དེ་ནང་དོན་ཉིད་ལས་ཀྱི་དཀའ་ངལ་འདི་སྦོམ་སི་སི་མས། ཨིན་རུང་ར་ད་ཁྱེགས་མཚོ་ཅིག་གི་རྒྱལ་ཁབ་གངས་རི་ཅན་གྱི་རྒྱལ་ཁབ་འབད་བ་ལས། འབྲུག་ལུ་ཁྱེགས་མཚོ་ཚུ་གི་གྲས་ལས་ཉེན་ཁ་ཆེ་ཤོས་ཅིག་ཐོར་ཐོར་མི་མཚོ་འདི་ཨིན་མས། ཏེ་མཚོ་འདི་རྒྱལ་ཁབ་ནང་ལུ་ཉེན་ཁ་ཆེ་ཤོས་ཅིག་འབདཝ་ལས་ཆུའི་ཚད་མར་ཕབ་འབད་ནི་གི་ལཱ་ཚུ་ཤུགས་བཏོན་ཡོད་པའི་ཁར་མཚོ་འདི་དུས་རྒྱུན་དུ་ར་ལྟ་རྟོག་འབད་དོ་ཡོདཔ་ཨིན་མས། ང་བཅས་ར་སྤུ་ན་ཁ་གི་ལྷོ་ཕྱོགས་ཀྱི་ཏེ་ཡར་ཀ་ལུ་ཏེ་ང་བཅས་ཀྱི་ཐོར་ཐོར་མི་གི་མཚོ་འདི་ཡོདཔ་སྦེ་འབདཝ་ད་ལུ་ད་ཨ་ནི་དྲོད་ཤུགས་ལས་བརྟེན་ཏེ་སྦེ་ད་ད་ལྟོ་ཚུན་ཚོད་ཀྱི་བར་ན་ལུ་མཚོ་གི་འདི་ཉེན་ཁ་སྦོམ་སྦེ་ཐོན་ཏེ་སྦེ་འདུག་ལགས། ཧེ་མ་འབད་བ་ཅིན་ག་ར་ཁྱེགས་སྦེ་ཏེ་ད་རེས་རུང་ཁྱེགས་ཕྱོགས་ཚུ་གི་ཏེ་ང་བཅས་ར་སླབ་དོ་བཟུམ་ཅིག་འབད་བ་ཅིན་ཁྱེགས་འདི་ཞུ་ཞིནམ་ལས་སྦེ་ག་ར་ཏེ་ཆུ་ལུ་སྦེ་འགྱུར་ཏེ་སྦེ་ཡོད། ད་ཨ་ནི་གི་ཏེ་ཚད་གཞི་འདི་སྦོམ་སྦོམ་སྦེ་ཏེ་ཡར་འགྱོ་སྦེ་འབད་ནི་ལས་ཁྱེགས་མཚོ་འདི་ཡར་ལས་མར་འབག་སྟེ་སྦེ་འོངམ་འདྲཝ་ཅིག་འབད་བ་ཅིན་ད་སྤུ་ན་ཁ་གི་རྫོང་འདི་ཉེན་ཁ་སྦོམ་སྦེ་ཐོན་ནི་ཨིན་པས་ཟེར། ཏེ་ཞིབ་འཚོལ་དང་འཁྲིལཝ་ད་ཐོར་ཐོར་མི་མཚོ་འབག་འོང་པ་ཅིན་སྤུ་ན་ཁ་རྫོང་གིས་མ་དོ་བར་སྡོད་ཁྱིམ་1000ལྷགཔ་ཅིག་དང་འཁོར་ལམ་ཀི་ལོ་མི་ཊར་72དེ་ཅིག་དེ་ལས་ཕོ་ཆུ་དང་མོ་ཆུ་གི་མཐའམ་བདའ་སྟེ་ས་ཞིང་ཚུ་ལུ་གནོད་སྐྱོན་རྐྱབ་འོང་ཟེར་བཀོད་ནུག། དེ་བཟུམ་སྦེ་ལུང་ནག་ནང་དང་སྤུ་ན་ཁ་ཁྲོམ་ཚུ་ཡང་ཉེན་ཁ་ཆེ་སུ་ཡོདཔ་ཨིན་མས། ཨིན་རུང་ཉེན་ཁ་མར་ཕབ་འབད་ནིའི་དོན་ལུ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཕོ་ཆུ་བདའ་སྟེ་ལྟ་རྟོག་འབད་སའི་ས་གོ་10དང་ཉེན་བརྡ་འབད་ས་18བཙུགས་ཡོདཔ་ཨིན་མས། ད་རུང་ལྟེ་བ་གིས་ཉེན་བརྡ་བསྐྱལ་ཏེ་རྐྱབ་པའི་ཤུལ་མི་ཚུ་དུས་ཡུན་ཆུ་ཚོད་6དེ་ཅིག་ནང་ཉེན་སྲུང་གི་ས་གནས་ཚུ་ནང་འགྱོ་ནི་གི་གོ་སྐབས་ཡོད་ཟེར་བཤད་ཅི། ཏེ་ནང་སྲིད་བློན་པོ་དང་འཁྲིལ་བ་ཅིན་གནམ་གཤིས་འགྱུར་བ་ལུ་བརྟེན་པའི་ཉེན་སྲུང་གི་ཐབས་ལམ་ཚུ་བཏོན་པའི་བསྒང་ར་ཡོད་ཟེར་ཨིན་མས། དེ་དང་གཅིག་ཁར་སྤུ་ན་ཁ་རྫོང་ཁག་བདག་སྐྱོང་གིས་ཉེན་བརྡ་བསྐྱལ་འོང་པ་ཅིན་མི་ཚུ་ཉེན་སྲུང་དང་ལྡནམ་སྦེ་འགྱོ་ནི་གི་དོན་ལུ་གཙང་ཆུའི་མཐའམ་བདའ་སྟེ་སྡོད་མི་ཚུ་ཉེན་སྲུང་ཡོད་སར་བསྐྱལ་ནི་གི་འཆར་གཞི་ཚུ་བསྐྱར་ཞིབ་འབད་འོང་ཟེར་ཨིན་མས། ད་རུང་ནང་སྲིད་བློན་པོ་གིས་སྤུ་ན་ཁ་རྫོང་གི་གློ་བུར་དང་ལེན་འཆར་གཞི་ཚུ་བསྐྱར་ཞིབ་འབད་ནི་གི་དོན་ལས་རྫོང་ཁག་གི་འགོ་དཔོན་ཚུ་དང་གཅིག་ཁར་ཡང་ཕྱད་ནི་ཨིན་མས། དེ་ཡང་འགོ་དཔོན་ཚུ་དང་གཅིག་ཁར་རྫོང་ནང་གི་ནང་རྟེན་ཚུ་ག་གིས་བཞུ་འབག་ནི་ཨིན་ན་དང་ཆུ་རུད་ཐོན་པ་ཅིན་ག་ཏེ་ལུ་བཞུ་འབག་ནི་ཨིན་ན་ཚུ་གི་སྐོར་ལས་ལོ་རྒྱུས་ཚུ་སླབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཨེལ་ནི་ནོ་ལས་བརྟེན་ཏེ་སྦེ་ལུང་ཕྱོགས་འདི་ཚུ་ནང་ལུ་གནོད་སྐྱོན་བྱུང་ནི་བཟུམ་ཅིག་ཡོདཔ་ལས་ག་དེམ་ཅིག་སྦེ་རྒྱ་གར་ལས་ཆུམ་ནང་འདྲེན་འབད་ནི་ནང་ལུ་ཐོ་ཕོག་པ་ཅིན་རྒྱལ་ཁབ་ནང་ལུ་ད་ལྟོ་ལས་ར་ཆུམ་ལངམ་སྦེ་བསག་ནི་གི་དོན་ལས་གཞུང་གིས་ཐབས་ལམ་འདི་ཚུ་བལྟ་དོ་ཟེར་ཨིན་པས། ཏེ་རྒྱལ་སྤྱི་གི་སྙན་ཞུ་འདི་ཚུ་ནང་ལུ་གནས་སྟངས་དེ་གིས་སྦེ་རྒྱ་གར་གྱི་ལྷོ་ནུབ་ཁ་ཐུག་ལུ་ཆར་ཆུ་དཀོན་ནི་ཨིནམ་ལས་ཏེ་དེ་གིས་སྦེ་ཆུམ་གྱི་ཐོན་ཤུགས་ལུ་ཐོ་ཕོག་ནི་ཨིན་པའི་གི་ཁར་ཧེ་མ་བཟུམ་སྦེ་ཆུམ་ཕྱིར་བཙོང་འཐབ་ནི་འདི་བཀག་དམ་འབད་ནི་གི་ཚ་གྱང་ཡོད་ཟེར་ཨིན་པས། ཏེ་དེ་དང་གཅིག་ཁར་ལུ་འབྲུག་གི་ཚོང་འབྲེལ་རྩིས་ཅན་2025དང་འཁྲིལ་བ་ཅིན་ན་ཧིང་རྒྱལ་ཁབ་ནང་ལུ་རྒྱ་གར་ལས་ཆུམ་མེ་ཊིག་ཊོན་65000་ལྷགཔ་ཅིག་ནང་འདྲེན་འཐབ་ནུག། ཏེ་གཞུང་གིས་བཀོད་མི་ནང་ལུ་ཆུམ་ནང་འདྲེན་འབད་ནི་ནང་ལུ་ཐོ་ཕོག་པ་ཅིན་རྒྱལ་ཁབ་ནང་ཆུམ་ལངམ་སྦེ་བསག་བཞག་ནི་གི་དོན་ལས་ཐབས་ཤེས་འདི་ཚུ་བཏོན་དོ་ཟེར་ཨིན་པས། གལ་སྲིད་ཀྱི་ཁྱིམ་ཚང་རྒྱལ་ཁབ་མ་རྒྱ་གར་རྒྱལ་ཁབ་བཟུམ་ཅིག་ནང་ལུ་ཐོན་ཏེ་སྦེ་ཡར་སོང་པ་ཅིན་ད་ལྟོ་ཚུན་ཚོད་ང་བཅས་རའི་གི་ཆུམ་དང་ང་བཅས་རའི་གི་མཁོ་ཆས་འདི་ཚུ་ག་ར་མར་ལས་སྦེ་ཏེ་ང་བཅས་ཀྱིས་མཁོ་སྒྲུབ་འབད་དོ་བ་ལགས། ཏེ་རྒྱ་གར་རྒྱལ་ཁབ་བཟུམ་ཅིག་ནང་ལུ་ཐོན་ཏེ་སྦེ་ཡར་སོང་པ་ཅིན་དེ་ལས་ཨ་ནི་གིས་སྦེ་རྐྱེན་སྦོམ་འབྱུང་ནི་མས། དེ་ལས་སྦེ་བརྟེན་ཞིན་ན་སྦེ་ད་ང་བཅས་ར་ཆུམ་འདི་ཚུ་ཏེ་ད་ལྟོ་ལས་ར་བཀོ་བཅའ་འབད་དགོ་པས་ཟེར། ད་ཨ་ནི་འབདཝ་ད་ལུ་ཏེ་ད་རུང་FCBགི་ཁ་ཐུག་ལས་ཏེ་ད་དེ་ཚེ་ང་བཅས་ར་གི་ཞལ་འཛོམས་ཚོགས་པའི་གི་སྐབས་ལུ་ག་ཅི་གསུངས་གནང་ཡི་ག་ཟེར་བ་ཅིན་ཏེ་ཟླཝ་གསུམ་དེ་ཅིག་ལངམ་སྦེ་ཡོད་ཟེར། རྒྱལ་ཁབ་ནང་ལུ་ཟས་བཅུད་ཀྱི་སྨན་འདི་ཚུ་ཡོངས་གྲགས་འགྱོ་མི་དང་བསྟུན་ཏེ་སྦེ་མི་མང་ཤོས་ཅིག་གིས་ར་གཟུགས་ཁམས་འདི་ཏོག་ཏོ་དང་འཕྲོད་བསྟེན་དང་ལྡནམ་སྦེ་བཞག་ནི་གི་དོན་ལས་ཟས་བཅུད་ཡོད་པའི་གི་སྨན་གྱི་རིགས་མ་འདྲཝ་འདི་ཚུ་ཟ་དོ་ཡོདཔ་ཨིན་མས། ཨིན་རུང་ཏེ་ཟས་བཅུད་ཀྱི་སྨན་འདི་ཚུ་ཁག་ཆེ་ཧིང་ག་དེ་སྦེ་ཡོདཔ་ཨིན་ན་དང་གསོ་བའི་གི་ལམ་སྟོན་དང་འཁྲིལ་ཏེ་སྦེ་མ་ཟ་བ་ཅིན་ཉེན་ཁ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་སྐལ་བཟང་ཆོས་འཕེལ་གྱིས་ཟས་བཅུད་ཀྱི་ཁྱད་ཆོས་ཅིག་གཅིག་ཁར་ལུ་དྲི་ལན་འབད་དེ་ཡོད་མི་འདི་ཕུལ་གེ། འབྲུག་རྒྱལ་ཁབ་ནང་ལུ་ཟས་བཅུད་ཀྱི་སྨན་གྱི་རིགས་ཚུ་ཡོངས་གྲགས་ཐོན་ཡོདཔ་ཨིན་མས་ལགས། ཏེ་གསོ་བ་དང་འཁྲིལ་བ་ཅིན་ཟས་བཅུད་ཀྱི་སྨན་ཚུ་ནམ་ཟ་དགོཔ་ཨིན་ན་དང་ཏེ་མི་ག་བཟུམ་གྱིས་ཟ་དགོཔ་ཨིན་ན་ཅིག་གསུང་གནང་ཟེར་ལགས། ཏེ་ད་རེས་ནངས་པ་གནམ་མེད་ས་མེད་ཟས་བཅུད་ཀྱི་སྨན་སབ་ལི་མེནཊསི་ང་བཅས་ནིའུ་ཊི་ཤ་ནཱལ་སབ་ལི་མེནཊསི་ཟེར་སླབ་མས་ལགས། ཨ་ནི་འདི་ཚུ་གནམ་མེད་ས་མེད་ཡོངས་གྲགས་འགྱོ་སྟེ་འདུག་པ་ལགས། འདྲཝ་མ་འདྲཝ་ལེ་ཤ་ཅིག་ར་ཏེ་ད་མི་སྡེ་བརྡ་བརྒྱུད་ནང་ལས་ཕར་ལ་ལུ་ཅིག་ཏེ་ད་ཚོང་ཁང་འདི་ཚུ་ནང་ལས་ཕར་ག་ཐོབ་སྦེ་ཏེ་བཙོང་སྦེ་ཏེ་ད་ཡོངས་གྲགས་འགྱོ་སྟེ་ར་འདུག་ཟེར་ཞུ་ནི་ཨིན་ལགས། ཏེ་འདི་མ་པ་ང་བཅས་ག་ར་གིས་སྤྱིར་བཏང་ང་བཅས་མི་སེར་ག་ར་གིས་མི་ག་ར་གིས་དགོ་ག་ཟེར་བ་ཅིན་ཏེ་དེ་མི་དགོ་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ང་བཅས་ར་གི་གཟུགས་ཁར་ལུ་དགོ་མི་གི་བཅུད་དང་བཞེས་སྒོ་གི་བཅུད་ངོ་མ་འདི་ཚུ་འདི་བཞེས་སྒོ་འདི་ར་གཙོ་བོ་བཏོན་སྦེ་ང་བཅས་ཀྱི་བཞེས་སྒོ་འདི་ར་ག་ར་བཅུད་ཚངམ་སྦེ་ད་བཅུད་ག་དེ་སྦེ་ཚངམ་ཨིན་ན་ང་བཅས་ཏེ་འགྲོས་ཀྱིས་བཏང་ཞུ་གེ། བཅུད་ག་ར་ཚངམ་སྦེ་བཞེས་ཚུགས་པ་ཅིན་ཏེ་འདི་ནང་ལས་ཏེ་ཐོབ་པའི་ཨིན་ལགས་བཅུད་འདི་ཚུ་འདི། ཏེ་ལ་ལུ་ཅིག་ད་དཔེ་འབད་བ་ཅིན་རོགས་ཨམ་སྲུ་ཨ་ནི་ཕོཝ་ནང་ཨ་ལུ་ཡོད་མི་འདི་ཚུ་དེ་ལས་ཨ་ལུ་ཨོམ་བྱིན་ཏེ་སྡོད་མི་གི་ནམ་དུས་འདི་ལུ་དེ་ལས་ལ་ལུ་ཅིག་གནམ་མེད་ས་མེད་གཟུགས་ཁར་ལུ་ནད་གཞི་ཏེ་སྡུག་དྲགས་ཡོད། དེ་ལས་འདི་གིས་སྦེ་གཟུགས་ཀྱི་སྟོབས་ཤུགས་ང་བཅས་ཀྱི་ཨི་མིའུན་སིསི་ཊམ་ཟེར་ལགས་གཟུགས་ཀྱི་སྟོབས་ཤུགས་འདི་ག་ནི་ཡང་མེདཔ་འགྱོ་སྦེ་སྡོདཔ་ད་ལུ་ཏེ་ཨ་ནཱ་ལུ་ང་བཅས་ཀྱིས་སབ་ལི་མེནཊསི་ཟས་བཅུད་ཀྱི་སྨན་འདི་ཚུ་ཨ་ཙི་རེ་ཟ་ཚུགས་པ་ཅིན་ཏེ་འདི་གིས་གནམ་མེད་ས་མེད་གཟུགས་ཀྱི་སྟོབས་ཤུགས་ཡར་འཕར་རྐྱབ་ནི་དང་དེ་ལས་ནད་གཞི་དྲག་ནི་ནང་ལུ་ཏེ་གནམ་མེད་ས་མེད་ཆ་རོགས་འབད་ཡོད་ལགས། ཏེ་གཅིག་འདི་ད་རུང་ང་བཅས་ད་རེས་ནངས་པ་ར་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཏེ་ད་ནང་པའི་གི་རྒྱལ་ཁབ་སྦེ་འབད་ནི་འདི་ང་བཅས་མི་མངམ་གིས་ཏེ་ཤ་དང་འདི་ཚུ་སེམས་ཅན་ལས་ཐོན་མི་གི་བཞེས་སྒོ་མི་བཞེས་པས་པ་ལགས། ཏེ་འདི་ནང་ལུ་ང་བཅས་རེསི་ཊིག་ཊིབ་ཨི་ཊིང་ཟེར་ཝེ་ཇི་ཊེ་རི་ཡན་ལ་ལུ་ཅིག་གིས་ཤ་ཉ་སྒོང་རྡོག་ཨོམ་ནོར་སེམས་ཅན་ལས་ཐོན་མི་རིགས་འདི་མ་པ་ལས་མ་ཟ་མི་ཅིག་འདུག་པ་ལགས། ཨ་ནི་བཟུམ་ལུ་ཨིན་པ་ཅིན་ངེས་ཏིག་ཏེ་འདི་ནང་ལུ་བའི་ཊ་མིན་མ་འདྲཝ་གཅིག་གཉིས་དེ་ཅིག་ཨིན་ཅི་མིན་ཅི་ཏེ་སབ་ལི་མེནཊསི་ཟེར་འདི་ལོགས་སུ་སྦེ་ར་ཏེ་ཟ་དགོཔ་འདི་ཁག་ཆེ། སྤྱིར་བཏང་གི་ང་བཅས་ཁ་ལས་མར་བཞེས་སྒོ་ར་ལེགས་ཤོམ་སྦེ་བཞེས་ཚུགས་མི་ཨིན་པ་ཅིན་འདི་ནང་ལུ་འདི་སབ་ལི་མེནཊསི་ཟས་བཅུད་ཀྱི་སྨན་གྱི་རིགས་འདི་ཚུ་འདི་མ་པ་ལས་ར་མི་དགོ་ཟེར། མི་མང་ཤོས་ཅིག་གིས་ད་ཟས་བཅུད་ཀྱི་སྨན་འདི་ཚུ་ལགས་ཡང་ཅིན་མི་སྡེ་བརྡ་བརྒྱུད་ཡང་ཅིན་ཁོ་ར་གི་ཆ་རོགས་ཀྱིས་སླབ་མི་དང་འཁྲིལ་ཏེ་གིས་སྦེ་ཉོ་ཟཝ་ཨིན་མས་ཟེར་ཞུ་ནི་ལགས། ཨིན་རུང་ལགས་གསོ་བའི་ཁྱད་ཆོས་ཀྱི་བསླབ་བྱ་ཚུ་དང་མ་འཁྲིལ་བར་ཁོང་ར་གི་སྨན་འདི་ཚུ་ཟ་བ་ཅིན་ཉེན་ཁ་ག་དེ་སྦེ་ར་ཡོད་ག། ལགས་ལགས། ད་ཉེན་ཁ་འདི་མ་པ་ཏེ་ག་ཅི་ར་འབད་རུང་ང་བཅས་ནེ་ཅུ་རལ་མེན་མི་སྒང་ལས་སྨོ་རང་བཞིན་གྱིས་ཐོན་མི་མེན་མི་སྒང་ལས་འདི་ནང་ལུ་ཉེན་ཁ་ཡོད་ཟེར་མི་འདི་ང་བཅས་ག་ར་མཁྱེན་དགོ་ལགས། ཏེ་ད་ང་བཅས་ཨིང་སྐད་ནང་སླབ་མི་རུང་anything that comes with ཨ་ནི་པ་རའིསི་ཊེག་ཅིག་ཁར་སྦེ་ཨིན་ཌསི་ཊི་རི་ནང་ལས་བཟོ་འབད་འོང་མི་སྒང་ལས་ཨ་ནི་འདི་ཚུ་ཏེ་འདི་ང་བཅས་གཟུགས་ཁར་ལུ་གནམ་མེད་ས་མེད་ཕན་ཐོགས་མེདཔ་སྦེ་ར་བརྩིཝ་ཨིན་ལགས། ད་ཟས་བཅུད་སྨན་གྱི་ཐད་ཁར་ལུ་འབད་རུང་ལགས་འདི་ནང་ལུ་རྫས་སྦྱོར་རྣམ་པ་མ་འདྲཝ་ལེ་ཤ་ར་བླུགཔ་ཨིན་ལགས། དཔེ་འབད་བ་ཅིན་ཁྲག་བཏང་ནི་གི་སྨན་ཟེར་སླབ་སྨོ། འདི་ནང་ལུ་ཁྲག་བཏང་ནི་སྨན་འདི་བཟོ་ནི་གི་དོན་ལུ་འདི་ནང་ལུ་རྫས་སྦྱོར་མ་འདྲཝ་ང་བཅས་གཟུགས་ཁར་མ་དགོ་མི་གི་རྫས་སྦྱོར་རེ་ཏེ་ཨ་ཙི་རེ་ཏེ་ཚུད་དེ་འོང་མི་ལགས་འདི་ནང་ལུ། ཏེ་འདི་ད་ད་རེས་དེ་སྦེ་ཟ་ནངས་པ་ཡང་ཟ་དེ་ལས་ཚད་གཞི་ལས་བརྒལ་སྦེ་ཟ་བའི་སྒང་ལས་ཏེ་འདི་གིས་སྦེ་གཟུགས་ཁར་ལུ་ཏེ་ང་བཅས་གཟུགས་ཁར་གྱི་ང་བཅས་ཀྱི་ནང་ཁྲོལ་འདི་ཚུ་ལགས་ འཛམ་གླིང་གཟུགས་སྟོབས་དང་གཟུགས་གཞིའི་ཚོགས་པ་གིས་ལས་རིམ་འདི་འབྲུག་རྒྱལ་ཁབ་ནང་འགོ་འདྲེན་འཐབ་ནི་ཨིནམ་སྦེ་མདང་ཞག་ཁམས་ཅིག་ཁར་གསལ་བསྒྲགས་འབད་ནུག། དེ་ཡང་ཁ་ཙ་ཁ་ཉིནམ་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་གྱི་དོན་ལས་ཐིམ་ཕུག་ལུ་བཀོད་ཁྱབ་ཀྱི་ཞལ་འཛོམས་ཚོགས་པའི་སྐབས་གསལ་བསྒྲགས་འབད་ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་ནང་ན་ཧིང་དང་དུས་ཅི་བྱེའུ་རྒྱལ་ས་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་འགོ་འདྲེན་འཐབ་ཡོདཔ་ཨིན། དེ་དང་གཅིག་ཁར་སང་ཕོད་འཛམ་གླིང་གཟུགས་སྟོབས་དང་གཟུགས་གཞི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་སྦེ་གསལ་བསྒྲགས་འབད་བའི་ཤུལ་གྲ་སྒྲིག་ཚུ་ད་ལྟོ་ལས་ར་འབད་ནི་འགོ་བཙུགས་ཡོདཔ་ཨིན་མས། དེ་ཡང་འབྲུག་གཟུགས་སྟོབས་ཚོགས་པ་གིས་ལས་རིམ་གྱི་དོན་ལུ་ཚོགས་ཆུང་ཅིག་གཞི་བཙུགས་འབད་ཡོདཔ་ད་ལས་རིམ་དེ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་སྦེ་འགོ་འདྲེན་འཐབ་ནི་ཨིན་མས། ལས་རིམ་དེ་འབྲུག་ལུ་འགོ་འདྲེན་འཐབ་ནི་སྦེ་ཐག་མ་བཅད་པའི་ཧེ་མ་འཛམ་གླིང་གཟུགས་སྟོབས་དང་གཟུགས་གཞི་ཚོགས་པའི་གཙོ་འཛིན་གྱིས་འབྲུག་ལུ་ཞིབ་དཔྱད་ཚུ་ཡང་འབད་ནུག། ཏེ་ད་ང་བཅས་ཀྱིས་ལཱ་འདི་ད་ཨོལ་རེ་ཌི་འགོ་བཙུགས་ཡི་ཟེར་ཞུ་ནི་ལགས། ང་བཅས་ཀྱིས་ཝེ་ནིའུ་འདི་ཚུ་འབད་རུང་ང་བཅས་ཀྱིས་ད་ལྟ་ཡི་ཨིནསི་པེཀཊ་འབད་ང་བཅས་པྲེ་སི་ཌེནཊ་གིས་ཏེ་ནཱ་གི་འདི་ནི་ས་གོ་འདི་ཚུ་ཏེ་ཨ་རེནཇ་མེནཊ་འདི་ཚུ་ག་དེ་འབདཝ་ག་འབད་ནི་ཨིན་ན་འདི་ཚུ་ག་ར་ང་བཅས་ཀྱི་པྲེ་སི་ཌེནཊ་གིས་བལྟ་སྦེ་ག་ར་ཀོན་ཕརམ་འབད་ཡི་ཟེར་ཞུ་ནི་ལགས། ལས་རིམ་འདི་འབྲུག་ལུ་འགོ་འདྲེན་འཐབ་ནི་ཨིན་པའི་གནས་ཚུལ་གོ་བའི་ཤུལ་ལུ་འབྲུག་པའི་ལུས་རྩལཔ་ཚུ་ཡང་ས་ལངས་ཏེ་འདུག། སྐྱེས་ལོ་33ལང་མི་ཀྲོང་གསར་ལས་འཕྲིན་ལས་རྡོ་རྗེ་གིས་འགྲན་བསྡུར་འདི་ནང་དོ་འགྲན་འབད་ནི་ཨིན་མས། ཏེ་ཁོ་གིས་མིསི་ཊར་བྷུ་ཊཱན་གྱི་རྟགས་མ་ཚར་གཉིས་ཐོབ་ནུག། དེ་དང་གཅིག་ཁར་ཁོ་གིས་མདང་ཞག་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་ནུག། ད་རུང་ཁོ་གིས་ཧེ་མ་ལས་ར་ཨེ་ཤི་ཡན་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་ལས་གསེར་གྱི་རྟགས་མ་དང་འཛམ་གླིང་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་ལས་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། ཤུལ་མམ་གྱི་ལོ་ནང་ལུ་ང་བཅས་ཀྱིས་ནཱ་འཛམ་གླིང་གི་ད་ཝརལཌ་ཅེམ་པི་ཡན་ཤིབ་སླབ་མི་ཨ་ནི་འདི་ནཱ་བྷུ་ཊཱན་ནང་འབག་ནི་གི་འཆར་གཞི་འདུག་ལགས། སོ་ཨ་ནི་འབདཝ་ད་ལུ་ད་ང་བཅས་ནཱ་ཨ་ནི་སྦེ་ང་བཅས་ར་གི་རྒྱལ་ཁབ་ནང་ལུ་དེ་སྦེ་འགོ་འདྲེན་འཐབ་ད་ལུ་ང་བཅས་ཨེཐ་ལིཊསི་གི་དོན་ལུ་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་ཨིན་ལགས། དང་པ་ད་ང་བཅས་ར་རྒྱལ་ཁབ་ནང་འབདཝ་ད་ལུ་ང་བཅས་ར་བཞེས་སྒོ་དང་འདི་ཚུ་ག་ཅི་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོང་ཏོ་སྦེ་འབད་ཚུགས་པས་ལགས། སོ་ཨ་ནི་འབདཝ་ད་ལུ་ད་ནི་ཤུལ་མམ་གྱི་ལོ་ནང་ལུ་ང་བཅས་འཛམ་གླིང་གི་གཟུགས་སྟོབས་འགྲན་བསྡུར་ནང་ལུ་ཡང་ང་བཅས་མ་གཏོགས་ནི་གི་འཆར་གཞི་བརྩམས་དོ་ལགས། དེ་དང་གཅིག་ཁར་རྩི་རང་ལས་སྐྱེས་ལོ་25ལང་མི་མ་ཧ་ལཱལ་རའི་གིས་ཡང་ལས་རིམ་འདི་ནང་གྲལ་ཁར་གཏོགས་ནི་ཨིན་མས། ཁོ་གིས་མདང་ཞག་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་ཡོདཔ་མ་ཚད་ན་ཧིང་མིསི་ཊར་བྷུ་ཊཱན་གྱི་རྟགས་མ་ཡང་ཐོབ་ནུག། ད་ང་བཅས་ཝརལཌ་བོ་ཌི་བིལ་ཌིང་ཅེམ་པི་ཡན་ཤིབ་འདི་ནཱ་བྷུ་ཊཱན་ནང་ལུ་འབྲུག་རྒྱལ་ཁབ་ནང་ལུ་འགོ་འདྲེན་འཐབ་ནི་འབདཝ་ལས་བརྟེན་ཏེ་གིས་སྦེ་ད་འདི་ལོ་ཡང་འདི་ནང་ཡང་ད་བཅའ་མར་གཏོགས་ནི་སྦེ་འཆར་གཞི་བརྩམས་དོ་ལགས། ད་ཝརལཌ་ཅེམ་པི་ཡན་ཤིབ་ནང་ལུ་འདི་ང་མི་རྒྱལ་ཁབ་ལེ་ཤ་ཐོན་ལགས། བཅའ་མར་གཏོགས་མི་ལེ་ཤ་ཐོནམ་ད་ལུ་ད་ཨ་ནཱ་ལུ་ང་བཅས་ཀྱི་ཁ་ཐུག་ལས་ཤུགས་བཏོན་དོ་ཟེར་ཞུ་ནི་ལགས། དེ་བཟུམ་སྦེ་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་མི་མོང་སྒར་ལས་སྐྱེས་ལོ་30ལང་མི་ཟླ་བ་བཀྲ་ཤིས་ཀྱིས་ཡང་ལས་རིམ་འདི་ནང་གྲལ་ཁར་གཏོགས་ནི་ཨིན་མས། སེམས་ཀྱིས་འདི་མནོཝ་མས་ལགས། ད་ཨ་ནི་བ་དྲགཔ་སྦེ་འབད་ནི་གི་རེ་བ་དང་རེ་ཆེ་འདི་བརྒྱ་ཆ་བརྒྱ་ཆ་རེ་སྦེ་ལགས། ང་བཅས་རེ་བ་འདི་བརྒྱ་ཆ་བརྒྱ་ཆ་སྦེ་ར་བསྐྱེད་དགོ་ལགས། ག་ར་བཅའ་མར་གཏོགས་ལ་ལུ་གིས་སླབ་མས་ལགས། ཁྱོད་མི་ད་ཨང་གཉིས་པ་ཐོན་རུང་བཏུབ། ཨང་གསུམ་པ་ཐོན་རུང་འདི་མི་བཏུབ་ལགས། ང་བཅས་ཀྱི་རེ་བ་འདི་ལྟག་ལུ་ར་དགོ་པས་ལགས། རེ་བ་ལྟག་ལུ་བསྐྱེདཔ་ད་ལུ་རྐྱངམ་ཅིག་ང་བཅས་ཀྱི་བསམ་པའི་རེ་འདུན་འགྲུབ་ཚུགས་ལགས། ཉིནམ་བདུན་གྱི་རིང་འགོ་འདྲེན་འཐབ་ནི་ཨིན་མི་ལས་རིམ་འདི་ནང་རྒྱལ་ཁབ་70ལས་ལུས་རྩལཔ་སྟོང་ཕྲག་ལྷགཔ་ཅིག་དང་འགོ་དཔོན་ཚུ་འོང་ནི་ཨིནམ་ལས་ལྟ་བཤལ་དང་ཞབས་ཏོག་ལས་སྡེ་ལུ་ཕན་ཐོགས་ཏེ་དཔལ་འབྱོར་ལུ་ལྷན་ཐབས་འབད་ཚུགས་ནི་ཨིན་མས། ཝརལཌ་ཅེམ་པི་ཡན་ཤིབ་ནང་བྷུ་ཊཱན་ནང་ཕརསཊ་ཊའིམ་འབདཝ་ད་ཀེཤ་པ་རའིཛ་ད་ USD25000 ང་བཅས་ནཱ་རྒྱལ་ཁབ་ནང་ང་བཅས་ཨེཐ་ལིཊསི་འདི་ཚུ་ལུ་དེ་སྦེ་ཕུལ་ནི་མས། This is also ད་གནམ་མེད་ས་མེད་གནས་ཚུལ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ལགས། ག་ཅི་སྦེ་ཟེར་བ་ཅིན་ད་དེ་བཟུམ་སྦེ་ང་བཅས་ཀྱི་ནཱ་སའུཐ་ཨེ་ཤི་ཡན་འབད་དོ་བཟུམ་སྦེ་ར་ང་བཅས་ཀྱི་ཝརལཌ་ཨེཐ་ལིཊསི་ག་ར་མིང་བཏགས་མེད་མི་ཝརལཌ་ཅེམ་པི་ཡན་འདི་ཚུ་ག་ར་ནཱ་བྱོན་འོང་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ནཱ་འོངམ་ད་ང་བཅས་རྒྱལ་ཁབ་ཀྱི་དོན་ལུ་གནམ་མེད་ས་མེད་ལེགས་ཤོམ་མས། མིང་བཏགས་མི་གནམ་མེད་ས་མེད་ལེགས་ཤོམ་འགྱོ། འདི་ནང་ཐོན་ནི་ལས་དཔལ་འབྱོར་གྱི་དོན་ལུ་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་ལགས། ཏེ་འཛམ་གླིང་གཟུགས་སྟོབས་དང་གཟུགས་གཞི་འགྲན་བསྡུར་འདི་རྒྱལ་སྤྱི་གི་ལས་རིམ་སྦོམ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། ཨེལ་ནི་ནོ་ཟེར་མི་རང་བཞིན་གྱི་གནམ་གཤིས་འགྱུར་བ་དེ་ལས་བརྟེན་ཏེ་སྦེ་ལུང་ནག་ནང་ཐོར་ཐོབ་མི་མཚོ་ཡི་ཁྱེགས་དེ་ཚུ་ཞུ་སྟེ་སྦེ་མཚོ་འབད་ནི་གི་ཉེན་ཁ་ཡོད་ཟེར་ཨིན་པས། རྒྱལ་ཁབ་ནང་ལུ་ཟས་བཅུད་ཀྱི་སྨན་དེ་ཚུ་ཡོངས་གྲགས་འགྱོ་མི་དང་བསྟུན་ཏེ་སྦེ་སྨན་དེ་ཚུ་ཁག་ཆེ་ཧིང་དང་གསོ་བའི་གི་ལམ་སྟོན་དང་འཁྲིལ་མ་བཟའ་བ་ཅིན་གཟུགས་ཁམས་ལུ་ཉེན་ཁ་ཡོད་ཟེར་ཨིན་པས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ཁག་དེ་ཚུ་ནང་ལུ་གློག་སྐྱེམས་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་8གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་དྲོ་པ་ཆུ་ཚོད་6དང་སྐར་མ་48ལས་བཟངམ་ལས་ཏེ་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ས་ཐག་རིང་སར་འགྲོ་འགྲུལ་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དེ་བཟུམ་སྦེ་དྲག་པོ་གི་ལཱ་གི་རིགས་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྲལ་དང་དངུལ་བསྡུ་འབད་དགོ་པའི་གི་ལཱ་དེ་ཚུ་ལེགས་ཤོམ་ཡོདཔ་ཨིན་རུང་གཤིན་པའི་གི་ལས་སྣ་སྒྲིག་ནི་དང་ཀླུ་མཆོད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་དྲོ་པ་གི་ཆུ་ཚོད་6དང་སྐར་མ་48ལས་དུས་དབྱངས་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་9གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངན་པའི་གི་ཁར་དྲོ་པ་ཆུ་ཚོད་8དང་སྐར་མ་1ལས་དབུལ་པོ་ལ་དོན་ཡོད་ཕོག་མི་ལུ་བསྟུན་ཏེ་སྦེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་གཤིན་པའི་གི་ལས་སྣ་སྒྲིག་ནི་དང་ཀླུ་མཆོད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་དྲོ་པ་གི་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་NDI ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་འཕྲལ་ལས་ར་བྷུ་ཊཱན་NDI ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན NDI ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2 གི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་6པའི་ཚེས་10ལས་15ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་འགྲུལ་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་6པའི་ཚེས་8ལས་11 སྤྱི་ཟླ་7པའི་སྤྱི་ཚེས་22ལས་25ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་བཀའ་དབང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་རྗེ་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་འབྱུང་ཐབས་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཕྱག་ལཱ་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། ཧེ་ལོ། སྐུ་གཟུགས་བཟང་པོ་ལགས། ཟླ་བ་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་ནང་ལས་ཞུ་དོ། ཨེ་ཏིག་ཏིག་མེན་ཨོ། ཧེ་མ་ཆོས་ཀྱི་སླབ་ཚན་ནང་ལུ་ལཱ་ཡང་ལེགས་ཤོམ་སྦེ་ཐོབ་ཟེར་སླབ་སྟེ་དངུལ་ཕོགས་ལེགས་ཤོམ་སྦེ་ཐོབ་ཟེར་སླབ་ཅི་མེན་ན། ང་ལྷོདཔ་ད་འདི་སི་ཀེམ་སེན་ཊར་ཅིག་ནང་ཨིན་མས་མེན་ན། ཡང་ཟ་ལོང་མེད་འཐུང་ལོང་མེད་པར་དུས་ཨ་རྟག་ར་ལཱ་འབད་དེ་གི་སྦེ་སྡོད་དགོ་པས། དུས་ཡུན་ཆུ་ཚོད་12་བ་ལྷག་སྦེ་ལཱ་འབད་རུང་ད་རུང་གི་དངུལ་ཕོགས་འདི་དུས་ཚོད་ཁར་མི་ཐོབ་པས་ཏེ། ཨ་ཝའེ་ཁྱོད་ར་ཚ་གྱང་མ་ལང་ཤིག། ང་ཁྱོད་ལུ་ཆ་རོགས་འབད་གེ། དེ་འབདཝ་ད་ཨ་ནི་ཚུ་སྐོར་ལས་འབདན་གཞན་ག་ལུ་ཡང་མ་སླབ་སྨ་རེ། བཏུབ་ག། ད་རེས་ང་ཡར་མར་རྐྱབ་སྟེ་གི་སྦེ་ནཱ་མི་ལས་ཕོན་ཅིག་ཐོབ་ཅི་ཡོ། དེ་ཁར་ནཱ་ཕོན་ཅིག་ཐོབ་ཅི། དུས་ཚོད་ལུ་ཁྱོད་ལུ་ཀོལ་རྐྱབ་མི་འདི་ཁྱོད་ང་ལུ་ཆ་རོགས་ཅིག་འབད་དོ་འོང་ཟེར་མནོ་སྟེ་ཨིན་ཏེ་ཡོ། ཡར་ལས་བཏང་ཡང་ཁྱོད་ར་གིས་བཏང་ད་མི་ལེན་ཡང་ཁྱོད་ར་གིས་ར་ལེན་དགོ། ང་གིས་ཁྱོད་ལུ་ཆ་རོགས་འབད་དགོ་པ་ཅིན་གཞུང་གི་ལས་སྡེ་ཚུ་ལུ་འབདན་རྩ་དང་ཕུ་ལས་ཞུ་ནི་མི་འོང་མས། བཏུབ་ག། ཁྱོད་ལུ་ཕམ་ལུ་སྤུན་ཆ་ཟེར་མི་དགོ། ང་བཅས་ག་ར་ཅོག་ར་འཐད་དེ་ཡོ། ནཱ་ལུ་ཡོད་པའི་གི་ཕོན་དང་པཱསི་ཝརཌ་འདི་ཚུ་ག་ར་ཆོག་པ་ཡ་ཟེར་ཡོ། སྐུ་མཁྱེན་ང་ཡར་ལས་ནེམ་ཅིག་འབད་ན། ཨ་ཝའེ་ཁྱོད་ག་དེམ་ཅིག་སླབ་རུང་ཧ་གོ་ནི་མིན་ནུག་ཟེར། དེ་འབདཝ་ད་ཁྱོད་ར་ག་དགའཝ་བལྟ་འབད་ད་ཏེ། ང་ཆ་རོགས་འབད་མི་ཚུགས། ང་ཁྱོད་ལུ་འགྲོ་མི་ཚུགས། ཨའུ་ཨའུ་དེ་མ་འབད་ཨའུ། ཤེས་རིག་གྲོས་སྟོན་གྱིས་ཕྱི་རྒྱལ་ལཱ་གཡོག་གི་དོན་ལུ་མི་བཙུགས་ནི་དང་བཏང་ནི་ཚུ་རྩ་ལས་འབད་མི་ཆོག། སྐྱེ་བོ་ཉེས་ཚོང་འདི་ཁྲིམས་འགལ་ཨིན། ཁས་ལེན་རྫུན་མ་འདི་གིས་མི་ཚེ་མེདཔ་བཏངམ་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ག་ར་གིས་མ་མཁྱེནམ་དང་མ་ཆོག་ཅིག་མེད། ང་བཅས་ར་ཁ་ཙ་ཁ་ཉིནམ་ཕུན་ཚོགས་གླིང་ཁྲོམ་སྡེ་དང་ཐིམ་ཕུག་ཁྲོམ་སྡེ་གཉིས་ཀྱི་ཁྲོམ་དཔོན་གྱི་བཙག་འཐུ་འདི་འགོ་འདྲེན་འཐབ་སྟེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཁྲོམ་དཔོན་འདི་ཚུ་ཡང་བཙག་འཐུ་འབད་དེ་གི་སྦེ་ཡོད་ཟེར་ཞུ་ནི། ཏེ་ཁ་ཙ་ཁ་ཉིནམ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཐིམ་ཕུག་ཁྲོམ་དཔོན་ཅིག་ཁར་ལུ་དྲི་ལན་འབད་དེ་སྦེ་ལས་རིམ་ཕུལ། ད་རེས་བཟུམ་ཅིག་འབད་བ་ཅིན་ཕུན་ཚོགས་གླིང་ཁྲོམ་སྡེ་གི་ཏེ་ཁྲོམ་དཔོན་སྦེ་བཙག་འཐུ་གྲུབ་ཡོད་མི་སྡེ་དཔོན་དགའ་ལེགས་ཅིག་ཁར་ལུ་དྲི་ལན་འབད་དེ་སྦེ་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ང་བཅས་རའི་རྒྱལ་ཁབ་ནང་ལུ་ཁྲོམ་སྡེ་ཚུ་གི་གྲལ་ཁ་ལས་ཕུན་ཚོགས་གླིང་ཁྲོམ་སྡེ་འདི་ག་དེམ་ཅིག་ཁག་ཆེཝ་ཨིན་ན་ག་ར་གིས་མཁྱེན་གསལ་ཨིན་ལགས། ང་བཅས་ར་དཔལ་འབྱོར་གྱི་ཐད་ཁར་བཏང་སྟེ་འབད་ཟེར་ཅི་རུང་འདྲ། དེ་བཟུམ་སྦེ་ཚོང་འབྲེལ་གྱི་ཐད་ཁར་བཏང་སྟེ་འབད་ཟེར་ཅི་རུང་ང་བཅས་ག་ར་ལུ་ག་དེམ་ཅིག་ཁག་ཆེཝ་ཨིན་ན་ཏེ་ག་ར་གིས་མཁྱེན་གསལ་ཅིག་སྦེ་འབད་ནི་དེ་གིས་ནཱ་ལས་ཕར་ཁྲོམ་འདི་ག་དེ་སྦེ་རྒྱ་སྐྱེད་བཏང་ནི་ཨིན་ན། མི་སེར་འདི་ཚུ་ལུ་ཞབས་ཏོག་ཕུལ་ནི་གི་དོན་ལས་ཁྲོམ་དཔོན་གསརཔ་གི་ཁ་ཐུག་ལས་ལཱ་འགོ་འདི་ཚུ་ག་དེ་སྦེ་འབད་བཀྲམ་ཡོདཔ་ཨིན་ན་འདི་ཚུ་ཡང་ག་ར་ང་བཅས་ར་མི་སེར་འདི་ཚུ་གིས་མཁྱེན་དགོཔ་ཁག་ཆེ་ནི་དེ་གིས་ཏེ་ད་རེས་དྲི་བ་དྲིས་ལན་གྱི་ལས་རིམ་ཕུལ་དགོ་མི་འདི་གཙོ་བོ་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ནཱ་ཁྲོམ་དཔོན་ལུ་ལགས། ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ནཱ་ལུ་ཐུགས་གཏད་དེ་གི་སྦེ་ཕུན་ཚོགས་གླིང་ཁྲོམ་སྡེ་ནང་ལུ་སྟབས་མ་བདེཝ་ག་ཅི་ཡོདཔ་ཨིན་ན་ག་ར་མཁྱེན། འདི་ཚུ་ག་གིས་སེལ་ཚུགས་ནི་མས་ག་ལེགས་ཤོམ་སྦེ་མཁྱེན་ཏེ་གི་སྦེ་ཏེ་ནཱ་ལུ་བློ་གཏད་ཡིད་ཆེས་བསྐྱེད་དེ་གི་སྦེ་ཁྲོམ་དཔོན་སྦེ་གདམ་འཐུ་གྲུབ་གནང་མི་འདི་ལུ་ང་བཅས་ འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་ལས་བྱེདཔ་དེ་བཟུམ་སྦེ་འབྲུག་མི་ཡོངས་ཀྱི་མགྲིན་ཚབ་སྦེ་བཀྲ་ཤིས་བདེ་ལེགས་ཟེར་ཞུ་ནི་དང་གཅིག་ཁར་ནཱ་ལས་ཕར་ཕྱག་ལཱ་ག་ཅི་ར་གནང་སྟེ་འབད་སོ་ཅི་རུང་སྐྱོན་དང་བར་ཆད་དེ་ཚུ་ག་ནི་ཡང་མ་བྱུང་བར་ལེགས་ཤོམ་སྦེ་འགྱོ་བཅུག་ཟེར་གྱི་བཀྲ་ཤིས་སྨོན་ལམ་ཕུལ་དོ་ལགས། ལགས། བཀའ་དྲིན་ཆེ་ལགས། ལགས། ད་འདི་དང་གཅིག་ཁར་ནཱ་གི་ཁ་ཐུག་ལས་ཨ་ནི་ཅིག་ལགས། ད་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་གི་མི་སེར་དེ་ཚུ་གི་ཁ་ཐུག་ལས་ནཱ་ལུ་ཐུགས་གཏད་དེ་གིས་སྦེ་ནཱ་ལུ་བློ་གཏད་དེ་གིས་སྦེ་ཏེ་དེ་སྦེ་ཁྲོམ་དཔོན་མཛད་ནི་གི་གོ་སྐབས་ཕུལ་འབདཝ་ད་ལུ་ནཱ་གི་ཁ་ཐུག་ལས་ཏེ་མར་ཕུན་ཚོགས་གླིང་ཁྲོམ་སྡེ་ནང་ལུ་རྒྱ་སྐྱེད་བཏང་ནི་གི་འབད་དེ་འབད་སོ་ཅི་རུང་ད་དཀའ་ངལ་འདི་ཚུ་སེལ་ནི་གི་འབད་དེ་འབད་སོ་ཅི་རུང་རེ་བ་རེ་ཆེ་སྦོམ་འདུག་ཟེར། རེ་བ་རེ་ཆེ་བསྐྱེད་དེ་གིས་སྦེ་ཏེ་ནཱ་ལུ་གོ་སྐབས་ཕུལ་འབདཝ་ད་ལུ་ནཱ་གི་ཁ་ཐུག་ལས་ཏེ་མི་སེར་འདི་ཚུ་ལུ་བཀའ་དྲིན་དགའ་ཚོར་བསམ་ནི་ཅིག་འོང་ཟེར། ད་ཨ་ནི་འབདཝ་ད་དང་པ་ར་ལས་རིམ་འདི་བཀའ་དྲིན་དགའ་ཚོར་བསམ་ནི་གི་གོ་སྐབས་ཅིག་ཕུལ་སྦེ་འགོ་བཙུགས་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་འགོ་དང་པ་ར་ད་ང་ར་གི་ད་མི་སེར་ད་བློ་གཏད་ད་ཐུགས་གཏད་དེ་གིས་སྦེ་ང་ལུ་གདམ་འཐུ་གྲུབ་གནང་ཡི། ཏེ་ང་ར་ཁ་ཐུག་ལས་ད་ཚོགས་རྒྱན་བཙུགས་མི་མི་སེར་འདེམས་ཁོངས་ག་ར་གི་མི་སེར་ད་ང་བཅས་ར་ཕུན་ཚོགས་གླིང་ནང་བཞུགས་མི་ཆེ་འབྲིང་ཆུང་གསུམ་ད་དེ་བཟུམ་སྦེ་ང་ར་གི་ད་རྒྱབ་སྐྱོར་པ་གིས་ཏེ་ང་ལུ་ཐུགས་གཏད་དེ་གིས་སྦེ་ང་ལུ་རྒྱབ་སྐྱོར་འབད་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་དུས་ཅི་གི་ད་ང་གིས་བཙག་འཐུ་གྲུབ་མི་འདི་ཡང་ཏེ་ང་ར་གི་འགན་ཁུར་ཅིག་འབག་སྦེ་ཏེ་དྭངས་གསལ་དང་ཏེ་འདྲ་མཉམ་གྱི་ཐོག་ལས་སྦེ་མི་སེར་གྱི་མཐའ་དོན་ལུ་དཀའ་ངལ་ཚུ་སེལ་ཐབས་ལུ་ང་གིས་ཏེ་ཕྱག་ཞུ་ནི་ཟེར་ཞུ་ནི་ལགས། ཏེ་དུས་ཅི་གི་ད་ས་གནས་གཞུང་གི་ད་བཙག་འཐུ་གྲུབ་མི་འདི་ཏེ་ང་ར་གིས་རྐྱངམ་ཅིག་ཏེ་ད་ཨ་ནི་རྒྱལ་ཁ་ཐོབ་ཟེར་དེ་སྦེ་མེན་ཟེར་ཞུ་ནི་ལགས། འདི་ད་གྲུབ་འབྲས་འདི་ང་བཅས་ག་ར་གི་ཏེ་ཁ་ཐུག་ལས་འབད་ནི་དེ་གིས་ཏེ་རྒྱལ་ཁ་འདི་ག་ར་གིས་ཐོབ་ཅི་ཟེར་ཞུ་ནི། ཏེ་ད་འདི་དང་གཅིག་ཁར་ཏེ་ང་གིས་ད་ནཱ་ལས་མར་ད་ང་བཅས་ཀྱི་ག་ར་ད་མི་མང་གི་ད་རེ་འདོད་རེ་བ་ཚུ་ཏེ་ཁོང་གིས་ད་ག་ཅི་ཨ་ནི་ཞུ་ནི་བཅར་ནི་ཟེར་རུང་ཏེ་ང་བཅས་ག་ར་འགོ་འདྲེན་འཐབ་སྟེ་གིས་སྦེ་ལགཔ་གཉིས་བསྡོམས་གཅིག་བཟོ་སྟེ་གིས་སྦེ་ཏེ་ང་བཅས་ལཱ་འབད་གེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ད་མི་སེར་དང་གཞུང་ཞབས་ལུ་ཐ་དམ་ཚིག་གཙོ་བོ་བསྟེན་ཏེ་གིས་སྦེ་ཏེ་འཐུས་ཤོར་མེད་པར་ཏེ་འགན་འཁྲི་འབག་སྟེ་ཏེ་དྭངས་གསལ་གྱི་ཐོག་ལས་ཕྱག་ཞུ་ནི་ཟེར་ཞུ་ནི་ལགས། ཏེ་ཡང་བསྐྱར་དུ་ཏེ་ང་ར་གི་རྒྱབ་སྐྱོར་པ་ད་ཚོགས་རྒྱན་བཙུགས་མི་ག་ར་ལུ་ཏེ་ང་ར་ཁ་ཐུག་ལས་ཏེ་བཀའ་དྲིན་ཏེ་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་རེ་བ་བསྐྱེད་དོ་བཟུམ་སྦེ་ཏེ་ནཱ་གི་ཁ་ཐུག་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར། ཏེ་ཕྱག་ཞུ་བའི་གི་སྐབས་ལུ་ཡང་ནཱ་གི་ཁས་བླངས་གསལ་བསྒྲགས་ནང་ཡོད་མི་འདི་ཚུ་ཏེ་ནཱ་གིས་སྒྲུབ་ཚུགསཔ་སྦེ་ར་ཕྱག་ཞུ་གནང་ནི་གི་ཏེ་རེ་བ་ཡོད་ཟེར་ཞུ་ནི། ད་འདི་དང་གཅིག་ཁར་འཕྲོ་མཐུད་དེ་གིས་སྦེ་ཨ་ནི་ཅིག་ལགས། ཏེ་ང་བཅས་ར་ཁྲོམ་དཔོན་གསརཔ་འདི་ཚུ་བྱོན་ཏེ་འབད་སོ་ཅི་རུང་ད་འགོ་དཔོན་གསརཔ་ག་བྱོན་ཏེ་འབད་སོ་ཅི་རུང་ཡིག་ཚང་ནང་བྱོན་ཞིནམ་ལས་ཉིན་གྲངས་100གི་ནང་འཁོད་ལུ་ཕྱག་ལཱ་ག་ཅི་གནང་དགོཔ་སྨོ་ཟེར། སྟབས་མ་བདེཝ་ལེ་ཤ་ཡོད་པའི་གི་གྲལ་ཁ་ལས་སྟབས་མ་བདེཝ་ག་དེ་སེལ་གནང་དགོཔ་སྨོ་ཟེར་ཏེ་རེ་བ་རེ་ཆེ་དེ་སྦེ་བསྐྱེད་འབད་དོ་མེན་པ་ལགས། ད་ཨ་ནི་འབདཝ་ད་ནཱ་ཡིག་ཚང་ནང་ལུ་ད་ལྟོ་མ་བྱོནམ་ལས་ར་མི་སེར་འདི་ཚུ་གིས་མཁྱེན་དགོཔ་ཁག་ཆེ་བས་ལགས། ཉིནམ་100གི་ནང་འཁོད་ལུ་སྟབས་མ་བདེཝ་ལེ་ཤ་ཡོད་པའི་གི་གྲལ་ཁ་ལས་ནཱ་གིས་ག་དེ་སེལ་ནི་ནང་ལུ་གཙོ་རིམ་བཟུང་འོང་ཟེར། ལཱ་འགོ་འདི་ཚུ་ག་དེ་སྦེ་བརྩམས་ཏེ་ཡོདཔ་ཟེར། ལགས་སོ། བཀའ་དྲིན་ཆེ་ལགས། ད་དུས་ཅི་གི་ཏེ་གནམ་བྱཱར་སྐབས་ཏེ་ཆརཔ་ཏེ་གནམ་མེད་ས་མེད་ཤུགས་སྦེ་ཏེ་ཆརཔ་རྐྱབ་མི་འདི་གིས་ཏེ་གློ་བུར་གྱི་དུས་ཚོད་ཧེ་ཅིག་ག་ལགས། ང་བཅས་ཕུན་ཚོགས་གླིང་བཟུམ་ཅིག་གི་ས་གོ་འབད་བ་ཅིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་ཕུན་ཚོགས་གླིང་ཏེ་ཉེན་སྲུང་དང་ལྡན་སྦེ་བཞག་ཐབས་ལུ་ག་དེ་དྲག་དྲག་ཏེ་ང་བཅས་ར་ཏེ་གློ་བུར་གྱི་ད་སྡེ་ཚན་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཏེ་ང་བཅས་ར་མི་མང་དང་ང་བཅས་ར་ཕུན་ཚོགས་གླིང་བཞུགས་མི་ཚུ་ལུ་ད་དེ་ཚུ་ཉེན་སྲུང་སྦེ་བཞག་དགོཔ་འདི་གནམ་མེད་ས་མེད་ཏེ་ཁག་ཆེ་སྦེ་ར་ཡར་སོ་ཡི། ད་འདི་དང་གཅིག་ཁར་ང་བཅས་ར་ཁས་བླངས་པ་ཚུ་གིས་ད་གཅིག་ཁར་ང་བཅས་ཀྱིས་ད་ས་རུད་ཐོན་པའི་སྐབས་ད་འདི་བཟུམ་སྦེ་ཏེ་ང་བཅས་ཀྱིས་ད་ཆུ་བུར་ཏེ་འདམ་གྱིས་ཏེ་བསུབ་པའི་སྐབས་ཏེ་ཨ་ནི་འདི་ཚུ་ཏེ་ད་ཁོང་གིས་ད་མཐོངམ་ད་འདི་ང་བཅས་ལུ་ཏེ་སྙན་ཞུ་ཕུལ་སྦེ་ཏེ་ང་བཅས་ག་དེམ་ཅིག་སྦེ་ཏེ་ཉེན་སྲུང་དང་ལྡན་སྦེ་བཞག་ཐབས་འདི་གནམ་མེད་ས་མེད་ཁག་ཆེ་སྦེ་ར་ཡར་སོ་ཡི། ད་ད་རེས་ཀྱི་ད་ནི་མོན་སུན་སི་ཛན་ཆརཔ་ཤུགས་སྦེ་རྐྱབ་པའི་སྐབས་ཏེ་ང་བཅས་ཀྱི་ད་འཐུང་ཆུ་གི་དཀའ་ངལ་ཡང་མཐོ་དྲགས་ཅིག་སྦེ་ཡར་སོ་ཡི་ལགས། ཏེ་ལ་ལུ་ད་འཐུང་ཆུ་གི་ཏེ་ད་ནི་ག་རི་ར་མ་འོང་པར་ཏེ་དེ་སྦེ་ར་ཏེ་གནམ་མེད་ས་མེད་དཀའ་ངལ་བྱུང་སྟེ་སྦེ་ཏེ་ང་རའི་ཁ་ཐུག་ལས་ཏེ་ཨ་ནི་ཏེ་འཐུང་ཆུ་འདི་ག་དེ་དྲག་དྲག་ང་བཅས་ཀྱིས་ད་སྣུམ་འཁོར་གྱིས་སྦེ་བཀྲམ་སྤེལ་འབད་སྦེ་ཆུ་མ་ལྷོད་པའི་གི་ས་གོ་ནང་ཆུ་གི་ཏེ་བཀྲམ་སྤེལ་འབད་སྦེ་ང་བཅས་ར་དུས་ཚོད་ཁར་ཏེ་ཆུ་ལུ་གཙོ་བོ་བཏོན་ཏེ་གིས་སྦེ་ཏེ་ལཱ་འབད་ནི་ཅིག། དེ་ལས་སོ་སོ་འདི་ཏེ་ང་བཅས་ཀྱིས་ཏེ་ད་ཆུའི་ཡུར་བ་འདི་ཚུ་ཡང་ཏེ་གནམ་མེད་ས་མེད་ཏེ་ཆརཔ་རྐྱབ་པའི་སྐབས་འདི་ཏེ་ཆུ་འདྲེས་ཏེ་འགྱོ་སྟེ་ཡོད་ལགས་ནེ། ད་ཨ་ནི་འདི་ཚུ་ལུ་ཡང་ཏེ་ང་བཅས་ག་དེ་དྲག་དྲག་ཏེ་ང་བཅས་ཀྱིས་གཙོ་བོ་བཏོན་ཏེ་གིས་སྦེ་ལཱ་འབད་ནི། ད་འདི་དང་གཅིག་ཁར་ང་བཅས་ཀྱིས་ད་གནམ་བྱཱར་ཆརཔ་རྐྱབ་པའི་སྐབས་འདི་ད་རྐང་ལམ་འདི་ཡང་ཏེ་ཕུཊ་པཱཐ་ཟེར་མི་འདི་ཡང་གནམ་མེད་ས་མེད་ཏེ་མེདཔ་ཐལ་སྦེ་ཡར་སོ་ཡི་ལགས། དེ་ག་ཟེར་བ་ཅིན་ཏེ་ང་བཅས་ཀྱི་སློབ་གྲྭ་ནང་སློབ་ཕྲུག་འགྱོ་མི་ཚུ་གིས་ད་ཉེན་སྲུང་དང་ལྡན་སྦེ་བཞག་ཐབས་ལུ་ཁོང་ར་གིས་ད་ལེགས་ཤོམ་སྦེ་ཕུཊ་པཱཐ་མེད་ནི་དེ་གིས་ ད་ཁོང་གི་ཚེ་སྲོག་ལུ་ཡང་ཏེ་ཐོ་ཕོག་ནི་གི་ཏེ་ཉེན་ཁ་འདུག། ཨ་ནི་འབད་ནི་འདི་གིས་གཙོ་བོ་བཏོན་ཏེ་གིས་སྦེ་ཏེ་ང་བཅས་ར་ཕུཊ་པཱཐ་འདི་ཡང་ཏེ་གཙོ་ཁག་རྐྱབ་སྦེ་ཏེ་ག་དེ་དྲག་དྲག་ཏེ་ང་མགྱོགས་སུ་ཅིག་སྦེ་ཏེ་ང་བཅས་ར་གོང་འཕེལ་བཏང་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཞུ་ནི་ལགས། འདི་ཏེ་འདི་ཅིག་ཨ་ནི་ཏེ་ང་གི་ཁ་ཐུག་ལས་གཙོ་རིམ་ཞུ་ནི་ཟེར་ཞུ་ནི་ལགས། ལགས་སོ་ལགས། ད་ལྟོ་ནཱ་གི་ཁ་ཐུག་ལས་ཉིན་གྲངས་100ཅིག་གི་ནང་འཁོད་ལུ་ཆུའི་གཡུར་བ་ལས་འགོ་བཙུགས་ཏེ་གིས་སྦེ་འཐུང་ཆུ་བཀྲམ་སྤེལ་དེ་བཟུམ་སྦེ་ང་བཅས་ར་རྐང་ལམ་འདི་ཚུ་ཡང་མ་ཐུབ་ཐུབ་སྦེ་ཕར་ཚུར་རྒྱུན་འགྲུལ་འཐབ་མི་འདི་ཚུ་ལུ་སྟབས་བདེ་ཏོག་ཏོ་སྦེ་བཟོ་གནང་ནི་ཨིན་ཟེར། ཏེ་མི་སེར་འདི་ཚུ་གིས་ལེགས་ཤོམ་སྦེ་ར་གསན་གསནམ་འོང་ལེགས་ཤོམ་སྦེ་ར་མཁྱེན་མཁྱེནམ་འོང་ཟེར་ཞུ་ནི་ལགས། ད་འཕྲོ་མཐུད་དེ་གིས་སྦེ་འཐུང་ཆུ་གི་ཐད་ཁར་ཡོདཔ་ད་ལགས། ཏེ་འཐུང་ཆུ་གི་སྟབས་མ་བདེཝ་འདི་ག་དེ་སྦེ་ཡོདཔ་ཨིན་ན་ག་ར་གིས་མཁྱེན་ས་དེ་མཛད་ས་ཅིག་སྨོ་ལགས། ཨ་ནི་ཐོན་དགོ་མི་འདི་གཙོ་བོ་ར་ཆུ་གི་ཀ་ཅིག་ངོས་འཛིན་འབད་མ་ཚུགས་མི་ལས་བརྟེན་ཏེ་ཐོནམ་ཨིན་ཟེར། ཏེ་མི་སེར་འདི་ཚུ་གིས་ཨ་ནི་སྦེ་ལོ་རྒྱུས་སླབ་ས་ཡང་གོཝ་མས་ཟེར། ད་ཨ་ནི་འབདཝ་ད་ག་དེམ་ཅིག་སྦེ་ཏེ་ནཱ་གི་ནང་ལས་ཕར་སྟབས་མ་བདེཝ་འདི་སེལ་ནི་གི་དོན་ལས་ཏེ་ཆུ་འདི་ཚུ་བཀྲམ་སྤེལ་འབད་ནི་གི་དོན་ལས་སྣུམ་འཁོར་འདི་ཚུ་ཡང་བཙུགས་ནི་ཟེར་གསུངས་དེས་ལགས། འདི་དང་གཅིག་ཁར་ལུ་ཆུའི་ཀ་ཅིག་ངོས་འཛིན་འབད་དགོཔ་ཁག་ཆེ་ཟེར། ཨ་ནི་འདི་ཚུ་ཡང་ས་གོ་ག་ཏེ་ལས་ཕར་ནཱ་གིས་གཟིགས་ག་ཟེར་མི་ཅིག་ལགས། ལགས། ཏེ་ཨ་ནི་ཏེ་ང་བཅས་ཀྱིས་ཏེ་ད་ལྟོ་ཆརཔ་གནམ་བྱཱར་ཆརཔ་རྐྱབ་པའི་སྐབས་ཏེ་ཆུའི་ཀ་འདི་ཚུ་ཡང་ཏེ་མ་པ་ལས་ར་ཏེ་གནམ་མེད་ས་མེད་ད་ཨ་ནི་ཏེ་མེདཔ་ཐལ་སྦེ་ཡར་སོ་ཡི། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ད་ཡོད་ཏེ་ང་བཅས་ཀྱིས་ནཱ་འབད་བ་ཅིན་ཏེ་ཆུ་ཏེ་ང་བཅས་ཀྱིས་ད་ཨ་ནི་བཀྲམ་སྤེལ་འབད་ནི་གི་ཏེ་ཕར་ཡར་དུར་ས་ནང་ལས་ཏེ་ང་བཅས་ཀྱིས་ཆུ་བཟོ་སྐྲུན་འབད་དེ་ཡོད་ལགས། ཏེ་དེ་བཟུམ་སྦེ་ང་བཅས་ཀྱིས་ཏེ་ནཱ་གསརཔ་ད་ཆུ་མཛོད་ཁང་བཟོ་མི་འདི་ད་ཀར་བོ་རེ་ཊར་མེན་མ་གཞི་ནཱ་ང་བཅས་ཀྱིས་ནེམ་འདི་ཡར་ད་ཨ་ནི་ཁ་རི་ཕུག་གི་ས་གོ་ནང་ཡང་ང་བཅས་ཀྱིས་ཏེ་ཡོད། ནཱ་ལས་ཏེ་ཨ་ནི་མོ་ཊར་གྱིས་སྦེ་ཏེ་ལག་ལེན་འཐབ་སྟེ་གིས་སྦེ་པམཔ་འབད་དེ་གིས་སྦེ་ཏེ་ང་བཅས་ཀྱིས་ག་དེ་དྲག་དྲག་ཆུ་འདི་བཀྲམ་སྤེལ་འབད་ནི་ལུ་བརྩོན་ཤུགས་བསྐྱེད་འོང་། ད་ཨིན་དེ་ར་འབད་དེ་འབད་ས་ཅིག་རུང་ང་བཅས་ཀྱིས་འདི་ཏེ་ལ་ལུ་ད་ཁྱིམ་ནང་ཏེ་ཆུ་མ་ལང་མི་གི་ཏེ་གནས་སྟངས་རེ་འགྱོཝ་ད་ཏེ་ང་བཅས་ར་ག་དེ་དྲག་དྲག་ཏེ་ཨ་ནི་སེལ་ཐབས་ལུ་ཏེ་ད་ཆུ་གི་ག་རི་གི་ད་ནི་ནཱ་ལས་ཏེ་ག་ཅི་བཀྲམ་སྤེལ་འབད་ནི་ལུ་གཙོ་བོ་བཏོན་ནི་ཟེར་ཞུ་ནི་ལགས། ད་དེ་བཟུམ་སྦེ་ད་རིན་ཆེན་སྡིངས་ནང་ང་བཅས་ག་རི་འབད་དེ་ཡོད། ད་ཏེ་ང་བཅས་ཀྱིས་ད་ཕར་པ་ས་ཀ་ནང་ལས་འབད་བ་ཅིན་ཏེ་པ་ས་ཆུ་ནང་ལས་ཏེ་ང་བཅས་ཀྱིས་མོ་ཊར་གྱིས་སྦེ་ལག་ལེན་འཐབ་སྟེ་གིས་སྦེ་ཏེ་ཁོང་ལུ་ད་ནི་བཀྲམ་སྤེལ་ད་འབད་ནི་གི་ད་རེ་བ་ད་སྨོན་ལམ་ཡོད། ཏེ་ང་བཅས་ཀྱིས་ད་ཝ་ཊར་ཊི་རིཊ་མེནཊ་པི་ལེནཊ་འདི་ཚུ་ཡང་ཏེ་ལེགས་ཤོམ་སྦེ་བཅོ་ཁ་རྐྱབ་སྟེ་གིས་སྦེ་ཏེ་ཕར་པ་ས་ཀ་ནང་ལས་ད་གུ་རུང་དྲག་དྲག་གིས་སྦེ་ཏེ་མར་ད་དོ་རུང་ང་བཅས་ཀྱིས་ཏེ་ཕིལ་ཊར་འབད་སྦེ་ཏེ་ཕར་བཀྲམ་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཞུ་ནི་ལགས། ལགས། ལགས། ད་ང་བཅས་ར་འཐུང་ཆུ་འདི་ག་དེམ་ཅིག་ཁག་ཆེཝ་ཨིན་ན་ག་ར་གིས་མཁྱེན་ས་དེ་མཛད་ས་ཨིན་སྨོ་ལགས། ཏེ་ང་བཅས་ར་འཐུང་ནི་ལས་འགོ་བཙུགས་ཏེ་གིས་སྦེ་གོ་ལ་འཁྱུ་ནི་ལས་འགོ་བཙུགས་ཏེ་གིས་སྦེ་འཐུང་ཆུ་འདི་མེདཔ་འདྲཝ་ཅིག་འབད་བ་ཅིན་དེ་གིས་དཀའ་ངལ་སྦོམ་བྱུངམ་མས་པ་ལགས། ད་ཨ་ནི་སྦེ་འབད་ནི་དེ་གིས་འཐུང་ཆུ་ག་ཅི་མང་སུ་ཅིག་ཞུ་དགོ་མི་འདི་གཙོ་བོ་དེ་ལས་བརྟེན་ཏེ་ཨིན་ལགས། ད་འཐུང་ཆུ་འདི་ང་བཅས་ཀྱིས་རྒྱུན་མ་ཆད་པར་བཀྲམ་སྤེལ་འབད་དགོཔ་འདྲཝ་ཅིག་འབད་བ་ཅིན་ཆུའི་རྐ་འདི་ཚུ་ཉེན་སྲུང་འབད་དགོཔ་ཁག་ཆེ་ལགས། ཆུའི་རྐ་འདི་ཚུ་བདག་འཛིན་འཐབ་དགོཔ་ཁག་ཆེ་ཟེར། ཏེ་ག་དེམ་ཅིག་སྦེ་ཆུའི་རྐ་འདི་བདག་འཛིན་འཐབ་མ་ཚུགས་པར་ཡར་སོངམ་འདྲཝ་ཅིག་འབད་བ་ཅིན་འཐུང་ཆུ་འདི་སྐམ་ནི་གི་ཉེན་ཁ་འདུག་ཟེར། ད་ཨ་ནི་འབདཝ་ད་ཆུའི་རྐ་བདག་འཛིན་འཐབ་ནི་གི་ཐད་ཁར་ལུ་ཉེན་སྲུང་འབད་ནི་གི་ཐད་ཁར་ལུ་ཡང་འཆར་གཞི་ཅིག་ཡོད་ག་ཟེར་མི་ཅིག་མི་སེར་གྱིས་མཁྱེན་དགོཔ་ཁག་ཆེ་བས་ལགས། ཨ་ནི་ཅིག་གསལ་བཀའ་དྲིན་བསྐྱང་གནང་ལགས། ལགས། ད་ང་བཅས་ཀྱིས་ད་ཡར་ད་ད་ལྟོ་ད་ཀར་པོ་རེ་ཊར་བཟུམ་ཅིག་གི་ད་ས་གོ་འབད་བ་ཅིན་ཏེ་ང་བཅས་ཁ་རི་ཕུག་ཟེར་མི་ཅིག་ནང་ལས་ད་ང་བཅས་ཀྱིས་ཆུའི་རྐ་འཛིན་འབད་དེ་ཡོད་ལགས། ཏེ་ཨ་ནཱ་ཏེ་ང་བཅས་ཀྱིས་ད་ཆུ་རུད་རེ་ཐོནམ་ད་ཏེ་ད་འདི་ནང་ལས་ད་ང་བཅས་ཀྱིས་ད་མཁས་མཆོག་ཚུ་དང་གཅིག་ཁར་ཏེ་ད་དུས་རྒྱུན་དུ་ད་ང་བཅས་ཀྱིས་ད་ནི་ནུབ་ཀྱི་ཐོག་ལས་སྦེ་ཏེ་ང་བཅས་ཀྱིས་ཏེ་ལཱ་འབད་སྦེ་ཉེན་སྲུང་དང་ལྡན་སྦེ་བཞག་སྦེ་ཏེ་ང་བཅས་ལུ་བཀྲམ་སྤེལ་འབད་ནི་ལུ་གཙོ་བོ་བཏོན་ནི། ད་འདི་ཏེ་ང་བཅས་ཀྱིས་ད་ཡོད་མི་ལུ་ད་ང་བཅས་ཀྱིས་ད་ག་དེ་དྲག་དྲག་ཏེ་ང་བཅས་ཀྱིས་ད་ནི་ད་ཅི་ད་ང་གིས་ཞུ་དོ་བཟུམ་སྦེ་ད་མོ་ཊར་གྱིས་སྦེ་ད་ལག་ལེན་འཐབ་སྟེ་གིས་སྦེ་ང་བཅས་ཀྱིས་ད་ནི་བཀྲམ་སྤེལ་འབད་ནི་ལུ་ད་གཙོ་རིམ་བཟུང་ནི་ཟེར་ཞུ་ནི་ལགས། འདི་ཏེ་ང་བཅས་ཀྱི་ཁ་ཐུག་ལས་ད་ཨ་ནི་སྙན་ཞུ་དེ། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་རྒྱལ་ཁབ་འདི་ར་ཧི་མ་ལ་ཡ་གི་གངས་ལྗོངས་ནང་ཆགས་པའི་གི་རྒྱལ་ཁབ་ཅིག་སྦེ་འབད་ནི་དེ་གིས་གནམ་བྱཱར་གྱི་སྐབས་ལུ་གནམ་མེད་ས་མེད་ཆར་ཆུ་འབབ་པའི་གི་རྒྱལ་ཁབ་ཅིག་ཨིན་ལགས། ད་ཨ་ནི་འབདཝ་ད་ཁྲོམ་ཁ་ལས་ཕར་འབད་དེ་འབད་ས་ཅིག་རུང་ཆུའི་གཡུར་བ་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་བཙོག་ཆུ་འདི་ཚུ་ཐོན་ཏེ་གིས་སྦེ་སྣུམ་འཁོར་གྱི་ལམ་བསུབ་ནི་དང་དེ་བཟུམ་སྦེ་མི་གི་ཁྱིམ་ནང་ཕར་འཛུལ་ཏེ་གིས་སྦེ་མི་གི་ཚེ་སྲོག་ལུ་ཡང་དེ་ལས་བརྟེན་ཏེ་གིས་སྦེ་ཉེན་ཁ་སྦོམ་འདུག་ཟེར། ད་ཨ་ནི་འབདཝ་ད་ཕུན་ཚོགས་གླིང་འབད་དེ་འབད་ས་ཅིག་རུང་ས་རུད་ཆུ་རུད་ཐོན་པའི་གི་ས་གོ་ཅིག་སྦེ་འབད་ནི་དེ་གིས་མི་སེར་ག་ར་ཚ་གྱང་ལང་སྟེ་གིས་སྦེ་འདུག་ལགས། གནམ་བྱཱར་ཐེངས་ཅིག་ས་རུད་རེ་མི་ཐོན་ག་ཆུ་རུད་རེ་མི་ཐོན་ག་ཟེར། ཏེ་ད་ལྟོ་ཚུན་གྱི་ནང་འཁོད་ལུ་ཡང་ཁྲོམ་དཔོན་འདི་ཚུ་གིས་མ་མཛད་པས་ཟེར་རྩ་དང་ཕུ་ལས་ཞུཝ་མེན། མཛད་ནུག་ལགས། ཨིན་རུང་ཏེ་འདི་སེལ་མ་ཚུགས་པས་ཟེར། ད་ནཱ་གི་ཁ་ཐུག་ལས་འབད་བ་ཅིན་ས་རུད་ཆུ་རུད་འདི་ཚུ་བཀག་ནི་གི་དོན་ལས་མི་སེར་འདི་ཚུ་ཉེན་སྲུང་དང་ལྡན་སྦེ་བཞག་ནི་གི་དོན་ལས་ཨ་ནི་འདི་ཚུ་བཀག་ནི་གི་ཐབས་ལམ་ཅིག་ཡུན་བརྟན་སྦེ་ག་དེ་སྦེ་བཟོ་ཡི་གོ་ཟེར་མི་ཅིག་ལགས། ཏེ་ཨ་ནི་ག་ར་གིས་མ་མཁྱེནམ་མིན་འདུག་ལགས། ད་ང་བཅས་ཀྱི་ད་ཕུན་ཚོགས་གླིང་འདི་གནམ་མེད་ས་མེད་ད་གནམ་བྱཱར་སྐབས་ཏེ་ཉེན་ཁ་ཆེ་བའི་གི་ས་གོ་ངོས་འཛིན་འབད་བའི་གི་སྐབས་འདི་ལུ་ད་ང་བཅས་ཀྱིས་ད་གཙོ་བོ་ར་ཏེ་ང་བཅས་ཀྱིས་ག་ཅི་བཏང་ནི་སྨོ་ཟེར་བ་ཅིན་ཏེ་ད་ལེགས་ཤོམ་སྦེ་ང་བཅས་ར་ཏེ་ས་གོ་ས་གོ་ནང་ལས་ཕར་ཏེ་ང་བཅས་ཀ་ས་གནས་ས་ཁོངས་འཆར་གཞི་ལུ་གཙོ་བོ་བཏོན་ཏེ་གིས་སྦེ་ཏེ་ག་དེ་སྦེ་ཡོད་ག་འཆར་གཞི་ལུ། ད་འདི་དང་གཅིག་ཁར་ང་བཅས་ཀྱི་ས་གནས་ནང་ག་དེ་སྦེ་ཉེན་ཁ་ཅན་གྱི་ས་གོ་ཡོད་ན་ཨ་ནི་ངོས་འཛིན་འབད་དེ་གིས་སྦེ་ ས་རུད་ཆུ་རུད་ཐོན་ནི་ནང་ལས་ད་ང་བཅས་ཀྱིས་ད་ཨ་ནི་གྱང་རྐྱབ་སྟེ་ཕ་ལཌ་ཨ་ནི་གེ་མོན་ཝོལ་འདི་ཚུ་བཙུགས། དེ་ལས་ཏེ་ཨ་ནི་སེནཌ་བེག་འདི་ཚུ་བཙུགས་ལག་ལེན་འཐབ་སྟེ་གིས་སྦེ་ང་བཅས་ག་དེ་དྲག་དྲག་གཙོ་རིམ་བཟུང་སྟེ་ཏེ་ང་བཅས་ཀྱིས་ལཱ་འབད་ནི། ད་ཁྲོམ་སྡེ་གི་ཁ་ཐུག་ལས་ཡང་ཏེ་ལཱ་མ་འབད་ཟེར་དེ་སྦེ་ཞུ་རྩ་དང་པོ་ལས་ར་མེན་ལགས། ཁོང་འདི་ཚུ་གིས་ཡང་ཏེ་ནི་ནུག་མེད་པར་ཏེ་ཨ་ནི་ནན་ཚུགས་དང་ལྡན་གྱི་བྱ་ཐབས་ལུ་ལཱ་འབད་དེ་ར་ཡོད། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་མ་དངུལ་འདི་ག་དེམ་ཅིག་ཡོད་ན་ནི་ག་ཆེ་བའི་གི་ས་གོ་ནང་ང་བཅས་ཀྱིས་བཀྲམ་སྤེལ་འབད་ནི་ལུ་ཨ་ནི་ལུ་ཏེ་ང་བཅས་ཀྱིས་ལག་ལེན་འཐབ་སྟེ་གིས་སྦེ་ཏེ་ལཱ་འབད་ནི་ལུ་ཏེ་ཨ་ནི་མ་དངུལ་འདི་གཙོ་བོ་ར་ཅིག་ཁག་ཆེ་ཟེར་ཞུ་ནི་ལགས། ཨ་ནི་ལྟ་སྟེ་གིས་སྦེ་ཏེ་ང་བཅས་ཀྱིས་ད་རིན་ཆེན་སྡིངས་འབད་དེ་གིས་འབད་ས་ཅི་རུང་འདྲ། ཏེ་ང་བཅས་ཀྱི་ཕར་ཏུར་ས་ཨེ་རི་ཡ་གི་ཨེ་རི་ཡ་ས་གོ་ནང་ལས་འབད་དེ་འབད་ས་ཅི་རུང་འདྲ། ཨ་ནི་འདི་ང་བཅས་ཀྱིས་ག་དེ་སྦེ་སེལ་ཐབས་འབད་ནི་ན་ཏེ་ཨ་ནི་ས་རུད་ཐོན་མི་འདི་ཡང་ང་བཅས་ཀྱི་ད་ཕུན་ཚོགས་གླིང་ཁྲོམ་སྡེ་གི་ས་གོ་ནང་ལས་མེན་ཟེར་ཞུ་ནི་ལགས། ཏེ་རྒེད་འོག་ནང་ལས་ཡར་འགྱོ་སྟེ་གིས་སྦེ་ཏེ་ཡར་མར་འོངམ་མས་ལགས། ཏེ་ཨ་ནི་འབདཝ་ད་འདི་ང་བཅས་ད་རྒེད་འོག་དང་གཅིག་ཁར་ཏེ་མཉམ་འབྲེལ་གྱི་ཐོག་ལས་ཏེ་དཀའ་ངལ་ཚུ་སེལ་ཐབས་ལུ་ག་དེ་སྦེ་འབད་ནི་ན་ཏེ་ང་བཅས་ག་ར་ཏེ་འགོ་འདྲེན་འཐབ་སྟེ་གིས་སྦེ་ཏེ་ནན་ཚུགས་དང་ལྡན་པའི་བྱ་ཐབས་ལུ་ང་གིས་གཙོ་རིམ་བཟུང་སྦེ་ཏེ་འདི་གུ་ལཱ་འབད་ནི་ཟེར་ཞུ་ནི་ལགས། ལགས། ལགས་སོ་བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་ང་བཅས་ར་ས་གནས་ག་ཏེ་ར་འབད་དེ་འབད་ས་ཅི་རུང་ཡར་རྒྱས་བཏང་བའི་གི་སྐབས་ལུ་འདྲ་མཉམ་སྦེ་ཡར་རྒྱས་བཏང་དགོཔ་འདི་གལ་ཆེ་ཟེར། རྒྱལ་ཁབ་ནང་འབད་དེ་འབད་ས་ཅི་རུང་ལུང་ཕྱོགས་འདྲ་མཉམ་སྦེ་ཡར་རྒྱས་བཏངམ་འདྲཝ་ཅིག་འབད་བ་ཅིན་རྒྱལ་ཁབ་འདི་ཡར་རྒྱས་འགྱོ་ནི་མས་ཟེར། མི་སེར་འབད་དེ་འབད་ས་ཅི་རུང་ཡར་རྒྱས་འགྱོ་ནི་མས་ཟེར། ཕུན་ཚོགས་གླིང་ཁྲོམ་འབད་དེ་འབད་ས་ཅི་རུང་ཡར་རྒྱས་བཏང་ནི་གི་དོན་ལས་ང་བཅས་ཀྱི་ཁྲོམ་ལྟེ་བ་ནང་རྐྱངམ་ཅིག་མེན་པར་འབད་ཞིན་ན་ཁྲོམ་གྱི་ཁ་རི་ཁོ་ཆ་ལས་ཕར་ཡོད་པའི་གི་ས་གོ་འདི་ཚུ་ཡང་འདྲ་མཉམ་སྦེ་ཡར་རྒྱས་བཏང་དགོཔ་ཁག་ཆེ་ཟེར་ཞུ་ནི་ལགས། ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ཕུན་ཚོགས་གླིང་ཁྲོམ་སྡེ་ལྟེ་བའི་ཁྲོམ་སྡེ་གི་ས་གོ་ནང་ལུ་པེ་དཀར་ཞིང་གི་ས་གོ་འདི་ཨིན་པས་ལགས། ཏེ་འདི་ནང་ལུ་ས་ཆ་ཨེ་ཀར་འབད་བ་ཅིན་300ལྷགཔ་སྦེ་འདུག་ལགས། ཏེ་ད་ལྟོ་འདི་ནང་ལུ་མི་ག་དེམ་ཅིག་བཞུགས་ཏེ་གིས་སྦེ་འདུག་ཟེར་བ་ཅིན་500ལྷགཔ་ཅིག་ལས་བརྒལ་མིན་ནུག་ཟེར། ད་ཨ་ནི་འབདཝ་ད་རོགས་ཞིབ་འཚོལ་མཁས་དྲགས་འདི་ཚུ་གིས་འབད་བ་ཅིན་ལེགས་ཤོམ་སྦེ་པེ་དཀར་ཞིང་གི་ས་གོ་འདི་ཡར་རྒྱས་བཏངམ་འདྲཝ་ཅིག་འབད་བ་ཅིན་མི་13000དེ་ཅིག་ཤོང་པའི་གི་ས་གོ་ཨིན་པས་ཟེར། ད་ཨ་ནི་འབདཝ་ད་10%དེ་ཅིག་གི་རྩིས་རྐྱངམ་ཅིག་ད་ལྟོ་ཡར་རྒྱས་བཏང་སྟེ་སྦེ་འདུག་པ་ལགས། ད་ཨ་ནི་འབདཝ་ད་ད་ནཱ་གིས་ཁྲོམ་དཔོན་སྦེ་མཛད་པའི་སྒང་ལས་ཨ་ནི་འདི་ཚུ་ནང་ལུ་ཡང་ཏེ་ནཱ་གིས་ཡར་རྒྱས་བཏང་ནི་གི་ཐུགས་བཞེད་ཅིག་ཡོད་ག། འཆར་གཞི་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། ཏེ་ནཱ་བུ་གིས་ད་ཅི་གསུངས་དོ་བཟུམ་སྦེ་ཏེ་ང་བཅས་ར་ཏེ་ད་ཕུན་ཚོགས་གླིང་སྨད་ཏེ་ཊའུན་ཀོར་ཨེ་རི་ཡ་ནང་ཏེ་ང་བཅས་གོང་འཕེལ་བཟོ་ས་ཏེ་ས་གོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་འདི་ཏེ་ད་ལྟོ་ག་ར་ད་གཞི་རྟེན་མཁོ་ཆས་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་ཡོད། ཏེ་ང་བཅས་ཀྱིས་འདི་ཨ་ནི་བིའུ་ཊི་ཕི་ཀེ་ཤཱན་འདི་གུ་ཏེ་ང་བཅས་ལཱ་འབད་ནི་ཨིན་ལགས། ད་འདི་བཟུམ་སྦེ་ཏེ་ང་བཅས་ར་ཏེ་ད་ཀོར་ཊའུན་ནང་ཡོད་མི་ཏེ་གཞི་རྟེན་མཁོ་ཆས་འདི་ཚུ་ད་ཡུན་བརྟན་སྦེ་བཞག་ཐབས་ལུ་ང་བཅས་ཀྱིས་ལཱ་འབད་དགོཔ་འདི་འདི་ཁག་ཆེ་བ་ལས་བརྟེན་ཏེ་གིས་སྦེ་ད་ང་བཅས་ར་ཏེ་ཕར་རྒྱ་སྐྱེད་བཏང་སའི་ས་གོ་ནང་ཏེ་ང་བཅས་ཀྱིས་ད་གཙོ་རིམ་བཟུང་དགོཔ་འདི་ཏེ་གཙོ་བོ་བཏོན་ཏེ་གིས་སྦེ་ལཱ་འབད་དགོཔ་འདི་ཁག་ཆེ། ཏེ་ང་གིས་ཧེ་མ་ཡང་ཏེ་ཞུ་ཡི། ད་པེ་དཀར་ཞིང་བཟུམ་ཅིག་གི་ས་གོ་འབད་བ་ཅིན་འདི་གནམ་མེད་ས་མེད་ད་པེ་དཀར་ཞིང་ད་སི་ཊེ་བཱལ་ད་ས་གོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ད་ཁོང་ར་གི་ད་ནི་ད་ས་གོ་འབད་བ་ཅིན་སྤུས་ཚད་དང་ལྡན་སྦེ་ད་ག་ཟེར་བ་ཅིན་འདི་ད་ནི་ཇི་ཨོ་ཊེག་གིས་སྦེ་ད་འཕྲུལ་རིག་གི་རེ་ཁོང་གི་ད་གྲུབ་འབྲས་དང་འཁྲིལ་ཏེ་འབད་བ་ཅིན་འདི་གནམ་མེད་ས་མེད་ས་གོ་ལེགས་ཤོམ་སྦེ་ད་སྤུས་ཚད་དང་ལྡན་ཏེ་སྦེ་ད་གྲུབ་འབྲས་ད་ཡོད་མི་འདི་ལུ་ད་ང་བཅས་ཀྱིས་ག་དེ་དྲག་དྲག་ད་ནི་ཕར་པ་ས་སྒང་བཟུམ་ཅིག་པ་ས་སྒང་ལས་ད་ཕར་ནི་ང་བཅས་ཀྱིས་ཏེ་ག་ར་བརྒྱུད་དེ་གིས་སྦེ་ད་ནཱ་ཨེམ་ཌི་པི་ནང་ལས་པ་ས་སྒང་གི་ཨེམ་ཌི་པི་ནང་ལས་བརྒྱུད་དེ་གིས་སྦེ་ནཱ་པེ་དཀར་ཞིང་ནང་འོངམ་ད་འདི་ང་བཅས་ཀྱིས་ཨིན་ཌསི་ཊི་རི་ཡལ་ཨེ་རི་ཡ་ལུ་ག་དེ་སྦེ་ལག་ལེན་འཐབ་ཚུགས་ག་ང་བཅས་ཀྱིས་བཟོ་སྐྲུན་འབད་སྦེ་ཡང་ང་བཅས་ཀྱིས་ཀོ་མར་ཤལ་ཨེ་རི་ཡ་སྦེ་ཡང་ང་བཅས་ཀྱིས་རེ་སི་ཌེན་ཤལ་ཨེ་རི་ཡ་སྦེ་ཏེ་ཨ་ནི་དབྱེ་བ་ཕྱེ་སྟེ་གིས་སྦེ་ཏེ་ང་བཅས་ཀྱིས་ཏེ་ལེགས་ཤོམ་སྦེ་ཏེ་འཆར་གཞི་འདི་ཚུ་བརྩམ་ད་པ་ཅིན་ཏེ་གནམ་མེད་ས་མེད་ད་ལེགས་ཤོམ་འགྱོ་ནི་མས། ཏེ་མ་པ་ཨིན་དེ་རེ་འབད་དེ་འབད་ས་ཅི་རུང་ཏེ་ང་བཅས་ཀྱི་ཁྲོམ་སྡེའི་ཁ་ཐུག་ལས་ཡང་ཏེ་ས་གནས་ས་ཁོངས་འཆར་གཞི་འདི་ག་དེ་སྦེ་བརྩམས་ཏེ་ཡོད་ག་ཨ་ནི་ཚུ་ང་གིས་ད་ནངས་པ་གནངས་ཚེ་ད་ཡིག་ཚང་ནང་ལུ་ཏེ་ང་བཅས་ཀྱིས་ད་རྒྱལ་ཁབ་ད་ག་དེ་སྦེ་ང་གིས་ད་ལེགས་ཤོམ་སྦེ་གཟིགས་ཞིནམ་ལས་ཏེ་ག་དེ་སྦེ་ཡོད་ག་ཨ་ནི་འཆར་གཞི་འདི་ཚུ་ག་དེ་ག་དེ་སྦེ་ཏེ་ང་བཅས་ཀྱི་གོང་འཕེལ་གྱི་ལཱ་འདི་ཚུ་ད་ནི་ལཱ་འབད་འཕྲོ་སྦེ་ཡོད་ག་ཨ་ནི་ཚུ་ལེགས་ཤོམ་སྦེ་གཟིགས་ཏེ་གིས་སྦེ་ཏེ་ང་ལུ་འཕྲོ་མཐུད་དེ་གིས་སྦེ་ད་གོང་འཕེལ་བཏང་ནི་ནང་ལུ་ད་བརྩོན་ཤུགས་བསྐྱེད་འོང་ཟེར་ཞུ་ནི་ཨིན་ལགས། ལགས་སོ་ལགས། པེ་དཀར་ཞིང་གི་ས་གོ་ནང་ལས་ཕར་བཞུགས་མི་མི་སེར་འདི་ཚུ་གི་ཐུགས་ལུ་དོགས་པ་ཆགས་ཏེ་གིས་སྦེ་ཧེ་མ་ཡར་རྒྱས་ཆེམ་ཅིག་འགྱོ་མ་ཚུགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཁྲོམ་དཔོན་གསརཔ་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་ཡར་རྒྱས་བཏང་ནི་མས་ཟེར་མི་འདི་ཚུ་ཏེ་མཁྱེན་ཞིནམ་ལས་ག་ར་ཐུགས་དགྱེས་དགྱེས་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ང་བཅས་རའི་རྒྱལ་ཁབ་འདི་སྔོ་ལྗང་དང་ལྡན་པའི་རྒྱལ་ཁབ་ཅིག་འབད་ནི་འདི་གིས་ཧིང་སངས་ས་སྦེ་བཞག་དགོཔ་འདི་ཁག་ཆེ་ཟེར། ཏེ་ནཱ་གི་ཁས་བླངས་གསལ་བསྒྲགས་ནང་འབད་དེ་འབད་ས་ཅིག་རུང་ཕྱགས་སྙིགས་བདག་འཛིན་འཐབ་དགོ་ཟེར། ཕྱགས་སྙིགས་འདི་ལས་བརྟེན་ཏེ་སྦེ་ཁྲོམ་ཁ་རྐྱངམ་ཅིག་མེན་པར་མིའི་གསོ་བ་ལུ་གནོད་པ་ཡོད་པའི་གི་སྐོར་ལས་ཏེ་ནཱ་གིས་མི་སེར་འདི་ཚུ་ལུ་ཁ་ཙ་ཁ་ཉིནམ་གསལ་བསྒྲགས་ནང་ལུ་གསུངས་ཏེ་ལགས། ད་ཨ་ནི་འབདཝ་ད་ཕྱགས་སྙིགས་འཛིན་སྐྱོང་གི་ཐད་ཁར་ལུ་ཏེ་ནཱ་གི་ཁ་ཐུག་ལས་ཐབས་དང་གནས་སྐབས་གསརཔ་ཅིག་ག་དེ་སྦེ་བཏོན་ནི་གི་འཆར་གཞི་ཡོད་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ནཱ་ཕུན་ཚོགས་གླིང་ནང་འདི་ཕྱགས་སྙིགས་འཛིན་སྐྱོང་འཐབ་ནི་གི་དོན་ལུ་ཏེ་ད་མ་པ་ང་བཅས་ཀྱིས་ ད་གཞུང་གིས་ད་འབད་དེ་ར་ཡོད་ལགས། ཏེ་ང་བཅས་ཀྱིས་ད་ས་གོ་ས་གོ་ནང་ལས་ཕར་ད་ལྟོ་གསརཔ་བཏོན་མི་འདི་ད་གནས་སྐབས་གསརཔ་བཏོན་མི་འདི་ཌོབ་ཨའུཊ་སེན་ཊར་ཟེར་ད་རིན་ཆེན་སྡིངས་ད་དེ་བཟུམ་སྦེ་ད་ང་བཅས་ནཱ་ད་པ་ས་ག་ནང་ཡང་འགོ་བཙུགས་ཅི་ལགས། ད་དེ་བཟུམ་སྦེ་ད་ར་ང་བཅས་རྒྱ་གི་ལྟ་བའི་ཨ་ནི་ས་གོ་ནང་ད་ཕར་ང་བཅས་ཀྱི་ད་པེ་ཀར་ཞིང་བཟུམ་ཅིག་གི་ས་གོ་ད་དེ་བཟུམ་སྦེ་ད་ང་བཅས་ར་པ་ས་ག་ནང་ཡང་ད་ང་བཅས་ཀྱི་ཆང་ངེ་གི་ད་དཀའ་ངལ་སེལ་ཐབས་ལུ་ད་ང་བཅས་ཀྱི་ཌོབ་ཨའུཊ་སེན་ཊར་འདི་ད་གཟིགས་བཅུག་འབད་ནི་ནང་ལུ་དེ་ལུ་ད་གཙོ་རིམ་བཟུང་སྟེ་གིས་སྦེ་ད་ང་གིས་ད་ཨ་ནི་སྤྱན་ཤུགས་བསྐྱེད་འོང་ཟེར་ལཱ་འབད་ནི་ལུ་ལགས། ཏེ་ང་བཅས་ཀྱི་ད་ལྟོ་ཡོད་པའི་ནང་ད་ཕར་རིན་ཆེན་སྡིངས་ཀྱི་ས་གོ་ནང་ཏེ་ང་བཅས་ཀྱི་ཆང་ངེ་གི་ཆང་ངེ་བཀོ་ས་ས་གོ་ཡོད་ལགས། ཏེ་གནམ་མེད་ས་མེད་གང་སྦེ་ཏེ་གང་སྦེ་ཡར་སོ་ཡི་ལགས་པུ་ར། ཏེ་ཨ་ནི་འབད་ནི་དེ་གིས་ང་བཅས་ག་དེ་དྲག་དྲག་ཏེ་ཆང་ངེ་འཛིན་སྐྱོང་གི་དོན་ལུ་ང་བཅས་ད་ལྟོ་གི་ཕར་ཐུར་ས་བཟུམ་ཅིག་གི་ཨེ་རི་ཡ་ནང་འབད་བ་ཅིན་ཏེ་ས་གོ་ནང་འབད་བ་ཅིན་ཏེ་ང་བཅས་ཀྱིས་ཏེ་ས་གོ་ཡང་ངོས་འཛིན་འབད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་ར་པོ་ལོཊ་པོ་ལོཊ་སྦེ་ཛོན་ཝའིཛ་སྦེ་ཏེ་ང་བཅས་ཀྱིས་དབྱེ་བ་ཕྱེ་སྟེ་གིས་སྦེ་ས་གོ་ངོས་འཛིན་འབད་དེ་ཡོད། ད་དབྱེ་བ་པོ་ལོཊ་ཨེ་ནང་འདི་ང་བཅས་ར་ག་ར་གོང་འཕེལ་གྱི་ལཱ་ཨིན་ལགས། ཏེ་ང་བཅས་ར་ད་སྒྲིང་ཁྱིམ་ང་བཅས་ར་ད་ཚོང་འབྲེལ་འཐབ་ནི་གི་དོན་ལུ་ཨིན། ད་ཛོན་ཨིན་ཟེར་ཞུ་ནི། ད་ཛོན་བི་གི་ཐད་ཁར་ལྷོདཔ་ད་འདི་ང་བཅས་ཀྱི་ད་ཆང་ངེ་གི་འཛིན་སྐྱོང་གི་དོན་ལུ་ད་ང་བཅས་ཆང་ངེ་ད་སྐམ་ཆང་ངེ་དེ་ལས་ད་དེ་ལས་ད་ང་བཅས་ཀྱི་ད་སྨན་ཁང་ནང་གི་ད་ཨ་ནི་ད་ཝེསཊ་ཆང་ངེ་འདི་ཚུ་ད་དེ་བཟུམ་སྦེ་ད་ཨ་ནི་ད་ཀོན་སི་ཊ꯭ރག་ཤཱན་ད་བཟོ་སྐྲུན་འབད་བའི་གི་ནང་ལས་ད་ཨ་ནི་ཝེསཊ་ཨའི་ཊམ་འདི་ཚུ་ད་ཨ་ནི་འདི་ཚུ་ག་ར་ག་དེ་སྦེ་འཛིན་སྐྱོང་འཐབ་ནི་ཨིན་ན་ཨ་ནི་ས་གོ་ངོས་འཛིན་འབད་དེ་ར་ཡོད། ད་འཕྲོ་མཐུད་དེ་ར་ད་ང་བཅས་ཀྱིས་གཙོ་བོ་བཏོན་ཏེ་གིས་སྦེ་ཆང་ངེ་ཨ་ནི་དཀའ་ངལ་སེལ་ཐབས་ལུ་ང་ནི་ལཱ་འབད་ནི་ཨིན་ཟེར་ཞུ་ནི་ཨིན་ལགས། ལགས། ལགས་ལགས། ད་སྟབས་མ་བདེཝ་ཅིག་འདི་ཕུན་ཚོགས་གླིང་ཁྲོམ་འདི་ཏེ་ང་བཅས་ར་ད་ཅི་ཞུ་དོ་བཟུམ་སྦེ་ཚོང་འབྲེལ་འཐབ་ས་གི་ལྟེ་བ་ཅིག་སྦེ་འདི་ནང་ལུ་ཚོང་འབྲེལ་དང་དངུལ་འབྲེལ་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཁག་ཆེ་ཏོག་ཏོ་འབད་ནི་དེ་གིས་འདི་ནང་ལུ་ཚོང་འབྲེལ་འབད་མི་འདི་ཚུ་ལེ་ཤ་འོང་མས་ལགས། ད་ཨ་ནི་འདི་ཚུ་ལེ་ཤ་འོང་བའི་སྒང་ལས་ཁོང་ལུ་ཚོང་ལཱ་འདི་ཚུ་འབད་བའི་གི་སྐབས་ལུ་ཞབས་ཏོག་འབད་དེ་འབད་ས་ཅིག་རུང་སྟབས་བདེ་ཏོག་ཏོ། ཉེན་སྲུང་གི་ཐད་ཁ་ལས་འབད་ས་ཅིག་རུང་ཏེ་ཉེན་སྲུང་དང་ལྡནམ་སྦེ་བཟོ་དགོཔ་འདི་ཁག་ཆེ་ཟེར། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཚོང་ལཱ་འབད་མི་འདི་ཚུ་གི་གྲལ་ཁར་ཚོང་ལཱ་འབད་མི་འདི་ཚུ་གི་དོན་ལས་ཏེ་ནཱ་གིས་ཉེན་སྲུང་དང་ལྡན་པའི་གི་ཚོང་ལཱ་འབད་ས་གི་ས་གོ་དང་དེ་བཟུམ་སྦེ་སྟབས་བདེ་ཏོག་ཏོ་ཅིག་ག་དེ་སྦེ་བཟོ་ནི་གི་འཆར་གཞི་ཡོད་ཟེར། ཧེ་མ་གི་ཁྲོམ་དཔོན་གྱིས་མཛད་མ་ཚུགས་མི་ཧེ་མ་གི་ཁྲོམ་དཔོན་གྱིས་སེལ་མ་ཚུགས་པའི་གི་དཀའ་ངལ་ག་བཟུམ་ར་སེལ་ནི་གི་འཆར་གཞི་ཡོད་ཟེར་མི་ཅིག་ལགས། ལགས། ད་ཨ་ནི་ཚོང་འབྲེལ་གྱི་ཐད་ཁར་ལྷོདཔ་ད་འདི་ད་ང་བཅས་ཀྱི་ད་ཧེ་མ་གི་ད་གཞུང་དང་ཁྲོམ་དཔོན་གྱི་ཏེ་ལཱ་ཟེར་འབད་དེ་ར་ཡོད་ལགས། དེ་གུ་ཏེ་ང་ལུ་དོ་རུང་ད་ཐེབས་སྦེ་ཏེ་གཙོ་བོ་བཟུང་སྟེ་གིས་སྦེ་ཏེ་ག་ཏེ་ཏེ་ང་གིས་ད་ཨ་ནི་གཙོ་བོ་བཏོན་ནི་ཨིན་ན་ཟེར་བ་ཅིན་ཏེ་ང་བཅས་ཀྱི་ད་ད་ལྟོ་ད་ཏུར་ས་གི་ད་པྲོ་ཇེཀཊ་ཌི་ཝེ་ལོབ་མེནཊ་པི་ལེན་ནང་ཡང་ཏེ་ང་བཅས་ཀྱི་ཏེ་ཡོད་ལགས། ད་ང་བཅས་ཧེ་མ་ལས་ར་ཏེ་འཆར་གཞི་བརྩམས་ཏེ་ར་ཡོད། ད་ཨ་ནི་ནང་ཏེ་ང་བཅས་ཀྱིས་ག་དེམ་ཅིག་སྦེ་ཏེ་ཚོང་འབྲེལ་འཐབ་མི་ཚུ་ལུ་ཏེ་ང་ལུ་ཏེ་ང་གིས་སྦེ་ཏེ་རྒྱབ་སྐྱོར་ཕུལ་ནི་ལགས། ག་ཅི་ཟེར་བ་ཅིན་ང་བཅས་ར་ད་ཀོར་ཊའུན་ཕུན་ཚོགས་གླིང་རྐྱངམ་གཅིག་གི་ས་གོ་བལྟ་བ་ཅིན་ཏེ་ང་བཅས་ཀྱི་ས་གོ་ར་མེད་ལགས། ཏེ་ཨ་ནི་འབད་ནི་དེ་གིས་ཏེ་ས་གོ་མེད་ནི་དེ་གིས་ཏེ་ཁོང་གིས་ད་ཚོང་འབྲེལ་གྱི་ཁང་གླ་འབད་རུང་ད་ཡར་དྲགས་སྦེ་ཏེ་ཨ་ནི་ཡར་དྲགས་འབད་ནི་དེ་གིས་ད་ཏེ་ལ་ལུ་གིས་ཚོང་འབྲེལ་ད་ལེགས་གནམ་མེད་ས་མེད་ལེགས་ཤོམ་འགྱོ་མ་ཏེ་མ་འགྱོ་མི་ཅིག་ཡང་ཡོད་ལགས། ཨ་ནི་འབད་ནི་དེ་ག་དེ་དྲག་དྲག་ང་བཅས་ཀྱི་ཁ་ཐུག་ལས་ཏེ་ཁྲོམ་སྡེ་གི་ཁ་ཐུག་ལས་ཏེ་ང་ས་གོ་ཕར་ཏུར་ས་བཟུམ་ཅིག་ཨེ་རི་ཡ་ད་སུ་དེ་ལས་ཏེ་ང་བཅས་ཕར་ད་རིན་ཆེན་སྡིངས་ད་ཨེགསི་ཊེན་ཌེཌ་ཨེ་རི་ཡ་ཟེར་སླབ་ད་རྒྱ་སྐྱེད་བཏང་བའི་གི་ས་གོ་ནང་པ་ས་ག་ནང་ཡང་ཏེ་ང་བཅས་ག་དེ་དྲག་དྲག་ཏེ་ང་བཅས་ཀྱིས་ཏེ་སི་པི་ལིཊ་འབད་སྦེ་ཏེ་ཚོང་འབྲེལ་གྱི་ཏེ་ནང་བ་ཚོང་འབྲེལ་འབད་ཆོགཔ་དང་མ་ཆོགཔ་ག་ར་འདི་ཚུ་ལེགས་ཤོམ་སྦེ་ད་དབྱེ་བ་ཕྱེ་སྟེ་གིས་སྦེ་ང་བཅས་ཀྱིས་རོགས་ད་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་ཁག་ཆེ་སྦེ་ར་ཡར་སོ་ཡི། ད་ཚོང་འབྲེལ་འབད་ནི་ལུ་ཡང་ཏེ་ང་བཅས་ཀྱིས་ཏེ་ད་ནི་སིང་གལ་ཝིན་ཌོ་སིས་ཊེམ་ཟེར་ལག་ལེན་འཐབ་སྟེ་གིས་སྦེ་ཁོང་ལུ་ཏེ་ཚོགས་གཏམ་འབད་དེ་འབད་ས་ཅིག་རུང་ད་ག་ཅི་ཟེར་བ་ཅིན་ཏེ་ཚོང་འབྲེལ་འཐབ་ད་ཏེ་ཚོགས་གཏམ་དགོ་ར་དགོ་ལགས། ཏེ་ཚོགས་གཏམ་དགོ་ད་ཏེ་དུས་ཡུན་ཏེ་གནམ་མེད་ས་མེད་དགོཔ་ད་ཏེ་ཁོང་འདི་ཚུ་ཏེ་གནམ་མེད་ས་མེད་ད་ནི་འུ་སྡུག་ནི་ད་ནི་ཁོང་གིས་ད་གནམ་མེད་ས་མེད་ད་སེམས་ཡང་ད་འགྱུར་བཅོས་འབད་ནི་གི་དེ་ནི་ཁག་འདུག། ག་ཅི་ཟེར་བ་ཅིན་ཏེ་གནམ་མེད་ས་མེད་དུས་ཚོད་འགོར་ནི་མས་ཟེར་མནོ་སྟེ་གིས་སྦེ་ཏེ་ཨ་ནི་ག་དེ་དྲག་དྲག་ང་བཅས་ཀྱིས་ཏེ་མགྱོགས་སུ་ཅིག་སྦེ་ཏེ་ཁོང་ལུ་ཏེ་གནང་བ་ཏེ་ལའི་སེནསི་གི་གནང་བ་འབད་རུང་འདྲ་ཏེ་ཁོང་འདི་ཚུ་ཏེ་བཟོ་སྐྲུན་འབད་ནི་གི་ད་བིཛ་ནེསི་ཟེར་བ་ཏེ་བིཛ་ནེསི་འབདཝ་ད་ཏེ་ག་ཅི་འབད་རུང་བཟོ་སྐྲུན་འབད་དེ་འབད་རུང་འབད་དགོ་ལགས། ད་བཟོ་སྐྲུན་འབད་ནི་གི་ཏེ་གནང་བ་འདི་ཚུ་ཡང་ཏེ་མགྱོགས་སུ་ཅིག་སྦེ་གནང་ཨ་ནི་སྦེ་འབདཝ་ད་ཏེ་ང་རའི་ཁ་ཐུག་ལས་ག་དེ་དྲག་དྲག་ད་ཚོང་འབྲེལ་འབད་ནི་ལུ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ར་ད་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ལགས། ལགས་སོ་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་གིས་སྦེ་སྟབས་མ་བདེཝ་ཏེ་ཅིག་ཏེ་ང་བཅས་ར་ཐིམ་ཕུག་སྒོ་མང་ཁྲི་ཕུན་ཚོགས་གླིང་ཁྲོམ་ནང་བཞུགས་མི་འདི་ཚུ་གིས་ཏེ་ཁྱིམ་མ་ལང་བའི་གི་དཀའ་ངལ་སྨོ་ལགས། སྡོད་ཁྱིམ་འདི་ཚུ་ལངམ་སྦེ་མེད་པའི་གི་དཀའ་ངལ་འདི་ཚུ་ཏེ་ཁྲེ་ཁྲེ་སྦེ་ར་དེ་སྦེ་བཤད་འབདཝ་ད་ལུ་ནཱ་གི་ཁས་བླངས་གསལ་བསྒྲགས་ཀྱི་སྐབས་ལུ་ཡང་ཨ་ནི་འདི་ཚུ་སེལ་ནི་ཨིན་ཟེར། ད་མི་སེར་འདི་ཚུ་གིས་རེ་བ་སྦོམ་བསྐྱེད་དེ་གིས་སྦེ་ཏེ་ནཱ་ལུ་རྒྱབ་སྐྱོར་ཕུལ། ད་ལྟོ་བཟུམ་ཅིག་འབད་བ་ཅིན་ཏེ་ཁྲོམ་དཔོན་སྦེ་གདམ་འཐུ་གྲུབ་འབདཝ་ད་ལུ་ནཱ་གི་ཁ་ཐུག་ལས་ཏེ་འཆར་གཞི་ཨ་ནེམ་ཅིག་ཡོད་ཟེར་མི་འདི་ཏེ་མི་སེར་ལུ་བཤད་གནང་དགོཔ་འདི་གལ་ཆེ་ཟེར། ད་ཨ་ནི་འབདཝ་ད་ཨ་ནི་ཁྱིམ་མ་ལང་བའི་གི་དཀའ་ངལ་འདི་ག་དེ་སྦེ་སེལ་ནི་གི་འཆར་གཞི་ཅིག་གནང་དོ་ག་ཟེར་མི་ཅིག་ལགས། ད་ཁྲིམས་མ་ལག་པའི་དཀའ་ངལ་འདི་ཏེ་ང་བཅས་ར་ད་རྒྱལ་ཁབ་ནང་ཕུན་ཚོགས་གླིང་འདི་གཙོ་བོ་ཅིག་ཨིན་མས་ལགས། ད་ཁྲིམས་གནམ་མེད་ས་མེད་ད་མི་འདི་ཚུ་གིས་འུ་སྡུག་ད་གནམ་མེད་ས་མེད་འབདཝ་ད་འདི་ག་ར་ད་ཁྲིམས་མ་ཐོབ་པའི་སྒང་ལས་འདི་ག་ར་ད་ཕར་ས་མཚམས་ལས་བདའ་སྟེ་འགྱོཝ་མས་ལགས། ཏེ་ང་བཅས་ཀྱི་ནཱ་གཅིག་འདི་ག་ཅི་ཟེར་བ་ཅིན་འདི་ང་བཅས་ད་ཕུན་ཚོགས་གླིང་རྫོང་ཁག་20གི་མི་སེར་ནཱ་རྒྱུན་འགྲུལ་དང་འབྲེལ་བ་འཐབ་ས་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ར་ནཱ་ད་ཚོང་འབད་དེ་འབད་ས་ཅིག་རུང་འདྲ་ཁོང་གིས་ག་ར་ག་ཅི་འབད་རུང་ད་ཞབས་ཏོག་ལེན་མི་ཚུ་ཏེ་ནཱ་ག་ར་ནཱ་ཕུན་ཚོགས་གླིང་བྱོན་ཏེ་གིས་སྦེ་འབདཝ་ད་འདི་ང་ཁྲིམས་མ་ལག་པའི་དཀའ་ངལ་ཐོན་ཏེ་ར་ཡོད། ཏེ་ཨ་ནི་སེལ་ཐབས་ལུ་ཏེ་ང་བཅས་ཀྱིས་ད་ནཱ་NSDCL འདི་འབད་རུང་འདྲ་ད་CDCL གིས་འབད་རུང་འདྲ་ང་བཅས་ད་ས་གོ་འདི་ཚུ་ངོས་འཛིན་འབད་དེ་ཡོད་ལགས། གཅིག་འདི་རབ་བརྟན་གྱི་ས་གོ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ཁྲིམས་བཟོ་སྐྲུན་འབད་དེ་ཡོད། ཏེ་ཁོང་འདི་ཚུ་གིས་ད་ཧེན་ཌིང་ཊེ་ཀིང་ཡང་འབད་ཡི་ཟེར་ཞུ་ནི་ལགས། ད་འདི་དང་གཅིག་ཁར་ང་བཅས་ཀྱི་ནཱ་ཕུན་ཚོགས་གླིང་ཊའུན་ནང་ཡང་ཏེ་དྲུང་ཁག་ཨོ་ཕིསི་གི་རྩ་བ་ཏེ་ང་བཅས་ཀྱི་ད་ཁྲིམས་བཟོ་འགོ་དཔོན་ལས་འཛིན་གྱིས་ད་ཁོང་གིས་ཨ་ནི་ཁྲིམས་ཀྱི་བཟོ་སྐྲུན་འབད་དེ་ར་ཡོད། ཏེ་ང་ར་གི་ཁ་ཐུག་ལས་འབད་བ་ཅིན་འདི་ད་རྒྱ་སྐྱེད་བཏང་སའི་ས་གོ་ནང་ཏེ་ཕར་ད་པེ་ཀ་ཞིང་འབད་རུང་ཏེ་པ་ས་ཀ་འབད་རུང་ག་ཅི་ཟེར་བ་ཅིན་པ་ས་ཀ་ནང་ང་བཅས་ཨིན་ཌསི་ཊི་རི་ཡལ་ཨེ་རི་ཡ་འབད་ནི་འདི་གིས་འདི་མང་སྦེ་ར་ཏེ་ཕར་པ་ས་ཀ་ནང་བཟོ་ནི་ཡོད་ལགས། ད་ཨ་ནི་ཁོང་འདི་ཚུ་ལས་ད་འོང་འབབ་མང་བའི་བཟའ་ཚང་ཚུ་གི་དོན་ལུ་ཏེ་ང་བཅས་ཀྱིས་ཏེ་ག་དེ་དྲག་དྲག་ད་ཕུན་ཚོགས་གླིང་ཁྲོམ་སྡེ་གི་ཁ་ཐུག་ལས་ཏེ་བཟོ་སྐྲུན་འདི་ད་ཁྲིམས་འདི་མང་ཏེ་ནི་ཁང་གླ་ཉུང་ཤོས་ཡོད་མི་ཁྲིམས་འདི་ང་བཅས་ཀྱིས་ཏེ་ག་དེ་དྲག་དྲག་རྒྱབ་སྐྱོར་འབད་དེ་གིས་སྦེ་བཟོ་སྐྲུན་འབད་ད་པ་ཅིན་འདི་གནམ་མེད་ས་མེད་ད་ལེགས་ཤོམ་འགྱོ་ནི་མས་ཟེར་ཞུ་ནི། ད་འདི་དང་གཅིག་ཁར་ཏེ་ང་བཅས་ཀྱིས་ད་ཁྱིམ་གྱི་ནི་ས་ཡོད་མི་གི་སྦྱིན་བདག་ཚུ་ལུ་ཡང་ཏེ་ང་བཅས་ཀྱིས་རྒྱབ་སྐྱོར་ཅིག་འདི་ག་ཅི་ཕུལ་དགོཔ་འདུག་ཟེར་བ་ཅིན་འདི་ང་བཅས་ཀྱི་ཁྲོམ་སྡེ་ནང་འབད་བ་ཅིན་འདི་ས་གོ་འདི་ཡོད། ད་མ་པ་ཏེ་ཁྱིམ་གནམ་མེད་ས་མེད་ཏེ་ལེ་ཤ་མེད་ནི་འདི་གིས་ཁོང་ལུ་ད་ནི་ད་ལམ་མཐུད་ལམ་འབད་ནི་གི་ཏེ་ཨ་ནི་ཨེག་སེསི་རོཌ་ཟེར་མི་གི་ཨ་ནི་ནང་བ་ཏེ་མ་བྱིན་ཏེ་ཡོད་ལགས། ཏེ་ཨ་ནི་ལུ་ཡང་ཏེ་བརྩོན་ཤུགས་བསྐྱེད་ནི་གི་དོན་ལུ་ཏེ་ཁྱིམ་ཅིག་འབད་དེ་འབད་ས་ཅིག་རུང་ང་བཅས་ཀྱིས་ཏེ་ཨེག་སེསི་རོཌ་བྱིན་ནི་གི་གནང་བ་བྱིན་ཏེ་གིས་སྦེ་ཁོང་གིས་ད་བཟོ་སྐྲུན་འབད་ད་ཁྱིམ་ད་ནི་ད་སྒྲིང་ཁྱིམ་རྐྱབ་སྟེ་གིས་སྦེ་ཁྱིམ་མ་ལང་པའི་དཀའ་ངལ་འདི་སེལ་ཐབས་ལུ་ཨ་ནི་གུ་གཙོ་རིམ་བཟུང་སྟེ་ཏེ་ང་བཅས་ཀྱིས་ལཱ་འབད་ནི་ལཱ་འབད་ཚུགསཔ་ཅིག་འབད་བ་ཅིན་ལགས་བཀའ་དྲིན་ཆེ། ལགས་སོ་ལགས། ད་ད་ལྟོ་ཁྲོམ་དཔོན་གྱི་ཁ་ཐུག་ལས་ཏེ་ད་རུང་ང་རའི་གི་དྲི་བ་ནང་ལུ་མ་ཚུད་མི་ཏེ་ང་བཅས་ར་མི་སེར་འདི་ཚུ་གིས་མཁྱེན་དགོཔ་རེ་ཏེ་ཨ་ནི་བཟུམ་ཡོད་མི་ཏེ་ཞུ་ནི་རེ་ཡོདཔ་འདྲཝ་ཅིག་འབད་བ་ཅིན་མཇུག་སྐར་མ་གཅིག་གི་གོ་སྐབས་ཕུལ་གེ་ལགས། ལགས། ང་ར་གི་ཁ་ཐུག་ལས་ད་ག་དེ་དྲག་དྲག་ཏེ་ང་བཅས་ཀྱི་ད་ཕུན་ཚོགས་གླིང་བཟུམ་ཅིག་གི་ས་གོ་འབད་བ་ཅིན་ཏེ་ང་བཅས་ར་ག་ར་ཀོར་ཊའུན་རྐྱངམ་ཅིག་ལུ་མེན་པར་ཞིན་ན་ཏེ་ང་གིས་ད་ཡོད་མི་འདེམས་ཁོངས་དྲུག་གི་མི་སེར་ཡོངས་ལུ་འདེམས་ཁོངས་དྲུག་ནང་ལུ་ད་འདྲ་མཉམ་དང་གོང་འཕེལ་འདྲ་འདྲ་སྦེ་ཏེ་ད་རང་མོས་རྣམ་དག་གི་ཐོག་ལས་སྦེ་ཏེ་ང་བཅས་ཀྱིས་ད་ནི་ལཱ་འབད་ནི་ད་འདི་ལུ་ཡང་ཏེ་ང་གིས་བརྩོན་ཤུགས་བསྐྱེད་དེ་གིས་སྦེ་ཕར་ཏེ་ད་ནི་གོང་འཕེལ་མ་ལྷོད་པའི་གི་ས་གོ་ནང་ཏེ་ང་གིས་གོང་འཕེལ་ཏེ་འབག་འགྱོ་ནི་འབག་ནི་ལགས། ག་ཅི་ཟེར་བ་ཅིན་འདི་ང་བཅས་གཙོ་བོ་ར་ཏེ་ང་གིས་ལེནཌ་པུ་ལིང་ཟེར་ཏེ་ལེནཌ་པུ་ལིང་ཡང་ཏེ་ང་བཅས་ཀྱི་ས་གནས་ས་ཁོངས་འཆར་གཞི་ཏེ་ལེགས་ཤོམ་སྦེ་ཏེ་བལྟ་སྟེ་གིས་སྦེ་ཏེ་ང་བཅས་ར་ད་སྦྱིན་བདག་ཚུ་ལས་ཏེ་ལེནཌ་པུ་ལིང་འབད་དེ་གིས་ས་གོ་ནང་ཏེ་ང་བཅས་ཀྱིས་གོང་འཕེལ་ག་ཅི་ག་ཅི་ར་འབག་དགོ་ཡི་ག་ག་ཅི་ཡོད་ག་ག་ཅི་འབག་ནི་འདུག་ག་ཏེ་ཨ་ནི་ཚུ་ག་ར་མི་སེར་ཚུ་དང་གཅིག་ཁར་བསྟུན་ཏེ་འབད་དེ་གིས་སྦེ་ཏེ་ང་བཅས་རའི་གོང་འཕེལ་གྱི་ལཱ་འདི་ཚུ་ཏེ་འབག་ནི་ཟེར་ཞུ་ནི་ལགས། ང་རའི་ཁ་ཐུག་ལས་ཞུ་ནི་ཅ་ནི་ཟེར་རུང་ལགས། ལགས་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཕུན་ཚོགས་གླིང་ཁྲོམ་སྡེ་གི་ཁྲོམ་དཔོན་སྦེ་ཏེ་གདམ་འཐུ་གྲུབ་སྟེ་ཡོད་མི་འདི་འབདན་ག་ལས་ཅིག་ཁར་ལུ་མ་འོངས་ཁོ་གི་ཁྲོམ་སྡེ་ཡར་རྒྱས་གཏང་ནི་གི་དོན་ལས་མི་སེར་ལུ་གོ་སྐབས་ཕུལ་ནི་གི་དོན་ལས་དེ་བཟུམ་སྦེ་ཏེ་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་འདི་རྒྱལ་ཁབ་ནང་ལུ་ཁྲོམ་ཁག་ཆེ་ཏོག་ཏོ་ཅིག་འབད་ནི་དེ་གིས་འདི་ནང་ལུ་ཚོང་འབྲེལ་ཅིག་འཐབ་དགོ་དེ་འབད་དེ་འབད་སོང་ཅི་རུང་ས་གོ་འདི་ཚུ་སྟབས་བདེ་ཏོག་ཏོ་སྦེ་བཟོ་གནང་ནི་གི་དོན་ལས་ཏེ་ཁོ་རའི་ཁ་ཐུག་ལས་ལཱ་འགོ་འདི་ཚུ་ག་དེ་སྦེ་ཡོདཔ་ཨིན་ན་དང་འཆར་གཞི་འདི་ཚུ་ག་དེ་སྦེ་འབག་བཀྲམ་ཡོདཔ་ཨིན་ན་ཏེ་དེ་གི་སྐོར་ལས་དེ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི། འདི་དང་གཅིག་ཁར་ལུ་ཏེ་ལས་རིམ་ནང་ལུ་གྲལ་ཁར་གཏོགས་གནང་མི་ཏེ་ནཱ་ལུ་ཡང་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི། དང་གཅིག་ཁར་མ་འོངས་ལུ་འབད་དེ་འབད་སོང་ཅི་རུང་ང་བཅས་ཀྱིས་དུས་མཐུན་སྙན་ཞུ་རེ་ཕུལ་དགོ་དེ་འབད་སོང་ཅི་རུང་དང་གནས་ཚུལ་རེ་ཕུལ་དགོ་དེ་འབད་དེ་འབད་སོང་ཅི་རུང་ཏེ་ནཱ་དང་འབྲེལ་བ་འཐབ་དགོཔ་འདྲཝ་ཅིག་འབད་བ་ཅིན་ནཱ་གིས་རྒྱབ་སྐྱོར་འཕྲོ་མཐུད་དེ་སྦེ་ར་གནང་འོང་མནོ་བའི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་སྙན་གསན་གནང་མི་ག་ར་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི། བཀའ་དྲིན་ཆེ། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་རྟོགས་དཀའ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་དྲུག་པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་འགྲུལ་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་10ལས་15ཚུན་ལོ་ལྟར་གནང་སྲོལ་ཡོད་པའི་ཧོན་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེ་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་མཆོག་གི་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་དོན་མེད་ཆ་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763-0532ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་དྲུག་པའི་ཚེས་8ལས་11 སྤྱི་ཟླ་བདུན་པའི་སྤྱི་ཚེས་22ལས་25ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་བཀའ་དབང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་རྗེ་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་བྱུང་ཐབས་ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཆ་ལག་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་འཕྲལ་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ཨ་ལུ་འདི་ཨ་ཙི་རེ་བལྟ་ས། ཏེ་ཁྱོད་ར་བལྟ་མི་དེ། ཏེ་ང་གིས་དེ་ཅིག་ལས་ཡར་ལྷགཔ་ག་ཅི་བལྟ་ནི་ཟེར། ནང་ཁོངས་ནང་དགོ་མི་འདི་ཚུ་ག་ར་ང་ཕྱི་ཁ་ལས་འཚོལ་བསྐྱལ་དོ། ཁྱོད་ར་འདི་ཡིག་ཚང་གི་ལཱ་འདི་ར་སྒུག་བསྐྱལ་མ་སྡོད་པར་འཕྲལ་འཕྲལ་ཨ་ལུ་ལུ་དུས་ཚོད་བྱིན་སྦེ་ཨ་པའི་འགན་ཁུར་ཅིག་འབག་མི་དེ། གཞན་འདི་ངེའི་སེམས་ཁ་ལས་འབད་བ་ཅིན་ཁྱོད་ཀྱིས་ཡར་བཤལ་མར་བཤལ་ནི་འདི་དང་ཆ་རོགས་ཚུ་དང་འགྱོ་ནི་འདི་དེ་ཅིག་སྦེ་བཞག་ཞིནམ་ལས་ཨ་ལུ་འདི་དང་གཅིག་ཁར་ཨ་ཙི་དུས་ཚོད་བྱིན་རུང་བཏུབ་པས་ཏེ། ཡིག་ཚང་གི་ལཱ་ཟེར་ར་ཕྱི་ནང་ནོར་ནི་མིན་འདུག། ཁྱོད་ག་ཏེ་འགྱོཝ་ཨིན་ན་ང་བཅས་ཀྱིས་མི་ཤེས་པས། ད་རུང་ཨ་ལུ་འདི་ཁ་ཙ་འཐབ་འཛིང་འབད་འབདཝ་བཟུམ་ཅིག་འདུག། གདོང་ཡང་ག་ར་མ་སྟོན་ད། ཡ། མཁྱེན་རབ། མཁྱེན་རབ་ཚུ། མཁྱེན་རབ། མཁྱེན་རབ། མཁྱེན་རབ་ཚུ། མཁྱེན་རབ། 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 མཁྱེན་རབ་ཚུ། ཨ་ལུ་འདི་གདོང་ཡང་ག་ར་མ་སྟོན་ད་ནུག། མཁྱེན་རབ། ཁོ་ཌྲགསི་ཟ་སྦེ་ཨོ་བར་ཌོསི་ཤོར་ཤོརཝ་བཟུམ་ཅིག་འདུག། སྨན་ཁང་ནང་འབག་གེ་སྨན་ཁང་ནང་། ཨ་ལུ་ལུ་ཕ་མའི་བསླབ་བྱ་དང་དུས་ཚོད་ག་དེ་མང་མང་བྱིན་དགོཔ་དང་བདག་མེད་རྩ་ལས་བཏང་ནི་མི་འོང་། ཁོང་རའི་ཉལ་ཁང་ནང་ག་ཅི་འབད་དོ་ག་མིག་ཁྱིམ་རྐྱབ་དགོཔ་ཁག་ཆེ། སྨྱོ་རྫས་ལག་ལེན་མ་འཐབ། ཉེས་འགེལ་མ་ཕབ་རྐྱབ་སྟེ་རྒྱལ་ཁབ་ཞི་བདེ་སྲུང་གེ། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་ སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཉམས་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to BBS News. I'm Sonam Pem. These are the headlines. Super El Niño raises glacial lake outburst flood threats. And experts advise getting blood tests and not social media advice before taking supplements. Now the details. The Super El Niño is expected to bring hotter temperatures, less rainfall, drier soils, and a higher risk of drought, water shortages, and forest fires. For Bhutan, it also raises another concern. Authorities say the warmer conditions could accelerate glacier melt, increasing the risk of glacial lake outburst flood, particularly from Thotharmi Lake in Lunana. Bhutan's average temperature has been rising steadily, increasing by about 0.2 degrees Celsius each year since 2018. The warmer climate has already accelerated glacier melt. Now, scientists say a super El Niño is developing, with sea surface temperatures in parts of the Pacific Ocean expected to rise more than 2 degrees Celsius above normal. This warming is likely to trigger heat waves and could make 2027 another record hot year. For Bhutan, the National Center for Hydrology and Meteorology says the higher temperatures could speed up glacier melt further and increase the risk of glacial lake outburst floods. མང་ཤོས་ཅིག་ར་ད་ལྟོ་གི་ང་བཅས་ཀྱིས་ལྟ་ཞིནམ་ད་ Bhutan is a small country, and when it rains, it often rains across the country. At the moment, we are only experiencing light to moderate rainfall. Our main concern is the rise in temperatures. Temperatures have increased compared to previous years. While the southern region is naturally warmer, Bhutan's snow-capped mountains and glaciers make this trend riskier. ཁྱེགས་མཚོ་ཅན་གྱི་རྒྱལ་ཁབ་གངས་རི་ཅན་གྱི་རྒྱལ་ཁབ་འབདཝ་ལས། Among Bhutan's glacial lakes, Thotharmi Lake poses the greatest threat. Located at the headwaters of the Phochu, it is considered the country's most hazardous glacial lake for its rapid growth that is held back by a fragile, ice-cored moraine dam. Efforts to manually lower the water levels have been undertaken and the lake remains under constant monitoring. ང་བཅས་ར་སྤུ་ན་ཁ་གི་ཕོ་ཆུ་གི་ཏེ་ཡར་ཀ་ལུ་ཏེ་ང་བཅས་ཀྱི་ཐོར་ཐོར་མི་གི་མཚོ་འདི་ཡོདཔ་སྦེ་འབདཝ་ད་ལུ། Punakha Dzong is at risk because of the Thorthomi Lake upstream of the Phochu. Even now, rising water levels from glacier melt remain a concern. If a gulf occurs, it will be very dangerous for Punakha Dzong. སྤུ་ན་ཁ་གི་རྫོང་འདི་ཉེན་ཁ་སྦོམ་སྦེ་ཐོན་ནི་ཨིན་པས་ཟེར། But the danger extends far beyond Punakha Dzong. Research shows that a major outburst of Thorthomi Lake could affect more than 1,100 buildings, around 72 kilometers of roads, and over 4 square kilometers of farmland along the Phochu and Punatsangchhu river basins. Communities in Lunana and Punakha town are among the areas considered highly vulnerable. To reduce the risk, the NCHM has installed 10 monitoring stations and 18 warning sirens along the Phochu. The center says once the system detects an outburst, communities downstream would have about 6 hours to evacuate. According to the Home Minister, preparations are underway in case of a gulf triggered by the severe weather phenomenon. The Punakha District Administration said they will review evacuation plans for communities along the river to ensure people can move to safety quickly if a warning is issued. Home Minister Tsering will also meet with the district officials to review the emergency response plans for Punakha Dzong. The discussion will include evacuation procedures and other details such as transportation and relocation of the sacred relics. This is Deki Lhazom for BBS News. As the Super El Niño is expected to affect the region, the government is also preparing for possible disruptions to food supplies, particularly rice imports from India. International reports suggest the phenomenon could weaken the southwest monsoon, which provides nearly 70% of India's annual rainfall. Poor monsoon conditions could affect rice production and may prompt India to impose export restrictions as it has done in the past. According to the Bhutan Trade Statistics 2025, Bhutan imported more than 65,000 metric tons of rice from India last year. The government says it is taking steps to ensure the country has sufficient rice reserves should imports be disrupted. གལ་སྲིད་ཀྱི་ཁྱིམ་ཚང་རྒྱལ་ཁབ་མ་རྒྱ་གར་རྒྱལ་ཁབ་བཟུམ་ཅིག་ནང་ལུ་ཐོན་ཏེ་སྦེ་ཡར་སོང་པ་ཅིན། If it affects our neighboring country, it will create a major challenge for us. We need to maintain adequate rice reserves. The Food Corporation of Bhutan has informed us that we currently have enough rice for about 3 months. We have planned how to import rice and other necessary things if needed. གི་སྐབས་ལུ་ག་ཅི་གསུངས་གནང་ཡི་ག་ཟེར་བ་ཅིན་ཏེ་ཟླཝ་གསུམ་དེ་ཅིག་ལངམ་སྦེ་ཡོད་ཟེར། ད་རུང་ནཱ། Health supplements are becoming increasingly popular in Bhutan, with many people turning to protein powders, collagen, vitamins, and herbal products in pursuit of better health, fitness, and appearance. But are these supplements really necessary, and what are the risks of taking them without proper guidance? To answer these questions, our reporter Kelzang Chopel spoke with a nutritionist on when supplements are needed, the dangers of self-prescribing, and what consumers should know before buying these products. Health supplements are becoming increasingly popular in Bhutan la. So from a nutritionist's perspective la, when are supplements actually necessary and who should be taking them la? These days we have been seeing a lot of trend in promoting nutritional supplements, the gut health supplements. I think general population who are healthy, we usually do not recommend taking any sort of supplements la. Supplements are only recommended if our intake of food is compromised, or if you have certain disease conditions which restrict you from eating enough or getting adequate nutrition. For example, pregnant women and lactating women, they, by virtue of their change in metabolism, I think supplements are recommended, as well as for people who are on restrictive diet la. Bhutan being a Buddhist country, I think we have so many people. There are no official surveys done, but people say that there are almost 20 to 30% of people who are either vegan or lacto-ovo vegetarian. For this category of people, I think we recommend taking supplements. That too, with consultation with the dietitians or the healthcare professionals. Otherwise, for general population, I think especially the nutrition supplements are not that recommended la. And as a clinical dietitian, I believe when there are people who have a chronic illness, who are undergoing or who have a planned surgery, for them, I think it's our protocol to optimize their nutrition, not just with the intake or with oral food. We have oral nutrition supplements, which are standard and regulated. We have enteral feed, which are again standard and regulated and planned and properly prescribed based on that particular person's need, the blood works, and his, keeping in mind his disease condition. Many people either buy protein powders, collagen, vitamins, and herbal supplements based on social media recommendations or advice from their friends la. What are the potential health risks of taking these products without professional guidance la? I think when you talk about the risk, I think there are so many risks. There are more risks than benefits when it comes to nutritional supplements. Firstly, because if you look at any processed or packaged foods, not just the supplements, they have so many ingredients. If you look at the ingredient list, there are so many ingredients that we don't even understand. So, to make the matter worse, again, they add a lot of preservatives and other coloring and flavoring agents. These are also, the studies have found that these additives and preservatives are carcinogenic, meaning they cause cancer if taken more than the advised dose. Of course, there is an advised dose, but if people keep on eating more of these supplements, I think the dose increases. So you are at the risk of all these cancers and other issues la. And also, we have come across some people without any hypertension as a comorbidity or without any other chronic illness, but somehow land up being in dialysis unit, undergoing dialysis because they have somehow damaged their kidneys. And when we do the recall, some of them have been consuming these supplements on a daily basis, unregulated or without the professional guidance la. And these are some of the risks that the supplements or any other processed and packaged foods pose. And another risk could be, there's a thing called drug-nutrient interaction. So nutrients do not work in isolation. They always rely on another nutrients. So I think many people know that when we take in iron tablet, we have to take a lot of vitamin C rich foods or vitamin C as a supplement to increase the absorption. So similarly, if we keep on taking lots of nutritional supplements, it will also interfere the absorption of medications. Okay, for example, there's a person who is on antihypertensive or anti-diabetic drugs, but that particular person is also taking a lot of huge dose of nutritional supplements. That will affect the absorption of the medicines. So this is another risk la. And I believe that people should not self-prescribe nutritional supplements, because why do people take nutritional supplements? They go to the pharmacies, they take over-the-counter supplements from peers or social media influencers or the marketing people, just because it gives you energy, it increases your stamina, or it makes your skin beautiful, or it helps in hair growth. But these are all mostly the claims. And based on these claims, people try to, or tend to purchase and take in lots of nutritional supplements. That will also undermine, or that will also hide the underlying disease that particular person has. If he is feeling fatigue, or if he is feeling low, or if he is feeling not well, I think the best would be to go to the nearest hospitals, get yourself checked, do your blood test, and after that only, if it is found to be the inadequacy of nutrition, then only I think it's valid to take in those nutritional supplements. For the general public who want to stay healthy la, what advice would you give on choosing between supplements and getting nutrients from a balanced diet? And are there any warning signs or situations where people should consult a healthcare professional before taking supplements la? I would always prioritize healthy eating la. And by healthy eating, I mean a well-balanced, healthy meal la. If we look at how we eat as a Bhutanese, we are still, the pattern that we have, the eating pattern that we have, we eat this much of rice with a small cup of ema datshi or khewa datshi, or a small portion of meat, that too weekly once or twice. I think it goes back to the traditional way of eating. It's still very primitive la. Diet in such a way that it's balanced. It has one portion of high biological value protein in every meal. I think we also would recommend people to consume healthy and balanced meal rather than going for supplements la. For the first time, Bhutan will host the World Bodybuilding and Physique Sports Championships. The 18th edition of the global event will open in Thimphu towards the end of next year. With over 1,000 athletes from around 70 countries expected to compete, it will be one of the biggest sporting events ever staged in the country. The announcement came on home soil. The World Bodybuilding and Physique Sports Federation named Bhutan as the host during the South Asian Bodybuilding Executive Meeting held ahead of the 16th South Asian Bodybuilding and Physique Sports Championships in Thimphu recently. It caps a remarkable turnaround for the sport. Bhutan returned to hosting international physique sports only last year, staging the 15th South Asian Championships after a 14-year gap. In the space of 2 years, Bhutan has gone from regional comeback to world stage. Preparations are already underway. The Bhutan Bodybuilding Association has formed a working committee formed to oversee the arrangements. The championship will be held at the Royal Institute of Management in Thimphu next year. Last month, a team led by the president of the World Bodybuilding and Physique Sports Federation inspected the progress. In fact, he has already inspected the location for the championship, the venues, the transportation, the arrangements, and he has been very satisfied with all the arrangements that has been done in Bhutan la. For Bhutanese athletes, a world championship at home is a rare chance to test themselves against the world's best. 33-year-old Thinley Dorji from Trongsa will represent Bhutan at the championships next year. He is a two-time Mister Bhutan winner, claiming the national title in 2024 and 2026. He also won gold in the men's athletic physique over 167 centimeters category at the South Asian Bodybuilding and Physique Sports Championships. Thinley Dorji is among Bhutan's most successful physique athletes, with international achievements including gold at the Asian Championship and silver at the World Championship. So as an athlete, when there's a championship in your country, we have a big advantage la, in terms of diet, in terms of exercise. So I am going to take this opportunity and then prepare for the World Championship la, because to be in the host country and then to train in your own country, to train in your own house, it's a big advantage for the host country athletes la. He is not alone in setting his sights on the home stage. 35-year-old Mahalal Rai from Tsirang, who won gold at the South Asian Bodybuilding and Physique Sports Championships and a Mister Bhutan 2025, is equally excited. The World Bodybuilding Championship will be organized in Bhutan next year, and I am also planning to participate. When we talk about the world bodybuilding, there will be more participants from many countries in it. I will also be working hard to participate in it. For 30-year-old Dawa Tashi from Mongar, another South Asian gold medalist and one of the country's rising stars, competing at the global stage demands a change of mindset. Our mindset is to perform 100% better than this. We should not expect to settle for second or third place. Some athletes say it is okay to finish second or third, but that mindset is not enough. We have to aim high. Only when we aim high can we achieve our goals. Beyond the stage, the championship is expected to deliver for the wider economy. More than 1,000 athletes, along with officials and supporters from some 70 countries, are expected to fill hotels and boost the tourism and hospitality sectors during the 7-day event. This is also for the first time that a huge cash money, USD $25,000, will be given to the athletes in Bhutan la. So this means world champions will be coming to Bhutan. A lot of athletes will be coming to Bhutan. This will help our economy. This will help the tourism sector, hotels, and also for brand Bhutan la. From a 14-year absence to hosting the world in 2 years, the 18th World Bodybuilding and Physique Sports Championships will put Bhutan on the global bodybuilding map and give its athletes the chance to compete with and learn from the world's best on home soil. For Karma Wangdi, this is Deki Lhazom for BBS News. A recap of our main stories. Super El Nino raises glacial lake outburst flood threats. And experts advise getting blood tests and not social media advice before taking supplements. In the weather forecast, the next 3 days are expected to remain mostly cloudy to cloudy. Isolated southern parts could receive moderate rainfall. Thunderstorms accompanied by lightning are also likely over the country's isolated parts during the period. That wraps up this bulletin. Keep following bbs.bt or our social media handles for more updates. Thank you for watching. The Druk Air Corporation Limited announces vacancies for one Associate Procurement Officer and two Trainee Pilot. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 3rd August 2026 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་NDI ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600. Kuzuzangpo and welcome to Current Affairs. I'm Samten Dolkar. The people of Phuentsholing have elected a new Thrompe, entrusting him with the responsibility of leading one of Bhutan's busiest commercial hubs. From urban planning and traffic management to waste, water and economic activity, the expectations are high. Tonight, we virtually speak with the newly elected Phuentsholing Thrompe Dipen Golay about the mandate he has received, his priorities for the next 5 years, and how he plans to deliver on the promises made during the campaign. Welcome and thank you for joining us, la. Now, first of all, congratulations on your victory. What does being entrusted with this responsibility mean to you, la? Well, thank you. I would like to extend my heartiest gratitude to all the voters, the supporters and the residents of Phuentsholing for placing their trust and confidence in me and ability to serve as a Thrompe. So I assure that I will work with commitment, integrity, dedications and transparency. So this victory is not only mine, la. So it belongs to every one of us. And I will listen to every voices and concern because their support has given me the strength and responsibility to serve as Thrompe, la. So I'm deeply humbled and honored by this opportunity, la. Yes. Now, let's move to the questions, the tougher questions for this conversation. Now, the last time we had this similar sort of conversation during public debate, you mentioned that when I asked you what is that one thing you would like to do in the first 100 days, the first thing you said you would want to do is fix sewerage overflow that, you know, Phuentsholing is currently facing due to poor infrastructure, and, you know, you said you want to improve that sewerage infrastructure. Now, are you trying to brainstorm how you are going to do that? Yes, la, thank you so much, la, because in our core town in Phuentsholing, the sewerage, there is the huge problem that I see because in a core town, the infrastructure of sewerage is what I believe is a 10 to 15 years old structure, which is a very, it's high time for us to upgrade the sewerage connections, la, because most of the people from every dzongkhags come here in Phuentsholing, the number of people also increases, and so the drainage systems cannot bear that capacity. So for immediate attentions, so core town maintaining the drainage systems to clear blockages and prevent overflow onto the public roads, la. So I will be working on that part to bring the solutions for the drainage blockage, la. Yes, yeah. Yes. So do you mean that the previous administration under, I mean, in Phuentsholing Thromde didn't do all the, you know, interventions that you just mentioned right now, like, you know, clearing the blockages and all sorts of, yes, intervention that you just spoke about? No, the previous, they have been doing their work, but in previous time, there were not much of populations because while they were urban planning. So now, so as the time changes, so the many, the population has so migrate to the urban. So therefore, the upgrading the sewerage and connections, so bringing to the clean and safety for the people is the required, la. So likewise, the regular clearing of drainage storms and so upgrading the infrastructure is, I feel we should give additional to look for the drainage system, la. Yes. Yes, la. Now, Thrompe la, before we move on to some of your pledges that you gave out during your campaign, since we are talking about population here, now, Phuentsholing only had around 582 votes. Yet there are more than around more than 25,000 residents as per some data, and, you know, other data also suggest that there are 35,000 residents in Phuentsholing currently. So how will you ensure that, you know, you include, you know, while trying to develop Phuentsholing, how will you ensure that you include not just voters, but the residents in terms of developing and hearing grievances of people living there? Since in Phuentsholing we have only 1150 plus voters, but the people residing in Phuentsholing, they are almost 32,000 plus. So to bring efficient and effective working in our Thromde, we should be having a very more inclusive. So I mean to say, to convene the meetings with the public, not only with the registered voters. So we should consult with the every residents that people are staying over in Phuentsholing, and not only voters, also the business persons, the other corporate employees, those who resides in Phuentsholing. Regular public consultation is must, I believe, and open communications and listening to the community concerns will be the key part of our Thromde. So I will work on that. So to have a very inclusive meetings and then decisions la. Right, right la. Thrompe, now next few questions, I'm gonna focus a little more on the pledges that you gave out. The first one is, since it's monsoon season right now, we are very well aware, and you and I both know that, you know, floods, landslides, and just a few, I mean, two days back, there was also a rock slide, right la? So it continues to be some of the, you know, some of Phuentsholing's biggest challenge every monsoon season. So you also pledged to prioritize disaster risk mitigation, particularly in, you know, Tulsa Lab and Rinchending. So how do you, because the questions are gonna be more on how are you prepared to, you know, fulfill all your pledges. So how do you plan to address these issues la, and what will your administration do differently to reduce all these risks? Since we have the landslide in Rinchending and likewise in Tulsa area, so we will closely in coordination with the Dungkhag also, we will work together, because the landslide that in that area, it is not only because the landslide that happened in Tulsa area that Thromde has to bear, because we also need to coordinate with the Dungkhag sector, so that because the landslide, it arose from the Gewog areas. So to mitigate the measures, I would say flood management system and integrated drainage system needs to be focused more la. And also strengthening the river banks and introducing the early warning system that I have said in the earlier meetings la. So that will be my priority, and also strengthening the local area plan, because so what kind of measures and actions that we gonna take, because local area plan is also very important. So in that area, so where we gonna bring the development and where we gonna focus on the disaster part, so that we can mitigate the problems and bring safety to the people of and residents of Phuentsholing la. I would say that. Yes. And do you have any specific plans as to how to, you know, how to bring in interventions for all the floods and landslides happening in Phuentsholing currently? Yes la, because main thing what I would like to say is that to work with the relevant agencies and the community, the volunteers, so that we can protect the people from the disaster, like the volunteers, Desuups and all. While there is, if they feel that there is a landslide and then the drainage blockages, so that they can inform us and so do the early mitigation part to safeguard our people and the residents of Phuentsholing la. Yes, yes la. Now, Phuentsholing is also, you know, Bhutan's commercial gateway la. Yet businesses often speak of delays and bottlenecks, and it is also one of your pledges to, you know, do away with all the bottlenecks. So how do you plan to, you know, make doing businesses easier in Phuentsholing? Yes, la. In Phuentsholing, there are many bottlenecks, I would like to say, because for doing a business, the business person has to have a very easy online going processes so that they are encouraged to do the business in Phuentsholing. Like, what I would like to say is that for starting up the business, we need to process for the licensings, which is taking a long time, I believe. So we should come up with a single window online system so that the approval can be given within 48 hours. And likewise, the construction approval, because to start up with any business, we should come with the construction. So for that construction approval also, if we can give the approval within this small span of time, it will be very motivated for the business people to do the business. And also, while when they do business, we can also bring the employment, give the employment opportunities to the youth and the younger generations. Yes. So likewise, I gonna coordinate a meeting with the relevant agencies like BCCI and the immigrations, because most of the tourists or the regional guests, I mean, in a Phuentsholing, the terminal area, there seems to be very lengthy processes. So people might opt to just keep the Phuentsholing as a transit point rather than coming and staying in Phuentsholing la. Yes, yes. And also one of your pledges say that, you know, you commit to operationalize the solid waste treatment yard la. So how close is Phuentsholing to becoming, you know, zero waste city under your administration? Like I have said in my manifesto earlier, that we already have the dumping site at the Rinchending area, so nearby the Pekarshing area, where the landfill is almost like now filled up. So to mitigate that and come over, we have recognized the area in Phuentsholing Township Development, the plan area in Tulsa, so where we can segregate the waste management, like dry waste and then the toxic that comes from a hospital area, likewise the building construction material. So likewise, we will come up with the project that has already been identified in the Tulsa area, like zone-wise. Zone A is already developed for the business area. So likewise, we also have the segregated the zone-wise, Zone B and Zone C. So we'll focus on Zone B to come with that project la. That's right la. Now, since we are talking about zone and, you know, developing places in Phuentsholing other than the core area, I'll ask you this question. How do you plan to equally develop areas that are lagging behind as compared to the core area? Just to cite you, you know, an example, Pekarshing, for example, right now in Phuentsholing covers around 347 acres with only 522 existing population la. Yet it has a very high lab capacity of 13,140 persons and 498 private plots, while its developed area is only 10%. And this data we got from the Thromde's website, Phuentsholing Thromde's website. So the developed area is just over 10%, while the capacity is really large. So what does it imply for future urban planning and infrastructure investment in Pekarshing and likewise in other places other than the core area la? How do you plan to develop it equally? Thank you la. So, likewise, I have already mentioned that earlier for the implementation of local area plan. So the Thromde, we already have a local area plan, Tenpong wise, like each area, like Pasarghat, Pekarshing, like you said, Rinchending, and other areas. So I will be focusing on the local area plan, where the plan has been already developed and what more do we need to do in that area, looking at the area plans, because Most of the areas that is not equally developed, I would say, because in core town, so since the core town is already, I mean to say, infrastructural wise, it is developed, and we need to only keep the core town sustainable, developed, and come up with the beautifications. So likewise, to the extended areas, we need to focus and bring the equal development. And I would like to say that in a packaging area, there are more number of lands, and we have a better scope there to bring the businesses, startup businesses, and also segregate the areas into commercial and non-commercial zones where we can come up with lots of businesses in the commercial area, and also we have to see the whether if there is a possibility of bringing the area to the industrial point, because since the land is very stable and very huge, so as per the plan, as a Thromde plan is already been there, so I will just review and look upon, so what changes and what the development we can bring more to that area, so that every residents, the people are benefited and also benefited for the Phuentsholing Thromde as a whole. Yes, Thrompe la, now let's hear a bit about your other manifesto on how you want to collaborate with agencies to promote a drug-free society and strengthen facilities such as Happiness Center, because Phuentsholing, as we are all aware, is, you know, a place where there's this easy access of drug. So how do you plan to do that? Because a lot of people are concerned about it. Yes. I would say the since of our Phuentsholing situated at the border areas of India, so there are many possibilities and the risks that the drug flow in our Phuentsholing la. So to stop from that cases, I will convene with the Royal Bhutan Police and also the police of the superintendent of police of Jaigaon. So how we can come up with the, we can control the drug related activities in a border area. So likewise, so I would be focusing more on to the supporting to the happiness center that we already have in Phuentsholing. So we are also planning to shift the happiness center to the, I mean to say, the Pemaling area where there is more space. We can support them with the infrastructural development and create a big hall so that we can give them a very good counseling so that those who are involved in a drug related issues. So that way I gonna support that developmental part for the happiness center that is currently privately run by one of the owner in Phuentsholing la. Right la, Thrompe. Now, wonderful pledges that you pledged, very much needed in Phuentsholing as of now la. Now, but then, you know, fulfilling all these pledges also require, you know, because it's not a one-man show, so it also requires coordination from central agencies. So how confident are you that they can be delivered within your term, 5 years term? Yes la, because this is a very the happening issues that not only in Phuentsholing, like in every way. So to help those people to bring all those crime activities and drug abuse concerns. So I hope we can come up with the solutions with a meeting with the relevant agencies so that they can also lend a hand for the well-being of those who are engaged with the drugs and then the, I mean to say, those who are addicted with the drugs la. So definitely, I believe that there is support la. Nice la. Thrompe, now before I end this final question, I would like you to say anything, maybe if you have anything to say on the pledges, or, you know, or to do with Phuentsholing Thromde, you can, I'll just give you a minute to say it la, before I ask you the final question. I would like to say is, for Phuentsholing, what changes I would like to bring is, like, since Phuentsholing is already congested area, so, but still then we still have a problem with the sewerage issues lah, because during monsoon seasons, like now that we are having, all the water flows and then sewerage waters, they are overflowed in the water, and then sanitization is also not so that good, I would say. But still then, our Thromde had already established that the good drainage systems, but because of the continuous monsoon rain, because in olden times, in earlier times, it was not that much rainfall, but during these days, the rainfall has increased, and then the capacity has also reduced because of the heavy rainfall. So I would like to prioritize in bringing this drainage to upgrade and to bring solutions to the sewerage system that are overflowed in the public areas, and then running surface water that will also bring inconvenient to the people of Phuentsholing when there is a running water of drainage lah. So I'll be focusing on that and bring clean and livable city for the next 5 years term. Yes, la. Seems like sewerage and drainage is your number one priority for real. Now, yes, la, to end this conversation, a final question, la. So, if we were to sit down with you again after 5 years from now, what would you want the people of Phuentsholing to say your administration achieved? I would like to say, in 5 years terms, so the people can see the difference in what term is, like, to bringing the balanced development in all the areas that I have already pledged also. Because in extended areas like in Pasakas, there are many areas where the water system, the water connection is not been there. It's not that the Thromde has not done their developmental part. They have done, but still in some areas, the water connections, even the water connections are not there. So during my campaign, I have come across that people saying. So likewise, the main needs, the main basic things that we're gonna give, and the proper roads to the extended areas where the road has not been developed. And then likewise, so the clinic, a clinic structure in the Pasakha areas. So in Pekasing, we already have the new upcoming primary schools, I would say. So that will bring a very good result for all the residents for Rinchending area, Pekasing, and also Pasakas, because it is a convenient point in Pekasing to have that school. Right. So you want to be, after 5 years, you want to be judged by, you know, infrastructures like schools and availability of water, right, Thrompe la? Yes la, Thrompe. So this is the end of our conversation la. So thank you so much for joining us on Current Affairs, and congratulations once again on your election. We wish you every success as you begin your first term. And to our viewers, thank you for watching. The Druk Air Corporation Limited announces vacancies for one Associate Procurement Officer and two Trainee Pilot. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air Employment Application Form along with relevant documents within 3rd August 2026 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office. takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. For our little ones, the world is full of discovery and wonder. But hidden dangers, like lead, can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo, welcome to BBS News. I'm Sonam Pem. These are the headlines. Super El Niño raises glacial lake outburst flood threats. And experts advise getting blood tests and not social media advice before taking supplements. Now the details. The Super El Niño is expected to bring hotter temperatures, less rainfall, drier soils, and a higher risk of drought, water shortages, and forest fires. For Bhutan, it also raises another concern. Authorities say the warmer conditions could accelerate glacier melt, increasing the risk of glacial lake outburst flood, particularly from Thotharmi Lake in Lunana. Bhutan's average temperature has been rising steadily, increasing by about 0.2 degrees Celsius each year since 2018. The warmer climate has already accelerated glacier melt. Now, scientists say a super El Niño is developing, with sea surface temperatures in parts of the Pacific Ocean expected to rise more than 2 degrees Celsius above normal. This warming is likely to trigger heat waves and could make 2027 another record hot year. For Bhutan, the National Center for Hydrology and Meteorology says the higher temperatures could speed up glacier melt further and increase the risk of glacial lake outburst floods. མང་ཤོས་ཅིག་ར་ད་ལྟོ་གི་ང་བཅས་ཀྱིས་བལྟ་ཞིནམ་ལས། Bhutan is a small country, and when it rains, it often rains across the country. At the moment, we are only experiencing light to moderate rainfall. Our main concern is the rise in temperatures. Temperatures have increased compared to previous years. While the southern region is naturally warmer, Bhutan's snow-capped mountains and glaciers make this trend riskier. ཁྱེགས་མཚོ་ཅན་གྱི་རྒྱལ་ཁབ་གངས་རི་ཅན་གྱི་རྒྱལ་ཁབ་འབདཝ་ལས། Among Bhutan's glacial lakes, Thorthormi Lake poses the greatest threat. Located at the headwaters of the Phochu, it is considered the country's most hazardous glacial lake for its rapid growth that is held back by a fragile, ice-cored moraine dam. Efforts to manually lower the water levels have been undertaken and the lake remains under constant monitoring. ང་བཅས་ར་སྤུ་ན་ཁ་གི་ཕོ་ཆུ་གི་ཏེ་ཡར་ཀ་ལུ་ཏེ་ང་བཅས་ཀྱི་ཐོར་ཐོར་མི་གི་མཚོ་འདི་ཡོད་པའི་འབདཝ་ད་ལུ། Punakha Dzong is at risk because of the Thorthomi Lake upstream of the Phochu. Even now, rising water levels from glacier melt remain a concern. If a gulf occurs, it will be very dangerous for Punakha Dzong. སྤུ་ན་ཁ་གི་རྫོང་འདི་ཉེན་ཁ་སྦོམ་སྦེ་ཐོན་ནི་ཨིན་པས་ཟེར། But the danger extends far beyond Punakha Dzong. Research shows that a major outburst of Thorthormi Lake could affect more than 1,100 buildings, around 72 kilometers of roads, and over 4 square kilometers of farmland along the Phochu and Punatsangchhu river basins. Communities in Lunana and Punakha town are among the areas considered highly vulnerable. To reduce the risk, the NCHM has installed 10 monitoring stations and 18 warning sirens along the Phochu. The center says once the system detects an outburst, communities downstream would have about 6 hours to evacuate. According to the Home Minister, preparations are underway in case of a GLOF triggered by the severe weather phenomenon. The Punakha District Administration said they will review evacuation plans for communities along the river to ensure people can move to safety quickly if a warning is issued. Home Minister Tsering will also meet with the district officials to review the emergency response plans for Punakha Dzong. The discussion will include evacuation procedures and other details such as transportation and relocation of the sacred relics. This is Deki Lhazom for BBS News. As the Super El Niño is expected to affect the region, the government is also preparing for possible disruptions to food supplies, particularly rice imports from India. International reports suggest the phenomenon could weaken the southwest monsoon, which provides nearly 70% of India's annual rainfall. Poor monsoon conditions could affect rice production and may prompt India to impose export restrictions as it has done in the past. According to the Bhutan Trade Statistics 2025, Bhutan imported more than 65,000 metric tons of rice from India last year. The government says it is taking steps to ensure the country has sufficient rice reserves should imports be disrupted. གལ་སྲིད་ཀྱི་ཁྱིམ་ཚང་རྒྱལ་ཁབ་མར་རྒྱ་གར་རྒྱལ་ཁབ་བཟུམ་ཅིག་ནང་ལུ་ཐོན་ཏེ་སྦེ་ཡར་སོང་པ་ཅིན། If it affects our neighboring country, it will create a major challenge for us. We need to maintain adequate rice reserves. The Food Corporation of Bhutan has informed us that we currently have enough rice for about 3 months. We have planned how to import rice and other necessary things if needed. གི་སྐབས་ལུ་ག་ཅི་གསུངས་གནང་ཡི་ག་ཟེར་བ་ཅིན་ཏེ་ཟླཝ་གསུམ་དེ་ཅིག་ལངམ་སྦེ་ཡོད་ཟེར། ད་རུང་ནཱ་ Health supplements are becoming increasingly popular in Bhutan, with many people turning to protein powders, collagen, vitamins, and herbal products in pursuit of better health, fitness, and appearance. But are these supplements really necessary, and what are the risks of taking them without proper guidance? To answer these questions, our reporter Kelzang Chopel spoke with a nutritionist on when supplements are needed, the dangers of self-prescribing, and what consumers should know before buying these products. Health supplements are becoming increasingly popular in Bhutan la. So from a nutritionist's perspective la, when are supplements actually necessary and who should be taking them la? These days we have been seeing a lot of trend in promoting nutritional supplements, the gut health supplements. I think general population who are healthy, we usually do not recommend taking any sort of supplements la. Supplements are only recommended if our intake of food is compromised, or if you have certain disease conditions which restrict you from eating enough or getting adequate nutrition. For example, pregnant women and lactating women, they, by virtue of their change in metabolism, I think supplements are recommended, as well as for people who are on restrictive diet la. Bhutan being a Buddhist country, I think we have so many people. There are no official surveys done, but people say that there are almost 20 to 30% of people who are either vegan or lacto-ovo vegetarian. For this category of people, I think we recommend taking supplements. That too, with consultation with the dietitians or the healthcare professionals. Otherwise, for general population, I think especially the nutrition supplements are not that recommended la. And as a clinical dietitian, I believe when there are people who have a chronic illness, who are undergoing or who have a planned surgery, for them, I think it's our protocol to optimize their nutrition, not just with the intake or with oral food. We have oral nutrition supplements, which are standard and regulated. We have enteral feed, which are again standard and regulated, and planned and properly prescribed based on that particular person's need, the blood works, and his, keeping in mind his disease condition. Many people either buy protein powders, collagen, vitamins, and herbal supplements based on social media recommendations or advice from their friends la. What are the potential health risks of taking these products without professional guidance la? I think when you talk about the risk, I think there are so many risks. There are more risks than benefits when it comes to nutritional supplements. Firstly, because if you look at any processed or packaged foods, not just the supplements, they have so many ingredients. If you look at the ingredient list, there are so many ingredients that we don't even understand. So, to make the matter worse, again, they add a lot of preservatives and other coloring and flavoring agents. These are also, the studies have found that these additives and preservatives are carcinogenic, meaning they cause cancer if taken more than the advised dose. Of course, there is an advised dose, but if people keep on eating more of these supplements, I think the dose increases. So you are at the risk of all these cancers and other issues la. And also, we have come across some people without any hypertension as a comorbidity or without any other chronic illness, but somehow land up being in dialysis unit, undergoing dialysis because they have somehow damaged their kidneys. And when we do the recall, some of them have been consuming these supplements on a daily basis, unregulated or without the professional guidance la. And these are some of the risks that the supplements or any other processed and packaged foods pose. And another risk could be, there's a thing called drug-nutrient interaction. So nutrients do not work in isolation. They always rely on another nutrients. So I think many people know that when we take in iron tablet, we have to take a lot of vitamin C rich foods or vitamin C as a supplement to increase the absorption. So similarly, if we keep on taking lots of nutritional supplements, it will also interfere the absorption of medications. Okay, for example, there's a person who is on antihypertensive or anti-diabetic drugs, but that particular person is also taking a lot of huge dose of nutritional supplements. That will affect the absorption of the medicines. So this is another risk la. And I believe that people should not self-prescribe nutritional supplements, because why do people take nutritional supplements? They go to the pharmacies, they take over-the-counter supplements from peers or social media influencers or the marketing people, just because it gives you energy, it increases your stamina, or it makes your skin beautiful, or it helps in hair growth. But these are all mostly the claims. And based on these claims, people try to, or tend to purchase and take in lots of nutritional supplements. That will also undermine, or that will also hide the underlying disease that particular person has. If he is feeling fatigue, or if he is feeling low, or if he is feeling not well, I think the best would be to go to the nearest hospitals, get yourself checked, do your blood test, and after that only, if it is found to be the inadequacy of nutrition, then only I think it's valid to take in those nutritional supplements. For the general public who want to stay healthy la, what advice would you give on choosing between supplements and getting nutrients from a balanced diet? And are there any warning signs or situations where people should consult a healthcare professional before taking supplements la? I would always prioritize healthy eating la. And by healthy eating, I mean a well-balanced, healthy meal la. If we look at how we eat as a Bhutanese, we are still, the pattern that we have, the eating pattern that we have, we eat this much of rice with a small cup of ema datsi or kewa datsi, or a small portion of meat, that too weekly once or twice. I think it goes back to the traditional way of eating. It's still very primitive la. Diet in such a way that it's balanced. It has one portion of high biological value protein in every meal. I think we also would recommend people to consume healthy and balanced meal rather than going for supplements la. For the first time, Bhutan will host the World Bodybuilding and Physique Sports Championships. The 18th edition of the global event will open in Thimphu towards the end of next year. With over 1,000 athletes from around 70 countries expected to compete, it will be one of the biggest sporting events ever staged in the country. The announcement came on home soil. The World Bodybuilding and Physique Sports Federation named Bhutan as the host during the South Asian Bodybuilding Executive Meeting held ahead of the 16th South Asian Bodybuilding and Physique Sports Championships in Thimphu recently. It caps a remarkable turnaround for the sport. Bhutan returned to hosting international physique sports only last year, staging the 15th South Asian Championships after a 14-year gap. In the space of 2 years, Bhutan has gone from regional comeback to world stage. Preparations are already underway. The Bhutan Bodybuilding Association has formed a working committee formed to oversee the arrangements. The championship will be held at the Royal Institute of Management in Thimphu next year. Last month, a team led by the president of the World Bodybuilding and Physique Sports Federation inspected the progress. In fact, he has already inspected the location for the championship, the venues, the transportation, the arrangements, and he has been very satisfied with all the arrangements that has been done in Bhutan la. For Bhutanese athletes, a world championship at home is a rare chance to test themselves against the world's best. 33-year-old Thinley Dorji from Trongsa will represent Bhutan at the championships next year. He is a two-time Mr. Bhutan winner, claiming the national title in 2024 and 2026. He also won gold in the men's athletic physique over 167 centimeters category at the South Asian Bodybuilding and Physique Sports Championships. Thinley Dorji is among Bhutan's most successful physique athletes, with international achievements including gold at the Asian Championship and silver at the World Championship. So as an athlete, when there's a championship in your country, we have a big advantage la, in terms of diet, in terms of exercise. So I am going to take this opportunity and then prepare for the World Championship la, because to be in the host country and then to train in your own country, to train in your own house, it's a big advantage for the host country athletes la. He is not alone in setting his sights on the home stage. 35-year-old Mahalal Rai from Tsirang, who won gold at the South Asian Bodybuilding and Physique Sports Championships and a Mr. Bhutan 2025, is equally excited. ད་ང་བཅས་World Bodybuilding Championship. The World Bodybuilding Championship will be organized in Bhutan next year, and I am also planning to participate. When we talk about the World Bodybuilding, there will be more participants from many countries in it. I will also be working hard to participate in it. ང་བཅས་ཁ་ཐུག་ལས་སུ་བསྟན་དོ་ཟེར་ཞུ་ནི་ལགས། For 30-year-old Dawa Tashi from Mongar, another South Asian gold medalist and one of the country's rising stars, competing at the global stage demands a change of mindset. སེམས་ཀྱི་འདི་ནོར་མེད་ལགས། ད་ཨ་ནི་བ་ Our mindset is to perform 100% better than this. We should not expect to settle for second or third place. Some athletes say it is okay to finish second or third, but that mindset is not enough. We have to aim high. Only when we aim high can we achieve our goals. ང་བཅས་ཀྱི་བསམ་པའི་རེ་འདུན་འགྲུབ་ཚུགས་ལགས། Beyond the stage, the championship is expected to deliver for the wider economy. More than 1,000 athletes, along with officials and supporters from some 70 countries, are expected to fill hotels and boost the tourism and hospitality sectors during the 7-day event. This is also for the first time that a huge cash money, USD $25,000, will be given to the athletes in Bhutan ལགས. So this means world champions will be coming to Bhutan. A lot of athletes will be coming to Bhutan. This will help our economy. This will help the tourism sector, hotels, and also for brand Bhutan ལགས. From a 14-year absence to hosting the world in 2 years, the 18th World Bodybuilding and Physique Sports Championships will put Bhutan on the global bodybuilding map and give its athletes the chance to compete with and learn from the world's best on home soil. For Karma Wangdi, this is Deki Lhazom for BBS News. A recap of our main stories. Super El Niño raises glacial lake outburst flood threats. And experts advise getting blood tests and not social media advice before taking supplements. In the weather forecast, the next 3 days are expected to remain mostly cloudy to cloudy. Isolated southern parts could receive moderate rainfall. Thunderstorms accompanied by lightning are also likely over the country's isolated parts during the period. That wraps up this bulletin. Keep following bbs.bt or our social media handles for more updates. Thank you for watching. The Druk Air Corporation Limited announces vacancies for one associate procurement officer and two trainee pilot. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 3rd August 2026 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office. Kuzuzangpo and welcome to Current Affairs. I'm Samten Dolkar. The people of Phuentsholing have elected a new Thrompe, entrusting him with the responsibility of leading one of Bhutan's busiest commercial hubs. From urban planning and traffic management to waste, water and economic activity, the expectations are high. Tonight, we virtually speak with the newly elected Phuentsholing Thrompe Dipen Golay about the mandate he has received, his priorities for the next 5 years, and how he plans to deliver on the promises made during the campaign. Welcome and thank you for joining us, la. Now, first of all, congratulations on your victory. What does being entrusted with this responsibility mean to you, la? Thank you. I would like to extend my heartiest gratitude to all the voters, the supporters and the residents of Phuentsholing for placing their trust and confidence in me and ability to serve as a Thrompe. So I assure that I will work with commitment, integrity, dedications and transparency. So this victory is not only mine, la. So it belongs to every one of us. And I will listen to every voices and concern because their support has given me the strength and responsibility to serve as Thrompe, la. So I'm deeply humbled and honored by this opportunity, la. Yes. Now, let's move to the questions, the tougher questions for this conversation. Now, the last time we had the similar sort of conversation during public debate, you mentioned that, when I asked you what is that one thing you would like to do in the first 100 days, the first thing you said you would want to do is fix sewerage overflow that, you know, Phuentsholing is currently facing due to poor infrastructure, and, you know, you said you want to improve that sewerage infrastructure. Now, are you trying to brainstorm how you are going to do that? Yes, la, thank you so much, la, because in our core town in Phuentsholing, the sewerage, there is a huge problem that I see because in a core town, the infrastructure of sewerage is what I believe is a 10 to 15 years old structure, which is a very, it's high time for us to upgrade the sewerage connections, la, because most of the people from every dzongkhags come here in Phuentsholing, the number of people also increases, and so the drainage systems cannot bear that capacity. So for immediate attentions, so core town maintaining the drainage systems to clear blockages and prevent overflow onto the public roads, la. So I will be working on that part to bring the solutions for the drainage blockage, la. Yes, yeah. Yes. So do you mean that the previous administration under, I mean, in Phuentsholing Thromde didn't do all the, you know, interventions that you just mentioned right now, like, you know, clearing the blockages and all sorts of, yes, intervention that you just spoke about? No, the previous, they have been doing their work, but in previous time, there were not much of populations because while they were urban planning. So now, so as the time changes, so the population has so migrate to the urban. So therefore, the upgrading the sewerage and connections, so bringing to the clean and safety for the people is the required, la. So likewise, the regular clearing of drainage storms and so upgrading the infrastructure is, I feel we should give additional to look for the drainage system, la. Yes. Yes, la. Now, Thrompe la, before we move on to some of your pledges that you gave out during your campaign, since we are talking about population here, now, Phuentsholing only had around 582 votes. Yet there are more than you know, more than 25,000 residents as per some data, and, you know, other data also suggest that there are 35,000 residents in Phuentsholing currently. So how will you ensure that, you know, you include, you know, while trying to develop Phuentsholing, how will you ensure that you include not just voters, but the residents in terms of developing and hearing grievances of people living there? Since in Phuentsholing we have only 1150 plus voters, but the people residing in Phuentsholing, they are almost 32,000 plus. So to bring efficient and effective working in our Thromde, we should be having a very more inclusive. So I mean to say to convene the meetings with the public, not only with the registered voters. So we should consult with the every residents that people are staying over in Phuentsholing, and not only voters, also the business persons, the other corporate employees, those who resides in Phuentsholing. Regular public consultation is must, I believe, and open communications and listening to the community concerns will be the key part of our Thromde. So I will work on that. So to have a very inclusive meetings and then decisions la. Right, right la. Thrompe, now next few questions, I'm gonna focus a little more on the pledges that you gave out. The first one is, since it's monsoon season right now, we are very well aware, and you and I both know that, you know, floods, landslides, and just a few, I mean, two days back, there was also a rock slide, right la? So it continues to be some of the, you know, some of Phuentsholing's biggest challenge every monsoon season. So you also pledged to prioritize disaster risk mitigation, particularly in, you know, Tulsa Lab and Rinchending. So how do you, because the questions are gonna be more on how are you prepared to, you know, fulfill all your pledges. So how do you plan to address these issues la, and what will your administration do differently to reduce all these risks? Since we have the landslide in Rinchending and likewise in Tulsa area, so we will closely in coordination with the Dungkhag also, we will work together because the landslide that in that area, it is not only because the landslide that happened in Tulsa area that Thromde has to bear, because we also need to coordinate with the Dungkhag sector, so that because the landslide, it arose from the Gewog areas. So to mitigate the measures, I would say flood management system and integrated drainage system needs to be focused more la. And also strengthening the river banks and introducing the early warning system that I have said in the earlier meetings la. So that will be my priority, and also strengthening the local area plan, because so what kind of measures and actions that we gonna take, because local area plan is also very important. So in that area, so where we gonna bring the development and where we gonna focus on the disaster part, so that we can mitigate the problems and bring safety to the people of and residents of Phuentsholing la. I would say that. Yes. And do you have any specific plans as to how to, you know, how to bring in interventions for all the floods and landslides happening in Phuentsholing currently? Yes la, because main thing what I would like to say is that to work with the relevant agencies and the community, the volunteers, so that we can protect the people from the disaster, like the volunteers, Desuups and all. While there is, if they feel that there is a landslide and then the drainage blockages, so that they can inform us and so do the early mitigation part to safeguard our people and the residents of Phuentsholing la. Yes, yes la. Now, Phuentsholing is also, you know, Bhutan's commercial gateway la. Yet businesses often speak of delays and bottlenecks, and it is also one of your pledges to, you know, do away with all the bottlenecks. So how do you plan to, you know, make doing businesses easier in Phuentsholing? Yes, la. In Phuentsholing, there are many bottlenecks, I would like to say, because for doing a business, the business person has to have a very easy online going processes so that they are encouraged to do the business in Phuentsholing. Like, what I would like to say is that for starting up the business, we need to process for the licensings, which is taking a long time, I believe. So we should come up with a single window online system so that the approval can be given within 48 hours. And likewise, the construction approval, because to start up with any business, we should come with the construction. So for that construction approval also, if we can give the approval within a small span of time, it will be very motivated for the business people to do the business. And also, while when they do business, we can also bring the employment, give the employment opportunities to the youth and the younger generations la. Yes. So likewise, I gonna coordinate a meeting with the relevant agencies like BCCI and the immigrations, because most of the tourists or the regional guests, I mean, in a Phuentsholing, the terminal area, there seems to be very lengthy processes. So people might opt to just keep the Phuentsholing as a transit point rather than coming and staying in Phuentsholing la. Yes, yes. And also one of your pledges say that, you know, you commit to operationalize the solid waste treatment yard la. So how close is Phuentsholing to becoming, you know, zero waste city under your administration? Like I have said in my manifesto earlier, that we already have the dumping site at the Rinchending area, so nearby the Pekerjing area, where the landfill is almost like now filled up. So to mitigate that and come over, we have recognized the area in Phuentsholing Township Development, the plan area in Tulsa, so where we can segregate the waste management, like dry waste and then the toxic that comes from a hospital area, likewise the building construction material. So likewise, we will come up with the project that has already been identified in the Tulsa area, like zone-wise. Zone A is already developed for the business area. So likewise, we also have the segregated the zone-wise, Zone B and Zone C. So we'll focus on Zone B to come with that project la. That's right la. Now, since we are talking about zone and, you know, developing places in Phuentsholing other than the core area, I'll ask you this question. How do you plan to equally develop areas that are lagging behind as compared to the core area? Just to cite you, you know, an example, Pekerjing, for example, right now in Phuentsholing covers around 347 acres with only 522 existing population la. Yet it has a very high lab capacity of 13,140 persons and 498 private plots, while its developed area is only 10%. And this data we got from the Thromde's website, Phuentsholing Thromde's website. So the developed area is just over 10%, while the capacity is really large. So what does it imply for future urban planning and infrastructure investment in Pekerjing and likewise in other places other than the core area la? How do you plan to develop it equally? Thank you la. So, likewise, I have already mentioned that earlier for the implementation of local area plan. So the Thromde, we already have a local area plan, Tenpong wise, like each area, like Pasarghat, Pekerjing, like you said, Rinchending, and other areas. So I will be focusing on the local area plan, where the plan has been already developed and what more do we need to do in that area, looking at the area plans, because Most of the areas that is not equally developed, I would say, because in core town, so since the core town is already, I mean to say, infrastructural wise, it is developed, and we need to only keep the core town sustainable, developed, and come up with the beautifications. So likewise, to the extended areas, we need to focus and bring the equal development. And I would like to say that in a packaging area, there are more number of lands, and we have a better scope there to bring the businesses, startup businesses, and also segregate the areas into commercial and non-commercial zones where we can come up with lots of businesses in the commercial area, and also we have to see the whether if there is a possibility of bringing the area to the industrial point, because since the land is very stable and very huge, so as per the plan, as a Thromde plan is already been there, so I will just review and look upon, so what changes and what the development we can bring more to that area, so that every residents, the people are benefited and also benefited for the Phuentsholing Thromde as a whole. Yes, Thrompe la, now let's hear a bit about your other manifesto on how you want to collaborate with agencies to promote a drug-free society and strengthen facilities such as Happiness Center, because Phuentsholing, as we are all aware, is, you know, a place where there's this easy access of drug. So how do you plan to do that? Because a lot of people are concerned about it. Yes. I would say since our Phuentsholing situated at the border areas of India, so there are many possibilities and the risks that the drug flow in our Phuentsholing la. So to stop from that cases, I will convene with the Royal Bhutan Police and also the police of the Superintendent of Police of Jaigaon. So how we can come up with the, we can control the drug related activities in a border area. So likewise, so I would be focusing more on to the supporting to the Happiness Center that we already have in Phuentsholing. So we are also planning to shift the Happiness Center to the, I mean to say, the Pemaling area where there is more space. We can support them with the infrastructural development and create a big hall so that we can give them a very good counseling, so that those who are involved in a drug related issues. So that way I gonna support that developmental part for the Happiness Center that is currently privately run by one of the owner in Phuentsholing la. Right la, Thrompe. Now, wonderful pledges that you pledged, very much needed in Phuentsholing as of now la. Now, but then, you know, fulfilling all these pledges also require, you know, because it's not a one-man show, so it also requires coordination from central agencies. So how confident are you that they can be delivered within your term, 5 years term? Yes la, because this is a very the happening issues that not only in Phuentsholing, like in every way. So to help those people to bring all those crime activities and drug abuse concerns. So I hope we can come up with the solutions with a meeting with the relevant agencies so that they can also lend a hand for the well-being of those who are engaged with the drugs and then, I mean to say, those who are addicted with the drugs la. So definitely, I believe that there is support la. Nice la. Thrompe, now before I end this final question, I would like you to say anything, maybe if you have anything to say on the pledges, or, you know, or to do with Phuentsholing Thromde, you can, I'll just give you a minute to say it before I ask you the final question. I would like to say is, for Phuentsholing, what changes I would like to bring is, like, since Phuentsholing is already congested area, so, but still then we still have a problem with the sewerage issues lah, because during monsoon seasons, like now that we are having, all the water flows and then sewerage waters, they are overflowed in the water, and then sanitization is also not so that good, I would say. But still then, our Thromde had already established that the good drainage systems, but because of the continuous monsoon rain, because in olden times, in earlier times, it was not that much rainfall, but during these days, the rainfall has increased, and then the capacity has also reduced because of the heavy rainfall. So I would like to prioritize in bringing this drainage to upgrade and to bring solutions to the sewerage system that are overflowed in the public areas, and then running surface water that will also bring inconvenient to the people of Phuentsholing when there is a running water of drainage lah. So I'll be focusing on that and bring clean and livable city for the next 5 years term. Yes, la. Seems like sewerage and drainage is your number one priority for real. Now, yes, la, to end this conversation, a final question, la. So, if we were to sit down with you again after 5 years from now, what would you want the people of Phuentsholing to say your administration achieved? I would like to say, in 5 years terms, so the people can see the difference in what term is, like, to bringing the balanced development in all the areas that I have already pledged also. Because in extended areas like in Pasakas, there are many areas where the water system, the water connection is not been there. It's not that the Thromde has not done their developmental part. They have done, but still in some areas, the water connections, even the water connections are not there. So during my campaign, I have come across that people saying. So likewise, the main needs, the main basic things that we're gonna give, and proper roads to the extended areas where the road has not been developed. And then likewise, so the clinic, a clinic structure in the Pasaka areas. So in Pekasing, we already have the new upcoming primary schools, I would say. So that will bring a very good result for all the residents for Rinchending area, Pekasing, and also Pasakas, because it is a convenient point in Pekasing to have that school. Right. So you want to be, after 5 years, you want to be judged by, you know, infrastructures like schools and availability of water, right, la, Thrompe la? Yes, la, Thrompe. So this is the end of our conversation, la. So thank you so much for joining us on Current Affairs, and congratulations once again on your election. We wish you every success as you begin your first term. And to our viewers, thank you for watching. The Druk Air Corporation Limited announces vacancies for one Associate Procurement Officer and two Trainee Pilot. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 3rd August 2026 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་འཕྲལ་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. དེ་བཞིན་གཤེགས་པ་དེ་ནི་སངས་རྒྱས་ཞིང་། ལུང་གི་བྱེ་མ་སྙེད་འདུས་པ་སེམས་དང་ལྡན་པ་དང་རྫོགས་པའི་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་རྣམས་དང་སེམས་ཅན་ཐམས་ཅད་གོ་ལས་བྱམས་དང་ཞི་བ་དེ་བཞིན་དུ་འགྲོ་བའི་སེམས་ཅན་དུ་བ། ཆོས་ཀྱི་ཆོས་དེ་དག་དང་རིགས་དེ་ཀུན་ཏུ་བ་ཉི་མ་དང་བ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 ་ཤེས་མེད་པ་མཚན་ཉིད་མེད་པ་མཚན་མ་མེད་པ་བྱང་པོ་རྣམ་པ་དང་བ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 ། ཐ་མི་དད་པ་ཉིད་དུ་ཕུང་པོ་དང་ཁམས་དང་སྐྱེ་མཆེད་བ་ཅན་པ་རྣམས་ཉིད་དུ་ར་ཅན་པ་ཅན་པ་ཅན་གྱི་གོ་ལ་ར་འབད་འབད་དུ་མ་པ་དང་བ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 ་ཅན་པ་ཉིད་དུ་མ་དང་བ་ཅན་པ་དང་བ་དང་བ་ཅན་པའི་ཡེ་ཤེས་དང་ལྡན་པ་ཡང་དག་པའི་ཡེ་ཤེས་པ་དང་ལྡན་པ་དང་བ་དང་བ་ཅན་པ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 ་མ་ཆགས་པའི་ཡེ་ཤེས་མཉམ་པ་ཉིད་དུ་བ་ལྟ་བ་ཐམས་ཅད་ཀྱི་བག་ཆགས་ཉོན་མོངས་པ་དང་ཡང་དག་པར་སྦྱངས་པ་ན་ཚངས་པའི་གནས་པ་དམིགས་པ་མེད་པ་བསྟན་ཏོ། ཀྱེ་དྲང་སྲོང་སྐར་མ་ལ་དགའ་བས་བསྟན་པ་དེ་ཞེས་པ་ནི་རྒྱལ་པོ་རྒྱ་མཚོ་ཀླུའི་རྒྱལ་པོ་རིག་པའི་ཁབ་ཀྱི་རྒྱལ་པོ་ཀླུའི་རྒྱལ་པོ་ཟླ་བ་ལ་སོགས་པ་ཀླུའི་རྒྱལ་པོ་རིན་ཆེན་འབྱུང་བ་ཞེས་བྱ་བ་ནི་རྗེས་སུ་དྲན་པ་དང་བཅས་པ་དང་རྟོགས་པ་ཞེས་བྱ་བ་ནི་དགེ་སྦྱོར་ལ་སྨོན་ལམ་བཏབ་པ་དང་བཅས་པ་དང་བཅས་པ་སྐར་མ་ལ་དགའ་བས་བསྟན་པ་ཞེས་བྱ་བ་ནི་སྙིང་རྗེ་ཆེན་པོ་བཏབ་པ་དང་བཅས་པ་སྙིང་རྗེ་ཆེན་པོ་བཏབ་པ་དང་བཅས་ཀྱི་གསོལ་བ་འདེབས་ཀྱི། དེ་བཞིན་གཤེགས་པ་བྱང་ཆུབ་སེམས་དཔའ་སེམས་དཔའ་སྐར་མ་ལ་དགའ་བས་དྲང་སྲོང་བརྒྱད་ཀྱི་འཁོར་དྲང་སྲོང་སྟོང་ཕྲག་མང་པོ་དང་ལྡན་ནས་རྫུ་འཕྲུལ་གདོང་སྤངས་པ་སྡིག་པ་ཅན་ནི། མདོ་ལས་དེ་མེད་ཉེ་བར་གནས་པ་གཅིག་གིས་བར་འདི་བ་བརྒྱད་པ་ཅན་ནི་ར་ལུ་ཐམས་ཅད་སྐྱབས་སུ་ཉེ་བར་གནས་པ་བདུད་སྡིག་ཅན་ཅན་ཅན་འཁྲུག་ཅན་བྱ་སྤྱོད་པ་དམ་པ་དེ་རུ་ཐམས་ཅད་འདྲེན་ཏེ་སྡིག་པ་དག་ནི་འགྲོ་ན་ནི་སྐྱབས་སུ་གྱུར་ཏེ་མང་དུ་བ་ཅན་མ་ལ་སྤྱོད་པ་བྱ་བའི་ཐབས་ཡོད་ཅེས་ཡང་ན་དེ་ནས་ཀྱི་བུ་མོ་འདྲ་བ་ཅན་གྱི་སེམས་ཅན་གང་དག་དུས་གང་དག་བྱ་བ་དེ་རུ་ནི་ཀྱི་སེམས་ཅན་ སྐྱབས་སུ་མཆི། དེ་བདག་གིས་བསླབ་པར་བགྱི། སེམས་ཅན་ཐམས་ཅད་རྣམ་པར་གྲོལ། ཆོས་རྣམས་ཀུན།